པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཁྱེད་ཁར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། དཔལ་སྒྲོན་གྱི་གནས་ཚུལ་ཞུ་གེ། འབྲུག་སྔོ་ལྗང་ལས་འཛིན་གྱིས་སྤྱི་ལོ་2023གྱི་སྤྱི་ཟླ་བདུན་པའི་ནང་ལུ་Carbon Offset Revolution དང་Plant for Tomorrow ཟེར་མི་ཤིང་བཙུགས་ནི་གི་ལས་རིམ་ཚུ་འགོ་བཙུགས་པའི་གི་ཤུལ་ལུ་ལྟ་བཤལཔ་200ལྷགཔ་ཅིག་གིས་ཡང་ཤིང་ཚུ་བཙུགས་ཏེ་ཡོདཔ་ཨིན་མས། ཏེ་ནགས་རླུང་ཀར་བོན་དང་གནམ་གཤིས་འགྱུར་བའི་གི་སྐོར་ལས་གོ་བརྡ་སྤེལ་ཐབས་ལུ་བཟོ་ཡོད་མི་ལས་རིམ་འདི་ནང་ལུ་ལྟ་བཤལཔ་ཚུ་གིས་འབྲུག་གི་ཉམས་སྲུང་གི་ལས་རིམ་ཚུ་ལུ་རྒྱབ་སྐྱོར་འབདཝ་དང་བསྟུན་ཏེ་ཁོང་ར་གི་ཤུལ་བཞག་བཟུམ་ཅིག་ཡང་བཞག་ཚུགསཔ་ཨིན་མས། ཤིང་བཙུགས་ནིའི་ལས་རིམ་Carbon Offset Revolution དང་Plant for Tomorrow ཟེར་མི་གཉིས་ཆ་ར་ཨིན་ན་རྒྱལ་ཁབ་ནང་འཁོད་དང་ཕྱིའི་ལྟ་བཤལཔ་ག་ར་གིས་གྲལ་ཁར་གཏོགས་ཆོགཔ་ཨིན་མས། ཨིན་རུང་ད་ལྟོ་ཚུན་ཚོད་ལས་རིམ་ནང་ལྟ་བཤལཔ་ཚུ་རྐྱངམ་ཅིག་གིས་གྲལ་ཁར་གཏོགས་ཏེ་བུམ་ཐང་དང་གླང་པའི་རི་ལུ་རྒྱལ་གཞུང་སྐྱེད་ཚལ་གླིང་ག་ནང་ཤིང་མ་འདྲཝ་ཚུ་བཙུགས་ནུག། ཏེ་འབྲུག་སྔོ་ལྗང་ལས་འཛིན་གྱིས་ལས་རིམ་འདི་སྤུ་ན་ཁ་དང་སྤ་རོ་བཀྲ་ཤིས་སྒང་ཚུ་བརྩིས་ཏེ་རྒྱལ་ཁབ་ནང་ཡོངས་གྲགས་ཡོད་པའི་ལྟ་བཤལ་པའི་ས་གོ་ཚུ་ནང་ཡང་འགོ་བཙུགས་ནི་ལཱ་བཀོད་འདུག། ལས་འཛིན་གྱིས་ལྟ་བཤལཔ་ཚུ་ལས་ཤིང་གི་ལྕངམ་རེ་རེ་ལུ་ཡུ་ཨེསི་ཌོ་ལར་25རེ་ལེན་དོ་ཡོདཔ་ད་འབྲུག་མི་ཤིང་བཙུགས་མི་ཚུ་ལུ་གོང་ཁེ་སུ་ཅིག་སྦེ་བྱིན་ནི་ཨིན་མས། དེ་ལས་ཤིང་བཙུགས་མི་ཚུ་ལུ་ཁོང་རའི་ཤིང་གི་ས་ཆའི་བརྡ་དོན་ཚུ་བྱིན་ཞིནམ་ལས་འཛམ་གླིང་གི་ས་གནས་ག་ཏེ་ལས་ཨིན་རུང་ཁོང་རའི་ཤིང་ཚུ་ག་དེ་སྦེ་ར་སྐྱེ་དོ་ཡོདཔ་ཨིན་ན་བལྟ་ཚུགསཔ་ཨིན་མས། ལས་འཛིན་གྱིས་བཀོད་མི་ནང་ཤིང་གི་ལྕངམ་འདི་ཚུ་ལེགས་ཤོམ་སྦེ་ཕོཝ་མ་རྒྱག་ཚུན་ཚོད་ལས་འཛིན་གྱིས་བདག་འཛིན་འཐབ་དོ་ཟེར་ཨིན་མས། ཏེ་ལྟ་བཤལ་པ་ཚུ་ནཱ་བྱོན་ཤིང་བཙུགས་ནི་གི་ལས་རིམ་ནང་བཅའ་མར་གཏོགས་འབདཝ་ད་ལུ་ཏེ་བདག་འཛིན་འདི་ང་བཅས་གི་རིན་བུ་ཊཱན་ཀོར་པོ་རེ་ཤཱན་གྱིས་ཤིང་སྦོམ་མ་འགྱོ་ཚུན་ཚོད་ར་ང་བཅས་ཀྱིས་བདག་འཛིན་འབད་འོང་ཟེར་ཞུ་ནི་ཨིན་ལགས། ཁོ་གིས་སླབ་མི་ནང་ལས་འཛིན་གྱིས་ལྟ་བཤལ་ལས་སྡེ་ཚུ་དང་མཉམ་འབྲེལ་འབད་ཞིནམ་ལས་ཤིང་བཙུགས་ནི་འདི་ལྟ་བཤལ་པའི་ལས་རིམ་གྱི་གྲངས་སུ་བཙུགས་དོ་ཟེར་བཤད་ཅི། ང་བཅས་ར་འབྲུག་རྒྱལ་ཁབ་ཀྱི་མི་འབད་རུང་འདྲ། ཏེ་ང་བཅས་ཀྱི་ཕྱི་རྒྱལ་ལས་འོང་མི་གི་ལྟ་བཤལ་པ་འབད་རུང་འདྲ། ད་སེམས་ཁ་ལས་ང་བཅས་ཀྱི་ཤིང་བཙུགས་ནི་གི་གནམ་མེད་ས་མེད་སྤྲོ་བ་ཡོད་རུང་ར། སྤྲོ་བ་ཡོད་རུང་ར། ད་ག་དེ་སྦེ་བཙུགས་ན་ག་ཏེ་འགྱོ་ན་ག་གིས་འགོ་འདྲེན་འཐབ་ཨིན་ན་ཟེར་ཁོང་མི་ཤེས་པས་ད་ལགས། སོ་ཨ་ནི་འབདཝ་ད་ལུ་ད་ང་བཅས་གི་རིན་བུ་ཊཱན་ཀོར་པོ་རེ་ཤཱན་གྱིས་ཨ་ནི་བཟུམ་ཅིག་འགོ་འདྲེན་འཐབ་སྦེ་པི་ལེཊ་ཕོརམ་ཅིག་ཀི་རི་ཨེཊ་འབད་ད་པ་ཅིན་ཏེ་རོགས་ཊུ་རིསཊ་ཚུ་གིས་ཡང་བཅའ་མར་གཏོགས་ནི་ག་ཅི་ལོ་སྤྲོ་བ་ཡོད་མི་འདི་ཚུ་གིས་གོ་སྐབས་ཐོབ་ཚུགས་ནི་མས་ལགས། ཨ་ནི་འབད་ནི་འདི་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ཨིན། ད་རུང་ཁོ་གིས་སླབ་མི་ནང་ལས་རིམ་འདི་ལུ་དག་སྣང་བསྐྱེད་མི་ལྟ་བཤལཔ་མང་སུ་ཐོན་མི་དང་བསྟུན་ལྟ་བཤལ་ལས་སྡེ་ཚུ་གིས་ཡང་གདོང་བཟང་སྟེ་མཉམ་འབྲེལ་འབད་མི་ཐོན་དོ་ཟེར་ཨིན་མས། ཏེ་ཐབས་ལམ་འདི་ལས་བརྟེན་འབྲུག་རྒྱལ་ཁབ་འདི་ནགས་རླུང་མེད་པའི་རྒྱལ་ཁབ་ཅིག་སྦེ་བཞག་ནི་ལུ་ཕན་ཐོགསཔ་མ་ཚད་མཐའ་འཁོར་ཉམས་སྲུང་དང་ཡུན་བརྟན་གྱི་ཐད་ལུ་དྲག་ཤོས་ཅིག་སྦེ་བཟོ་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱི་ལོ་བསྟར་སྙན་ཞུ་དང་འཁྲིལཝ་ད་སྤྱི་ལོ་2023དང་2024ལོའི་ནང་འཁོད་འབྲུག་མི་ཕྱི་རྒྱལ་ལུ་ལཱ་འབད་བར་བཏང་མི་གི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་སྦེ་བཀོད་དེ་འདུག། དེ་གི་ནང་ལས་ལཱ་གཡོག་མང་སུ་ཅིག་ལྟ་བཤལ་དང་མགྲོན་སྐྱོང་གི་ལས་སྡེ་ནང་ལུ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ཕྱི་རྒྱལ་ལུ་ལཱ་འབད་བར་འགྱོ་མི་མང་སུ་ཅིག་ཨམ་སྲུ་ཚུ་ཡོདཔ་ད་དེ་ཡང་སྤྱི་ལོ་2023དང་2024ལོའི་ནང་འཁོད་ལུ་ཨམ་སྲུ་1000ལྷགཔ་ཅིག་ལུ་གོ་སྐབས་བྱིན་ཡོད་པའི་གི་སྙན་ཞུ་འདུག། ཕྱི་རྒྱལ་ལུ་འབྲུག་མི་ལཱ་འབད་བར་བཏང་མི་ཚུ་གི་གྲས་ལས་ལཱ་གཡོག་མང་སུ་ཅིག་ཞབས་ཏོག་དང་ལྟ་བཤལ་ལས་སྡེ་ནང་ཨིནམ་ད་དེ་ཡང་མི་ངོམ་1400ལྷགཔ་ཅིག་ཡོདཔ་ཨིན་མས། དེ་གི་འོག་ལས་ར་ཚོང་ཁང་ཚུ་ནང་ལཱ་འབད་མི་190ལྷགཔ་ཅིག་དང་ཤེས་རིག་དང་རིག་རྩལ་གོང་འཕེལ་ནང་50ལྷགཔ་ཅིག་དེ་ལས་གསོ་བའི་ལས་སྡེ་ནང་དྲུག་ཡོདཔ་སྦེ་བཀོད་དེ་འདུག། ཏེ་ཕྱི་རྒྱལ་ལུ་ལཱ་གཡོག་གི་གོ་སྐབས་བྱིན་ནིའི་ལས་འགུལ་འདི་སྤྱི་ལོ་2013གྱི་སྤྱི་ཟླ་དགུ་པའི་ནང་ལས་འགོ་བཙུགས་པའི་ཤུལ་ལུ་ལོ་རེ་ཆད་ར་གོ་སྐབས་འདི་མང་སུ་མང་སུ་སྦེ་བྱིན་ཡོདཔ་ཨིན་མས། ཨིན་རུང་སྤྱི་ལོ་2020དང་2021ལོ་ལུ་འབད་བ་ཅིན་ནད་ཡམས་ལས་བརྟེན་ལས་འགུལ་འདི་མཚམས་བཞག་དགོཔ་ཐོན་ནུག། ན་ཧིང་གི་རྩིས་ལོ་ནང་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་མིཌལ་ཨིསཊ་ལུ་ལཱ་གཡོག་གི་ལས་རིམ་དང་སིང་ག་པོར་ལུ་སྨན་གཡོགཔ་གི་གོ་སྐབས་ལས་འགུལ་གཉིས་འགོ་བཙུགས་ཡོདཔ་ཨིན་མས། ཏེ་ཕྱི་རྒྱལ་ལུ་ལཱ་འབད་བར་འགྱོ་སའི་རྒྱལ་ཁབ་ལྔ་ཡོད་མི་ཚུ་གི་གྲས་ལས་མང་ཤོས་ཀྱིས་ར་ཀུ་ཝེཊ་གདམ་ཁ་རྐྱབ་མས་ཟེར་ཨིན་མས། དེ་ཡང་སྤྱི་ལོ་2023དང་2024ལོའི་ནང་འབྲུགཔ་1600ལྷགཔ་ཅིག་གིས་ཕྱི་རྒྱལ་ལུ་ལཱ་འབད་བར་འགྱོ་ས་ལས་བརྒྱ་ཆ་90དེ་ཅིག་གིས་ཀུ་ཝེཊ་ལུ་སོང་ཡོད་པའི་སྙན་ཞུ་འདུག། དེ་ལས་ཁོང་169དེ་ཅིག་གིས་ཀ་ཊར་དང་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་དེ་ལས་སིང་ག་པོར་དང་སི་ལོ་ཝེ་ནི་ཡ་ལུ་སོང་ཡོདཔ་ཨིན་མས། ཤེས་ཡོན་དང་འཁྲིལ་བ་ཅིན་མང་ཤོས་ཅིག་སློབ་རིམ་12པ་མཐར་འཁྱོལ་མི་དང་དེ་གི་ཤུལ་ལས་ར་སློབ་རིམ་10པ་མཐར་འཁྱོལ་མི་ཚུ་ཡོདཔ་ཨིན་མས། ཏེ་སློབ་རིམ་12མཐར་འཁྱོལ་མི་1000ལྷགཔ་ཅིག་དང་སློབ་རིམ་10པ་མཐར་འཁྱོལ་མི་500ལྷགཔ་ཅིག་ཡོདཔ་ཨིན་མས། དེ་བཟུམ་སྦེ་མཐོ་རིམ་ཤེས་ཚད་རྫོགས་མི་60ལྷགཔ་ཅིག་ལུ་ཡང་གོ་སྐབས་བྱིན་ཡོད་པའི་སྙན་ཞུ་འདུག། སྤྱི་ལོ་2023དང་2024ལོའི་ནང་འཁོད་འབྲུགཔ་ཕྱི་ཁར་ལཱ་འབད་བར་བཏང་མི་ཚུ་གི་གྲས་ལས་1100དེ་ཅིག་ཨམ་སྲུ་ཨིནམ་ད་ཁོང་མང་ཤོས་ར་ཞབས་ཏོག་དང་ཚོང་ཁང་དེ་ལས་ཤེས་རིག་ལས་སྡེ་ཚུ་ནང་ལཱ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་ནོར་བུ་དབང་འདུས་དང་གཅིག་ཁར་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ནང་འཛོམས་སའི་མི་སྡེ་ནང་ལས་ཕར་སྡེ་ཚན་བཟོ་ཞིནམ་ལས་གཡུས་ཁ་གི་མི་ཚུ་གིས་ཁོང་ར་གི་གཡུས་ཁ་ལུ་བཏུབ་མ་བཏུབ་དང་འབད་དགོཔ་བཅའ་དགོཔ་ཚུ་གི་སྐོར་ལས་བསྟུན་གྲོས་འབད་སྲོལ་ཡོད་མི་དེ་གྲུབ་འབྲས་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ད་རེས་ཚུན་རྫོང་ཁག་བརྒྱད་ནང་ལུ་དེ་བཟུམ་མའི་གི་སྡེ་ཚན་165བཟོ་ཡོད་ས་ལས་121གིས་ད་ལྟོ་ཡང་ལཱ་ཚུ་འབད་བའི་བསྒང་ར་འདུག། ཏེ་ཁ་ཙ་ཐིམ་ཕུག་ལུ་ལས་རིམ་ཅིག་འགོ་འདྲེན་འཐབ་ས་ལུ་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་སྡེ་གིས་དེ་སྦེ་སྡེ་ཚན་བཟོ་སྟེ་མི་སྡེ་ནང་ལཱ་འབད་དོ་ཡོད་མི་དེ་གིས་མི་སྡེ་དང་སྤྱིར་བཏང་འཛམ་གླིང་ནང་ལུ་ཕན་ཐོགས་ག་དེ་སྦེ་ར་བྱུང་ཡོདཔ་ཨིན་ན་གི་སྐོར་ལས་བཤད་ཅི། It is the people themselves who make efforts to མི་སྡེ་ནང་འཚོ་བའི་གནས་སྟངས་ཡར་དྲག་བཏང་ནིའི་དོན་ལུ་གཞུང་གི་གྲོགས་རམ་དང་གཅིག་ཁར་མི་ཚུ་གིས་ར་ལཱ་རྩ་འགེངས་ཏེ་འབད་དགོ། ཏེ་ལོ་25གི་རིང་ང་བཅས་ཀྱིས་ཏཱན་ཛ་ནི་ཡ་རྒྱལ་ཁབ་ནང་དེ་བཟུམ་མའི་ལཱ་འབད་དེ་མི་ཚུ་གིས་ཁོང་རའི་མི་སྡེ་གི་སྐོར་ལས་མནོ་བསམ་བཏང་ཤེསཔ་འགྱོ་ས་མཐོང་ཅི། འབྲུག་རྒྱལ་ཁབ་ནང་ཡང་དེ་ཅོག་ར་འཐདཔ་སྦེ་འབད་ཚུགས་ནིའི་དོན་ལས་ནང་འཛོམས་ཀྱི་ལས་རིམ་འདི་འགོ་འདྲེན་འཐབ་ཨིན། And the CEP Community Engagement Platform is on for the same purposes. འདི་གཡུས་སྒོ་རེ་ལས་འཆར་གཞི་རེ་འཐེན་ནི་གི་དཔའ་བཅམ་རུང་ཏེ་འདི་གྲོང་གསེབ་ཡར་དྲག་གི་ལྟ་བ་གི་ཐོག་ལས་ག་དེ་སྦེ་གཞི་བཙུགས་འབད་ཚུགས་ག། ངག་ནི་སྒྲིང་སྒྲི་སྦེ་ལཱ་འབད་བཏུབ་པ་ཅིན་ཏེ་འཆར་གཞི་ལེགས་ཤོམ་འཐེན་ནི་མས། ཏེ་སྒྲིག་གི་སྒྲིག་གི་དང་འཆར་གཞི་ལེགས་ཤོམ་འཐེན་མི་ག་ལས་སྤྱི་འོག་བཟུམ་དུ་ངག་ནི་འགྱོ་ནི་མས། ཏེ་དེ་ལས་རྒེད་འོག་ཚོགས་སྡེ་སྒྲིང་སྒྲི་འགྱོ་བའི་ག་ལས་ཏེ་ང་བཅས་ར་ས་གནས་གཞུང་སྐྱོང་ནང་པ་ཏེ་མི་སྡེ་མཉམ་འབྲེལ་གྱི་ཐོག་ལས་འབད་སྦེ་ལས་སྣ་འདི་ཚུ་བརྩམ་ད་ལུ་མི་སེར་ལུ་དགོས་མཁོ་ཆེ་བའི་ལས་སྣ་འདི་ཚུ་བརྩམས་ཏེ་གིས་སྦེ་མ་དངུལ་མངམ་སྦེ་འགྱོ་མི་འདི་ཏེ་མར་ཕབ་སུ་ཅིག་གི་ཐོག་ལས་སྦེ་ཏེ་དམིགས་ཡུལ་སྦོམ་གྲུབ་ནི་གི་གོ་སྐབས་ཅིག་འདུག་ལགས། ཐིམ་ཕུག་དགེ་བསྙེན་དང་སྨན་དབང་རྒེད་འོག་གི་གཡུས་ཚན་དག་པ་ཅིག་ནང་ལུ་ལྕང་ལཱ་རྐྱབ་ནི་གི་དོན་ལས་ཞིང་ཆུ་མ་ལང་པའི་གི་དཀའ་ངལ་ཐོན་ཏེ་ར་འདུག། ཏེ་ན་ཧིང་ཞིང་ཆུ་བཏོན་ནི་གི་ལས་འགུལ་ཅིག་ལཱ་འབད་བའི་བསྒང་ཨིནམ་ལས་ས་གནས་འདི་ནང་སྡོད་མི་ཚུ་ལྕང་ལཱ་རྐྱབ་མ་ཚུགས་པས། མ་གཞི་ལས་འགུལ་འདི་སྤྱི་ལོ་2023ལས་འགོ་བཙུགས་ཡོད་རུང་ད་ལྟོ་ཡང་མཇུག་མ་བསྡུ་ལས་མི་སེར་ཚུ་དུས་ཅི་ཡང་ལྕང་ལཱ་རྐྱབ་མི་ཚུགས་ནི་མས་ཟེར་བའི་ཚ་གྱང་ལངས་ཏེ་འདུག། ཐིམ་ཕུག་རྫོང་ཁག་བདག་སྐྱོང་དང་འཁྲིལཝ་ད་ལས་འགུལ་འདི་གནམ་བྱཱར་གྱི་ནང་འཁོད་ར་མཇུག་བསྡུ་ཚུགས་པའི་རྩིས་ཨིནམ་སྦེ་བཤད་ཅི། ཏེ་ལས་འགུལ་འདི་གི་ཁག་འབག་དང་འཁྲིལཝ་ད་ད་རེས་ཆུ་དུང་ཀི་ལོ་མི་ཊར་10དེ་ཅིག་བཙུགས་ཚར་ཡི་ཟེར་ཨིནམ་ད་ད་རུང་ར་ཀི་ལོ་མི་ཊར་4ལྷགཔ་ཅིག་བཙུགས་དགོ་ཟེར་བཤད་ཅི། ད་རུང་ཆུ་དུང་ཚུ་ག་ར་ཉོ་ཚར་ཏེ་ཡོདཔ་ལས་མགྱོགས་པ་ར་ཐིམ་ཕུག་ལུ་འབག་ལྷོད་འོང་ཟེར་ཨིནམ་ད་ཆུ་མཛོད་ཅིག་རྐྱབ་ཚར་ནི་འབད་དོ་ཟེར་ཨིན་མས། ཏེ་རྫོང་ཁག་བཟོ་རིག་གཙོ་འཛིན་གྱིས་སླབ་མི་ནང་འཕྲལ་ཁམས་ཅིག་ཁར་ཁག་འབག་འདི་ནང་རྫོང་ཁག་རིན་བསྡུར་ཚོགས་ཆུང་གི་བར་ན་ཁ་སླབ་པའི་སྐབས་ཁག་འབག་འདི་གིས་མགྱོགས་པ་ར་ཚར་ནི་ཁས་ལེན་འབད་ཡོདཔ་སྦེ་ཨིན་མས། ད་རུང་ཁོ་གིས་སླབ་མི་ནང་ལས་འགུལ་འདི་ཤུལ་མའི་ཟླཝ་ནང་མཇུག་བསྡུ་དགོཔ་སྦེ་ཨིན་རུང་ད་རུང་ར་ཟླཝ་གཅིག་དང་གཉིས་དེ་ཅིག་འགོར་ནི་བཟུམ་ཅིག་འདུག་ཟེར་ཨིན་མས། མ་གཞི་ཞིང་ཆུ་བཏོན་ནིའི་ལས་འགུལ་འདི་སྤྱི་ལོ་2023ལས་ར་འགོ་བཙུགས་ཏེ་ན་ཧིང་སྤྱི་ཟླ་8པའི་ནང་ར་མཇུག་བསྡུ་དགོཔ་སྦེ་ཨིན་རུང་ཞག་དེ་ཁར་ཚར་མ་ཚུགསཔ་ལས་ད་རུང་ར་ཞག་དེ་ཕར་འཕུལ་རྐྱབ་དགོཔ་ཐོན་ནུག། ཏེ་རྫོང་ཁག་བཟོ་རིག་གཙོ་འཛིན་དང་འཁྲིལཝ་ད་ན་ཧིང་སོ་ནམ་པ་ཚུ་གིས་སོ་ནམ་གྱི་ལཱ་གཞན་ཚུ་འབད་ནིའི་དོན་ལས་ཞིང་ཆུའི་ཡུར་བ་འདི་ལས་ར་ཆུ་དགོཔ་སྦེ་སླབ་ལས་ལཱ་འདི་དུས་ཚོད་ཁར་མཇུག་བསྡུ་མ་ཚུགས་ཟེར་ཨིན་མས། ད་རུང་ཞིང་ཆུའི་ལཱ་འབད་སའི་ས་གོ་ནང་འཐུང་ཆུ་གི་ཆུ་དུང་ཚུ་ཡང་ཡོདཔ་ལས་ཧེང་སྐལ་ར་སྟབས་མ་བདེ་ཟེར་བཤད་ཅི། ཁོང་གིས་ལཱ་འདི་འགོ་བཙུགས་པའི་གི་སྐབས་སུ་ལུ་ཏེ་ང་བཅས་ཀྱི་གནམ་དགུན་མཚམས་ཅིག་འགོ་བཙུགས་བཙུགསཔ་འབདཝ་ད་ལགས། ཏེ་གནམ་དགུན་མཚམས་ཅིག་འགོ་བཙུགས་འབདཝ་ད་ལུ་ཏེ་དེ་ལས་ལཱ་འདི་འབད་འབད་འགྱོ་སྒང་ལས་ཏེ་ཁོང་ར་མི་སེར་གྱི་ཁ་ཐུག་ལས་ཏེ་རོགས་ན་ཧིང་གི་ཏེ་ལྕང་ལཱ་འདི་ཏེ་ལོ་ཐེངས་ཅིག་ཁོང་མི་རྐྱབ་ཟེར། ཏེ་ལོ་ཐེངས་ཅིག་ལྕང་ལཱ་མ་རྐྱབ་པར་ཁོང་ཁྱད་མེད། ཏེ་ལོ་ཐེངས་ད་དུས་ཚོད་ལས་ཐོབ་པ་ཅིན་ཟེར་ཁོང་གིས་མི་སེར་ཁ་ཐུག་རེ་བ་ཅིག་བསྐྱེད་དེ་ཡོད་པས་ལགས། ཏེ་ཨིནམ་ད་ལུ་ཏེ་ད་ན་ཧིང་འདི་རུང་མི་སེར་ཁོང་རའི་ཁ་ཐུག་ལས་འདི་ཏེ་ད་ལྕང་ལཱ་འདི་མི་རྐྱབ་ཟེར་མི་འདི་ཏེ་དེ་སྦེ་འབད་དེ་ཡོད། ཏེ་དུས་ཚོད་འདི་ལྕང་ལཱ་རྐྱབ་ཚུགས་པའི་རེ་བ་ཅིག་བསྐྱེད་དེ་ཡོད་པས་ལགས། ཏེ་དེ་སྦེ་འབདཝ་ད་ལུ་ཏེ་ད་མ་གི་ལཱ་གི་གནས་ཚད་འདི་བལྟཝ་ད་ལུ་འདི་ཏེ་ད་བརྒྱ་ཆ་ལས་བལྟ་བ་ཅིན་85དེ་ཅིག་འདི་ཏེ་གྲུབ་སོང་ཟེར་ཞུ་ནི་ལགས། ཏེ་85གུ་ལྷོད་པའི་སྒང་ལས་ཏེ་ད་ག་དེ་སྦེ་ཨིན་རུང་ཏེ་ད་མ་ལཱ་འདི་མ་འབད་བར་ཏེ་ད་ཟླ་ངོ་གསུམ་བཞི་དེ་ཅིག་འགྱོ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་དུས་ཅི་ཏེ་ད་ལྕང་ལཱ་རྐྱབ་ཚུགས་པ་འདི་ཨ་ཙི་ལཱ་ཁག་བཏང་ནི་མས་ཟེར་ལགས། ད་ན་ཧིང་དཔང་བཞག་ཡི། དུས་ཅི་ལྕང་ལཱ་རྐྱབ་ནི་ཡོདཔ་ཅིག་ག་དེ་འབད་རུང་ཏེ་ནཱ་གིས་གཟིགས་ར་གཟིགས་དགོ་ལགས། ཏེ་ད་སང་ཕོད་དུས་ཅི་དཔང་བཞག་སང་ཕོད་ང་བཅས་ཀྱིས་དཔང་འབད་མི་ཚུགས་ལགས། ད་ང་བཅས་ད་དུས་ཅི་ཏེ་ད་ལྕང་ལཱ་འདི་རྐྱབ་མི་ཚུགས་ན་ཟེར་མནོ་སྟེ་ད་ག་ར་མི་སེར་ག་ར་ཏེ་ད་ཐུགས་ཚ་གྱང་ཏེ་ཨ་ནི་སྦེ་ར་བཞེས་ཏེ་ཡོད་ཟེར་ཞུ་ནི་ལགས། ད་དུས་ཅི་འདི་ད་ཁོང་གིས་ག་ར་འབད་མ་ཚུགས་རུང་ཏེ་ད་ང་བཅས་ཀྱི་འབྲུག་པའི་གི་འབད་བ་ཅིན་ད་འབྲུག་པའི་གི་ཟླཝ་གསུམ་གྱི་འོག་གཞི་ལུ་ཁོ་གིས་ཏེ་ཆུ་འདི་ནཱ་བཙུགས་ཚུགསཔ་ཅིག་སྦེ་ར་བཙུགས་གནང་བ་ཅིན་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་སྐྱིད་སྡུག་ཞུ་ས་འདི་ག་ཏེ་ཨིན་ན་ཟེར་ང་བཅས་ར་མགུ་འཐོམས་ཏེ་ཡོད་ལགས། རྫོང་ཁག་ནང་ད་བཅར་ན་རྒེད་འོག་ནང་བཅར་ན་ཟེར་ང་བཅས་ར་གཡུས་སྒོ་གི་ཚོགས་པ་ལུ་ཡང་ཞུ་སྟེ་ར་ཡོད་ལགས། དུས་ཅི་ང་བཅས་ཞིང་འདི་དཔང་ལུས་ནི་མས། ད་དཔང་ལུས་ནི་མེདཔ་ཅིག་ད་ག་དེ་སྦེ་ར་ཨིན་རུང་ཏེ་ད་ང་བཅས་བཅར་ས་ཅིག་གི་ས་གོ་ནང་བཅར་འབད་ཞིན་ན་སྐྱིད་སྡུག་ཞུ་ནི་ཡོདཔ་ཅིག་ཏེ་ད་ལགས་དུས་ཅི་གི་ལྕང་ལཱ་འདི་ཏེ་རྐྱབ་ཚུགསཔ་ཅིག་སྦེ་ར། དངུལ་ཀྲམ་ས་ཡ་52ནང་སྦེ་ལས་འགུལ་འདི་ཡང་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་ཆུ་ཡི་གཙོ་རིམ་ལས་རིམ་གྱི་འོག་ལུ་འགོ་འདྲེན་འཐབ་དོ་ཡོདཔ་ད་ལས་འགུལ་འདི་གིས་གཡུས་ཚན་གསུམ་དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་པའི་ཀྲོབ་མདའ་པིས་ཊོལ་རྐྱབ་མི་རྟ་མགྲིན་དབང་ཕྱུག་དང་ཀུན་ལེགས་དཔལ་འབྱོར་གྱིས་ད་རེས་མི་ཊར་10འབད་མི་ཨེར་པིས་ཊོལ་གྱི་གོ་སྐབས་ཀྱི་སྐོར་ཐེངས་ནང་ལུ་སྐུགས་ཚད་ལངམ་སྦེ་ཐོབ་མ་ཚུགསཔ་ལས་སྤྱི་ལོ་2025ལོའི་ཨེ་ཤི་ཡན་རའི་ཕཱལ་ཀབ་ཀྱི་འགྲན་བསྡུར་ནང་ལུ་གོ་སྐབས་ཐོབ་མ་ཚུགསཔ་ཨིན་མས། ཏེ་སྐུགས་ཀྱི་ཚད་གཞི་600འབད་ས་ལས་ཀུན་ལེགས་དཔལ་འབྱོར་གྱིས་སྐུགས་555དང་རྟ་མགྲིན་དབང་ཕྱུག་གིས་སྐུགས་545ཐོབ་ནུག། གོ་སྐབས་ཀྱི་སྐོར་ཐེངས་ནང་ལུ་རྒྱལ་ཁབ་23ལས་ཀྲོབ་མདའ་རྐྱབ་མི་51གིས་གྲལ་ཁར་གཏོགས་ཡོདཔ་ད་ཀུན་ལེགས་འདི་ཨང་43པ་དང་རྟ་མགྲིན་འདི་ཨང་49པ་ནང་ལུ་ཚུད་ཡོདཔ་ཨིན་མས། སྐོར་ཐེངས་འདི་ནང་ལས་ཀྲོབ་མདའ་རྐྱབ་མི་དྲག་ཤོས་བརྒྱད་རྐྱངམ་ཅིག་གིས་འགྲན་བསྡུར་ངོ་མ་ནང་ལུ་གོ་སྐབས་ཐོབ་ནི་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་དང་ཏེ་ཤར་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་མས། དོ་རུང་ཉིནམ་གསུམ་གྱི་རིང་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་12པའི་ཚེས་16གཟའ་པ་སངས་ལུ་དྲོ་པ་ཆུ་ཚོད་7དང་སྐར་མ་37ཚུན་ཚོད་གཟའ་སྐར་བཟང་རུང་ཡང་དེ་ལས་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་རབ་གནས་འབད་ནི་དང་གོ་གནས་གསརཔ་གྱོན་ནི་སྡོད་གནས་སྤོ་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་ཏེ་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ལེགས་པའི་གི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་དེ་ལས་སྐྱེད་ཤིང་མེ་ཏོག་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཏེ་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་17གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ཁང་གསར་རབ་གནས་འབད་ནི་དང་གོ་གནས་གསརཔ་གྱོན་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་ལེགས་པའི་གི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཏེ་འབྲུ་ནོར་ཕྱིར་ཚོང་འཐབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་རྐྱེན་ངན་ཞི་ཐབས། དེ་ལས་འབྲུག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་དམིགས་ཏེ་འཕགས་མཆོག་གྲུབ་ཐོབ་རིན་པོ་ཆེའི་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་བླ་སློབ་དང་ཁྲིམས་མང་ཉམས་ལེན་པ་ཞལ་གྲངས་200ལྷགཔ་ཅིག་གིས་འཇམ་དབྱངས་དགྱེས་པའི་གླིང་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་10པ་དེ་སྤྱི་ཟླ་2པའི་སྤྱི་ཚེས་15ལས་23ཚུན་ཉིན་གྲངས་དགུ་གི་རིང་ལུ་བསམ་རྩེ་བདུད་འདུལ་མཆོད་རྟེན་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱི་ཚོགས་ས་ཨོ་རྒྱན་རྣམ་གྲོལ་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་ཚེས་བཅུ་མཆོད་པ་ཐེངས་13པ་དེ་སྤྱི་ཟླ་2པའི་སྤྱི་ཚེས་13ལས་15ཚུན་གནང་ནི་ཨིནམ་ད་དེ་གི་སྐབས་པད་གླིང་གིང་གསུམ་དང་བར་དོ་དམར་འཆམ་དེ་ལས་གུ་རུ་མཚན་བརྒྱད་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། གནམ་འབྲུག་མ་ཤར་བའི་དཀར་གསལ་མ་ཡིན། སྐལ་བཟང་ཆོས་སྒྲོན་ཁྱོད་ར་ཨིན། གནམ་ཉི་མ་ཤར་བའི་སྒྲོན་མཉམ་ཡང་། སྐལ་བཟང་ཆོས་སྒྲོན་ཁྱོད་ར་ཨིན། ག་དེམ་ཅིག་སྦེ་ང་བཅས་ནི་ཚེ་ད་རིས་གཉེན་དང་གྲོགས་ཀྱི་སྡོད་མ་ཚུགསཔ་འདྲཝ་ཅིག་འབད་བ་ཅིན་ཁྱོད་ང་ལུ་མ་དགའཝ་མི་སྐྱེ་སྨོ། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དོན་ལུ་མག་སར་ཕོ་སྐྱེས་260དང་ཨམ་སྲུ་69ཡོངས་བསྡོམས་མི་གྲངས་329གི་ས་སྟོང་ཡོད་ཟེར་ཨིན་མས། ཐོ་བཀོད་ཡང་སྤྱི་ཟླ་2པའི་སྤྱི་ཚེས་11ལས་འགོ་བཙུགས་ནི་ཟེར་ཨིནམ་ད་གཞན་མི་ཁ་གསལ་དང་ཐོ་བཀོད་ཀྱི་དོན་ལུ་www.rbb.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་ཐོག་ལུ་ནང་འཁོད་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། མི་སྟོབས་འགོ་དཔོན་གོངམ་གི་དོན་ལུ་ཞུ་ཡིག་བཙུགས་མི་ཚུ་མི་སྟོབས་ཡང་ན་ཚོང་འབྲེལ་བདག་སྐྱོང་དང་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་10གྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པའི་དོན་ལུ་ཨིན་པ་ཅིན་རྩིས་རིག་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་8ཀྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁ་གསལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་2པའི་སྤྱི་ཚེས་27གྱི་ནང་འཁོད་བཙུགས་གནང་། ཧེ་མ་ལས་ཞུ་ཡིག་བཙུགས་ཡོད་པ་ཅིན་ལོག་སྟེ་བཙུགས་མི་དགོ་ནི་དང་ཁ་ཚིག་འགན་ལེན་ལུ་འགྱུར་བཅོས་ག་ནི་ཡང་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600གྱི་ནང་ལུ་འབྲེལ་བ་འཐབ་གནང་། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལོ་བི་ས་ལུ་2.0 MLD Water Treatment Plant བཟོ་བཀོད་དང་ཐམ་སྤེལ་དེ་ལས་བཙོ་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤ་རོ་རྫོང་ཁག་བཙན་ཏོ་རྒེད་འོག་ཟངས་དཀར་ཕུག་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་8ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལས་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་མཐུན་རྐྱེན་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་འདི་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་མཐུན་རྐྱེན་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་མཐུན་རྐྱེན་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་རབས་གནས་ཡུན་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་ལུ་ཡོད་པའི་ས་ཆ་གླ་ཁར་བཏང་ནི་གི་དུས་མཐུན་གྱི་ཐོ་ཚུ་ www.gyayrap.bt ནང་ལུ་བཀོད་དེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ 77889658 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། SPD Emissions གིས་སྤྱི་ཟླ་གཉིས་པའི་སྤྱི་ཚེས་13 ལུ་གཞལམ་སྒང་དང་སྤྱི་ཚེས་14 དང་ 15 ལུ་བུ་ལི་སྤྱི་ཚེས་16 ལུ་གླང་མཐིལ་དེ་ལས་སྤྱི་ཚེས་17 ལས་ 21 ཚུན་ཀྲོང་གསར་དེ་བཟུམ་སྦེ་སྤྱི་ཚེས་22 ལས་ 26 ཚུན་བུམ་ཐང་ལུ་སྦེ་སྣུམ་འཁོར་ཐོན་ལུང་བརྟག་ཞིབ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ 17998146 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱི་གི་རིན་བསྡུར་པ་ཚུ་གིས་དངུལ་གྱངས་ཁ་དང་དབྱེ་བ་ཕྱེ་ནི་དེ་ལས་དངུལ་རྫུན་མ་ལྟ་ཞིབ་ཀྱི་འཕྲུལ་ཆས་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་19 དྲོ་པ་ཆུ་ཚོད་10 གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 02-323-111 དང་ཐད་ཀར་ཨང་ 002 དང་ 126 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་17 གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་ངན་ལྷད་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་སྦེ་གདམ་ཁ་རྐྱབ་ད་རེས་ངན་ལྷད་དང་འབྲེལ་བའི་གི་གོ་བརྡ་ཅིག་སྤེལ་དགོ་མི་འདི་དམིགས་དོན་གཙོ་བོ་འདི་ར་ངན་ལྷད་སྔོན་འགོག་དང་བཀག་ཐབས་ལུ་ལྷན་ཐབས་ཅིག་བྱུང་པ་ཅིན་མནོ་སྟེ་གི་སྦེ་ལས་རིམ་འདི་གོ་རིམ་སྒྲིག་སྟེ་གི་སྦེ་ཕུལ་དོ་ཟེར་ཞུ་ནི། ད་རེས་གྲོས་བསྡུར་ནང་ཨིནམ་འདྲཝ་ཅིག་འབད་བ་ཅིན་ལྷན་ཚོགས་ཀྱི་ནང་ལས་སྐུ་མགྲོན་གསུམ་ནཱ་བཞུགས་ཏེ་གི་སྦེ་ཡོད་ལགས། ད་ང་རའི་གི་གཡོན་ཁ་ཐུག་ལུ་བཞུགས་མི་འདི་ཨིན་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་ནང་ལས་ལྷན་འཛིན་རྒྱ་མཚོ། དུས་ཚོད་བཏོན་ང་བཅས་ཀྱི་ལས་རིམ་ནང་བྱོན་གནང་མི་ལུ་བྱོན་པ་ལེགས་སོ་ལགས། དེ་བཟུམ་སྦེ་ནཱ་དང་གཅིག་ཁར་བྱོན་གནང་མི་ཞིབ་དཔྱད་ལས་བྱེད་མདོ་ཆེན་སྐལ་ལྡན་རྒྱ་མཚོ་བྱོན་པ་ལེགས་སོ་ལགས། དེ་བཟུམ་སྦེ་ར་འཆར་གཞི་དང་སྲིད་བྱུས་ཀྱི་འགོ་འཛིན་རིན་ཆེན་རྣམ་རྒྱལ། ནཱ་གསུམ་གྱིས་ད་རེས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ང་ནཱ་ལྷན་འཛིན་ལས་སྦེ་འགོ་བཙུགས་གེ་ཟེར། ད་ང་བཅས་རའི་གི་རྒྱལ་ཁབ་ནང་ཁྲིམས་དང་འབྲེལ་བའི་གི་ཞབས་ཏོག་གནང་མི་གི་གཙུག་སྡེ་ལེ་ཤ་ཡོད་ནི་འདི་གིས་ད་མི་སྡེ་ནང་ལུ་ཧ་མ་གོཝ་ཅིག་ག་ཅི་ཐོནམ་མས་ཟེར་བ་ཅིན་གཙུག་སྡེ་ག་གིས་ཕྱག་འགན་ག་ཅི་བཞེས་དོ་ག། གཙུག་སྡེ་ག་གིས་མི་མང་ཞབས་ཏོག་ཁྲིམས་དང་འབྲེལ་བའི་གི་ཞབས་ཏོག་འདི་ཚུ་ག་ཅི་གནང་མི་ན་མགུ་འཐོམ་ལུས་མི་ལེ་ཤ་ཐོནམ་ཨིན་པས་ཟེར། ཨ་ནི་འབདཝ་ད་དང་པ་ར་ངན་ལྷད་ཟེར་མི་འདི་ག་དེམ་ཅིག་ལུ་ཧ་གོཝ་ཨིན་ན་ཅིག་དང་ལྷན་ཚོགས་ཀྱི་ཕྱག་འགན་གཙོ་བོ་ཅིག་ག་ཅི་ཨིན་ན་ཅིག་སྐོར་ལས་སྤྱིར་བཏང་ཅིག་སྦེ་འགོ་བཙུགས་གནང་གེ་ཟེར། སྐུ་གཟུགས་བཟང་པོ་ཕུན་ཚོགས། ད་རེས་རྒྱང་བསྒྲགས་དང་ཕུན་ཚོགས་ཁྱོད་རའི་ཁ་ཐུག་ལས་ལས་རིམ་དེ་སྦེ་བཟོ་གནང་མི་འདི་ལུ་ང་བཅས་ལྷན་ཚོགས་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་འཕྲལ་ཁམས་ཅིག་ཁར་ལུ་ང་བཅས་ར་གི་ལོ་ལྟར་སྙན་ཞུ་ཡང་ཚོགས་སྡེ་དང་དེ་ལས་ཚོགས་འདུ་གཉིས་ཆ་ར་ནང་ལུ་གསུང་གྲོས་མ་བཏུབ་བཏུབ་སྦེ་བྱུང་ཡི་ལགས། ཨ་ནི་གསུང་གྲོས་ཀྱི་གོ་བ་བརྡ་སྤྲོད་ལུ་གནམ་མེད་ས་མེད་ཕན་པ་འོང་ཟེར་མནོཝ་མས་ལགས། ངེའི་ཁ་ཐུག་ལས། ད་རུང་འདི་གིས་མ་དོ་བར་ད་རེས་ལས་རིམ་ཨ་ནེ་སྦེ་བཟོ་གནང་མི་གི་ཡང་ཕན་རླབས་འདི་གནམ་མེད་ས་མེད་རྒྱ་ཆེཝ་སྦེ་ར་འོང་ནི་བཟུམ་སྦེ་ར་མཐོངམ་མས། དང་པ་ཟེརཝ་ད་གོ་བ་བརྡ་སྤྲོད་ཧེང་སྐལ། དེ་ལས་གསུང་གྲོས་སྤྱི་ཚོགས་ནང་བྱུང་སྟེ་འབད་རུང་འདྲ་གཞན་ཕྱི་ཁ་ལས་ཕར་འབད་རུང་ར་མ་གོ་གི་གཏམ་ལེ་ཤ་འོང་མས། དོགས་པ་སེལ་དགོཔ་ལེ་ཤ་འོང་མས། ཨ་ནི་ཚུ་ཡང་ད་རེས་དོགས་པ་ང་བཅས་ཁ་ཐུག་ལས་ག་དེ་དྲག་དྲག་སེལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ད་ཕུན་ཚོགས་ཁྱོད་ར་གི་དྲི་བ་འདི་གཅིག་མས། དེ་འབདཝ་ད་ལུ་ངེའི་ཁ་ཐུག་ལས་ལན་འདི་གཉིས་སྦེ་ཞུ་དགོ་པས་ཟེར་ཞུ་ནི། དང་པ་ར་ང་བཅས་ར་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་འགན་ཁུར་འདི་ཨིན་མས། གཉིས་པ་ཟེརཝ་ད་ལུ་ངན་ལྷད་ཀྱི་འགོ་འདྲེན་བཟུམ་ཅིག་སྦེ་ཨིན་མས། དང་པ་འགན་ཁུར་བཟུམ་ཅིག་སྦེ་ཞུ་བ་ཅིན་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ལུ་འགན་ཁུར་གཙོ་རིམ་གསུམ་ཡོད་ཟེར་ཞུ་ནི། དང་པ་འབད་བ་ཅིན་སྔོན་འགོག་འབད་ནི་གི་ལགས། ད་གཞུང་གི་ཡིག་ཚང་ ག་ཅི་ནང་འབད་དེ་འབད་རུང་འདྲ་ལྷན་ཁག་བཙུགས་ཏེ་འདི་ཚུ་ནང་ལུ་ངན་ལྷད་ཀྱི་ཉེན་ཁ་ག་ཏེ་ཡོདཔ་ཨིན་ན་འདི་ཚུ་བལྟ་ནི་གི་ཅིག། ད་ཉེན་ཁ་ཡོད་ས་ནང་ལུ་ང་བཅས་རའི་ཁ་ཐུག་ལས་ཨིང་སྐད་ནང་ཞུ་བ་ཅིན་vulnerabilities, corruption vulnerabilities studies ཟེར། ཨ་ནི་དབྱེ་ཞིབ་འབད་དེ་ལས་དབྱེ་ཞིབ་འབད་ཚར་བའི་ཤུལ་མ་ལུ་ང་བཅས་ར་གི་གྲོས་འདེབས་བཟུམ་ཅིག་སྦེ་ཡང་ལམ་ལུགས་བསྐྱར་ཞིབ་འབད་དགོ་པས། ཡང་ལམ་ལུགས་བཟོ་དགོ་པས། ཡང་བཅའ་ཁྲིམས་འབད་རུང་བཞེངས་དགོ་པས། ཡོད་པ་ཅིན་ང་བཅས་ཁ་ཐུག་ལས་གྲོས་འདེབས་དེ་སྦེ་ཕུལ་དོ་ཟེར་ཞུ་ནི། ད་དེ་སྦེ་གི་ལོ་ནང་ལུ་ང་བཅས་རའི་གི་ལྷན་ཚོགས་ཁ་ཐུག་ལས་སྔོན་འགོ་གི་ལས་རིམ་བསྐྱར་ཞིབ་དབྱེ་ཞིབ་ལེ་ཤ་ཅིག་ནང་ར་འབད་ཡི་ལགས། ང་བཅས་ཀྱི་བཟོ་སྐྲུན་ལས་སྡེ་ནང་འབད་ཡི། དེ་ལས་ས་གཏེར་རྡོ་གཏེར་ནང་ལུ་གནའ་རྫས་ཡིག་ཚང་གི་ད་དོ་རུང་ལྷན་ཁག་དག་པ་ཅིག་ནང་ར་དེ་སྦེ་འབད་ཡི། ཨ་ནི་གི་ང་བཅས་ཀྱི་གྲོས་འདེབས་ལས་བརྟེན་ཏེ་གིས་སྦེ་ལ་ལུ་ནང་འདི་ལས་འོང་འབབ་བསྡུ་ནི་གི་ནང་ལུ་ཡང་གནམ་མེད་ས་མེད་ཕན་རླབས་ཆེ་སྟེ་སྦེ་ར་ཡོད་ཟེར་ཞུ་ནི། ད་དང་པམ་འདི་སྔོན་འགོག་ལགས། ད་གཉིས་པམ་ཟེརཝ་ད་ལུ་གོ་བ་བརྡ་སྤྲོད་ཀྱི་མས་ལགས། ད་གོ་བ་བརྡ་སྤྲོད་གཙོ་བོ་ར་ང་བཅས་ཀྱི་མི་མང་ག་འབད་དེ་འབད་རུང་འདྲ་ཆེ་ཆུང་ག་འབད་དེ་འབད་རུང་ངན་ལྷད་ཀྱི་སྐོར་ལས་གོ་བ་བརྡ་སྤྲོད། ངན་ལྷད་ག་ཅི་ཨིན་ན་ག་ཅི་བཟུམ་ཅིག་ལུ་ངན་ལྷད་སླབ་ནི་ངན་ལྷད་སྦེ་གོ་བ་ལེན་ནི་ཨིན་ན་འདི་གོ་བ་བརྡ་སྤྲོད། འདི་གིས་མ་དོ་ངན་ལྷད་བཟུམ་ཅིག་བྱུང་པ་ཅིན་འདི་གི་བྱེམ་འདི་ག་ནི་བཟུམ་ཅིག་ལུ་སླབ་ཨིན་ན། ཨ་ནི་ཚུ་མི་སེར་ཚུ་ལུ་དེ་སྦེ་གོ་བ་བརྡ་སྤྲོད་འབད་དོ། འདི་གི་ནང་དོན་ཉིད་ལས་ང་བཅས་ཀྱིས་གྲངས་ཅན་གོང་འཕེལ་ག་དེ་སྦེ་བཏང་ནི་ཨིན་ན། ད་ལྟོ་ང་བཅས་ཀྱི་ཤེས་རིག་ལྷན་ཁག་དང་མཉམ་འབྲེལ་འབད་དེ་གིས་སྦེ་སི་ཀུལ་ནང་ལས་ཕར་འདི་གི་སྦེ་ཨིན་ཊི་གི་རེ་ཊི་ཀ་ལབ་ལོ་ཟེར་མི་འདི་ཚུ་སི་ཀུལ་ལེ་ཤ་ཅིག་ནང་ཡོདཔ་ཅིག་ཁལ་གཅིག་གཉིས་གསུམ་དེ་ཅིག་ནང་ལུ་ཨིན་ཊི་གི་རེ་ཊི་ཀ་ལབ་ཟེར། དེ་ནང་ལུ་གྲངས་ཅན་གྱི་གོ་དོན་འདི་ག་དེ་སྦེ་ཨིན་ན། ཨ་ལུ་ཚུ་ལུ་གོ་བ་བརྡ་སྤྲོད་ག་དེ་སྦེ་སྟོན་ནི་ཨིན་ན། སློབ་དཔོན་འདི་ཚུ་ལུ་སྦྱོང་བརྡར་སྤྲོད། སློབ་དཔོན་གྱིས་ད་རུང་སློབ་ཕྲུག་ཚུ་ལུ་སྦྱོང་བརྡར་བྱིན་སྦེ་དེ་སྦེ་ཡོད་ཟེར་ཞུ་ནི། དེ་ལས་འདི་གི་སློབ་ཕྲུག་རྐྱངམ་ཅིག་གིས་མ་དོ་བར་ད་ལྟོ་ད་རུང་ང་བཅས་ཀྱི་ཨིནསི་ཊི་ཊུ་ཤཱནསི་ཊི་ཝེཊ་ཨིནསི་ཊི་ཊུ་ཤཱནསི་ཟེར་སླབ་ནི་འདུག་པ་ལགས། ད་སམ་རང་ལོ་དེ་ལས་བུམ་ཐང་དགེ་ལེགས་ཕུག་ཚུ་ནང་ལུ་ཨ་ནི་གི་སློབ་ཕྲུག་ཚུ་དང་གཅིག་ཁར་དེ་ལས་ནགས་ཚལ་ལས་ཁུངས་ཀྱི་ལས་བྱེདཔ་ཚུ་དང་གཅིག་ཁར་ང་བཅས་ཀྱིས་ལེ་ཤ་ཅིག་ར་དེ་སྦེ་སྔོན་འགོག་གི་ལས་རིམ་འགོ་བརྩམས་ཏེ་ཡོད། དེ་ལས་གསུམ་པམ་ཟེརཝ་ད་ལུ་འདི་ད་ཉོགས་བཤད་འབད་དེ་འབད་རུང་འདྲ་སྙན་ཞུ་འབད་དེ་འབད་རུང་འདྲ་རྩིས་ཞིབ་ཨ་ཙི་ལོ་ཞིབ་དཔྱད་འབད་དགོ་པའི་གི་ཞིབ་དཔྱད། ད་འགན་ཁུར་གསུམ་འདི་ཨ་ནེམ་གསུམ་ཨིན་ལགས། སྔོན་འགོག་དེ་ལས་གོ་བ་བརྡ་སྤྲོད་དེ་ལས་ཞིབ་དཔྱད་འབད་ནི་གི་གསུམ་ལགས། ད་ངན་ལྷད་ཀྱི་གོ་དོན་ཟེར་ནཱ་གིས་གསུངས་ཏེ་ད་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ངན་ལྷད་ཀྱི་ངེས་ཚིག་ཌེ་ཕི་ནེ་ཤཱན་འདི་མེད་ལགས། ད་རྒྱལ་སྤྱི་གི་ནང་འབད་བ་ཅིན་རྒྱལ་སྤྱི་འཛམ་གླིང་གི་དངུལ་ཁང་ཊཱནསི་པེ་རེན་སི་ཨིན་ཊར་ནེ་ཤ་ནཱལ་བཟུམ་ཅིག་གིས་འབད་བ་ཅིན་ངན་ལྷད་འདི་དབང་ཚད་ལོག་སྤྱོད་རང་གི་ཁེ་ཕན་གྱི་དོན་ལུ་དབང་ཚད་ལོག་སྤྱོད་ཟེར་འབད་མི་འདི་ལུ་ངན་ལྷད་ཟེར་མས་པ། ད་ང་བཅས་འབྲུག་རྒྱལ་ཁབ་ནང་བཟུམ་འབད་བ་ཅིན་ང་བཅས་ཀྱི་ངན་ལྷད་འདི་ང་བཅས་ར་གི་བཅའ་ཁྲིམས་ནང་ལུ་བཀོད་དེ་ཡོད་མི་འདི་ཚུ་ལུ་འདི་ནང་ལུ་འབྲེལ་གཏོགས་ཡོད་མི་འདི་ཚུ་ལུ་ངན་ལྷད་ཟེར། ད་བསྡོམས་ཀྱིས་ང་བཅས་ར་བཅའ་ཁྲིམས་ནང་འབད་བ་ཅིན་35ཡོད་ལགས། 35། ད་ཨ་ནི་35གི་ཨ་ཙི་ཅིག་བཅུད་བསྡོམས་སྦེ་ཞུ་བ་ཅིན་13ནང་ལུ་སྦེ་ཞུ་ཚུགས་ལགས། དང་པ་འབད་བ་ཅིན་ནང་གསུག་མས། ཏེ་སྤྱི་གཡོགཔ་འདི་ལུ་ནང་གསུག་རྐྱབ། དེ་ལས་ཁེ་ཕན་ལེན། དཔེ་སྦེ་ཞུ་བ་ཅིན་ཁག་འབག་སྤྲོད་ནི། ལགས། ཡང་གཡོག་ཐོབ་ནི་གི་དོན་ལུ་ནང་གསུག་ཨ་ནི་ཧམ་པ་13ཡོད་ལགས། ཨ་ནཱ་ལུ་ད་ག་ར་འགྲེལ་བཤད་རྐྱབ་པ་ཅིན་དུས་ཚོད་ཀྱིས་མི་ལང་ནི་མས། ད་ལྟོ་དེ་ལས་གཅིགཔ་འདི་ལྐོག་ཟ། གཞུང་གི་མ་དངུལ་ལྐོག་ཟ། གཞུང་གི་རྒྱུ་དངོས་རྡོག་ཐེ་ལྐོག་ཟ་ཚུ་ནང་ལས་ཧམ་པ་བཞི་ཡོད་ལགས། ཨ་ནཱ་ལུ་ཧམ་པ་བཞི། དེ་ལས་གཅིག་འདི་ད་དབང་ཚད་ལོག་སྤྱོད་ཀྱི་མས་པ། དབང་ཚད་ལོག་སྤྱོད་ཀྱི་ནང་ལུ་ཧམ་པ་གཉིས། ཨ་ནི་འདི་ང་ཧེ་མ་གཞན་མི་འདི་ཚུ་ནཱ་ཞུ་ཚར་ཞིནམ་ལས་ཨ་ཙི་ཅིག་ལེགས་ཤོམ་སྦེ་འགྲེལ་བཤད་རྐྱབ་དགོཔ་འདི་གནམ་མེད་ས་མེད་གལ་ཆེ། ལགས། ག་ཅི་སྨོ་ཟེར་བ་ཅིན་མི་སེར་ཚུ་གིས་དབང་ཚད་ལོག་སྤྱོད་འདི་ ང་བཅས་ཀྱི་བཅའ་ཁྲིམས་ནང་ག་ཡོད་མི་འདི་མེན་པར་འབད་ཞིན་ན་གོ་བ་འདི་ད་ལོག་སྦེ། ལགས་སོ། དེ་ལས་ག་ར་འདི་ངན་ལྷད་སྦེ་བཙུགས་མས། ཨ་ནི་ཤུལ་མ་ལུ་དེམ་འབད་གེ་ལགས། དེ་ལས་གཅིག་འདི་རྒྱུ་མཚན་མ་ཤེས་པའི་གི་རྒྱུ་དངོས་རང་ལུ་ཡོད། མདོ་སྟོད་ཡོད། ལགས་སོ། Possession of unexplained wealth ཟེར་མི་འདི་ཚུ་ངན་ལྷད་ཀྱི་གྲངས་སུ་ཚུད་པས། གཅིག་འདི་མི་མང་གི་རྒྱུ་དངོས་དང་དེ་ལས་འོང་འབབ་འདི་ཚུ་ཉེན་སྐྱོབ་མ་འབད་བར་བཞག་མི་འདི་ཚུ་ལུ་སླབ་ཨིན། དེ་ལས་ཐོབ་རྫས་རྫུན་མ། ཐོབ་རྫས་རྫུན་མ། ཐོབ་ཐང་མེད་པ་ལུ་རྫུན་མ་བཟོ་མི་འདི་ལུ་ཐོབ་རྫས་རྫུན་མ། དེ་ལས་ཁེ་ཕན་ལྟག་སྤྲོད་དང་པ་གསལ་སྟོན་མི་འབད་མ་འབད་མི་ལུ་དང་དེ་ལས་གསལ་སྟོན་འབད་རུང་ར་འཛིན་སྐྱོང་ལེགས་ཤོམ་སྦེ་མ་འཐབ་པར་ཡོད་པ་ཅིན། ལགས་སོ། འདི་ལུ་ངན་ལྷད་ཟེར། དེ་ལས་སྦ་གསང་འབད་ནི་གི་དོན་དམིགས་ཏེ་གིས་སྦེ་ལ་ལུ་གིས་གསལ་སྟོན་ག་ཅི་ར་འབད་རུང་མི་འབད་བར། ལགས་སོ། ཨ་ནི་ལུ་ངན་ལྷད་ཟེར། དེ་ལས་གཅིག་འདི་དངུལ་འཛོལ་མས། མ་ནི་ལོན་ཌ་རིང་ཟེར། ལགས་སོ། ཨ་ནཱ་ལུ་ཧམ་པ་གསུམ་དེ་ཅིག་ཡོད། དེ་ལས་གཅིག་འདི་ངན་ལྷད་ཀྱི་ཁེ་འབབ་ཀོ་རབ་ཤཱན་པོརོ་སིཌ་འདི། ལགས་སོ། སྦ་གསང་འབད་བཞག་མི་འདི་ལུ་ཨ་ནི་ངན་ལྷད། དེ་ལས་གཅིག་འདི་ངན་ལྷད་ནང་ངན་ལྷད་འབད་ས་མཐོང་མི་དཔང་པོ་དང་འདི་ཚུ་ལུ་འདི་ལུ་གནོད་འགེལ་འབདཝ་མས་པ། འདི་ཨིང་ལིཤ་ནང་འབད་བ་ཅིན་ཊེམ་པ་རིང་། ལགས། དཀྲོག་ཕར་དཀྲོག་ཚུར་དཀྲོག་ཨིནམ་འདི་མེནམ་བཟོ་མི་འདི་ལུ་ཨིན་ལགས། དེ་ལས་གཅིག་འདི་ངན་ལྷད་འབད་མི་འདི་གཅིག་ཁར་བཅའ་མར་གཏོགས་མི་འདི་ལུ་participation in offence ཨ་ནི། ད་དབང་ཚད་ལོག་སྤྱོད་ཀྱི་སྐོར་ལས་ད། དབང་ཚད་ལོག་སྤྱོད་ཀྱི་གཏམ་ང་གོ་སྐབས་ལོགས་སུ་སྦེ་ར་ཕུལ་དགོ་ནི་མས་ལགས། ལགས་སོ། ང་ལགས་སོ། ནཱ་དྲི་བ་གི་དྲི་བ་འདྲི་ནི་སྦེ་ར་ང་འཆར་གཞི་ནང་ངེ་གི། ལགས་སོ། ནཱ་ལགས་སོ། ཟིན་བྲིས་ག་ཅི་ལོ་ལགས་རིམ་པ་ནང་ཚུད་དེ་གིས་སྦེ་ཡོད་ཟེར། ད་ལྟོ་གི་ནཱ་དུས་ཚོད་ཀྱི་ཁེ་ཕན་ལྟཝ་ད་ནཱ་སྤྱིར་བཏང་གི་དྲི་བ་ཅིག་ནཱ་མདོ་ཆེན་ལུ་ཡང་ཞུ་དགོ་ནི་མས་ཟེར། ཅིག་མ་པ་ངན་ལྷད་བཀག་སྡོམ་ལྷན་ཚོགས་བཙུགས་ཏེ་གིས་སྦེ་ལོ་ངོ་མ་ཧེང་བཟུམ་ཅིག་ཡར་སོང་། ངན་ལྷད་དང་འབྲེལ་བའི་གི་ལོ་རྒྱུས་སླབ་སླབ་ས་ཨིན། ཨིན་རུང་ཡང་ངན་ལྷད་འདུག་ཟེར་མི་ག་ར་གིས་སླབ་པའི་སྙན་ཞུ་འབད་ནི་ནང་དུམ་གྲ་རེ་ཐབས་ཆག་མེན་ག་ཟེར། ཉོགས་བཤད་ག་དེ་སྦེ་བཀོདཔ་ཨིན་ན་མ་ཤེས་པར་ལ་ལུ་དེ་སྦེ་ར་ལུས་སྦེ་སྦེ་ངན་ལྷད་འདི་དུས་ཚོད་ཁར་ལུ་གདོང་ལེན་འབད་མ་ཚུགས་པའི་གི་ཉེན་ཁ་རེ་ཐོན་མི་སྦེ། ཨ་ནི་འབདཝ་ད་ཉོགས་བཤད་བཀོད་ཐངས་ཀྱི་རིམ་པ་ཅིག་བཅུད་བསྡུ་ཚུགསཔ་ཅིག་འབད་གནང་གེ། ལགས། བཀའ་དྲིན་ཆེ་ལགས་སློབ་དཔོན་ཚུ། ཏེ་ད་དེ་དང་བསྟུན་སྦེ་ང་རའི་ཁ་ཐུག་ལས་ཏེ་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་ཕྱི་རུ་བདེ་ལེགས་ཟེར་ཞུ་ནི་ཨིན་ལགས། ད་ཉོགས་བཤད་བཀོད་ཐངས་ཀྱི་རིམ་པ་ཏེ་ང་བཅས་ངན་ལྷད་བཀག་སྡོམ་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཞུ་དོ་ཅིག་འབད་བ་ཅིན་ཏེ་ད་མ་གཞི་ང་བཅས་བཅའ་ཁྲིམས་ཀྱི་ཁ་ཐུག་ལས་ཏེ་ཨིན་ཅི་མིན་ཅི་ང་བཅས་མི་ངོ་རྐྱང་ཏེ་ང་བཅས་ཀྱི་ས་ནང་བཅར་ཏེ་གིས་སྦེ་ཏེ་ད་ཉོགས་བཤད་ཚུ་བཀོད་དགོཔ་ཟེར་མེད་ལགས། དེ་ལས་དེ་དང་བསྟུན་སྦེ་ཉོགས་བཤད་ཚུ་ཏེ་ད་ང་བཅས་ཡིག་ཚང་གི་ཁ་ཐུག་ལས་ཏེ་རོགས་མི་ངོ་རྐྱང་རོགས་ཁོང་ར་གི་བདག་དབང་དང་འཁྲིལ་ཏེ་གིས་སྦེ་ཏེ་ཁོང་ར་གི་ངོ་སྟོན་ཏེ་གིས་སྦེ་ཏེ་ང་བཅས་ཨིང་སྐད་ནང་ཞུ་བ་ཅིན་ནོན་ཀམ་པི་ལེནཊ་ཟེར་སླབ་མས། ཏེ་ད་དེ་སྦེ་རོགས་ཁོང་ར་གིས་ཕུལ་ནི་ཨིན་ཟེར་རུང་ཏེ་ང་བཅས་ཁ་ཐུག་ལས་ཏེ་ངོས་ལེན་ཡོད། ཏེ་དེ་དང་ཆ་འདྲཝ་སྦེ་ཏེ་རོགས་གལ་སྲིད་ག་དེམ་ཅིག་སྦེ་རོགས་མི་ངོམ་ཅིག་གིས་ཏེ་རོགས་ཏེ་ད་ང་ད་སྦ་གསང་གི་ཁ་ཐུག་ལས་ཏེ་ད་ཨན་ནོན་ཀམ་པི་ལེནཊ་ཟེར་སླབ་མས། ཨེ་ནོ་ནི་མཱས་ཀམ་པི་ལེནཊ་ཟེར་སླབ་མས། ཏེ་གལ་སྲིད་ག་དེམ་ཅིག་འབད་རུང་ཁོང་ར་གི་ངོ་འདི་ཏེ་སྟོན་ནི་ལུ་ཏེ་ཡང་ཟ་བ་ཟ་བཀལ་ཏེ་གིས་སྦེ་འདྲཝ་ཅིག་སྦེ་ཐོན་ཚུགསཔ་འདྲཝ་ཅིག་འབད་རུང་ར་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཏེ་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ར་ཏེ་ཉོགས་བཤད་ཚུ་ལེན་མི་ཟེར་ཞུ་ནི་ལགས། ད་ཉོགས་བཤད་བཀོད་ཐངས་ཀྱི་རིམ་པ་གི་ཐད་ཁར་འདི་ལུ་གསལ་ཏེ་གིས་སྦེ་ཞུ་འདྲཝ་ཅིག་འབད་བ་ཅིན་ཏེ་མ་གཞི་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་རོགས་ཁོང་ར་ངོ་རྐྱང་ཏེ་རོགས་ཡར་ངོ་སྦེ་ང་བཅས་ས་ནང་བཅར་ཏེ་གིས་སྦེ་ཏེ་ཉོགས་བཤད་བཀོད་ནི་འདི་གིས་གཅིག་ཏེ་ཝོག་ཨིན་ཀམ་པི་ལེནཊ་ཟེར་ཞུ་ཡི་ལགས། ཨིང་སྐད་ནང་འབད་བ་ཅིན། ཏེ་དེ་དང་ཆ་འདྲཝ་སྦེ་དེ་ལས་ང་བཅས་ཡོངས་འབྲེལ་གྱི་ཐོག་ལས་ཏེ་རོགས་ཝེབ་མེལ་ཁོང་ར་གི་ཨི་མེལ་གྱི་ཁ་ཐུག་ལས་སྦེ་ཏེ་ང་བཅས་ལུ་ཉོགས་བཤད་བཀོད་ནི་གི་གོ་སྐབས་སྦེ་ཕུལ་ཏེ་གིས་ཡོད་ཟེར་ཞུ་ནི་ལགས། དེ་ལས་གསུམ་པ་གི་ཐད་ཁར་འདི་ལུ་ཏེ་ང་བཅས་བརྒྱུད་འཕྲིན་གྱི་ཁ་ཐུག་ལས་གལ་སྲིད་ག་དེམ་ཅིག་སྦེ་ཁོང་ར་ངོ་སྦེ་ཏེ་ཡར་བཅར་མ་ཚུགསཔ་འདྲཝ་ཅིག་སྦེ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁོང་ར་གི་ཁ་ཐུག་ལས་ཏེ་ང་བཅས་རོགས་ཡར་ང་བཅས་ལུ་བརྒྱུད་འཕྲིན་ཅིག་ཕུལ་ཏེ་གིས་སྦེ་ཏེ་ད་ཉོགས་བཤད་བཀོད་ནི་གི་གོ་སྐབས་སྦེ་ཏེ་དེ་སྦེ་ཕུལ་ཏེ་གིས་ཡོད་ཟེར་ཞུ་ནི་ཨིན་ལགས། ཏེ་དེ་གིས་མ་དོ་བར་ཏེ་གནམ་ལོ་2021ཏེ་ག་ལས་འགོ་རུང་ཀོ་བིཌ་ཀྱི་ཏེ་སྟབས་མ་བདེཝ་ཐོན་མི་གི་ནམ་དུས་ལུ་ཡང་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་ད་རེས་ནངས་པ་ཡོངས་གྲགས་ལུ་ཏེ་ད་མི་རྗེ་ག་ལ་མི་སྡེ་བརྡ་བརྒྱུད་ཏེ་ད་རྒྱུན་ལམ་ཨེཔ་ཟེར་ཏེ་ང་བཅས་ཁ་ཐུག་ལས་ཏེ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཨེཔ་ཅིག་ཡང་ཏེ་ད་བཟོ་གནང་སྟེ་གིས་སྦེ་ཏེ་དེ་ནང་ལུ་ད་ཡོངས་གྲགས་ལུ་ཏེ་ང་བཅས་ནང་ལུ་མི་སེར་མང་ཤོས་ཅིག་གིས་ཏེ་ད་ཝི་ཅེཊ་ཟེར་སླབ་མས་ལགས། ད་ཨ་ནི་འདི་ནང་ལུ་ཏེ་ད་ཨ་ཙི་ཙི་མང་ཤོས་ཅིག་ཏེ་ད་ཨ་ནི་གི་ལག་ལེན་འཐབ་ཡོདཔ་ཏེ་ང་བཅས་ཀྱིས་ཧ་གོ་སྟེ་གིས་སྦེ་ཏེ་ཝི་ཅེཊ་གི་ཁ་ཐུག་ལས་ཏེ་ང་བཅས་ལུ་ཉོགས་བཤད་བཀོད་ནི་གི་ས་གོ་བཟོ་སྟེ་གིས་ཡོད། ཏེ་དེ་གིས་མ་དོ་བར་དེ་ལས་ཝཊས་ཨེཔ་ཚུ་ཏེ་ག་ལས་ར་འགོ་རུང་ཏེ་ང་བཅས་རྒྱུན་ལམ་ཨེཔ་ཟེར་མི་འདི་ཏེ་ད་མི་སྡེ་བརྡ་བརྒྱུད་ཀྱི་ ཏེ་ད་ཨེཔ་གི་ཐུ་རུ་ཏེ་ང་བཅས་ཉོགས་བཤད་བཀོད་ནི་གི་ཏེ་ད་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་གོ་སྐབས་དེ་སྦེ་ཕུལ་ཏེ་གི་ཡོད་ཟེར་ཞུ་ནི་ཨིན་ལགས། ད་ཉོགས་བཤད་ཚུ་ང་བཅས་ལྷན་ཚོགས་ལུ་ཚར་གཅིག་བཙུགས་ཚར་ཞིནམ་ཏེ་ལྷན་ཚོགས་ཀྱི་ཁ་ཐུག་ལས་སྦེ་ཏེ་ད་ང་བཅས་ཀྱི་ཁ་ཐུག་ལས་ཏེ་ད་རོགས་ཐོ་བཀོད་ཀྱི་ཏེ་སྔ་ཕྱི་རིམ་གྱིས་སྦེ་གི་ཏེ་སྲིད་བྱུས་དང་འཁྲིལ་ཏེ་གི་སྦེ་ཏེ་དང་པམ་ཏེ་ཉོགས་བཤད་དབྱེ་ཞིབ་ཀྱི་ཚོགས་ཆུང་ཟེར་སླབ་སྦེ་ང་བཅས་ར་ཡར་ལུ་ཀོ་མི་ཊི་ཏེ་ཚོགས་ཆུང་ཅིག་གི་ལས་སྦེ་བརྒྱུད་དེ་གི་སྦེ་ཏེ་ད་ཉོགས་བཤད་འདི་ཚུ་ལུ་ཏེ་ང་བཅས་ཀྱིས་ལྟ་རྟོག་འབད་ཡི། ཏེ་དེ་གིས་མ་དོ་བར་ཏེ་རོགས་ཡར་ལྷན་ཚོགས་ཁོང་ར་གསུམ་གྱིས་སྦེ་ཏེ་རོགས་ང་བཅས་ཡར་ལུ་ད་ཏེ་ཉོགས་བཤད་མ་ཐོན་མ་ཤེས་ཐོབ་ཚད་ཅིག་ཏེ་ག་ར་རོགས་ལྷན་ཚོགས་ཀྱིས་སྦེ་རེ་རེ་བཞིན་དུ་གཟིགས་ཏེ་གི་སྦེ་ཏེ་ད་ཨ་ནཱ་ལས་ཏེ་ད་མཐའ་མཇུག་ཏེ་གྲུབ་འབྲས་ཀྱི་ཐད་ཁར་ལྷོདཔ་ད་ལུ་ཞུ་བ་ཅིན་ཏེ་ཉོགས་བཤད་ཚུ་ག་ར་ལེགས་ཤོམ་སྦེ་ལྟ་རྟོག་གཟིགས་ཚར་བའི་གི་མཐའ་མ་ལུ་ཏེ་ད་ང་བཅས་ཁ་ཐུག་ལས་ཏེ་ཡོདཔ་ཅིག་ཁ་འབད་བ་ཅིན་ཡོདཔ་ཅིག་ལྔ་དེ་ཅིག་ནང་ལུ་ཏེ་གྲུབ་འབྲས་འདི་ཨ་ནི་སྦེ་བྱུངམ་ཨིན་ཟེར་ཞུ་ནི་ལགས། ཉོགས་བཤད་ཚུ་བཀོད་ཚར་གྱི་མཐའ་མ་ལུ་ཏེ་དེ་ཡང་དང་པམ་འདི་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ཐད་ཀར་ངན་ལྷད་ཡོདཔ་སྦེ་ཏེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་རོགས་ཞིབ་དཔྱད་ཀྱི་དོན་ལུ་ཏེ་ང་བཅས་ཞིབ་དཔྱད་སྡེ་ཚན་ནང་བཏངམ་ཨིན་ཟེར་ཞུ་ནི་ཨིན་ལགས། དེ་ལས་གཉིས་པམ་གྱི་ཐད་ཁར་ལྷོདཔ་ད་ལུ་འབད་བ་ཅིན་ཏེ་གལ་སྲིད་ད་ངན་ལྷད་འདི་ཐད་ཀར་སྦེ་མེདཔ་སྦེ་ཏེ་ཨིན་རུང་བདག་སྐྱོང་དང་འབྲེལ་བའི་གི་ཏེ་སྟབས་མ་བདེཝ་ཆུང་ཀུ་རེ་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་གཟིགསཔ་འདྲཝ་ཅིག་འབད་བ་ཅིན་ཏེ་བདག་སྐྱོང་གི་དང་ལེན་གྱི་དོན་ལུ་ཏེ་ང་བཅས་ཀྱིས་དེ་སྦེ་ལེནམ་ཨིན་ཟེར་ཞུ་ནི་ཨིན་ལགས། དེ་ལས་གསུམ་པམ་གྱི་ཐད་ཁར་ལྷོདཔ་ད་ལུ་ཏེ་ད་འཕྲལ་འཕྲལ་སྐབས་ཏེ་ང་བཅས་ཁ་ཐུག་ལས་ཏེ་ད་ངན་ལྷད་ཏེ་གནམ་མེད་ས་མེད་ཅིག་ཐད་ཀར་སྦེ་མེདཔ་ཏེ་བདག་སྐྱོང་དང་འབྲེལ་བའི་གི་ཏེ་སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་མ་མཇལ། ཏེ་ཨིན་རུང་ད་ཅིག་ཧ་ལམ་ཏེ་རོགས་གཙུག་སྡེ་ཁག་གིས་ཏེ་རོགས་ཁོང་གིས་ཤེས་རྟོགས་བྱུང་དགོ་པའི་གི་ཏེ་གནས་ཚད་ལུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་རོགས་དེ་དང་འཁྲིལ་འཁྲིལཝ་གི་ཏེ་ད་ཨ་ནི་བཟུམ་གྱི་ཉོགས་བཤད་འདི་ཚུ་ཏེ་རོགས་ང་བཅས་ཀྱིས་གོ་བ་བརྡ་སྤྲོད་ཀྱི་དོན་ལུ་ཏེ་རོགས་གཙུག་སྡེ་ཁག་ལུ་ཕར་བཏངམ་ཨིན་ཟེར་ཞུ་ནི་ཨིན་ལགས། དེ་ལས་བཞི་པམ་གྱི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱི་ལྷན་ཚོགས་ཀྱི་ཁ་ཐུག་ལས་ཏེ་ཉོགས་བཤད་ལ་ལུ་ཅིག་ཏེ་ཐད་ཀར་ད་ངན་ལྷད་ཡོད་ག་མེད་ག་ཏེ་ཡང་ཅིན་བདག་སྐྱོང་དང་འབྲེལ་བའི་གི་སྟབས་མ་བདེཝ་ཅིག་ཨིན་ན་མེན་ན་ཏེ་ད་ཨ་ནི་ཨ་ཙི་རེ་བལྟ་དགོཔ་རེ་ཐོནམ་མས་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ད་ང་བཅས་རའི་ཁ་ཐུག་ལས་འབད་བ་ཅིན་ཨིང་སྐད་ནང་ཞུ་བ་ཅིན་ཨིན་ཕོར་མེ་ཤཱན་ཨེན་རིཆ་མེནཊ་ཟེར་སླབ་ཨིན། ཏེ་དེ་ཅིག་བརྡ་དོན་ཁ་གསོ་ཟེར། ལགས། ད་ཨ་ནི་ཁ་སྐོང་ལེན་དགོཔ་གི་གནས་སྟངས་རེ་ཆགསཔ་ད་ལུ་ཏེ་ང་བཅས་ཀྱིས་ཏེ་ད་ཨ་ནི་ཚུ་ཡང་འབད་དོ་ཟེར་ཞུ་ནི་ཨིན་ལགས། ད་མཇུག་ར་ཏེ་ད་མ་པ་ལས་ར་ཏེ་ད་ངན་ལྷད་དང་འབྲེལ་བའི་གི་ཉོགས་བཤད་མེནམ་ཡང་ཅིན་བདག་སྐྱོང་དང་འབྲེལ་བའི་གི་ཉོགས་བཤད་མེནམ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁ་ཐུག་ལས་ཏེ་ཤུལ་འདི་གི་སྦེ་ཏེ་ད་བཞག་པས་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་འདས་པའི་གི་སྙན་ཞུ་ཚུ་ལྟཝ་ད་ང་ནཱ་འགོ་འཛིན་ལུ་ཞུ་དགོ་ནི་མས་ལགས། སྲིད་བྱུས་དང་འཆར་གཞི་སྡེ་ཚན་གྱི་མང་ཤོས་ཅིག་ངན་ལྷད་འདི་ག་ཅི་ནང་ཐོནམ་སྨོ་ཟེར་བ་ཅིན་ང་བཅས་ས་མཚམས་ལས་ཕར་ཅ་དམ་དང་དེ་ལས་ཨ་ནི་བཟུམ་ནང་ལས་ཕར་མང་སུ་ཅིག་ཐོན་ཐོན་པའི་གི་སྙན་ཞུ་འདི་ཚུ་ཨ་ནི་སྦེ་མཇལ་ཡི་ལགས། མཇལ་འབདཝ་ད་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་ད་ཁྲིམས་དང་སྲིད་བྱུས་ཀྱི་བསྒྱུར་བཅོས་གནང་དགོ་ཏེ་རོགས་གཞུང་གིས་གནང་དགོ་པས། ཡང་ཅིན་ཡང་ཁྲིམས་བཟོ་ལྷན་སྡེ་གིས་སྦེ་གནང་དགོ་པས། འདི་ཚུ་ནང་ལུ་བསྒྱུར་བཅོས་སྦོམ་འབད་འབདཝ་ཅིག་ག་ནི་ཡང་མ་མཇལ་ལགས། ཨ་ནི་འབདཝ་ད་ངན་ལྷད་འདི་མང་སུ་ཅིག་ཨ་ནི་བཟུམ་ནང་ཅ་དམ་དང་ཨ་ནི་བཟུམ་ནང་ལས་ཕར་ཐོན་འབདཝ་ད་ལྷན་ཚོགས་ཀྱི་ཁ་ཐུག་ལས་ཐབས་ཤེས་ཅིག་བཏོན་ཏེ་གིས་སྦེ་ཕྱག་ལཱ་གནང་གནང་བའི་གི་གྲུབ་འབྲས་ཅིག་ཡོད་པ་ཅིན་ང་ནཱ་ལུ་སྤྱིར་བཏང་གི་དྲི་བ་ཅིག་སྦེ་ཞུ་གེ་ཟེར། ལགས་སོ། བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ར་ཨ་ནི་མ་ཞུ་ཧེ་མ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་དྲི་བ་འདི་གི་ཐད་ཁར་འདི་འོང་འབབ་དང་ཅ་དམ་གྱི་ལས་ཁུངས་འབད་རུང་འདྲ་ལས་སྡེ་འབད་རུང་འདྲ་ཏེ་མར་ས་མཚམས་ཁ་ལས་ཕར་ངན་ལྷད་ཐོན་སྲིད་པའི་གི་ངན་ལྷད་ཚབས་ཆེ་བའི་གི་ཨ་ནི་གནས་སྟངས་ཅིག་ལུ་ཨིན་ཏེ་གིས་ར་འབད་རུང་ང་བཅས་ཀྱིས་འདི་ནང་ལུ་འདི་ངན་ལྷད་འདི་གཅིག་འདི་ང་བཅས་གོ་བ་ལེན་དགོཔ་འདི་ངན་ལྷད་འདི་ལོ་གཅིག་བ་ལོ་གཅིག་ཅོག་ར་འཐདཔ་སྦེ་སྡོད་འོང་ག་ཟེར་ཅི་འདི་ཡང་ཅོག་ར་འཐདཔ་མི་སྡོད་ནི་མས་ཟེར་ཞུ་ནི་སྦེ་ཨིན་ལགས། གནས་སྟངས་དང་འཁྲིལ་ཏེ་ངན་ལྷད་ཀྱི་ཚབས་ཆེ་ནི་འདི་འགྱུར་ཏེ་འགྱོ་ནི་མས་ཟེར་ལགས། ཏེ་དེ་འབདཝ་ལས་ངོ་མ་ང་བཅས་ཀྱིས་ཁག་ཆེ་བ་འདི་ག་ཅི་འབད་དགོཔ་འདུག་ག་ཟེར་བ་ཅིན་འདི་ནང་ལུ་གཙུག་སྡེ་མཉམ་འབྲེལ་གྱི་ཐོག་ཁ་ལས་སྦེ་ང་བཅས་ཀྱིས་འདི་ངན་ལྷད་འོང་སྲིད་ནི་མས་ཟེར་ཉམས་སུ་ལེན་ཏེ་གིས་སྦེ་འདི་ནང་ལུ་སྔོན་འགོག་དང་ཨ་ནི་གི་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར་ལགས། ཏེ་དེ་འབདཝ་ལས་བརྟེན་ཏེ་ང་བཅས་ཀྱིས་འོང་འབབ་དང་ཅ་དམ་གྱི་ལས་ཁུངས་དང་གཅིག་ཁར་མཉམ་འབྲེལ་གྱི་ཐོག་ཁ་ལས་སྦེ་ཏེ་ང་བཅས་ཀྱིས་འདི་ནང་ལུ་ལས་ཚོགས་ཀྱི་གྲངས་བཅད་ཀྱི་འཆར་གཞི་ཟེར་ཨ་ནི་གི་ཐོག་ཁ་ལས་སྦེ་ཏེ་ད་ལྟོ་ཚུན་ཚོད་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་རྐྱབ་རྐྱབ་ཡང་ཞིབ་འཚོལ་འབད་འབདཝ་གི་ཤེས་རྟོགས་བྱུང་བྱུངམ་གི་ཡོད་མི་གི་ལྟ་སྟངས་འདི་གིས་སྦེ་ཏེ་ང་བཅས་ཀྱིས་འདི་འཆར་གཞི་ཅིག་བཟོ་སྟེ་གིས་སྦེ་འདི་ཁོང་ལུ་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ཁོང་གིས་ད་ལྟོ་ཡང་ལག་ལེན་འཐབ་དོ་ཟེར། ཏེ་འདི་ནང་འདི་གཉིས་ལས་ཏེ་ལས་ཁུངས་གཉིས་ཀྱི་བར་ན་ལུ་ད་ལྟོ་འབད་བའི་གི་ལཱ་འདི་ཚུ་ཡང་ལཱ་འགན་འདི་ཚུ་ནང་ལུ་ཏེ་ང་བཅས་ཨ་ནི་གཅིག་གིས་གཅིག་གནས་གོ་བ་འདི་ཚུ་གཅིག་གིས་གཅིག་ཨ་ནི་བརྡ་སྤྲོད་ཕར་ཚུར་འབད་དེ་གིས་སྦེ་ཏེ་ལེགས་བཅོས་འབད་ནི་གི་ནང་ལུ་ཕྱག་ལཱ་ཨ་ནི་སྦེ་གནང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་དམིགས་བསལ་དུ་ང་བཅས་ར་གི་མར་ལས་བྱེདཔ་འདི་ཚུ་ལུ་ ཏེ་ཁོང་གིས་འགྲངས་ཆེ་ཡར་དྲག་བཏང་ནི་ཡང་དྲང་བདེན་གྱི་ཕྱག་ལཱ་གནང་ནི་གི་ཐབས་ལམ་ལུ་དམིགས་ཏེ་གིས་སྦེ་ང་བཅས་ཀྱིས་འདི་ནང་ལུ་དམིགས་བསལ་གྱི་ཨ་ནི་རྗེས་དྲན་གྱི་ཐོག་ཁ་ལུ་སྦེ་ཏེ་ཁོང་ལུ་སྦྱོང་བརྡར་ཡང་དུས་ཅི་ཟླཝ་དྲུག་གི་ནང་ལུ་ར་ང་བཅས་ཀྱིས་སྦྱོང་བརྡར་འབད་བ་ཅིན་ཁག་བརྒྱད་དེ་ཅིག་ཏེ་ལས་བྱེདཔ་འབད་བ་ཅིན་317་དེ་ཅིག་ལུ་ང་བཅས་ཀྱིས་འདི་སྦྱོང་བརྡར་ཅིག་གནང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་འདི་ནང་ལུ་དོ་རུང་ལྷན་ཐབས་རྐྱབ་ཚུགས་ནི་གི་དམིགས་ཏེ་གིས་སྦེ་ཏེ་ང་བཅས་ཀྱིས་ཚོང་འབྲེལ་པ་དང་ཚོང་ལཱ་ནང་ལཱ་འབད་མི་ཕྱག་ལཱ་གནང་མི་འདི་ཚུ་གི་ནང་ལུ་ཡང་ཏེ་འགྲངས་ཆེ་ཁོང་གིས་ཡང་འགྲངས་ཆེ་འདི་ཉམས་སུ་ལེན་ཏེ་གིས་སྦེ་འདི་ནང་ལུ་འགྲངས་ཆེ་ཡར་དྲག་བཏང་ནི་ནང་ལུ་ག་དེ་སྦེ་ཕན་ཐོགས་ནི་ཨིན་ན་གི་ཨ་ནི་ཚུ་གི་ནང་ལུ་ཡང་ང་བཅས་ཀྱིས་ཐབས་ལམ་ཅིག་བཟོ་སྟེ་གིས་སྦེ་ད་ལྟོ་འདི་ང་བཅས་ཀྱིས་ཨ་ཙི་ཐག་བཅད་བཟོ་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། སོ་ང་བཅས་རའི་ཁ་ཐུག་ལས་འདི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་འདི་ག་དེ་དྲག་དྲག་ལས་ཁུངས་དང་གཅིག་ཁར་མཉམ་འབྲེལ་གྱི་ཐོག་ཁ་ལས་སྦེ་ཏེ་སྔོན་འགོག་གི་ཕྱག་ལཱ་འདི་ཚུ་ད་ལྟོ་ང་བཅས་ཀྱིས་བརྩམས་འདི་ནང་ལུ་ལག་ལེན་འཐབ་པའི་གི་ཨ་ནི་བཟུམ་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། མ་པ་ང་རའི་གི་དྲི་བ་འདི་ཐུང་སུ་ཅིག་བ་གི་མེན། ཨིན་རུང་ཡང་ནཱ་ལས་གོ་བརྡ་གི་ལས་རིམ་སྦེ་འབདཝ་ད་རྒྱས་ཤིང་རྒྱས་པ་མ་བཏུབ་བཏུབ་སྦེ་གསུངམ་ཨིན་པས། ད་དུས་ཚོད་དང་འཁྲིལ་འབདཝ་ད་བཅུད་བསྡུ་སུ་བསྡུ་སུ་ཅིག་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། དེ་མེན་ནཱ་ལས་ཞུ་དགོ་པའི་གི་རིམ་པ་ཚུ་ཞུ་མི་ཚུགས་ནི་མས་ཟེར། ཅིག་ད་ཅི་ནཱ་ལོ་རྒྱུས་ཐོན་འབདཝ་ད་ལུ་ངན་ལྷད་ཡང་ཉོག་བཤད་བཀོད་ཞིནམ་ལས་ཞིབ་དཔྱད་འབད་ཞིབ་དཔྱད་འབད་བའི་གི་ནམ་དུས་ལུ་དབྱེ་བ་ཁག་ལྔ་དེ་ཅིག་སྦེ་གསུངས་ཏེ་སྨོ་ལགས་ནཱ་མདོ་ཆེན་ལས། གཅིག་འདི་བདག་སྐྱོང་གི་དང་ལེན་འབད་ནི་གི་དོན་ལུ་ལོག་བཙུགས་ཏེ་རང་རང་སོ་སོ་ནང་བཏང་དོ་འོང་ནི་མས་ལགས། ཨ་ནི་བཏང་བའི་གི་ཤུལ་ལས་ང་བཅས་ཀྱིས་ལོ་རྒྱུས་ག་དེ་སྦེ་གོཝ་སྨོ། ང་བཅས་ཀྱི་མཐོང་སྣང་ནང་ག་དེ་སྦེ་མཇལཝ་སྨོ་ཟེར་བ་ཅིན་རྟིང་བདའ་རྩིས་བདའ་ཆེམ་ཅིག་མས་བཏངམ་འདྲས་ཟེར་ལྷན་ཚོགས་ཀྱིས། ག་ཅི་སྨོ་ཟེར་བ་ཅིན་བདག་སྐྱོང་གི་དང་ལེན་འབད་དགོཔ་སྦེ་ཐོན་པའི་ཁ་ནང་གི་རྨ་འདི་ལྕེ་གིས་བཅོ་སྦེ་སྦེ་ནང་ན་གཅིག་གཅིག་བསྟུན་གྲོས་རེ་རྐྱབ་གཅིག་གཅིག་ལྷན་ཐབས་རེ་འབད་རྒྱབ་སྐྱོར་རེ་འབད་སྦེ་ལོག་འདི་ལུ་ཁྲིམས་ཅིག་ཉེས་ཁྲིམས་ཅིག་ག་ནི་ཡང་མིན་འདུག་བཟུམ་སྦེ་དང་ལེན་ཅིག་ག་ནི་ཡང་མེདཔ་བཟུམ་མའི་གི་ཚོར་སྣང་བྱུང་མི་འདུག། ང་བཅས་ར་གིས་མཇལཝ་ཨིན་པས་ཟེར། ཨ་ནི་ཅིག་རྟིང་བདའ་ལྷན་ཚོགས་ཀྱིས་རྩིས་བདའ་ཅིག་གནང་ནི་ཡོད་ག་ཟེར། ལགས། བཀའ་དྲིན་ཆེ། ད་ང་བཅས་ཀྱི་ལོ་རྒྱུས་སླབ་འབདཝ་ད་དང་ལེན་ཟེར་མས་པ། དེ་འབདཝ་ད་དང་ལེན་སྙན་ཞུ་ཨིན་ལགས། དང་ལེན་ཉོག་བཤད་འདི་ལུ་དབྱེ་ཞིབ་ཅིག་འབད་སྦེ་འདི་གི་དང་ལེན་གྱི་སྙན་ཞུ་འདི་ང་བཅས་ལྷན་ཚོགས་ལུ་ཕུལ་དགོ་ལགས། ལྷན་ཚོགས་ནང་ལུ་ཕུལ་ཞིནམ་ལས་འདི་ནང་ལུ་བཏུབ་པས་ག་མི་བཏུབ་པས་ག་འདི་ད་རུང་ར་ང་བཅས་ར་གི་ཚོགས་ཆུང་གིས་དེ་ལས་ལྷན་ཚོགས་ལུ་ཡོང་། ཨ་ནཱ་ལུ་ཚོགས་ཆུང་གི་གྲོས་འདེབས་ཡང་ཡོད་ལགས། ཨ་ནཱ་ལུ་ད་བཏུབ་པ་ཅིན་བཏུབ་པས་མ་བཏུབ་པ་ཅིན་མི་བཏུབ་པས་ཟེར། ད་དཔེ་སྦེ་ཞུ་དགོ་པས། འདི་ནང་ལུ་ད་ཨ་ཙི་ཅིག་སྦེ་རྒྱང་མཐོང་གཟིགས་མི་འདི་ཚུ་ལུ་ཧ་གོ་ནི་གི་དོན་ལས་ལགས། ད་ང་དཔེ་གསུམ་འདི་ཅིག་སྦེ་ཞུ་གེ། ནཱ་ལུ་དང་པ་ང་བཅས་ཉོག་བཤད་ནང་ལུ་ད་མི་ཨ་ནེམ་གྱིས་རྫོང་ཁག་ཨ་ནཱ་ལུ་གཞུང་གི་ས་ནང་ལུ་ཧམ་འཛུལ་འབད་དེ་ཁྱིམ་རྐྱབ་སྦེ་སྡོད་ནུག་ཟེར་ཉོག་བཤད་འོང་མས། དེ་བདག་སྐྱོང་གི་འབྲེལ་བ་ཨིན་མས་པ། ད་ང་བཅས་རྫོང་ཁག་ནང་ལུ་བཏང་། ད་རྫོང་ཁག་གིས་ག་དེམ་ཅིག་སྦེ་ཞིབ་དཔྱད་འབད་སྦེ་དེ་ནང་ལུ་ང་བཅས་ཀྱིས་ཞིབ་དཔྱད་འབད་ཡི། མི་འདི་ལུ་ཁྱིམ་འདི་བཤུབ་བཏང་ད་ཟེར་ང་བཅས་ཀྱིས་ཁོ་ལུ་དེ་སྦེ་བཀའ་གནང་ཡི་ཟེར་ང་བཅས་ལུ་སྙན་ཞུ་ལྷོདཔ་མས་པ། དེ་འབདཝ་ཁྱིམ་འདི་བཤུབ་བཏང་ཡི་ག་མ་བཏང་ག་འདི་ང་བཅས་ཀྱིས་མི་ཤེས་པས་པ་ཏེ། ཨ་ནི་འབད་ནི་འདི་བརྟག་དཔྱད་སྙན་ཞུ་འབག་ཤོག་ཟེར་ང་བཅས་ཀྱིས་དེ་སྦེ་སྒྲུབ་བྱེད་དང་སྦྲགས་ཏེ་གིས་སྦེ་བརྟག་དཔྱད་ཀྱི་ཨིམ་པི་ལི་མེན་ཊེ་ཤཱན་གྱི་རི་པོརཊ་འབག་ཤོག། ང་བཅས་ལུ་དེ་ལས་རྐྱངམ་ཅིག་ང་བཅས་ཀྱིས་འདི་ཆ་འཇོག་འབད་བཞག་འོང་ཟེར། དེ་ལས་གཅིག་འདི་ད་ཉོག་བཤད་ནང་ལུ་ཕྱོགས་རིས་དང་ཕྱོགས་ལྷུང་གི་ཐོག་ཁ་ལས་དཔེ་འབད་བ་ཅིན་གོ་གནས་བསྐོ་བཞག་འབད་ཡི་ཟེར་འོང་མས་པ། དེ་ཡང་ང་བཅས་ཀྱིས་ཟེར་ནོ་ཕྱོགས་རིས་ཆ་དང་ཕྱོགས་རིས་ཡོད་ག་མེད་ག་འདི་ནང་ལུ་ཁེ་ཕན་ག་དེ་སྦེ་བལྟ་ཅི་ཁ་གསལ་ཧིང་སངས་ས་སྦེ་མི་འོང་མས། འདི་ང་བཅས་ཀྱི་བདག་སྐྱོང་ཡང་རང་ས་གི་ཁྲི་འཛིན་ཨ་ནི་ཚུ་ལུ་བཏང་སྦེ་ཁོང་གིས་ང་བཅས་ལུ་སྙན་ཞུ་ཅིག་བཏང་། ཨ་ནཱ་ལུ་འབདཝ་ད་ལུ་ཁོང་གིས་ཞིབ་དཔྱད་ལེགས་ཤོམ་སྦེ་འབད་ག་མ་འབད་ག་སྙན་ཞུ་ཅིག་བཏང་ཞིནམ་ལས་འདི་ནང་ལུ་ག་དེམ་ཅིག་སྦེ་ཨ་ནི་ཉོག་བཤད་འདི་མི་བདེན་པས་ན་བསྐོ་བཞག་འབད་མི་འདི་རང་གི་བཅའ་ཁྲིམས་དང་འཁྲིལ་ཏེ་སར་བིསི་རུལ་དང་འཁྲིལ་ཏེ་ཨིན་མས་ཟེར་ང་བཅས་ལུ་སྙན་ཞུ་ལྷོདཔ་སྨོ་ལགས། བཅའ་ཁྲིམས་དང་འཁྲིལ་ཏེ་ཨིན་མས་ག་མེན་མས་ག་འདི་ད་རུང་ར་ང་བཅས་ཀྱི་སྦེ་ལགས། འགོ་དཔོན་ཚུ་གིས་བདེན་དཔང་འབད་བཏུབ་ག་མ་བཏུབ་ག་འདི་ཆ་འཇོག་འདི་ནང་ལུ་བདེན་དཔང་འོང་ལགས། དེ་ལས་ཅིག་ཉོག་བཤད་ག་བཟུམ་འོང་མས་ཟེར་ཡིག་ཚང་ཨ་ནི་འགོ་དཔོན་འདི་གི་ཁག་འབག་གི་ལཱ་འདི་ཌའི་རེཀཊ་ཨེ་ཝརཌ་ལགས། རིན་བསྡུར་མ་འབད་བར་བྱིན་ད་ཡི་ཟེར། ཨ་ནི་བཟུམ་འབད་བ་ཅིན་ང་བཅས་ཀྱིས་ཨ་ནི་འདི་རྒྱལ་གཞུང་རྩིས་ཞིབ་དབང་འཛིན་གྱི་འགན་ཁུར་མས་པ། ཨ་ནི་འདི་ང་བཅས་རྒྱལ་གཞུང་རྩིས་ཞིབ་དབང་འཛིན་ལུ་བཏང་། ཏེ་ཁོང་གིས་འདི་གི་དང་ལེན་སྙན་ཞུ་ཅིག་ཨིན་པ་ཅིན་ཨིན་པས་མེན་པ་ཅིན་མེན་པས་ཟེར། ཨིན་པ་ཅིན་ཁོང་གིས་ཁོང་རའི་ཁ་ཐུག་ལས་འདི་ག་དེ་སྦེ་དེ་འབད་ནི་ཨིན་ན་ཁོང་ར་གི་ལམ་ལུགས་ཡོད། ལགས་ལགས། ད་ཨ་ནི་སྦེ་ཨིན་མས། འདི་ནང་ལུ་ དོགས་པ་ཆུང་ཀུ་ཅིག་ངན་ལྷད་ཀྱི་དོགས་པ་ཆུང་ཀུ་ཅིག་འདུག། ཨ་ནི་དབྱེ་ཞིབ་འབད་ནི་རྩིས་འབད་ནི་གི་དབང་ཚད་ཁོང་ལུ་མིན་ནུག་ཟེར་ང་བཅས་འབད་བ་ཅིན་ཏེ་ཨ་ནི་འདི་ང་བཅས་ཀྱིས་ཨིན་ཝེསི་ཊི་གེ་ཤཱན་ཞིབ་དཔྱད་འབད་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས་སོ། ད་མ་འཕྲོ་མཐུད་དེ་ཕུལ་དགོ་ནི་མས། ནཱ་མདོ་ཆེན་ལུ་ཅིག་ཨ་ནི་ཞུ་དགོ་ནི་མས་ལགས། ད་སྙན་ཞུ་ཕྱི་གསལ་ནང་གསལ་ཅིག་རྐྱབ་སྦེ་སྦེ་མར་ལས་ལྷོད་མི་གི་སྙན་ཞུ་འདི་ཨིན་ན་མེན་ན་ཏན་ཏན་སྦེ་ཐག་བཅད་མ་ཚུགས་པ་ཅིན་བརྡ་དོན་ཁ་གསོ་ལེན་པ་ཏེ་ཡིག་ཚང་གི་ད་གཙུག་སྡེ་ཁག་གི་ས་གོ་ནང་ལས་ཕར་འགྱོ་དོ་འོང་ནི་མས། ཨ་ནི་ནང་ལུ་མི་གིས་ག་ཅི་དོགས་པ་ཆགསཔ་མས་ཟེར་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཁྱོད་ཨརཝ་རྐུ་རྐུཝ་བཟུམ་ཅིག་འདུག། ཁྱོད་བཅའ་སྒྲིག་རྐྱབ་སྨ་རེ། བཅའ་སྒྲིག་མ་རྐྱབ་པ་ཅིན་ད་མ་ངན་ལྷད་ནང་ཚུད་འོང་སྨ་རེ་ཟེར་གྱི་བརྡ་འབད་དོ་བཟུམ་སྦེ་མི་གིས་ཨ་ནི་སྦེ་གོ་བ་ལེནམ་ཨིན་པས་ཟེར། ཨ་ནི་འབདཝ་ད་བརྡ་དོན་ཁ་གསོ་ལེན་ནི་གི་དོན་ལུ་ས་གོ་ནང་འོང་ཞིབ་དཔྱད་འབད་ནི་གི་རིམ་པ་ནང་ལུ་འདི་གིས་ཐོ་རེ་མི་ཕོག་ག་ཟེར། བརྡ་དོན་ཁ་གསོ་ལེན་དགོ་པའི་གི་དམིགས་ཡུལ་ཅིག་ཧིང་སངས་ས་ཅིག་གསུང་གནང་ཟེར། ལགས། མ་པ་ད་ཁྱོད་ར་གིས་གསུང་དོ་བཟུམ་སྦེ་དེ་བྱུང་སྲིད་དོ་འོང་ཟེར་ང་ར་གིས་མནོཝ་མས་ལགས། རང་རྐྱང་གི་བསམ་འཆར་ཨིན། ཏེ་ཨིན་རུང་ཡང་ད་དམིགས་ཡུལ་གྱི་ཐད་ཁར་འབདཝ་ད་ལུ་ཏེ་ད་ཐད་ཀར་ཞུ་བ་ཅིན་ཏེ་གཙོ་བོ་ར་ད་ཅི་ནཱ་ཁྲི་འཛིན་གྱིས་ལྷན་འཛིན་གྱིས་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཁ་ཐུག་ལས་འདི་ཏེ་ད་བརྡ་དོན་ཁ་གསོ་འདི་ཏེ་གཙོ་བོ་ར་འབད་དགོཔ་འདི་ཏེ་ད་ཅི་མ་པ་ང་ར་གིས་གོང་ལས་ཞུ་ཡི། ཏེ་ཕྱི་གསལ་ནང་གསལ་ཅིག་ཏེ་ད་ང་བཅས་ཀྱི་ཉོགས་བཤད་འདི་ཏེ་ཐོབ་པའི་གི་ནམ་དུས་ལས་ར་ཏེ་ཕྱི་གསལ་ནང་གསལ་ཅིག་ལེགས་ཤོམ་སྦེ་རྐྱབ་ཚུགས་པ་ཅིན་ཏེ་ད་ཨ་ནི་འདི་གིས་ཏེ་ཕན་རླབས་ཅིག་ཏེ་ད་མི་ཆེ་ག་ཟེར་མནོ་སྟེ་གིས་སྦེ་ཏེ་ང་བཅས་ཁ་ཐུག་ལས་འདི་དམིགས་ཡུལ་འདི་ཏེ་དེ་གུ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། ཏེ་དེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཀྱི་ཞིབ་དཔྱད་ཏེ་ནང་ལུ་མ་བཏང་མི་གི་སྔ་གོང་ལས་ར་ཏེ་ཉོགས་བཤད་འདི་ཐོབ་པའི་གི་ནམ་དུས་ལས་ཏེ་ཨིནམ་གིས་ཨིནམ་མེནམ་གིས་མེནམ་ཏེ་ཕྱི་གསལ་ནང་གསལ་འདི་ཏེ་ག་དེམ་ཅིག་ཏེ་ད་ཐག་བཅད་རྐྱབ་ཚུགས་ཚུགསཔ་ཅིག་ཏེ་རྐྱབ་ད་པ་ཅིན་ཏེ་གཙོ་བོ་ར་དམིགས་ཡུལ་འདི་ཏེ་ང་བཅས་ཀྱི་ཁ་ཐུག་ལས་གལ་སྲིད་ག་དེམ་ཅིག་སྦེ་ཏེ་ད་ཞིབ་དཔྱད་ཀྱི་ནམ་དུས་ལུ་ལྷོདཔ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་གཙོ་བོ་ར་དོགས་པ་འདི་ག་དེམ་ཅིག་བཀག་ཚུགས་ཚུགསཔ་ཅིག་ཏེ་སྔ་གོང་ལས་ར་བཀག་ད་པ་ཅིན་ཏེ་ཞིབ་དཔྱད་ཀྱི་ནམ་དུས་ལུ་ལྷོདཔ་ད་ལུ་ཏེ་ཡོདཔ་ཅིག་ཧ་ལམ་མི་སྡེ་ནང་ལུ་ཏེ་མང་ཤོས་ཅིག་གིས་ཏེ་ཐུགས་བསམ་ཡང་དེ་སྦེ་ར་བཞེསཔ་མས། ཏེ་ད་ཡོདཔ་ཅིག་ཧ་ལམ་ང་ར་གིས་གོ་དོ་བཟུམ་སྦེ་འབད་བ་ཅིན་ཏེ་དེ་སྦེ་གསུང་ཡང་གསུངམ་མས་ལགས། ཏེ་ད་མི་དཀར་ལུ་ཞྭ་ནག་ཕུབ་ཟེར། ཏེ་ངན་ལྷད་ལས་བརྟེན་པའི་གི་ཏེ་ངན་ལྷད་བཀག་སྡོམ་གྱི་ང་བཅས་ཀྱི་ད་ཞིབ་དཔྱད་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་སྟབས་བདེཝ་མ་བདེཝ་བྱུང་མི་འདི་ཚུ། ད་ཨ་ནི་ཚུ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་ཞིབ་དཔྱད་ནང་ལུ་མ་བཏང་མི་གི་སྔ་གོང་ལས་ར་ཏེ་ང་བཅས་ཀྱི་ཁ་ཐུག་ལས་ཏེ་ག་དེ་དྲག་དྲག་ཅིག་ཏེ་ད་ཨིན་ཕོར་མེ་ཤཱན་ཨེན་རིཆ་མེནཊ་གི་ཐོག་ལས་ཏེ་ཕྱི་གསལ་ནང་གསལ་ཅིག་རྐྱབ་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ཏེ་དམིགས་ཡུལ་འདི་ཏེ་དེ་ལུ་བསྐྱེད་དེ་གིས་ཨིན་ཟེར་ཞུ་ནི་ཨིན་ལགས། ཞིབ་དཔྱད་ནང་ཞིབ་དཔྱད་ཀྱི་རིམ་པ་ནང་ཐོ་མི་ཕོག་པས་ག་ལགས། ད་དེ་གི་ཐད་ཁར་འབདཝ་ད་ལུ་འདི་མ་པ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་འདི་ཏེ་ག་དེ་ཏེ་ད་གཟབ་གཟབ་ཅིག་ཏེ་ང་བཅས་རའི་ཁ་ཐུག་ལས་འདི་ཏེ་དེ་སྦེ་ར་དཔའ་བཅམ་དོ་ཟེར་ཞུ་ནི་ཨིན་ལགས། ཏེ་ད་གལ་སྲིད་ག་དེམ་ཅིག་སྦེ་ང་བཅས་ཀྱིས་ཏེ་ད་ཡིག་ཆ་འདྲཝ་ཏེ་ལེན་དགོ་དེ་གིས་ར་འབད་རུང་ར་ད་ཐད་ཀར་ཕྲང་ཕྲང་ས་ད་ཨ་ཕི་ཉོགས་བཤད་འདི་དང་འབྲེལ་བའི་གི་ཏེ་ཡིག་ཆ་འདི་ལེན་པར་བཏངམ་མེན་པར་ཏེ་ད་ཡོདཔ་ཅིག་ཧ་ལམ་ང་བཅས་རའི་ཁ་ཐུག་ལས་འབད་བ་ཅིན་ཏེ་ཡོདཔ་ཅིག་ག་དེ་དྲག་དྲག་ཅིག་ཏེ་སྦ་གསང་གི་སྒོ་ལས་ར་ཏེ་ད་ཨ་ནི་ཉེན་ཁ་འདི་ཚུ་ཏེ་ག་དེ་དྲག་དྲག་མ་ཉུང་སུ་སྦེ་བཟོ་ནི་གི་ཏེ་གནས་སྐབས་འདི་དེ་སྦེ་ར་སྒྲིག་དོ་ཟེར་ཞུ་ནི་ཨིན་ལགས། ལགས། ཏེ་ཨིན་རུང་ཡང་ཏེ་ད་མ་པ་ལས་སྦེ་ཕུན་ཚོགས་ཁྱོད་ར་གིས་གསུང་དོ་བཟུམ་སྦེ་ཏེ་ལགཔ་གཅིག་གིས་སླབ་ཨིན་མས། ཏེ་ལགཔ་རྫ་མ་བརྡུངམ་ད་ལུ་ཏེ་རྫ་ནང་ཟེར་སླབ་དོ་བཟུམ་སྦེ་ཏེ་འཐུས་རེ་རེ་གཉིས་གཉིས་རེ་འདི་ཏེ་མ་པ་བྱུང་སྲིད་དོ་འོང་ལགས། ཏེ་ཨིན་རུང་ཡང་ད་ལྷན་ཚོགས་ཀྱི་ཁ་ཐུག་ལས་འདི་གཙོ་བོ་ར་ཏེ་ད་ང་བཅས་ཀྱི་དམིགས་ཡུལ་འདི་ལུ་ར་ཏེ་ཐོ་མ་ཕོགཔ་ཅིག་སྦེ་སྒྲུབ་ཚུགས་པ་ཅིན་ཏེ་ད་ཨ་ནི་འདི་ལུ་ར་ཨ་ནི་གིས་ར་ཏེ་ཕན་རླབས་ཅིག་མི་ཆེ་ག་ཟེར་མནོ་སྟེ་གིས་སྦེ་ཏེ་དཔའ་དེ་ལུ་བཅམ་སྟེ་གིས་སྦེ་ཏེ་ཕྱག་ལཱ་འདི་ཚུ་དེ་སྦེ་ར་གནང་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། སློབ་དཔོན་རིན་ཆེན་རྣམ་རྒྱལ་ལུ་ད་མ་གནས་ཚུལ་མཇུག་བསྡུ་སྦེ་ནཱ་ལས་སྦེ་འགོ་བཙུགས་ལོག་གོ་སྐབས་ནཱ་ལུ་ཕུལ་དགོ་ནི་མས་ཟེར། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་སྤྱིར་བཏང་མི་མང་གིས་དོགས་པ་ག་ཅི་བཞེསཔ་མས་ག། དེ་ལས་མི་གི་ཁ་ཐུག་ལས་དེ་ནང་ལུ་འབད་རུངམ་དང་མ་རུངམ་འབད་ཆོགཔ་དང་མ་ཆོགཔ་དེ་ལས་ལྷན་ཁག་དང་ལྷན་ཚོགས་དང་འབྲེལ་བ་འཐབ་འབདཝ་ད་སྟབས་མ་བདེཝ་དུམ་གྲ་རེ་ཡོད་མི་ཚུ་གཞི་བཟུང་སྟེ་གིས་སྦེ་ང་བཅས་སྤྱིར་བཏང་གི་གྲོས་བསྡུར་དེ་ཨེམ་ཅིག་སྦེ་བཞག་ནི་ཟེར། ད་མ་གནས་ཚུལ་གྱི་ཤུལ་ལས་ཨིན་པ་ཅིན་ལྷན་ཚོགས་ནང་ལུ་ཏེ་ལཱ་འབདཝ་ད་ལུ་སྟབས་མ་བདེཝ་ཨ་ནི་འདུག་ཨ་ནི་འདུག་ཟེར་སླབ་མི་ལེ་ཤ་ཐོནམ་ཨིན་པས་ལགས། ཐ་ན་སྤྱི་ཚོགས་ལས་འགོ་བཙུགས་ཏེ་གིས་ར་སླབ་མི་ལེ་ཤ་ཐོནམ་ཨིན་པས། ཨ་ནི་ཚུ་རེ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 ་སྦེ་གྲོས་བསྡུར་འབད་ནི་གི་གོ་སྐབས་ཕུལ་གེ། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རྒྱལ་རབས་གནས་ཡུན་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་ལུ་ཡོད་པའི་ས་ཆ་གླ་ཁར་བཏང་ནི་གི་དུས་མཐུན་གྱི་ཐོ་ཚུ www.gyayrap.bt ནང་ལུ་བཀོད་དེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་77889658ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། SPD Emissions གིས་སྤྱི་ཟླ་2པའི་སྤྱི་ཚེས་13ལུ་གཞལམ་སྒང་དང་སྤྱི་ཚེས་14དང་15ལུ་བུ་ལི་སྤྱི་ཚེས་16ལུ་གླང་མཐིལ་དེ་ལས་སྤྱི་ཚེས་17ལས་21ཚུན་ཀྲོང་གསར་དེ་བཟུམ་སྦེ་སྤྱི་ཚེས་22ལས་26ཚུན་བུམ་ཐང་ལུ་སྦེ་སྣུམ་འཁོར་ཐོན་ལུང་བརྟག་ཞིབ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17998146གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱི་གི་རིན་བསྡུར་པ་ཚུ་གིས་དངུལ་གྱངས་ཁ་དང་དབྱེ་བ་ཕྱེ་ནི་དེ་ལས་དངུལ་རྫུན་མ་ལྟ་ཞིབ་ཀྱི་འཕྲུལ་ཆས་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་19དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་102དང་126གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནམ་དྲོ་པ་ཤར་བའི་དཀར་གསལ་མ་ཡིན། སྐལ་བཟང་ཆོས་སྒྲོན་ཁྱོད་ར་ཨིན། གནམ་ཉིམ་ཤར་བའི་སྒྲོན་ཉམས་ཡང་། སྐལ་བཟང་ཆོས་སྒྲོན་ཁྱོད་ར་ཨིན། ག་དེམ་ཅིག་སྦེ་ང་བཅས་ནི་ཚེ་ད་རིས་གཉེན་དང་འགྲོགས་ཏེ་སྡོད་མ་ཚུགསཔ་འདྲཝ་ཅིག་འབད་བ་ཅིན་ཁྱོད་ང་ལུ་མ་དགའཝ་མི་སྐྱེ་སྨོ། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་རྐྱེན་ངན་ཞི་ཐབས་དེ་ལས་འབྲུག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་དམིགས་ཏེ་འཕགས་མཆོག་གྲུབ་ཐོབ་རིན་པོ་ཆེའི་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་བླ་སློབ་དང་ཁྲོམ་དམངས་ཉམས་ལེན་པ་ཞལ་གྲངས་200ལྷགཔ་ཅིག་གིས་འཇམ་དབྱངས་དགྱེས་པའི་གླིང་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་10པ་དེ་སྤྱི་ཟླ་2པའི་སྤྱི་ཚེས་15ལས་23ཚུན་ཉིན་གྲངས་དགུ་གི་རིང་ལུ་བསམ་རྩེ་བདུད་འདུལ་མཆོད་རྟེན་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དོན་ལུ་མག་གསར་ཕོ་སྐྱེས་260དང་ཨམ་སྲུ་69ཡོངས་བསྡོམས་མི་གྲངས་329གི་ས་སྟོང་ཡོད་ཟེར་ཨིན་མས། ཐོ་བཀོད་ཡང་སྤྱི་ཟླ་2པའི་སྤྱི་ཚེས་11ལས་འགོ་བཙུགས་ནི་ཟེར་ཨིནམ་ད་གཞན་མི་ཁ་གསལ་དང་ཐོ་བཀོད་ཀྱི་དོན་ལུ་www.rbb.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལོ་བི་ས་ལུ་2.0 MLD Water Treatment Plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤ་རོ་རྫོང་ཁག་བཙན་ཏོ་རྒེད་འོག་ཟངས་ཁ་ཕུག་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་8ལུ་ཨེ་ཕི་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལས་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་འདི་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་ཐོག་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་ཐོག་ལུ་ནང་འཁོད་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། མི་ཐོག་འགོ་དཔོན་གོངམ་གི་དོན་ལུ་ཞུ་ཡིག་བཙུགས་མི་ཚུ་མི་ཐོག་ཡང་ན་ཚོང་འབྲེལ་བདག་སྐྱོང་དང་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་10གྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པའི་དོན་ལུ་ཨིན་པ་ཅིན་རྩིས་རིག་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་8ཀྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་2པའི་སྤྱི་ཚེས་27གྱི་ནང་འཁོད་བཙུགས་གནང་། ཧེ་མ་ལས་ཞུ་ཡིག་བཙུགས་ཡོད་པ་ཅིན་ལོག་སྟེ་བཙུགས་མི་དགོ་ནི་དང་ཁ་གསལ་འགན་ལེན་ལུ་འགྱུར་བཅོས་ག་ནི་ཡང་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་32260000 གྱི་ནང་ལུ་འབྲེལ་བ་འཐབ་གནང་། སྟག་ཚང་པད་ཕུ་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོརབུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱི་ལོ་ལྟར་སྙན་ཞུ་དང་འཁྲིལཝ་ད་སྤྱི་ལོ་2023དང་2024ལོའི་ནང་འཁོད་འབྲུག་མི་ཕྱི་རྒྱལ་ལུ་ལཱ་འབད་བར་བཏང་མི་གི་གྱངས་ཁ་འདི་ཡར་སེང་སོང་ཡོདཔ་སྦེ་བཀོད་དེ་འདུག། ཐིམ་ཕུག་དགེ་བསྙེན་དང་སྨན་དབང་རྒེད་འོག་གི་གཡུས་ཚན་དག་པ་ཅིག་ནང་ལུ་ལྕང་ལ་རྐྱབ་ནི་གི་དོན་ལས་ཞིང་ཆུ་མ་ལང་པའི་དཀའ་ངལ་ཐོན་ཏེ་ར་འདུག། སྦེ་འབྲུག་གི་གནས་ཚུལ་ཁ་གསལ་སྦེ་ཞུ་གེ། ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱི་ལོ་ལྟར་སྙན་ཞུ་དང་འཁྲིལཝ་ད་སྤྱི་ལོ་2023དང་2024ལོའི་ནང་འཁོད་ལུ་འབྲུག་མི་ཕྱི་རྒྱལ་ལུ་ལཱ་འབད་བར་བཏང་མི་གི་གྱངས་ཁ་འདི་ཡར་སེང་སོང་ཡོདཔ་སྦེ་བཀོད་དེ་འདུག། དེ་གི་ནང་ལས་ལཱ་གཡོག་མང་སུ་ཅིག་ལྟ་བཤལ་དང་མགྲོན་སྐྱོང་གི་ལས་སྡེ་ནང་ལུ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ཕྱི་རྒྱལ་ལུ་ལཱ་འབད་བར་འགྱོ་མི་མང་སུ་ཅིག་ཨམ་སྲུ་ཚུ་ཡོདཔ་ད་དེ་ཡང་སྤྱི་ལོ་2023དང་2024ལོའི་ནང་འཁོད་ཨམ་སྲུ་སྟོང་ཕྲག་གཅིག་ལྷགཔ་ཅིག་ལུ་གོ་སྐབས་བྱིན་ཡོད་པའི་གི་སྙན་ཞུ་འདུག། ཕྱི་རྒྱལ་ལུ་འབྲུག་མི་ལཱ་འབད་བར་བཏང་མི་ཚུ་གི་གྲས་ལས་ལཱ་གཡོག་མང་སུ་ཅིག་ཞབས་ཏོག་དང་ལྟ་བཤལ་ལས་སྡེ་ནང་ཨིནམ་ད་དེ་ཡང་མི་ངོམ་1,400ལྷགཔ་ཅིག་ཡོདཔ་ཨིན་མས། དེ་གི་འོག་ལས་ར་ཚོང་ཁང་ཚུ་ནང་ལཱ་འབད་མི་190ལྷགཔ་ཅིག་དང་ཤེས་རིག་དང་རིག་རྩལ་གོང་འཕེལ་ནང་50ལྷགཔ་ཅིག་དེ་ལས་གསོ་བའི་ལས་སྡེ་ནང་དྲུག་ཡོདཔ་སྦེ་བཀོད་དེ་འདུག། ཏེ་ཕྱི་རྒྱལ་ལུ་ལཱ་གཡོག་གི་གོ་སྐབས་བྱིན་ནིའི་ལས་འགུལ་འདི་སྤྱི་ལོ་2013གྱི་སྤྱི་ཟླ་དགུ་པའི་ནང་ལས་འགོ་བཙུགས་པའི་ཤུལ་ལུ་ལོ་རིམ་བཞིན་ར་གོ་སྐབས་འདི་མང་སུ་མང་སུ་སྦེ་བྱིན་ཡོདཔ་ཨིན་མས། ཨིན་རུང་སྤྱི་ལོ་2020དང་2021ལོ་ལུ་འབད་བ་ཅིན་ནད་ཡམས་ལས་བརྟེན་ལས་འགུལ་འདི་མཚམས་བཞག་དགོཔ་ཐོན་ནུག། ན་ཧིང་གི་རྩིས་ལོ་ནང་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་མི་ཌལ་ཨིསཊ་ལུ་ལཱ་གཡོག་གི་ལས་རིམ་དང་སིང་ག་པོར་ལུ་སྨན་གཡོགཔ་གི་གོ་སྐབས་ལས་འགུལ་གཉིས་འགོ་བཙུགས་ཡོདཔ་ཨིན་མས། ཏེ་ཕྱི་རྒྱལ་ལུ་ལཱ་འབད་བར་འགྱོ་སའི་རྒྱལ་ཁབ་ལྔ་ཡོད་མི་ཚུ་གི་གྲས་ལས་མང་ཤོས་ཀྱིས་ར་ཀུ་ཝེཊ་གདམ་ཁ་རྐྱབ་མི་ཟེར་ཨིན་མས། དེ་ཡང་སྤྱི་ལོ་2023དང་2024ལོའི་ནང་འབྲུགཔ་1,600ལྷགཔ་ཅིག་གིས་ཕྱི་རྒྱལ་ལུ་ལཱ་འབད་བར་འགྱོ་ས་ལས་བརྒྱ་ཆ་90དེ་ཅིག་གིས་ཀུ་ཝེཊ་ལུ་སོང་ཡོད་པའི་སྙན་ཞུ་འདུག། དེ་ལས་ཁོང་169དེ་ཅིག་གིས་ཀ་ཊར་དང་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་དེ་ལས་སིང་ག་པོར་དང་སི་ལོ་ཝེ་ནི་ཡ་ལུ་སོང་ཡོདཔ་ཨིན་མས། ཤེས་ཡོན་དང་འཁྲིལ་བ་ཅིན་མང་ཤོས་ཅིག་སློབ་རིམ་12པ་མཐར་འཁྱོལ་མི་དང་དེ་གི་ཤུལ་ལས་ར་སློབ་རིམ་10པ་མཐར་འཁྱོལ་མི་ཚུ་ཡོདཔ་ཨིན་མས། ཏེ་སློབ་རིམ་12མཐར་འཁྱོལ་མི་སྟོང་ཕྲག་གཅིག་ལྷགཔ་ཅིག་དང་སློབ་རིམ་10པ་མཐར་འཁྱོལ་མི་500ལྷགཔ་ཅིག་ཡོདཔ་ཨིན་མས། དེ་བཟུམ་སྦེ་མཐོ་རིམ་ཤེས་ཚད་རྫོགས་མི་60ལྷགཔ་ཅིག་ལུ་ཡང་གོ་སྐབས་བྱིན་ཡོད་པའི་སྙན་ཞུ་འདུག། སྤྱི་ལོ་2023དང་2024ལོའི་ནང་འཁོད་འབྲུགཔ་ཕྱི་ཁར་ལཱ་འབད་བར་བཏང་མི་ཚུ་གི་གྲས་ལས་1,100དེ་ཅིག་ཨམ་སྲུ་ཨིནམ་ད་ཁོང་མང་ཤོས་ར་ཞབས་ཏོག་དང་ཚོང་ཁང་དེ་ལས་ཤེས་རིག་ལས་སྡེ་ཚུ་ནང་ལཱ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་ནོར་བུ་དབང་འདུས་དང་གཅིག་ཁར་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་སྔོ་ལྗང་ལས་འཛིན་གྱིས་སྤྱི་ལོ་2023གྱི་སྤྱི་ཟླ་བདུན་པའི་ནང་ལུ་ཀར་བཱོན་ཨོཕ་སེཊ་རེ་བོ་ལུ་ཤཱན་དང་པི་ལཱནཊ་ཕོར་ཊུ་མོ་རོ་ཟེར་ཤིང་བཙུགས་ནི་གི་ལས་རིམ་ཚུ་འགོ་བཙུགས་པའི་གི་ཤུལ་ལྟ་བཤལཔ་200ལྷགཔ་ཅིག་གིས་ཡང་ཤིང་ཚུ་བཙུགས་ཏེ་ཡོདཔ་ཨིན་མས། ཏེ་ནགས་ཀླུང་ཀར་བཱོན་དང་གནམ་གཤིས་འགྱུར་བའི་གི་སྐོར་ལས་གོ་བརྡ་སྤེལ་ཐབས་ལུ་བཟོ་ཡོད་མི་ལས་རིམ་འདི་ནང་ལྟ་བཤལཔ་ཚུ་གིས་འབྲུག་གི་ཉམས་སྲུང་གི་ལས་རིམ་ཚུ་ལུ་རྒྱབ་སྐྱོར་འབདཝ་དང་བསྟུན་ཏེ་ཁོང་ར་གི་ཤུལ་བཞག་བཟུམ་ཅིག་ཡང་བཞག་ཚུགསཔ་ཨིན་མས། ཤིང་བཙུགས་ནིའི་ལས་རིམ་ཀར་བཱོན་ཨོཕ་སེཊ་རེ་བོ་ལུ་ཤཱན་དང་པི་ལཱནཊ་ཕོར་ཊུ་མོ་རོ་ཟེར་མི་གཉིས་ཆ་ར་ཨིན་ན་རྒྱལ་ཁབ་ནང་འཁོད་དང་ཕྱིའི་ལྟ་བཤལཔ་ག་ར་གིས་གྲལ་ཁར་གཏོགས་ཆོགཔ་ཨིན་མས། ཨིན་རུང་ད་ལྟོ་ཚུན་ཚོད་ལས་རིམ་ནང་ལྟ་བཤལཔ་ཚུ་རྐྱངམ་གཅིག་གིས་གྲལ་ཁར་གཏོགས་ཏེ་བུམ་ཐང་དང་གླང་སྤེ་རི་ལུ་རྒྱལ་གཞུང་སྐྱེད་ཚལ་གླིང་ག་ནང་ཤིང་མ་འདྲཝ་ཚུ་བཙུགས་ནུག། ཏེ་འབྲུག་སྔོ་ལྗང་ལས་འཛིན་གྱིས་ལས་རིམ་འདི་སྤུ་ན་ཁ་དང་སྤ་རོ་བཀྲ་ཤིས་སྒང་ཚུ་བརྩིས་ཏེ་རྒྱལ་ཁབ་ནང་ཡོངས་གྲགས་ཡོད་པའི་ལྟ་བཤལ་པའི་ས་གོ་ཚུ་ནང་ཡང་འགོ་བཙུགས་ནི་ལཱ་བཀོད་འདུག། ལས་འཛིན་གྱིས་ལྟ་བཤལཔ་ཚུ་ལས་ཤིང་གི་ལྕངམ་རེ་རེ་ལུ་ཡུ་ཨེསི་ཌོ་ལར་25རེ་ལེན་དོ་ཡོདཔ་ད་འབྲུག་མི་ཤིང་བཙུགས་མི་ཚུ་ལུ་གོང་ཁེ་སུ་ཅིག་སྦེ་བྱིན་ནི་ཨིན་མས། དེ་ལས་ཤིང་བཙུགས་མི་ཚུ་ལུ་ཁོང་རའི་ཤིང་གི་ས་ཆའི་བརྡ་དོན་ཚུ་བྱིན་ཞིནམ་ལས་འཛམ་གླིང་གི་ས་གནས་ག་ཏེ་ལས་ཨིན་རུང་ཁོང་རའི་ཤིང་ཚུ་ག་དེ་སྦེ་ར་སྐྱེ་དོ་ཡོདཔ་ཨིན་ན་བལྟ་ཚུགསཔ་ཨིན་མས། ལས་འཛིན་གྱིས་བཀོད་མི་ནང་ཤིང་གི་ལྕངམ་འདི་ཚུ་ལེགས་ཤོམ་སྦེ་ཕོཝ་མ་རྒྱག་ཚུན་ཚོད་ལས་འཛིན་གྱིས་བདག་འཛིན་འཐབ་དོ་ཟེར་ཨིན་མས། ཏེ་ལྟ་བཤལ་པ་ཚུ་ནཱ་བྱོན་ཤིང་བཙུགས་ནི་གི་ལས་རིམ་ནང་བཅའ་མར་གཏོགས་འབདཝ་ད་ལུ་ཏེ་བདག་འཛིན་འདི་ང་བཅས་གི་རིན་བུ་ཊཱན་ཀོར་པོ་རེ་ཤཱན་གྱིས་ཤིང་སྦོམ་མ་འགྱོ་ཚུན་ཚོད་ར་ང་བཅས་ཀྱིས་བདག་འཛིན་འབད་འོང་ཟེར་ཞུ་ནི་ཨིན་ལགས། ཁོ་གིས་སླབ་མི་ནང་ལས་འཛིན་གྱིས་ལྟ་བཤལ་ལས་སྡེ་ཚུ་དང་མཉམ་འབྲེལ་འབད་ཞིནམ་ལས་ཤིང་བཙུགས་ནི་འདི་ལྟ་བཤལ་པའི་ལས་རིམ་གྱི་གྲངས་སུ་བཙུགས་དོ་ཟེར་བཤད་ཅི། ང་བཅས་ར་འབྲུག་རྒྱལ་ཁབ་ཀྱི་མི་འབད་རུང་འདྲ། ཏེ་ང་བཅས་ཀྱི་ཕྱི་རྒྱལ་ལས་འོང་མི་གི་ལྟ་བཤལ་པ་འབད་རུང་འདྲ། ད་སེམས་ཁ་ལས་ང་བཅས་ཀྱི་ཤིང་བཙུགས་ནི་གི་གནམ་མེད་ས་མེད་སྤྲོ་བ་ཡོད་རུང་ར། སྤྲོ་བ་ཡོད་རུང་ར། ད་ག་དེ་སྦེ་བཙུགས་ན་ག་ཏེ་འགྱོ་ན་ག་གིས་འགོ་འདྲེན་འཐབ་ཨིན་ན་ཟེར་ཁོང་མི་ཤེས་པས་པ་ད་ལགས། སོ་ཨ་ནི་འབདཝ་ད་ལུ་ད་ང་བཅས་གི་རིན་བྷུ་ཊཱན་ཀོར་པོ་རེ་ཤཱན་གྱིས་ཨ་ནི་བཟུམ་ཅིག་འགོ་འདྲེན་འཐབ་སྦེ་པི་ལེཊ་ཕོམ་ཅིག་ཀྲི་ཨེཊ་འབད་ད་པ་ཅིན་ཏེ་རོགས་ཊུ་རིསཊ་ཚུ་གིས་ཡང་བཅའ་མར་གཏོགས་ནི་ང་བཅས་ལུ་སྤྲོ་བ་ཡོད་མི་འདི་ཚུ་གིས་གོ་སྐབས་ཐོབ་ཟེར་མནོཝ་མས་ལགས། ཨ་ནི་འབད་ནི་འདི་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ཨིན། ད་རུང་ཁོ་གིས་སླབ་མི་ནང་ལས་རིམ་འདི་ལུ་དག་སྣང་བསྐྱེད་མི་ལྟ་བཤལཔ་མང་སུ་ཐོན་མི་དང་བསྟུན་ལྟ་བཤལ་ལས་སྡེ་ཚུ་གིས་ཡང་གདོང་བཟང་སྟེ་མཉམ་འབྲེལ་འབད་མི་ཐོན་དོ་ཟེར་ཨིན་མས། ཏེ་ཐབས་ལམ་འདི་ལས་བརྟེན་འབྲུག་རྒྱལ་ཁབ་འདི་ནག་རླུང་མེད་པའི་རྒྱལ་ཁབ་ཅིག་སྦེ་བཞག་ནི་ལུ་ཕན་ཐོགསཔ་མ་ཚད་མཐའ་འཁོར་ཉམས་སྲུང་དང་ཡུན་བརྟན་གྱི་ཐད་ལུ་དྲག་ཤོས་ཅིག་སྦེ་བཟོ་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུག་མི་སེར་རྒྱུ་ནོར་གཞི་བཟུང་དང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གཟའ་མིག་དམར་གྱི་ཚེ་ཤིང་ཆས་བརྟག་དཔྱད་དང་ཞིབ་འཚོལ་གོང་འཕེལ་གྱི་ལྟེ་བ་ཅིག་བཟོ་ནི་གི་གན་རྒྱ་གུ་ལུ་མཚན་རྟགས་བཀོད་ནུག། ཏེ་ལྟེ་བ་འདི་ནང་ལུ་འབྲུག་པའི་གི་ཤིང་ཚུ་བརྟག་དཔྱད་དང་ཞིབ་འཚོལ་ཚུ་འབད་དེ་MET ཟེར་ཤིང་ཆས་ཚུ་བཟོ་སྐྲུན་ནང་ལག་ལེན་འཐབ་ནི་དང་གཞན་མི་ཤིང་ཚུ་དང་ཕྱདཔ་ད་ལེགས་ཤོམ་དང་སྒྲིང་སྒྲིང་ཡོད་པའི་གི་ངོ་སྦྱོར་ཐོབ་ཚུགས་ནིའི་དོན་ལུ་ཨིན་མས། ལྟེ་བ་འདི་ལས་བརྟེན་ཏེ་འབྲུག་རྒྱལ་ཁབ་ནང་ལུ་ཡུན་བརྟན་གྱི་བཟོ་སྐྲུན་ཡར་དྲག་བཏང་ནི་དང་ནང་འཁོད་ལས་ཐོན་པའི་ཐོན་སྐྱེད་ཚུ་ལག་ལེན་འཐབ་སྟེ་ཤིང་ཆས་ནང་འདྲེན་མར་ཕབ་འབད་བའི་གི་དམིགས་ཡུལ་བསྐྱེདཔ་ཨིན་མས། ཏེ་ལྟེ་བ་འདི་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལུ་རྐྱབ་ནི་ཨིནམ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་འབྲུག་མི་སེར་རྒྱུ་ནོར་གཞི་བཟུང་གིས་འབད་ནི་ཨིན་མས། ཐིམ་ཕུག་དགེ་བསྙེན་དང་སྨན་དབང་རྒེད་འོག་གི་གཡུས་ཚན་དག་པ་ཅིག་ནང་ལུ་ལྕང་ལཱ་རྐྱབ་ནི་གི་དོན་ལས་ཞིང་ཆུ་མ་ལང་མི་དཀའ་ངལ་ཐོན་ཏེ་ར་འདུག། ཏེ་ན་ཧིང་ཞིང་ཆུ་བཏོན་ནི་གི་ལས་འགུལ་ཅིག་ལཱ་འབད་བའི་སྒང་ཨིནམ་ལས་ས་གནས་འདི་ནང་སྡོད་མི་ཚུ་ལྕང་ལཱ་རྐྱབ་མ་ཚུགས་པས། མ་གཞི་ལས་འགུལ་འདི་སྤྱི་ལོ་2023ལས་འགོ་བཙུགས་ཡོད་རུང་ད་ལྟོ་ཡང་མཇུག་མ་བསྡུ་ལས་མི་སེར་ཚུ་དུས་ཅི་ཡང་ལྕང་ལཱ་རྐྱབ་མི་ཚུགས་ནི་མས་ཟེར་བའི་ཚ་གྱང་ལངས་ཏེ་འདུག། ཐིམ་ཕུག་རྫོང་ཁག་བདག་སྐྱོང་དང་འཁྲིལཝ་ད་ལས་འགུལ་འདི་གནམ་བྱཱར་གྱི་ནང་འཁོད་ར་མཇུག་བསྡུ་ཚུགས་པའི་རྩིས་ཨིནམ་སྦེ་བཤད་ཅི། ཏེ་ལས་འགུལ་འདི་གི་ཁག་འབག་དང་འཁྲིལཝ་ད་ད་རེས་ཆུ་དུང་ཀི་ལོ་མི་ཊར་10དེ་ཅིག་བཙུགས་ཚར་ཡི་ཟེར་ཨིནམ་ད་ད་རུང་ར་ཀི་ལོ་མི་ཊར་4ལྷགཔ་ཅིག་བཙུགས་དགོ་ཟེར་བཤད་ཅི། ད་རུང་ཆུ་དུང་ཚུ་ག་ར་ཉོ་ཚར་ཏེ་ཡོདཔ་ལས་མགྱོགས་པ་ར་ཐིམ་ཕུག་ལུ་འབག་ལྷོད་འོང་ཟེར་ཨིནམ་ད་ཆུ་མཛོད་ཅིག་རྐྱབ་ཚར་ནི་འབད་དོ་ཟེར་ཨིན་མས། ཏེ་རྫོང་ཁག་བཟོ་རིགཔ་གཙོ་འཛིན་གྱིས་སླབ་མི་ནང་འཕྲལ་ཁམས་ཅིག་ཁར་ཁག་འབག་འདི་ནང་རྫོང་ཁག་རིན་བསྡུར་ཚོགས་ཆུང་གི་བར་ན་ཁ་སླབ་པའི་སྐབས་ཁག་འབག་འདི་གིས་མགྱོགས་པ་ར་ཚར་ནི་ཁས་ལེན་འབད་ཡོདཔ་སྦེ་ཨིན་མས། ད་རུང་ཁོ་གིས་སླབ་མི་ནང་ལས་འགུལ་འདི་ཤུལ་མའི་ཟླཝ་ནང་མཇུག་བསྡུ་དགོཔ་སྦེ་ཨིན་རུང་ད་རུང་ར་ཟླཝ་གཅིག་དང་གཉིས་དེ་ཅིག་འགོར་ནི་བཟུམ་ཅིག་འདུག་ཟེར་ཨིན་མས། མ་གཞི་ཞིང་ཆུ་བཏོན་ནིའི་ལས་འགུལ་འདི་སྤྱི་ལོ་2023ལས་ར་འགོ་བཙུགས་ཏེ་ན་ཧིང་སྤྱི་ཟླ་བརྒྱད་པའི་ནང་ར་མཇུག་བསྡུ་དགོཔ་སྦེ་ཨིན་རུང་ཞག་དེ་ཁར་ཚར་མ་ཚུགསཔ་ལས་ད་རུང་ར་ཞག་དེ་ཕར་འཕུལ་རྐྱབ་དགོཔ་ཐོན་ནུག། ཏེ་རྫོང་ཁག་བཟོ་རིགཔ་གཙོ་འཛིན་དང་འཁྲིལཝ་ད་ན་ཧིང་སོ་ནམ་པ་ཚུ་གིས་སོ་ནམ་གྱི་ལཱ་གཞན་ཚུ་འབད་ནིའི་དོན་ལས་ཞིང་ཆུའི་ཡུར་བ་འདི་ལས་ར་ཆུ་དགོཔ་སྦེ་སླབ་ལས་ལཱ་འདི་དུས་ཚོད་ཁར་མཇུག་བསྡུ་མ་ཚུགས་ཟེར་ཨིན་མས། ད་རུང་ཞིང་ཆུའི་ལཱ་འབད་སའི་ས་གོ་ནང་འཐུང་ཆུ་གི་ཆུ་དུང་ཚུ་ཡང་ཡོདཔ་ལས་ཧེང་སྐལ་ར་སྟབས་མ་བདེ་ཟེར་བཤད་ཅི། ཁོང་གིས་ལཱ་འདི་འགོ་བཙུགས་པའི་གི་སྐབས་སུ་ལུ་ཏེ་ང་བཅས་ཀྱི་གནམ་དགུན་མཚམས་ཅིག་འགོ་བཙུགས་བཙུགསཔ་སྦེ་འདུག་པ་ལགས། ཏེ་གནམ་དགུན་མཚམས་ཅིག་འགོ་བཙུགས་སྦེ་འབདཝ་ད་ལུ་ཏེ་དེ་ལས་ལཱ་འདི་འབད་འབད་འགྱོ་ཡི་ག་ལས་ཏེ་ཁོང་ར་མི་སེར་གྱི་ཁ་ཐུག་ལས་ཏེ་རོགས་ན་ཧིང་གི་ཏེ་ལྕང་ལཱ་འདི་ཏེ་ལོ་ཐེངས་གཅིག་ཁོང་མི་རྐྱབ་ཟེར། ཏེ་ལོ་ཐེངས་གཅིག་ལྕང་ལཱ་མ་རྐྱབ་པར་ཁོང་ཁྱད་མེད། ཏེ་ལོ་ཐེངས་ད་དུས་ཅི་ལས་ཐོབ་པ་ཅིན་ཟེར་ཁོང་གིས་མི་སེར་ཁ་ཐུག་རེ་བ་ཅིག་བསྐྱེད་དེ་ཡོད་པས་ལགས། ཏེ་ཨིནམ་ད་ལུ་ཏེ་ད་ན་ཧིང་འདི་རུང་མི་སེར་ཁོང་རའི་ཁ་ཐུག་ལས་འདི་ཏེ་ད་ལྕང་ལཱ་འདི་མི་རྐྱབ་ཟེར་མི་འདི་ཏེ་དེ་སྦེ་འབད་དེ་ཡོད། ཏེ་དུས་ཅི་འདི་ལྕང་ལཱ་རྐྱབ་ཚུགས་པའི་རེ་བ་ཅིག་བསྐྱེད་དེ་ཡོད་པས་ལགས། ཏེ་དེ་སྦེ་འབདཝ་ད་ལུ་ཏེ་ད་མ་གི་ལཱ་གི་གནས་ཚད་འདི་བལྟཝ་ད་ལུ་ཏེ་ད་བརྒྱ་ཆ་ལས་བལྟ་བ་ཅིན་85དེ་ཅིག་འདི་ཏེ་འགྲོ་སོང་ཟེར་ཞུ་ནི་ལགས། ཏེ་85གུ་ལྷོད་པའི་སྒང་ལས་ཏེ་ད་ག་དེ་སྦེ་ཨིན་རུང་ཏེ་ད་མ་ལཱ་འདི་མ་འབད་ཏེ་ད་ཟླ་ངོ་གསུམ་བཞི་དེ་ཅིག་འགྱོ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་དུས་ཅི་ཏེ་ད་ལྕང་ལཱ་རྐྱབ་ཚུགས་པ་འདི་ཨ་ཙི་ལཱ་ཁག་བཏང་ནི་མས་ཟེར་ལགས། ད་ན་ཧིང་སྤང་བཞག་ཡི། དུས་ཅི་ལྕང་ལཱ་རྐྱབ་ནི་ཡོདཔ་ཅིག་ག་དེ་འབད་རུང་ཏེ་ནཱ་གིས་གཟིགས་ར་གཟིགས་དགོ་ལགས། ཏེ་ད་སང་ཕོད་དུས་ཅི་སྤང་བཞག་སང་ཕོད་ང་བཅས་ཀྱིས་སྤང་སྤེལ་མི་ཚུགས་ལགས། ད་ང་བཅས་ད་དུས་ཅི་ཏེ་ད་ལྕང་ལཱ་འདི་རྐྱབ་མི་ཚུགས་ན་ཟེར་མནོ་སྟེ་ད་ག་ར་མི་སེར་ག་ར་ཏེ་ད་ཐུགས་ཚ་གྱང་ཏེ་ཨ་ནི་སྦེ་ར་བཞེས་ཏེ་ཡོད་ཟེར་ཞུ་ནི་ལགས། ད་དུས་ཅི་འདི་ད་ཁོང་གིས་ག་ར་འབད་མ་ཚུགས་རུང་ཏེ་ད་ང་བཅས་ཀྱི་འབྲུག་པའི་གི་འབད་བ་ཅིན་ད་འབྲུག་པའི་གི་ཟླཝ་གསུམ་གྱི་འོག་གཞི་ལུ་ཁོ་གིས་ཏེ་ཆུ་འདི་ནཱ་བཙུགས་ཚུགསཔ་ཅིག་སྦེ་ར་བཙུགས་གནང་བ་ཅིན་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་སྐྱིད་སྡུག་ཞུ་ས་འདི་ག་ཏེ་ཨིན་ན་ཟེར་ང་བཅས་ར་མགུ་འཐོམས་ཏེ་ཡོད་ལགས། རྫོང་ཁག་ནང་ད་བཅར་ན་རྒེད་འོག་ནང་བཅར་ན་ཟེར་ང་བཅས་ར་གཡུས་སྒོ་གི་ཚོགས་པ་ལུ་ཡང་ཞུ་སྟེ་ར་ཡོད་ལགས། དུས་ཅི་ང་བཅས་ཞིང་འདི་སྤང་ལུས་ནི་མས། ད་སྤང་ལུས་ནི་མེདཔ་ཅིག་ད་ག་དེ་སྦེ་ར་ཨིན་རུང་ཏེ་ད་ང་བཅས་བཅར་ས་ཅིག་གི་ས་གོ་ནང་བཅར་འབད་ཞིན་ན་སྐྱིད་སྡུག་ཞུ་ནི་ཡོདཔ་ཅིག་ཏེ་ད་ལགས་དུས་ཅི་གི་ལྕང་ལཱ་འདི་ཏེ་རྐྱབ་ཚུགསཔ་ཅིག་སྦེ་ར། དངུལ་ཀྲམ་ས་ཡ་52གནས་པའི་ལས་འགུལ་འདི་ཡང་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་ཆུ་ཡི་གཙོ་རིམ་ལས་རིམ་གྱི་འོག་ལུ་འགོ་འདྲེན་འཐབ་དོ་ཡོདཔ་ད་ལས་འགུལ་འདི་གིས་གཡུས་ཚན་གསུམ་དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ནང་འཛོམས་སའི་མི་སྡེ་ནང་ལས་ཕར་སྡེ་ཚན་བཟོ་ཞིནམ་ལས་གཡུས་ཁ་གི་མི་ཚུ་གིས་ཁོང་ར་གི་གཡུས་ཁར་བཏུབ་མ་བཏུབ་དང་འབད་དགོཔ་བཅའ་དགོཔ་ཚུ་གི་སྐོར་ལས་བསྟུན་གྲོས་འབད་སྲོལ་ཡོད་མི་དེ་གྲུབ་འབྲས་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ད་རེས་ཚུན་རྫོང་ཁག་བརྒྱད་ནང་ལུ་དེ་བཟུམ་མའི་གི་སྡེ་ཚན་165བཟོ་ཡོད་ས་ལས་སྡེ་ཚན་121གིས་ད་ལྟོ་ཡང་ལཱ་ཚུ་འབད་བའི་བསྒང་ར་འདུག། ཏེ་ཁ་ཙ་ཐིམ་ཕུག་ལུ་ལས་རིམ་ཅིག་འགོ་འདྲེན་འཐབ་ས་ལུ་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་སྡེ་གིས་དེ་སྦེ་སྡེ་ཚན་བཟོ་སྦེ་མི་སྡེ་ནང་ལུ་ལཱ་འབད་དོ་ཡོད་མི་དེ་གིས་མི་སྡེ་དང་སྤྱིར་བཏང་འཛམ་གླིང་ནང་ལུ་ཕན་ཐོགས་ག་དེ་སྦེ་ར་བྱུང་ཡོདཔ་ཨིན་ན་གི་སྐོར་ལས་བཤད་ཅི། It is the people themselves who make efforts to མི་སྡེ་ནང་འཚོ་བའི་གནས་སྟངས་ཡར་དྲག་བཏང་ནིའི་དོན་ལུ་གཞུང་གི་གྲོགས་རམ་དང་གཅིག་ཁར་མི་ཚུ་གིས་ར་ལཱ་རྩ་འགེངས་ཏེ་འབད་དགོ། ཏེ་ལོ་25གི་རིང་ང་བཅས་ཀྱིས་ཏཱན་ཛ་ནི་ཡ་རྒྱལ་ཁབ་ནང་དེ་བཟུམ་མའི་ལཱ་འབད་དེ་མི་ཚུ་གིས་ཁོང་རའི་མི་སྡེ་གི་སྐོར་ལས་མནོ་བསམ་བཏང་ཤེསཔ་འགྱོ་ས་མཐོང་ཅི། འབྲུག་རྒྱལ་ཁབ་ནང་ཡང་དེ་ཅོག་ར་འཐདཔ་སྦེ་འབད་ཚུགས་ནིའི་དོན་ལས་ནང་འཛོམས་ཀྱི་ལས་རིམ་འདི་འགོ་འདྲེན་འཐབ་ཨིན། And the CEP Community Engagement Platform is on for the same purposes. འདི་གཡུས་སྒོ་རེ་ལས་འཆར་གཞི་རེ་འཐེན་ནི་གི་དཔའ་བཅམ་རུང་ཏེ་དེ་གྲོང་གསེབ་ཡར་དྲག་གི་ལྟ་བ་གི་ཐོག་ལས་ག་དེ་སྦེ་གཞི་བཙུགས་འབད་ཚུགས་ག། ང་ནི་སྒྲིང་སྒྲི་སྦེ་ལཱ་འབད་བཏུབ་པ་ཅིན་ཏེ་འཆར་གཞི་ལེགས་ཤོམ་འཐེན་ནི་མས། ཏེ་སྒྲིག་གི་སྒྲིག་གི་དང་འཆར་གཞི་ལེགས་ཤོམ་འཐེན་མི་ག་ལས་སྤྱི་འོག་བཟུམ་དུ་ང་ནི་འགྱོ་ནི་མས། ཏེ་དེ་ལས་རྒེད་འོག་ཚོགས་སྡེ་སྒྲིང་སྒྲི་འགྱོ་བའི་ག་ལས་ཏེ་ང་བཅས་ར་ས་གནས་གཞུང་སྐྱོང་ནང་པ་ཏེ་མི་སྡེ་མཉམ་འབྲེལ་གྱི་ཐོག་ལས་འབད་ལས་སྣ་འདི་ཚུ་བརྩམ་ད་ལུ་མི་སེར་ལུ་དགོས་མཁོ་ཆེ་བའི་ལས་སྣ་འདི་ཚུ་བརྩམ་སྟེ་གི་སྦེ་མ་དངུལ་མངམ་སྦེ་འགྱོ་མི་འདི་ཏེ་མར་ཕབ་སུ་ཅིག་གི་ཐོག་ལས་སྦེ་ཏེ་དམིགས་ཡུལ་སྦོམ་འགྲུབ་ནི་གི་གོ་སྐབས་ཅིག་འདུག་ལགས། ད་རྩེད་རིགས་ཀྱི་གནས་ཚུལ་ནང་ལུ་འབྲུག་པའི་གི་ཀྲོབ་མདའ་པིས་ཊོལ་རྐྱབ་མི་རྟ་མགྲིན་དབང་ཕྱུག་དང་ཀུན་ལེགས་དཔལ་འབྱོར་གྱིས་ད་རེས་མི་ཊར་10འབད་མི་ཨེར་པིས་ཊོལ་གྱི་གོ་སྐབས་ཀྱི་སྐོར་ཐེངས་ནང་ལུ་སྐུགས་ཚད་ལངམ་སྦེ་ཐོབ་མ་ཚུགསཔ་ལས་སྤྱི་ལོ་2025ལོའི་ཨེ་ཤི་ཡན་རའི་ཕཱལ་ཀབ་ཀྱི་འགྲན་བསྡུར་ནང་ལུ་གོ་སྐབས་ཐོབ་མ་ཚུགསཔ་ཨིན་མས། ཏེ་སྐུགས་ཀྱི་ཚད་གཞི་600འབད་ས་ལས་ཀུན་ལེགས་དཔལ་འབྱོར་གྱིས་སྐུགས་555དང་རྟ་མགྲིན་དབང་ཕྱུག་གིས་སྐུགས་545ཐོབ་ནུག། གོ་སྐབས་ཀྱི་སྐོར་ཐེངས་ནང་ལུ་རྒྱལ་ཁབ་23ལས་ཀྲོབ་མདའ་རྐྱབ་མི་51གིས་གྲལ་ཁར་གཏོགས་ཡོདཔ་ད་ཀུན་ལེགས་འདི་ཨང་43པ་དང་རྟ་མགྲིན་འདི་ཨང་49ནང་ལུ་ཚུད་ཡོདཔ་ཨིན་མས། སྐོར་ཐེངས་འདི་ནང་ལས་ཀྲོབ་མདའ་རྐྱབ་མི་དྲག་ཤོས་བརྒྱད་རྐྱངམ་ཅིག་གིས་འགྲན་བསྡུར་ངོ་མའི་ནང་ལུ་གོ་སྐབས་ཐོབ་ནི་ཨིན་མས། སློབ་སྟོན་པ་རྡོ་རྗེ་ཕུརཔ་དང་འཁྲིལ་བ་ཅིན་ད་རེས་ཀྱི་ཉམས་མྱོང་འདི་ལས་བརྟེན་ཏེ་ཁོང་ཀྲོབ་མདའ་རྐྱབ་མི་གཉིས་ལུ་རིག་པ་དང་ཡོན་ཏན་ཚུ་ཐོབ་སྟེ་ཤུལ་མ་གི་འགྲན་བསྡུར་ཚུ་གི་དོན་ལས་ཕན་ཐོགས་ཚུགས་ཟེར་བཤད་ཅི། འགྲན་བསྡུར་ཨ་ནི་བཟུམ་ནང་ལྷོད་པའི་སྒང་ལས་ཏེ་རང་གིས་མནོ་མནོ་བསམ་བསམ་འགྱོ་མི་བཏུབ། ཏེ་ག་ར་ཨིན་རུང་ཏེ་དེ་ལས་འབད་ཨིན་ཟེར་ཞུ་ནི་ཨིན། གཙོ་བོ་ར་ད་ཏེ་ཁོ་ར་གི་ཧོངས་ལས་ཏེ་མ་པ་རྩ་འགེངས་ཏེ་ར་ཏེ་ནཱ་ལུ་བཅའ་མར་གཏོགས་ཅི། ཏེ་དུམ་གྲ་ཅིག་ལགས། ད་ང་བཅས་ར་སེམས་བདག་འཛིན་འཐབ་ནི་ནང་ལུ་སེམས་བང་ཧིང་ཤོར་བའི་ནང་ལུ་ཏེ་དུམ་གྲ་ཅིག་ཏེ་མི་འདི་ནང་ལུ་གཙོ་བོ་ཏེ་མ་ཚུགས་པ་ལས་བརྟེན་ཏེ་གིས་སྦེ་ཏེ་ཁོ་ར་གིས་མནོ་དོ་བཟུམ་ཏེ་ང་ར་གི་ཧོངས་ལས་རེ་བ་བསྐྱེད་དོ་བཟུམ་སྦེ་ཏེ་འགྱོ་མ་བཏུབ། རྒྱ་ནག་གི་ས་གནས་ཧར་བིན་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡན་ཝིན་ཊར་གེམསི་ཟེར་གནམ་དགུན་གྱི་རྩེད་རིགས་ལས་རིམ་ཐེངས་དགུ་པའི་ནང་ལུ་འབྲུག་གི་ཧོངས་ལས་བཙན་སྐྱོགས་རྡོ་རྗེ་གིས་ཨལ་པའིན་སི་ཀིང་ཟེར་མི་རྩེད་རིགས་ནང་ལུ་དོ་འགྲན་འབད་ནུག། ཏེ་གཟའ་ཟླཝ་གི་ཚེ་རྒྱལ་ཁབ་20ལྷགཔ་ཅིག་ནང་ལས་མི་59གི་བར་ན་ལུ་འགྲན་བསྡུར་འབད་བའི་སྐབས་ཏེ་ཁོ་གིས་ཨང་23པ་ཐོན་ནུག། སྐྱེས་ལོ་26ལང་མི་བཙན་སྐྱོགས་རྡོ་རྗེ་གིས་སླབ་མི་ནང་ལུ་རྩེད་རིགས་ལས་རིམ་འདི་ནང་ལུ་འབྲུག་གི་ཧོངས་ལས་གྲལ་ཁར་གཏོགས་ནི་གི་གོ་སྐབས་ཐོབ་ཡོད་མི་ལུ་དགའ་ཚོར་ཡོདཔ་སྦེ་བཤད་ཡོདཔ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་ལོ་ལྟར་སྙན་ཞུ་དང་འཁྲིལཝ་ད་སྤྱི་ལོ་2023དང་2024ལོའི་ནང་འཁོད་འབྲུག་མི་ཕྱི་རྒྱལ་ལུ་ལཱ་འབད་བར་བཏང་མི་གི་གྱངས་ཁ་དེ་ཡར་སེང་སོང་ཡོདཔ་སྦེ་བཀོད་དེ་འདུག། ཐིམ་ཕུག་རྒྱལ་གཉེར་དང་སྨད་འོག་རྒེད་འོག་གི་གཡུས་ཚན་དག་པ་ཅིག་ནང་ལུ་ལྕང་ལ་རྐྱབ་ནི་གི་དོན་ལས་ཞིང་ཆུ་མ་ལང་པའི་དཀའ་ངལ་ཐོན་ཏེ་ར་འདུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་དང་ཤར་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་མས། དོ་རུང་ཉིནམ་གསུམ་གྱི་རིང་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་12པའི་ཚེས་16གཟའ་པ་སངས་ལུ་དྲོ་པ་ཆུ་ཚོད་7དང་སྐར་མ་37ཚུན་ཚོད་གཟའ་སྐར་བཟང་རུང་ཡང་དེ་ལས་ གཟའ་སྐར་འཕྲོད་སྦྱོར་ཚུ་ངནམ་ལས་ཏེ་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་གྱོན་ནི་སྡོད་གནས་སྤོ་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ལེགས་པའི་གི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་ལེན་ནི་སྐྱེད་ཤིང་མེ་ཏོག་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཏེ་ཕྱི་རུ་ཆུ་ཚོད་4་དང་སྐར་མ་1་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་17གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཁང་གསར་རབ་གནས་འབད་ནི་དང་གོ་གནས་གསརཔ་གྱོན་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ལེགས་པའི་གི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཏེ་འབྲུ་ནོར་ཕྱིར་ཚོང་འཐབ་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་5་དང་སྐར་མ་13་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ཏེ་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་རྐྱེན་ངན་ཞི་ཐབས་དེ་ལས་འབྲུག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་དམིགས་ཏེ་འཕགས་མཆོག་གྲུབ་ཐོབ་རིན་པོ་ཆེའི་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་བླ་སློབ་དང་ཁྲོམ་དམངས་ཉམས་ལེན་པ་ཞལ་གྲངས་200ལྷགཔ་ཅིག་གིས་འཇམ་དབྱངས་དགྱེས་པའི་གླིང་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་10པ་དེ་སྤྱི་ཟླ་2པའི་སྤྱི་ཚེས་15ལས་23ཚུན་ཉིན་གྲངས་དགུ་གི་རིང་ལུ་བསམ་རྩེ་བདུད་འདུལ་མཆོད་རྟེན་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱི་ཚོགས་ས་ཨོ་རྒྱན་རྣམ་གྲོལ་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་ཚེས་བཅུ་མཆོད་པ་ཐེངས་13པ་དེ་སྤྱི་ཟླ་2པའི་སྤྱི་ཚེས་13ལས་15ཚུན་གནང་ནི་ཨིནམ་ད་དེ་གི་སྐབས་པད་གླིང་རྒྱན་གསུམ་དང་བར་དོ་དམར་འཆམ་དེ་ལས་གུ་རུ་མཚན་བརྒྱད་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། གནམ་འབྲུག་མོ་ཤར་བའི་དཀར་གསལ་མ་ཡིན། སྐལ་བཟང་ཆོས་སྒྲོན་ཁྱོད་ར་ཨིན། གནམ་ཉི་མ་ཤར་བའི་དུས་མཉམ་ཡང་། སྐལ་བཟང་ཆོས་སྒྲོན་ཁྱོད་ར་ཨིན། ག་དེམ་ཅིག་སྦེ་ང་བཅས་ནི་ཚེ་ད་རིས་གཉེན་དང་འགྲོགས་སྦེ་སྡོད་མ་ཚུགསཔ་འདྲཝ་ཅིག་འབད་བ་ཅིན་ཁྱོད་ང་ལུ་མ་དགའཝ་མི་སྐྱེ་སྨོ། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དོན་ལུ་མག་གསར་ཕོ་སྐྱེས་260དང་ཨམ་སྲུ་69། ཡོངས་བསྡོམས་མི་གྲངས་329གི་ས་སྟོང་ཡོད་ཟེར་ཨིན་མས། ཐོ་བཀོད་ཡང་སྤྱི་ཟླ་2པའི་སྤྱི་ཚེས་11ལས་འགོ་བཙུགས་ནི་ཟེར་ཨིནམ་ད་གཞན་མི་ཁ་གསལ་དང་ཐོ་བཀོད་ཀྱི་དོན་ལུ་www.rbb.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་ཐོག་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་ཐོག་ལུ་ནང་འཁོད་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། མི་ཐོག་འགོ་དཔོན་གོངམ་གི་དོན་ལུ་ཞུ་ཡིག་བཙུགས་མི་ཚུ་མི་ཐོག་ཡང་ན་ཚོང་འབྲེལ་བདག་སྐྱོང་དང་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་10གྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པའི་དོན་ལུ་ཨིན་པ་ཅིན་རྩིས་རིག་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་8ཀྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་2པའི་སྤྱི་ཚེས་27གྱི་ནང་འཁོད་བཙུགས་གནང་། ཧེ་མ་ལས་ཞུ་ཡིག་བཙུགས་ཡོད་པ་ཅིན་ལོག་སྟེ་བཙུགས་མི་དགོ་ནི་དང་ཁ་ཚིག་འགན་ལེན་ལུ་འགྱུར་བཅོས་ག་ནི་ཡང་མེད་ཟེར་ཞུ་ནི་ཨིན། ཁ་ཚིག་གི་དོན་ལུ་www.bbs.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་3226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལོ་པའི་ས་ལུ་2.0 MLD water treatment plant བཟོ་བཀོད་དང་ཐམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤ་རོ་རྫོང་ཁག་བཙན་ཏོ་རྒེད་འོག་ཟངས་དཀར་ཕུག་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་8ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལས་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་རབས་གནས་ཡུལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་ལུ་ཡོད་པའི་ས་ཆ་གླ་ཁར་བཏང་ནི་གི་དུས་མཐུན་གྱི་ཐོ་ཚུ་www.gyayrap.bt ནང་ལུ་བཀོད་དེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་77889658ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེསི་པི་ཌི་ཨི་མི་ཤཱནསི་གིས་སྤྱི་ཟླ་2པའི་སྤྱི་ཚེས་13ལུ་གཞལམ་སྒང་དང་སྤྱི་ཚེས་14དང་15ལུ་བུ་ལི་སྤྱི་ཚེས་16ལུ་གླང་མཐིལ་དེ་ལས་སྤྱི་ཚེས་17ལས་21ཚུན་ཀྲོང་གསར་དེ་བཟུམ་སྦེ་སྤྱི་ཚེས་22ལས་26ཚུན་བུམ་ཐང་ལུ་སྦེ་སྣུམ་འཁོར་ཐོན་ལུང་བརྟག་ཞིབ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17998146གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱི་གི་རིན་བསྡུར་པ་ཚུ་གིས་དངུལ་གྱངས་ཁ་དང་དབྱེ་བ་ཕྱེ་ནི་དེ་ལས་དངུལ་རྫུན་མ་ལྟ་ཞིབ་ཀྱི་འཕྲུལ་ཆས་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་19དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་102དང་126གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། དེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ཅི་གི་འཕྲོ་མཐུད་དེ་ར་ང་བཅས་ངན་ལྷད་དང་འབྲེལ་བའི་གི་གྲོས་བསྡུར་འདི་རིམ་པ་སྒྲིག་སྟེ་གི་སྦེ་ཕུལ་གེ་ཟེར། ད་ཅི་ནཱ་སློབ་དཔོན་རིན་ཆེན་རྣམ་རྒྱལ་ལུ་དྲི་བ་ཅིག་ག་ཅི་ལུས་སོ་ཟེར་བ་ཅིན། ད་ཨིན་ལོ་ལྟར་བཞིན་དུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྙན་ཞུ་ཕར་སྤྱི་ཚོགས་ལུ་ཕུལ། སྤྱི་ཚོགས་ནང་ལུ་རྒྱལ་ཡོངས་ཚོགས་སྡེ་གི་གསུང་གྲོས་ཅིག་གནང་། ཚོགས་འདུ་གི་གསུང་གྲོས་གནང་སྦེ་སྦེ་གསུང་གྲོས་ཀྱི་གྲོས་འདེབས་ཚུ་མ་བཏུབ་བཏུབ་སྦེ་ཕུལ། དེ་ལས་གྲོས་ཆོད་བཏོན་ཏེ་གི་སྦེ་ལོག་ལྷན་ཚོགས་ལུ་གནངམ་ཨིན་པས་ཟེར། སྤྱི་ཚོགས་ནང་ལུ་ཕུལ་ཏེ་གི་སྦེ་ཕར་ལས་གྲོས་ཆོད་གྲུབ་མི་འདི་ཚུ་ང་བཅས་ཀྱིས་གྲུབ་འབྲས་འདི་དང་འདི་ཟེརཝ་ཅིག་ག་ནི་ཡང་མཐོང་མི་ཚུགས་པས་ཟེར། ད་ངན་ལྷད་ཀྱི་ལོ་ལྟར་སྙན་ཞུ་འདི་འབད་བ་ཅིན་ཐེངས་17ཨིན་ན་ཅིག་ཕུལ་ཚར་ཡི། ཨ་ནི་འབདཝ་ད་ལུ་སྤྱི་ཚོགས་ནང་ལུ་གསུང་གྲོས་གནང་སྟེ་གི་སྦེ་གྲོས་ཆོད་བཏོན་མི་ལས་བརྟེན་ཏེ་གི་སྦེ་ལྷན་ཚོགས་ཀྱི་ཕྱག་ལཱ་གནང་ནི་ནང་ལྷན་ཚོགས་ཀྱི་བྱ་སྒོ་སྒྲུབ་ནི་ནང་ལུ་ཕན་ཐོགས་ཅིག་འདི་འབྱུང་དོ་ག་མ་ཟེར་གྱི་དོགས་པ་རེ་ཡང་ཆགསཔ་ཨིན་པས། འདི་ཅིག་ག་ཅི་ཟེར་ནི་ཡོད་ག་ཟེར། ལགས། འདི་གི་ནང་ལུ་འདི་མ་པ་ངན་ལྷད་བཀག་ནི་གི་ནང་ལུ་ ཡན་ལག་གཙོ་བོ་གཅིག་འདི་ང་བཅས་ར་གཞུང་འབད་རུང་འདྲ་སྤྱི་ཚོགས་འབད་རུང་འདྲ་འདི་ཚུ་གི་སེམས་ཤུགས་དང་རྒྱབ་སྐྱོར་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་དབུ་འཕང་མཐོ་བའི་གཙུག་སྡེ་མར་བཙུགས་ཨ་ནི་སྤྱི་ཚོགས་ནང་ལུ་བཟུམ་ཅིག་ནང་ལུ་ང་བཅས་ཀྱི་ངན་ལྷད་བཀག་དམ་ལྷན་ཚོགས་ཀྱི་ལོ་ལྟར་གྱི་སྙན་ཞུ་འདི་མར་སྤྱན་འབུལ་ཕུལ། ཏེ་འདི་ནང་ལུ་ཡང་གསུང་གྲོས་མ་བཏུབ་བཏུབ་སྦེ་གནང་འབདཝ་ད་ལུ་ཕན་རླབས་འདི་མ་པ་ང་བཅས་ར་གི་མེདཔ་འདི་མེན་པས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་ཏེ་ང་བཅས་ངན་ལྷད་བཀག་ནི་གི་གདོང་ལེན་ག་བཟུམ་ར་འོང་དོ་ག། ཏེ་འདི་ནང་ལུ་འདི་དང་བསྟུན་ཏེ་སྦེ་གི་ཐབས་ལམ་དང་ཐབས་ཇུས་ག་ཅི་བཟུམ་ར་སྒྲིག་དོ་ག་གི་འདི་ལུ་གོ་བ་བརྡ་སྤྲོད་སྤེལ་ནི་ནང་ལུ་གནམ་མེད་ས་མེད་ཕན་རླབས་འདུག་ཟེར་ཞུ་ནི་སྦེ་ཨིན་ལགས། འདི་གི་ནང་དེ་ནི་ལས་ད་ལྟོ་ཚུན་ཚོད་ཀྱི་ངན་ལྷད་བཀག་ནི་གི་གྲུབ་འབྲས་འབད་རུང་འདྲ་ཏེ་འདི་གནས་ཚད་འདི་ད་ལྟོ་ཚུན་ཚོད་ལྷོད་མི་འདི་ཡང་ཏེ་ང་བཅས་ར་སྤྱི་ཚོགས་ཀྱི་ཁ་ཐུག་ལས་མ་པ་མ་བཏུབ་བཏུབ་སྦེ་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་ལྷག་བསམ་རྣམ་དག་གི་སྒོ་ལས་འདི་ནང་ལུ་གསུང་གྲོས་གནངམ་ལས་གཅིག་འདི་ཨ་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་རེ་ཅིག་སྐབས་ཏེ་ང་བཅས་ཀྱི་ཕར་སྤྱི་ཚོགས་ཀྱི་ཁ་ནང་ལས་གྲོས་ཆོད་འདི་གཙུག་སྡེ་མང་རབས་ཅིག་གིས་འབད་དགོཔ་སྦེ་ཐོན། ཡང་གཙུག་སྡེ་སོ་སོ་ཅིག་གིས་འགོ་ཁྲིད་གནང་སྟེ་གི་སྦེ་འདི་ནང་ལུ་ལག་ལེན་འཐབ་དགོཔ་རེ་ཐོནམ་ད་ལུ་ཏེ་འདི་ཚུ་ནང་ལུ་ཨ་ཙི་ཙི་དུས་ཡུན་འབད་བ་ཅིན་ཕར་འགྱངས་སྦེ་ལུས་དོ་བཟུམ་ཅིག་སྦེ། སོ་དེ་འབདཝ་ལས་བརྟེན་ཏེ་གི་ང་བཅས་ཀྱིས་དུས་ཅི་གི་སྙན་ཞུ་ཡར་སྤྱན་འབུལ་ཕུལཝ་ད་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གཉིས་ཆ་ར་གི་ནང་ལུ་ར་ང་བཅས་ཀྱིས་ཞུ་བ་འདི་ཏེ་ད་ཁོང་གིས་ཡར་ལས་གྲོས་འདེབས་གནངམ་ད་ལུ་ཡང་ཐད་ཀར་དུ་ཏེ་བྱ་སྒོ་ལག་ལེན་དང་འཁྲིལ་ཏེ་གི་སྦེ་ཏེ་འདི་ཚུ་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འདི་ཕན་རླབས་འདི་ཧེང་སྐལ་ར་འོང་ནི་གི་ཨ་ནི་གོ་སྐབས་ཐོབ་མས་ཟེར་ང་བཅས་དེ་སྦེ་ཞུ་བ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། གཙུག་སྡེ་ག་གིས་འབད་དགོཔ་ཨིན་ན་ནམ་འབད་དགོཔ་ཨིན་ན་ཚུ་ཁ་གསལ་སྦེ་བཀོད་པ་ཅིན་ཕན་རླབས་འབྱུང་ནི་མས་ཟེར། བཀའ་དྲིན་ཆེ་ལགས། ད་དང་པ་ར་ང་ནཱ་ལྷན་འཛིན་ལུ་མ་ཞུ་བའི་ཧེ་མ་ཕར་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ཞིབ་དཔྱད་ལས་བྱེད་མདོ་ཆེན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ནང་སྙན་ཞུ་ཅིག་ཕུལ། སྙན་ཞུ་འདི་ཕྱི་གསལ་ནང་གསལ་རྐྱབ་སྦེ་སྦེ་དེ་ལས་ག་དེམ་ཅིག་སྦེ་སྟབས་མ་བདེཝ་ཡོད་པ་ཅིན་ངན་ལྷད་ཀྱི་ཁྲལ་ཁྲལ་རྩོད་དཔོན་ཡོངས་ཁྱབ་ཡིག་ཚང་ནང་བཏང་། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཁྲིམས་དོན་བརྒྱུད་དེ་གི་སྦེ་ཏེ་རྩོད་གཞི་འདི་ཚུ་མཇུག་བསྡུ་འབདཝ་ད་ལ་ལུ་ཅིག་མངོན་མཐོ་ཁྲིམས་ཀྱི་འདུན་ས་ལས་མཇུག་བསྡུ་སྦེ་འོངམ་ད་ལུ་ངན་ལྷད་མིན་འདུག་ཟེར་གྱི་འཁྲུན་ཆོད་རེ་ཡང་ཐོནམ་ཨིན་པས་ཟེར། ཨ་ནི་འབདཝ་ད་ལུ་ཕར་ངན་ལྷད་འདུག་ཟེར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཞིབ་དཔྱད་ནང་ཐོནམ་ད་ལུ་མི་ལུ་གནམ་མེད་ས་མེད་བརྡབ་གསིག་བྱུངམ་མས་ཟེར། ནཱ་ཏེ་ཕར་ཁྲིམས་འདི་ཁྲིམས་གཅོད་གྲུབ་སྟེ་གི་སྦེ་རྩོད་གཞི་མཇུག་བསྡུཝ་ད་ལུ་ཉེས་པ་མེདཔ་སྦེ་ཐོན་སོང་པ་ཅིན་དེ་ལུ་རྒུད་འཐུས་སྤྲོད་དགོཔ་ཅིག་འདུག་ཟེར་ལེ་ཤ་ཅིག་གིས་མཇལ་ཁ་ཞུཝ་མས་ལགས། རྒུད་འཐུས་སྤྲོད་ནི་གི་ལམ་ལུགས་ཡོད་ག་མེད་ག་ཅིག་ཉེས་པ་མེདཔ་སྦེ་ཐོན་སོང་པ་ཅིན། ལགས་བཀའ་དྲིན་ཆེ་ལགས། ད་ང་རའི་གི་ཁོངས་ལས་འབད་བ་ཅིན་གཙོ་བོ་ར་ང་བཅས་ལྷན་ཚོགས་ནང་ལུ་འབད་བ་ཅིན་ཏེ་ད་ཅི་མ་པ་ང་ར་གིས་གོང་ལས་ཞུ་ཡི། ཏེ་ད་ང་བཅས་ཀྱི་ཁ་ཐུག་ལས་འདི་ད་ཞིབ་དཔྱད་སྡེ་ཚན་ནང་ལུ་ཏེ་ཞིབ་དཔྱད་རྐྱབ་ནི་གི་ཞིབ་དཔྱད་རྐྱབ་པར་མ་བཏང་མི་གི་མངའ་ཁོངས་ལས་ར་ཏེ་རིམ་པ་འདི་ཚུ་ལེ་ཤ་ར་ཡོད། ཏེ་ད་ཅི་གོང་ལས་གསལ་ཏེ་གི་ཞུ་ཡི། ད་མཐར་ཐུག་ལུ་ང་བཅས་ཞིབ་དཔྱད་སྡེ་ཚན་ནང་ལྷོད་དེ་ཞིབ་དཔྱད་རྐྱབ་པའི་གི་ནམ་དུས་ལས་ཏེ་ཞིབ་དཔྱད་འདི་ཚར། ཏེ་དེ་ལས་སློབ་དཔོན་ཕུན་ཚོགས་ཁྱོད་ར་གིས་གསུངས་དོ་བཟུམ་སྦེ་ཏེ་རྩོད་དཔོན་ཡོངས་ཁྱབ་ཡིག་ཚང་ཏེ་དེ་དང་བསྟུན་སྦེ་ཏེ་དེ་ལས་ང་བཅས་རོགས་ཁྲིམས་ཁང་ནང་བསྐྱལ་ཏེ་གི་སྦེ་ཏེ་ད་རུང་རིམ་པ་འདི་ཚུ་ག་ར་གྲུབ་ཚར་བའི་གི་མཐའ་མ་ལུ་ཏེ་ངན་ལྷད་མེདཔ་སྦེ་ཐོན་མི་གི་ཏེ་ད་རྩོད་གཞི་རེ་རེ་གཉིས་གཉིས་རེ་ཏེ་ད་ཡོད་ཟེར་ཞུ་ནི་ལགས། ད་ཏེ་ཨིན་རུང་ཏེ་ད་ཐོབ་ཐང་གི་ཐད་ཁར་ལྷོདཔ་ད་ལུ་ཏེ་ཀམ་པེན་སེ་ཤཱན་ཟེར་ཞུཝ་མས། ཨིང་སྐད་ནང་འབད་བ་ཅིན་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་དང་པ་ཏེ་ཁྲིམས་ང་བཅས་ཀྱི་ད་རྩ་ཁྲིམས་ཆེན་པོ་ཨིན་པས། རྩ་ཁྲིམས་ཆེན་པོ་མཇལ་ཏེ་གི་ར་འབད་རུང་འདྲ་ཏེ་དེ་དང་རིགས་བསྒྲེས་ཏེ་གི་སྦེ་ཏེ་གཞན་ཁྲིམས་ལེ་ཤ་ར་ཡོད། ཏེ་ལྷག་པར་དུ་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲིམས་ནང་མཇལ་ཏེ་གི་ར་འབད་རུང་འདྲ་ཏེ་དེ་བཟུམ་གྱི་སྲོལ་འདི་མིན་འདུག་ཟེར་ཞུ་ནི་ཨིན་ལགས། ད་དེ་སྦེ་མེད་ཟེར་ཏེ་ཞུ་དགོ་མི་འདི་ག་ཅི་སྦེ་ཟེར་བ་ཅིན་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ལྷན་ཚོགས་ནང་ལུ་ཏེ་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ང་བཅས་ཀྱིས་ཏེ་ད་མི་རེ་རེ་གཉིས་གཉིས་ཏེ་ད་རུང་ཞིབ་དཔྱད་དང་འབྲེལ་བའི་གི་མི་ངོམ་འདི་ཚུ་ཏེ་འབོ་འགུག་འབད་དགོཔ་ཐོནམ་མས། ཏེ་འབོ་འགུག་འབད་ཏེ་དེ་ལས་ང་བཅས་ཞིབ་དཔྱད་ཀྱི་རིམ་པ་དང་འཁྲིལ་ཏེ་གི་སྦེ་ཏེ་ཁོང་ལུ་དྲི་བ་དྲིས་ལན་ནི་འབད་དགོཔ་ཐོནམ་མས་ལགས། ད་དེ་དང་འཁྲིལ་ཏེ་གི་སྦེ་ཏེ་དེ་ལས་ང་བཅས་ཞིབ་དཔྱད་རྐྱབ་ཚར་བའི་གི་ནམ་དུས་ལུ་ཏེ་ང་བཅས་ཀྱིས་གྲུབ་ང་བཅས་ཀྱིས་ཏེ་ད་རི་པོརཊ་ཟེར་སླབ་མས། ཏེ་ཨ་ནི་འདི་ད་རུང་ཡར་རྩོད་དཔོན་ཡོངས་ཁྱབ་ཡིག་ཚང་ནང་བཏང་དགོ་ལགས། ད་ང་ར་གིས་བལྟ་བ་ཅིན་ཏེ་ད་ང་བཅས་ཀྱི་ཁ་ཐུག་ལས་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ད་མི་ངོམ་ག་དང་ག་ར་ཨིན་རུང་ར་ད་སྤྱིར་བཏང་ད་མང་ཤོས་ཅིག་འདི་ད་ང་བཅས་སྤྱི་གཡོགཔ་དང་ད་ཞི་གཡོགཔ་འདི་ཚུ་མས། ད་ཨ་ནི་ཚུ་ལུ་ང་བཅས་རའི་ཁ་ཐུག་ལས་འབད་བ་ཅིན་ད་ཉོགས་བཤད་ཅིག་ཏེ་ད་ཐོབ་པའི་གི་ཤུལ་ལུ་ཏེ་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ང་བཅས་ཀྱིས་འབོ་འགུག་འབད་ཏེ་རུང་ཁོང་ར་ཏེ་ད་ཉོགས་བཤད་དང་འབྲེལ་བའི་གི་དོན་ལས་སྦེ་ཏེ་ང་བཅས་ཀྱིས་ཞིབ་དཔྱད་ཀྱི་རིམ་པ་དང་འཁྲིལ་ཏེ་གི་སྦེ་ཏེ་ཁོང་ལུ་ཏེ་དྲི་བ་དྲིས་ལན་བཀོད་མི་ཚུ་ཏེ་ག་ར་ང་རའི་ཁ་ཐུག་ལས་སྦེ་བལྟ་བ་ཅིན་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་འདི་ཏེ་གཙོ་བོ་ར་ད་ཨིནམ་མེནམ་ཕྱི་གསལ་ནང་གསལ་རྐྱབ་པའི་གི་རིམ་པ་ལུ་ཏེ་ཁོང་ར་གི་ཁ་ཐུག་ལས་ཏེ་ཨིན་པ་ཅིན་ཨིན་མེན་པ་ཅིན་མེན་ཟེར་མི་འདི་ལུ་ཏེ་ང་བཅས་ཁ་ཐུག་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་གོ་སྐབས་ཅིག་སྦེ་ཏེ་ད་ཨ་ནི་སྦེ་ཕུལཝ་བཟུམ་སྦེ་ཏེ་ང་བཅས་རའི་ཁ་ཐུག་ལས་འདི་དེ་སྦེ་ར་མནོ་བསམ་བཏང་སྟེ་ཡོད། ཏེ་གོ་སྐབས་སྦེ་དེ་སྦེ་ར་ཕུལ་ཏེ་གི་ཡོད་ཟེར་ཞུ་ནི་ཨིན་ལགས། ད་མཐར་ཐུག་ལུ་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཞིབ་དཔྱད་རྐྱབ་དགོ་མི་གི་དམིགས་དོན་གཙོ་བོ་ར་ཏེ་ད་མ་པ་མཁྱེན་དང་མཁྱེན་བཞིན་དུ་ཡོད། ཏེ་ང་བཅས་ཁ་ཐུག་ལས་འབད་བ་ཅིན་ཏེ་བདེན་པ་ཨིནམ་མེནམ་ཏེ་ང་བཅས་ཞིབ་དཔྱད་ཀྱི་རིམ་གྱིས་པ་དང་འཁྲིལ་ཏེ་གིས་སྦེ་ཏེ་བདེན་པ་ཨིནམ་མེནམ་འདི་ཏེ་བལྟ་ཞིནམ་ལས་ཏེ་དེ་ལས་དེ་དང་བསྟུན་སྦེ་ཏེ་ད་རོགས་རྩོད་དཔོན་ཡོངས་ཁྱབ་འབད་ས་འབད་དགོ་རུང་འདྲ། དེ་ལས་རོགས་ཁྲིམས་ཁང་ནང་ལས་ཕར་འབད་དགོ་རུང་འདྲ། ཏེ་དེ་དང་བསྟུན་ཏེ་གིས་ཏེ་རིམ་གྱིས་པ་དང་འཁྲིལ་ཏེ་གིས་སྦེ་ཏེ་རོགས་དེ་ཚུ་ག་ར་ཏེ་ད་དེ་སྦེ་བལྟཝ་མས་ཟེར་ཞུ་ནི་ཨིན་ལགས། ད་ཁྲིམས་ཀྱི་ཐད་ཁར་ལྷོདཔ་ད་ལུ་ཏེ་གསལ་ཏེ་གིས་སྦེ་ཞུ་དོ་ཅིག་འབད་བ་ཅིན་ཏེ་དང་པ་ར་ཏེ་ང་བཅས་ར་གི་ཏེ་ད་འབྲུག་གི་རྩ་ཁྲིམས་ཆེན་པོ་ཨིན་པས། ཏེ་དེ་ནང་ལུ་ཡང་ཏེ་རོགས་ད་ང་བཅས་ར་གི་ཏེ་གཞི་རྟེན་ཐོབ་དབང་ཟེར་སླབ་མས་སྨོ་ལགས། ད་གཞི་རྟེན་ཐོབ་དབང་དེ་ཚུ་ཡང་ཏེ་ད་རོགས་རྣམ་པ་སྣ་ཚོགས་སྦེ་ཏེ་ང་བཅས་ར་གི་རྩ་ཁྲིམས་ཆེན་པོ་གི་ཁ་ཐུག་ལས་ཏེ་དེ་སྦེ་གནང་སྟེ་གིས་འདུག། ད་གལ་སྲིད་ག་དེམ་ཅིག་སྦེ་ང་བཅས་ཀྱིས་ཏེ་ད་མི་ངོམ་ཅིག་ལུ་ཏེ་ད་གུས་བཏུད་སྤྲོད་དགོཔ་གི་ཏེ་ད་རིམ་པ་འདི་ང་རའི་ཁ་ཐུག་ལས་འབད་བ་ཅིན་ད་ང་བཅས་ཀྱིས་གཙོ་བོ་ར་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ད་ངན་ལྷད་ཀྱི་ཞིབ་དཔྱད་འབད་དགོ་རུང་འདྲ། དེ་དང་ཆ་འདྲཝ་སྦེ་ཏེ་གཞན་དང་གཞན་ཞིབ་དཔྱད་ག་ཅི་ར་ཨིན་རུང་ར་ཏེ་ང་བཅས་རྩ་ཁྲིམས་ཆེན་པོ་ལས་མ་འགལཝ་ཅིག་སྦེ་ཏེ་ཁྲིམས་ཀྱི་རིམ་གྱིས་པ་དང་མ་འགལཝ་ཅིག་སྦེ་ད་ཨ་ནི་ལས་གལ་སྲིད་ག་དེམ་ཅིག་སྦེ་འགལ་ཏེ་གིས་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་དེ་དང་ཆ་འདྲཝ་སྦེ་ད་རུང་ཏེ་རྩ་ཁྲིམས་ཆེན་པོ་དང་རྩ་ཁྲིམས་ཆེན་པོ་ནང་ལུ་འཁོད་དེ་གིས་འདུག་ལགས། ད་རུང་ཁོང་ར་ལུ་ཐོབ་དབང་ཡོདཔ་སྦེ་ད་དེ་ཚུ་ལས་འགལ་བ་མེད་པར་ར་ཏེ་ང་བཅས་ར་གིས་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ད་ཨ་ནི་ཚུ་ལུ་གོང་དུ་བཀུར་ཏེ་གིས་སྦེ་རྩ་ཁྲིམས་ཆེན་མོ་གི་དགོངས་དོན་ཚུ་ཏེ་གོང་དུ་བཀུར་ཏེ་གིས་སྦེ་ཏེ་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་རྐྱབ་ཚར་གྱི་མཐའ་མ་ལུ་ཏེ་གལ་སྲིད་ག་དེམ་ཅིག་སྦེ་ཏེ་ངན་ལྷད་མེདཔ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་དང་པ་ར་ཁྲིམས་ནང་ལུ་ཡང་ཏེ་དེ་སྦེ་ཐོབ་ཐང་ཡོདཔ་སྦེ་ཏེ་འོས་འབབ་མེདཔ་སྦེ་ར་ཏེ་ང་ར་གིས་ཏེ་དེ་སྦེ་ར་གོ་བ་ལེན་དོ། ལྷན་ཚོགས་ནང་ཏེ་འབད་དེ་གིས་ར་འབད་རུང་ར་ཏེ་ང་བཅས་ལུ་དེ་བཟུམ་གྱི་ཏེ་ད་གུས་བཏུད་སྤྲོད་ནི་གི་སྲོལ་ཡང་མེད། ཏེ་ལྷག་པར་དུ་ཏེ་ང་ར་གིས་ཨ་ནི་སྦེ་ད་ཏེ་མཇལ་ཏེ་གིས་སྦེ་འབདཝ་ད་ལུ་ཡང་ཏེ་རོགས་ད་ང་བཅས་རྒྱལ་སྤྱི་གི་ཏེ་རོགས་ལམ་ལུགས་སྲོལ་བཟང་ཏེ་International Best Practices ཟེར་སླབ་མས་ལགས། ད་ཨ་ནི་ཚུ་ནང་ལུ་ཡང་ཏེ་ད་གཙོ་བོ་ར་ད་རུང་ཁྲིམས་ཀྱི་རིམ་གྱིས་པ་ལས་ཏེ་མ་འགལ་བར་ཞིབ་དཔྱད་རྐྱབ་རྐྱབ་པའི་གི་ཏེ་ལཱ་ཤུལ་ཅིག་ཏེ་གལ་སྲིད་ག་དེམ་ཅིག་སྦེ་ད་རུང་ཁྲིམས་ཀྱི་འདུན་སར་ཐུག་སྟེ་རོགས་ངན་ལྷད་མེདཔ་སྦེ་ཐོན་འགྱོ་བའི་གི་ནམ་དུས་ལུ་ཏེ་གུས་བཏུད་སྤྲོད་ནི་མེདཔ་སྦེ་ར་ཏེ་ང་ར་གིས་ཏེ་དེ་སྦེ་ར་གོ་བ་ལེན་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། དེ་ལས་བརྒལ་ཏེ་གིས་སྦེ་ཏེ་ད་ཅི་ང་ར་གིས་གསལ་ཏེ་གིས་སྦེ་ཞུ་དོ་བཟུམ་སྦེ་ར་ད་ང་བཅས་ཁ་ཐུག་ལས་འབད་བ་ཅིན་མི་ངོམ་ཅིག་ལུ་ཏེ་ང་བཅས་ཀྱི་ཁ་ཐུག་ལས་ད་ཨིན་པ་ཨིན་མེན་པ་མེན་ད་རུང་ཁོང་ར་གི་ཁ་ཐུག་ལས་ཏེ་ད་ཏེ་ཨ་ནི་འདི་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་སེལ་ནི་གི་གོ་སྐབས་ཅིག་སྦེ་ར་ཏེ་ད་ཨ་ནི་སྦེ་ར་ཕུལཝ་སྦེ་ར་ཏེ་ང་བཅས་ཀྱིས་ད་ཨ་ནི་སྦེ་ར་ཆ་འཇོག་འབད་དོ་ཟེར་ཞུ་ནི། ལགས། ད་མ་འཕྲོ་ནེམ་འདི་གིས་སྦེ་ང་ནཱ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་གཙུག་སྡེ་གཉིས་ཀྱི་བར་ན་མཉམ་འབྲེལ་མེད་དོ་བཟུམ་སྦེ་འགྱོཝ་མས་ཟེར་ཞིབ་དཔྱད་འབདཝ་ད་ལུ་ཁྱོད་ལྐོག་ཟ་འབད་འབདཝ་འདུག་ཟེར་ཐོན། ལོག་ཤུལ་ལས་རྩོད་གཞི་གི་རིམ་པ་ནང་ལུ་ཁྲིམས་བརྒྱུད་དེ་གིས་སྦེ་འོངམ་ད་ལུ་ལྐོག་ཟ་མིན་འདུག་ཟེར་ཐོན་པ་ཅིན་མི་ངོམ་འདི་ལུ་གཙུག་སྡེ་གཉིས་ཀྱི་མཉམ་འབྲེལ་ལས་བརྟེན་ཏེ་གིས་སྦེ་གྱོང་གུད་ཕོག་དོ་བཟུམ་སྦེ་ཐོབ་ལམ་ལུ་ཐོ་ཕོག་དོ་བཟུམ་མའི་གི་དོགས་པ་ཆགས་སྲིད་ནི་མས། ད་མ་ཞུ་དགོ་ནི་མས་ཟེར། ད་ལྟོ་གི་ནང་ལུ་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཉོག་བཤད་ཅིག་ལྷོད། དེ་ལས་ཉོག་བཤད་འདི་ཕྱི་གསལ་ནང་གསལ་རྐྱབ་ཞིབ་དཔྱད་འབད་ནི་འབདཝ་ད་ལུ་ཏེ་དཔེ་འབད་བ་ཅིན་རྒྱུ་དངོས་བཟུམ་ཅིག་ཆ་བཞག་པ་ཅིན་རྒྱུ་དངོས་བཙན་ལེན་འབདཝ་ཨིན་པས་ཟེར། ད་རིས་བཟུམ་ཅིག་འབད་བ་ཅིན་ཏེ་དཔྱད་བཞག་ས་འདི་ལེ་ཤ་འདུག། ཨིན་རུང་ཀྲོང་གསར་གྱིས་འདི་དཔྱད་བཞག་བཏུབ་ཅིག་སྦེ་ར་མི་སྡེ་བརྡ་བརྒྱུད་ནང་ལས་ཕར་འབད་རུང་ཐེམ་ཐག་ཁ་ལས་ཕར་ཁྱབ་སོ་ཡི་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཙན་ལེན་འབད་བའི་གི་ཤུལ་མ་ལུ་བདག་མེད་རྩིས་མེད་ཚར་གཅིག་སྦེ་བཞག་སྦེ་སྦེ་ཡོདཔ་ཅིག་རྩོད་གཞི་གི་རིམ་པ་མཇུག་བསྡུ་བསྡུ་སྟེ་ཕི་ནང་ཡོད་མི་གི་ཅ་ལ་ཨིན་རུང་མེདཔ་ཐལ། རྒྱུ་དངོས་ཨིན་རུང་ལག་ལེན་འཐབ་མ་བཏུབ་ཐལ་སྦེ་སྦེ་ངན་ལྷད་ཀྱི་བཙན་ལེན་འབད་མི་ནང་ལུ་འདི་བཏུབ་མ་བཏུབ་ལེ་ཤ་འདུག་ཟེར། ཐ་ན་མི་སྡེ་གི་མཐོང་སྣང་ནང་འདི་ལུ་སྤྱི་ཚོགས་ནང་ལུ་ཡང་སྤྱི་ཚོགས་ཀྱི་འཐུས་མི་ཚུ་གིས་ཚ་གྱང་བཤད་དེ་གིས་སྦེ་གསུང་གྲོས་གནང་ས་ང་བཅས་ཀྱིས་མཇལ་ཡི་ལགས། ཨ་ནི་འབདཝ་ད་ལྷན་ཚོགས་ཀྱི་ཁ་ཐུག་ལས་ཡང་ཅིན་དེ་གི་གནས་སྟངས་འདི་གུ་ཐུག་མི་འདི་འབད་ཐངས་ཀྱི་རིམ་པ་ཅིག་འཛོལ་དོ་འདྲས་ཟེར། ཡང་ཅིན་མི་གིས་ཁྲིམས་ཀྱི་རིམ་པ་འདི་ཧ་མ་གོ་བ་ལས་བརྟེན་ཏེ་གིས་སྦེ་མགུ་བཏགས་ཕྱི་འགྱུར་འགྱོ་འདྲས་ཟེར་གྱི་དོགས་པ་ཆགས་མས། དེ་ཅིག་ལྷན་འཛིན་གྱིས་ག་ཅི་གསལ་ནི་ཡོད་ཟེར། ཨ་ནི་དོགས་པ་འདི་སེལ་དགོཔ་གནམ་མེད་ས་མེད་ཁག་ཆེ། ད་ནཱ་གིས་ཏེ་གསུང་དོ་བཟུམ་སྦེ་ར་བརྡ་བརྒྱུད་དང་མི་མང་ག་ར་གིས་བློ་སླབ་ས་ཅིག་འདི་ཨ་ནི་ཨིན་མས། ད་ག་ར་གིས་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འབདཝ་ད་ལུ་ཞིབ་དཔྱད་ཀྱི་བཅའ་ཁྲིམས་དང་འཁྲིལ་ཏེ་དབང་ཚད་ཡོད་མི་དང་འཁྲིལ་ཏེ་འབད་དོ་ཟེར་ཞུ་ནི། གཅིག། གཉིས་ཟེརཝ་ད་ལུ་ངན་ལྷད་བཀག་སྡོམ་ལྷན་ཚོགས་འདི་ཁྲིམས་ཀྱི་ལྟ་ལས་རྩ་ལས་ར་མེན་ཟེར། ད་ད་ལྟོ་གི་དྲི་བ་འབད་བ་ཅིན་བཙན་ལེན་འབད་འབད་མེདཔ་ཐལ་བའི་གི་ལོ་རྒྱུས་ཨིན་མས། ཨ་ནི་འདི་ད་མ་བདེན་པའི་གི་གཏམ་ཨིང་ལིཤ་ནང་འབད་བ་ཅིན་མིཐ། Mistaken belief ཨིན་མས་ཟེར་ཞུ་ནི་ལགས། ད་ང་གིས་རིམ་པ་བཞིན་དུ་སྦེ་ཞུ་བ་ཅིན་ང་བཅས་ཀྱི་བཙན་ལེན་ཧེ་མ་དང་པ་ར་ག་ཅི་བཟུམ་འབདཝ་སྨོ་ཟེར་བ་ཅིན་གློག་འཕྲིན་དང་འབྲེལ་བའི་གི་ཅ་ཆས་ཚུ་ཡིག་ཆ་ཚུ་ཌོ་ཀུ་མེནཊསི་སྨོ་ཤིག་དངུལ་དང་འབྲེལ་བའི་གི་ཡིག་ཆ་འདི་ཚུ་ང་བཅས་ཀྱིས་སྦེ་བཙན་ལེན་འབད་ཡི། འདི་ཞིབ་དཔྱད་འབད་ནི་གི་དོན་ལུ་འབདཝ་ཨིན། ཞིབ་དཔྱད་འབད་ཚར་བའི་མཐའ་མ་ལུ་འདི་ སྒྲུབ་བྱེད་སྦེ་དགོཔ་འདྲཝ་འབད་བ་ཅིན་ང་བཅས་ཀྱིས་སླར་ལོག་སྤྲོད་ནི་མེད། ག་ཏེ་ལས་འབག་དགོ་ཨིན་ག་ག་ཏེ་ལས་ཆོག་འབག་དགོ་ཨིན་ག་ལོག་སྤྲོད་ནི་མེད། ག་ཅི་སྨོ་ཟེར་བ་ཅིན་འདི་སྒྲུབ་བྱེད་སྦེ་དགོ་པས། ཤུལ་ལས་དྲང་ཁྲིམས་ལྷན་སྡེ་ནང་ལུ་རྩོད་གཞི་འབད་བའི་སྐབས་ལུ་འདི་བཏོན་དགོ་པས། ཨ་ནི་ལོག་སྤྲོད་ནི་མེད། ཏེ་མི་དགོ་པ་ཅིན་འདི་འཕྲལ་ལས་ར་ང་བཅས་ཀྱིས་ལོག་སྤྲོད་པས་ཟེར་ཞུ་ནི། དེ་ལས་ཅིག་ང་བཅས་ཀྱིས་བརྩོན་ལེན་ག་ཅི་འབདཝ་སྨོ་ཟེར་བ་ཅིན་ཁེ་འབབ་ངན་ལྷད་ཀྱི་ཁེ་འབབ་འདི་ལྐོག་ཟ་ལས་འབད་རུང་འདྲ་ནང་སོ་ལས་འབད་དེ་འབད་རུང་འདྲ་འདི་གི་ཁེ་འབབ་འདི་སྣུམ་འཁོར་ཉོ་ཉོ་ཡང་མེ་ཤིན་ཉོ་ཉོ་བཟུམ་སྦེ་ང་བཅས་ཀྱིས་གཏན་འཁེལ་སྦེ་ཤེས་ཚུགས་པ་ཅིན་ཨ་ནི་ང་བཅས་ཀྱིས་བརྩོན་ལེན་འབད་ཡི་ཟེར་ཞུ་ནི་ཨིན། འདི་བརྩོན་ལེན་འབད་དགོ་མི་འདི་ཡང་ད་ཤུལ་ལས་ཤུལ་མ་དྲང་ཁྲིམས་རྩོད་གཞི་འདི་མཇུག་བསྡུ་འབདཝ་ད་ལུ་སླར་ལོག་ག་དེ་སྦེ་འབད་རུང་འདི་གཞུང་ལུ་འབད་རུང་ཡང་དངུལ་དང་འབྲེལ་བའི་གི་ཀོར་པོ་རེ་ཤཱནསི་འདི་ཚུ་ནང་ལུ་ལོག་སྤྲོད་ནི་གི་སྦེ་བཞག་ཡི་ཟེར་ཞུ་ནི། ཅིག་འདི། དེ་ལས་འདི་གིས་མ་ཚད་འདི་ཡང་ད་རུང་ར་ནི་སྒྲུབ་བྱེད་ཀྱི་དོན་ལས་ཡང་འདི་དགོ་པས་ཟེར་ཞུ་ནི། དེ་ལས་བརྩོན་ལེན་ས་དང་ཁྱིམ་ཨིན་མས། ད་ས་ད་ག་དེམ་ཅིག་སྦེ་ངན་ལྷད་ཀྱི་ཐོག་ལས་འདི་ས་ཁྲམ་རྐྱབ་ནུག་ཟེར་བ་ཅིན་ང་བཅས་ཀྱིས་བརྩོན་ལེན་འདི་འདི་བཙོང་ཐངས་མི་ཆོད། འདི་ནང་ལུ་ཁྱིམ་འདྲཝ་ཌི་ཝེ་ལོབ་མེན་ཊལ་ཨེག་ཊི་བི་ཊི་ག་ནི་ཡང་འབད་མི་ཆོག་སྨ་རེ་ཟེར་ང་བཅས་ཀྱིས་ཨ་ནི་བརྩོན་ལེན་འབད་དོ། ག་ཅི་སྨོ་ཟེར་བ་ཅིན་འདི་རྩོད་གཞི་འདི་ད་ལྟོ་མཇུག་མ་བསྡུ་ཡོད་པ་ལགས། ལགས། ཨ་ནི་འབད་ནི་འདི་གིས། དེ་ལས་ཁྱིམ་བཟུམ་འབད་བ་ཅིན་ཁྱིམ་འདི་ངན་ལྷད་དང་ངན་ལྷད་ལས་འབད་དེ་གིས་སྦེ་ས་ཁྲམ་རྐྱབ་སྦེ་འབད་མི་འདི་ཚུ་འབད་བ་ཅིན་ང་བཅས་ཀྱིས་ཚོང་སྒྱུར་འཐབ་མི་ཆོག་ཟེར་ང་བཅས་སླབ་ནི་མེད། ཚོང་སྒྱུར་འདི་འཐབ་ག་ཅི་ལོ། ཚོང་སྒྱུར་འདི་མ་འཐབ་ཟེར། བཙོང་ནི་དང་འདི་ཚུ་འདི་མ་འཐབ་ཟེར། ད་འདི་ནང་ལུ་ག་དེམ་ཅིག་ཁྱིམ་རྐྱབ་སྦེ་འདི་ནང་ལུ་སྐྱེད་རེ་ནང་སྡོད་མི་ཡོད་པ་ཅིན་འདི་སྦེ་ཁོང་གིས་ཨ་རྟག་ར་ག་དེ་སྦེ་འབད་དོ་ག་དེ་སྦེ་ར། ཡང་ཡིག་ཚང་བཟུམ་སྦེ་ཡོད་རུང་ར་ང་བཅས་ཡིག་ཚང་འདི་ཚུ་བན་རྐྱབ་ཟེར་ང་བཅས་ཁ་ཐུག་ལས་སླབ་ནི་མེད་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་འདི་སབ་ཇུ་ཌིས་ཟེར་སླབ་ཨིན་པ། ཁྲིམས་ཁང་ནང་དུ་ཁྲིམས་ཁང་གིས་འགྲེལ་བཤད་སྟོན་ཞིནམ་ལས་དེ་ལས་འདི་དང་འཁྲིལ་འཁྲིལ་གྱི་བཀའ་རྒྱ་ཅིག་གནང་། འདི་བཀའ་རྒྱ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་དེམ་བསྟར་སྤྱོད་འདི་དེ་སྦེ་འབད་དོ་ཟེར་ཞུ་ནི། ད་ལྟོ་ཚུན་ཚོད་ང་བཅས་འབདཝ་ཡོད་པ་ཅིན་ཉམས་རྒུད་པ་གིས་འབད་དེ་འབད་རུང་འདི་སྦེ་ཁུ་སིམ་སིམ་སྦེ་འདི་མ་སྡོདཔ་འོང་ཟེར་ཞུ་ནི། ལགས། ཁྲིམས་ཁང་ནང་མེན་ང་བཅས་ཀྱིས་ཟེར་བ་རེ་འདི་བཟུམ་སྦེ་འབད་བ་ཅིན་ཁྲིམས་ཁང་ནང་བཀལ་ནི་གི་འགན་ཁུར་འདི་ཉམས་རྒུད་པ་འདི་ཚུ་དོགས་པ་ཅན་ཚུ་ལུ་ཨིན་མས། ད་ལྟོ་ཚུན་ཚོད་ང་བཅས་ཁྲིམས་ཁང་ནང་ལས་བཀའ་རྒྱ་ཆུང་ཀུ་ཅིག་ཡང་ད་ལྟོ་ང་བཅས་འདི་ང་བཅས་ཞོར་ཁ་ལས་སྦེ་དེ་སྦེ་འབད་ད་ནུག་ཟེར་ང་བཅས་ལུ་ཁྲིམས་མི་ཕོག་ཕོགཔ་མེད་ཟེར་ཞུ་ནི། ད་ཅིག་དཔེ་སྦེ་ཞུ་དགོ་པས། ད་ཧེ་མ་ང་བཅས་ཀྱིས་བརྩོན་ལེན་འབད་ཡི་ག་རི་ཊརཀ་གསུམ་དེ་ཅིག་བརྩོན་ལེན་འབད་ཡི། འདི་ཁེ་འབབ་ཀྱི་དོན་ལས་སྦེ། ད་འདི་སྒང་ལུ་ང་བཅས་ཀྱིས་རིན་བསྡུར་གྱི་ཐོག་ཁ་ལས་བཙོང་ནི་ཅིག་ཡོད་པས། འདི་ད་ཉམས་རྒུད་པ་དང་གཅིག་ཁར་བསྟུན་ཏེ་སྦེ་ད་དེ་སྦེ་ར་བཞག་པ་ཅིན་མི་བཏུབ་པས། ཤུལ་མ་ཁྱོད་ར་ལུ་ཡང་རྒུད་གཞུང་ལུ་ཡང་རྒུད་སྦེ་འོང་ནི་མས། བཙོང་གེ་མེན་ན་ཟེར་གཞན་མི་འདི་ཚུ་གིས་འདི་བཏུབ། ཨ་ནི་འདི་ལེགས་ཤོམ་ཨིན་མས་ཟེར་སླབ་སྦེ་ང་བཅས་རིན་བསྡུར་ཐོག་ཁ་ལས་བཙོང་མི། དེ་འབདཝ་ད་ཨ་ཕི་ཉམས་རྒུད་པ་གིས་འདི་མི་བཙོང་ང་ཁྲིམས་ཕོག་རུང་ཕོག་བཅུག། ཁྲིམས་ལས་ག་བཀའ་གནང་མི་འདི་འབད་ནི་ཟེར་ཏེ་ང་བཅས་འདི་བཙོང་ནི་གི་དབང་ཚད་མིན་ནུག། འདི་མེདཔ་ཐལ་ཅི་ཟེར་ཞུ་ནི། འདི་དེ་འབདཝ་ད་དཔེ་མི་འདྲ། ད་ཀྲོང་གསར་དང་དེ་ལས་ད་རུང་གཞན་ཁར་ཡང་མར་སི་ཨེསི་ཊི་ཕུན་ཚོགས་གླིང་ལོ་དེ་ལས་མར་ཤར་ཕྱོགས་ཁ་ཐུག་ལས་སི་ཀུལ་ཧོསི་ཊེལ་རྐྱབ་པའི་སྒང་གི་ང་བཅས་ཀྱི་ཨིན་ཟེར། ང་བཅས་ཀྱི་དེ་སྦེ་ཨིན་ར་མེན། ད་ལྟོ་ཞུ་དོ་བཟུམ་སྦེ་ཨིན་པ་ཅིན་ལགས། ལྷན་ཚོགས་ནང་ལུ་ཕྱག་ཞུ་མི་ག་ཨིན་ན་འགོ་ཁྲིདཔ་ག་ཨིན་ན་འདི་ཁྲིམས་བཀལ་ར་བཀལ་འོང་ཟེར་ཞུ་ནི། ལགས། ལྷན་ཚོགས་ཀྱིས་བརྩོན་ལེན་འབདཝ་ད་ལུ་མི་ལུ་གོ་བརྡ་འདི་ཨ་ནི་འདི་ཚོང་སྒྱུར་འཐབ་འཐབ་མི་ཆོག། ལག་ལེན་འདི་ཁྱོད་འཐབ་ད་ཟེར་གནངམ་ཨིན་པས། ལགས། ད་འབདཝ་ཨ་ནི་འདི་ཁྲིམས་དང་འཁྲིལ་ཏེ་གིས་སྦེ་ར་ཨིན་ན་ཟེར། ལགས། ཁྲིམས་དང་འཁྲིལ་ཏེ་ར་ཨིན་ལགས། ལགས། ད་མི་གིས་ང་ར་གིས་ཨ་ནི་དྲི་བ་དམིགས་བསལ་སྦེ་ཞུ་དགོ་མི་འདི་མི་གིས་ག་ཅི་མནོཝ་མས་ཟེར་བ་ཅིན་ཚར་གཅིག་ཨ་ནི་འདི་ངན་ལྷད་ཀྱི་ཞིབ་དཔྱད་ཀྱི་དོན་ལུ་བརྩོན་ལེན་འབད་ཞིནམ་ལས་འདི་ཕི་ནཱ་རྐངམ་ར་བཀལ་ཐབས་མ་ཆོགཔ་བཟུམ་སྦེ་མི་གིས་གོ་བརྡ་དེ་སྦེ་འགྱོཝ་མས་ཟེར། ཐ་ན་སྤྱི་ཚོགས་ནང་འབད་རུང་གསུང་གྲོས་དེ་སྦེ་གནང་ས་ཆ་དེ་སྦེ་བཞེས་འབདཝ་ད་ལུ་དམིགས་བསལ་སྦེ་དྲི་བ་ཞུ་དགོ་མི་འདི་འདི་ཨིན། ཨིན་རུང་ཁ་གསལ་རྐྱབ་གསུང་གནང་སྟེ་བཀའ་དྲིན་ཆེ་ལགས། ཅིག་ད་ཅི་གི་འཕྲོ་ནེམ་འདི་གིས་སྦེ་ནཱ་མདོ་ཆེན་ལུ་ཞུ་དགོ་པས་ཟེར། ད་ངན་ལྷད་ཀྱི་དོན་ལུ་སྙན་ཞུ་ཅིག་ལྷོད་ཞིབ་དཔྱད་འབད་དགོ་པས་ཟེརཝ་ད་ལུ་ངན་ལྷད་ཀྱི་ཞིབ་དཔྱད་མ་བཏུབ་བཏུབ་སྦེ་འབད་སྦེ་མི་འདི་ནང་སོ་སྤྲོད་ད་ནུག། ཁྱོད་ནང་སོ་གི་ཉེས་འཛུགས་བཀལ་དགོ་པས་མནོ་སྟེ་གིས་སྦེ་ཉེས་འཛུགས་བཀལ་རྩོད་དཔོན་ཡོངས་ཁྱབ་ཡིག་ཚང་ནང་བཀལཝ་ཨིན་པས་ཟེར། ངན་ལྷད་ཀྱི་ཞིབ་དཔྱད་འབདཝ་ད་ནང་སོ་གི་ཉེས་འགེལ་ཕོག་མི་ཉེས་འཛུགས་ཕོག་མི་གི་མི་ངོམ་ཅིག་ཕར་ཁྲིམས་རྫོང་ཁག་ཁྲིམས་ཀྱི་འདུན་ས་དེ་ལས་ཆེ་མཐོ་ཁྲིམས་ཀྱི་འདུན་ས་མངོན་མཐོ་ཁྲིམས་ཀྱི་འདུན་ས་བརྒྱུད་དེ་གིས་སྦེ་རྩོད་གཞི་གི་རིམ་པ་མཇུག་བསྡུ་ཚརཝ་ད་ལུ་ཁྱོད་ ནང་སོ་སྤྲོད་སྤྲོདཔ་མིན་འདུག་ཟེར། ནང་སོ་གི་ཉེས་འཛུགས་ཁྱོད་ལུ་མི་ཕོག་པས་ཟེར་ཁོ་ཡངས་ཆག་གནང་ད་པ་ཅིན་ཁྲིམས་ཀྱི་ཁ་ཐུག་ལས་ཨ་ནི་འབདཝ་ད་ལུ་ཞིབ་དཔྱད་འབད་མི་གི་ཁ་ཐུག་ལས་ཉེས་འཛུགས་ཡོདཔ་སྦེ་ཐོན། ཕར་དྲང་ཁྲིམས་ཀྱི་ཁ་ཐུག་ལས་རོགས་འཁྲུན་ཆོད་གནང་མི་གི་ཐད་ཁར་ལྷོདཔ་ད་ལུ་ཉེས་འཛུགས་མེདཔ་སྦེ་ཐོན་སོང་པ་ཅིན་མི་ངོམ་འདི་གི་ཐོབ་དབང་ལུ་འདི་གནམ་མེད་ས་མེད་ཐོ་ཕོག་དོ་བཟུམ་སྦེ་ཁོ་ལུ་གནམ་མེད་ས་མེད་རྒུད་སྐྱེ་མིང་གཏམ་ལུ་ཐོ་ཕོག་ཨ་ནི་བཟུམ་མའི་གི་ས་ཆ་བཤད་མི་ལེ་ཤ་འདུག་ཟེར། ཨིན་རུང་ནཱ་ང་བཅས་ར་གི་རྒྱལ་ཁབ་ཀྱི་ཁྲིམས་ཟེརཝ་འབད་ནི་མིན་འདུག། རྒྱལ་སྤྱི་གི་ཏེ་ལུགས་སྲོལ་ལམ་ལུགས་སྲོལ་ཚུ་ནང་ལུ་དེ་བཟུམ་མའི་གི་སྤྲོད་ནི་གི་ལམ་མིན་འདུག་ཟེར་ནཱ་ལས་གསུངམ་ཨིན་པས་ཟེར། ཨ་ནི་འབདཝ་ད་གཙུག་སྡེ་གཉིས་ཀྱི་བར་ན་དྲང་ཁྲིམས་ལྷན་སྡེ་དང་ངན་ལྷད་བཀག་སྡོམ་ལྷན་ཚོགས་གཉིས་ཀྱི་བར་ན་ཞིབ་དཔྱད་ཀྱི་རིམ་པ་ནང་ལས་ར་མཉམ་འབྲེལ་འབད་ནི་གི་ཐབས་ལམ་རེ་མི་འབྱུང་པས་ག་ཟེར། ད་མཉམ་འབྲེལ་གྱི་ཐད་ཁར་ལྷོདཔ་ད་ལུ་ད་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཀྱི་གཅིག་ཏེ་དེ་ལས་རྩོད་དཔོན་ཡོངས་ཁྱབ་ཡིག་ཚང་དེ་ལས་དྲང་ཁྲིམས་ལྷན་སྡེ་མས་ལགས། ད་གཙུག་སྡེ་གསུམ། ད་དྲང་ཁྲིམས་ལྷན་སྡེ་ར་འདི་ད་གནམ་མེད་ས་མེད་ཅིག་ད་ལྟོ་ཚུན་ཚོད་ང་བཅས་ཁ་ཐུག་ལས་མཉམ་འབྲེལ་གྱི་ཕྱག་ལཱ་ཏེ་མ་པ་ལས་ར་མ་མཛད་ཟེརཝ་འདི་འདི་མེན། ཏེ་ད་མཛད་པ་མཛད་བཞིན་དུ་ར་ཡོད། ད་ཨིན་རུང་ལྷག་པར་དུ་ཏེ་ད་ང་བཅས་ངན་ལྷད་བཀག་སྡོམ་ལྷན་ཚོགས་དང་རྩོད་དཔོན་ཡོངས་ཁྱབ་ཡིག་ཚང་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་Memorandum of Understanding ཟེར་སླབ་མས། ད་ཨ་ནི་ཅིག་གི་ཐོག་ལས་སྦེ་ཏེ་ད་ག་དེ་མང་མང་ཅིག་ཏེ་ང་བཅས་མཉམ་འབྲེལ་གྱི་ཐོག་ལས་ར་ཏེ་ཕྱག་ལཱ་གནང་ནི་འདི་ཚུ་ཏེ་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཨིན་རུང་ད་ང་བཅས་རའི་ཁ་ཐུག་ལས་ཏེ་ད་དགག་བཤེར་དང་ཚད་རྣམ་འདི་ཏེ་ཡོདཔ་ཅིག་ཧ་ལམ་གུས་ཞབས་ཀྱི་ཐོག་ལས་སྦེ་ར་ཏེ་ད་ང་བཅས་ངན་ལྷད་བཀག་སྡོམ་ལྷན་ཚོགས་འབད་བ་ཅིན་ཏེ་ཞིབ་དཔྱད་རྐྱབ་མི་གི་ལས་སྡེ་ཅིག་མས། ཏེ་རོགས་དེ་དང་བསྟུན་སྦེ་རྩོད་དཔོན་ཡོངས་ཁྱབ་ཡིག་ཚང་འདྲཝ་ཅིག་འབད་བ་ཅིན་ཏེ་རོགས་རྩོད་གཞི་ཆེ་མི་འདི་མས་པ་ལགས། དེ་ལས་མཐའ་མཇུག་ལུ་དྲང་ཁྲིམས་ལྷན་སྡེ་མས་ལགས། སོ་ཨ་ནི་འབདཝ་ད་ལུ་ད་ང་ར་གི་ལྟར་སྣང་ལས་འབད་བ་ཅིན་ཏེ་ང་བཅས་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ད་རྩོད་དཔོན་ཡོངས་ཁྱབ་ཡིག་ཚང་དང་གཅིག་ཁར་འདི་ཏེ་ག་དེ་མང་མང་ཅིག་ང་བཅས་མཉམ་འབྲེལ་གྱི་ཐོག་ལས་ར་ཏེ་ད་གྲོས་བསྡུར་འབད་དེ་གི་ཅིག་ནང་གཅིག་ཁར་བཙུགས་ཏེ་གི་སྦེ་ར་ཏེ་ད་གསུང་གྲོས་འདི་ཚུ་དེ་སྦེ་ཞིབ་ཞིབ་སྦེ་གནང་སྟེ་གི་སྦེ་ར་ཏེ་ཕྱག་ལཱ་འདི་ཚུ་དེ་སྦེ་ར་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ད་མཐའ་མཇུག་ལུ་ཏེ་རོགས་དྲང་ཁྲིམས་ལྷན་སྡེ་ལུ་མས་ཐུག་ཚུལ་འདི་ཏེ་དྲང་ཁྲིམས་ལྷན་སྡེ་ལུ་ཐུག་སྟེ་གི་སྦེ་ཏེ་རོགས་ད་སློབ་དཔོན་ཁྱོད་ར་གིས་ད་ཅི་དཔེ་སྦེ་ཏེ་ད་ནང་སོ་གི་སྐོར་ལས་གསུངས་ཏེ་ཏེ་ནང་སོ་འདི་ད་ང་བཅས་ཞིབ་དཔྱད་རྐྱབ་པའི་གི་ནམ་དུས་ལུ་བྱིན་ཐབས་འདྲཝ་སྦེ་ཡང་ལེན་ཐབས་འདྲཝ་སྦེ་ཐོནམ་མས་མི་ངོམ་ཅིག་ལུ། ཏེ་ཤུལ་མ་ཏེ་རོགས་དྲང་ཁྲིམས་ལྷན་སྡེ་ནང་ལྷོད་དེ་གི་སྦེ་ཏེ་ད་ནང་སོ་མེནམ་སྦེ་ཏེ་ཐོན་འགྱོ་མི་ཏེ་ད་རེ་རེ་གཉིས་གཉིས་རེ་ཏེ་ཧེ་མ་ང་བཅས་ཀྱི་ཞིབ་དཔྱད་ཀྱི་ཤུལ་ལས་ཏེ་རོགས་རྩོད་གཞི་ནང་ལུ་ཕར་ཏེ་ད་ཨ་ནི་སྦེ་ཐོན་ཏེ་གི་འདུག། ཏེ་ད་ཨིན་རུང་ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་ང་བཅས་རའི་ཁ་ཐུག་ལས་འདི་ཏེ་ད་ཅི་གོང་ལས་ཞུ་དོ་བཟུམ་ར་ཤེས་ཤེསཔ་མཐོང་མཐོངམ་ཅིག་ཏེ་ཕྱི་གསལ་ནང་གསལ་རྐྱབ་སྟེ་གི་སྦེ་ར་ཏེ་ད་དེམ་ཨིན་མ་གི་ཨིན་མེན་མ་གི་མེནམ་འདི་གུ་ཏེ་ད་གོང་དུ་བཀུར་ཏེ་གི་སྦེ་ར་ཏེ་ང་བཅས་ཕྱག་ལཱ་འདི་དེ་སྦེ་ར་གནང་ཡི་ཟེར་ཞུ་ནི་ལགས། ད་ཨིན་རུང་ཏེ་རོགས་ད་ཏེ་ཁྲལ་སྐབས་སྟབས་བདེ་དོ་གི་སྦེ་ཏེ་ད་ང་བཅས་ཁྲིམས་ཀྱི་ཏེ་ལཱ་འབདཝ་ད་ལུ་ཏེ་ད་སླབ་ལུགས་ཅིག་ལུ་གོ་ལུགས་གཉིས་སྦེ་འགྱོཝ་མས་ཁྲལ་སྐབས། ཏེ་ཡང་ཅིན་ཁྲལ་སྐབས་ཏེ་རོགས་ཁྲལ་སྐབས་ད་ཨིང་སྐད་ནང་ཞུ་དགོ་པས་new facts and evidences རོགས་ཁོང་ར་རོགས་ད་དོགས་འཛིན་ཅན་ཚུ་གི་ཁ་ཐུག་ལས་ཏེ་རོགས་སྒྲུབ་བྱེད་གསརཔ་རེ་ཏེ་རོགས་ཁྲིམས་ཀྱི་འདུན་ས་ལུ་ལྷོདཔ་ད་ལུ་ཏེ་ཕུལ་ཏེ་གི་སྦེ་ཐོན་མི་གི་ནམ་དུས་ལུ་ཏེ་ཁྲལ་སྐབས་ཏེ་ད་ཨ་ནི་སྦེ་བྱུང་སྲིདཔ་མས་ཟེར་ཞུ་ནི་ལགས། ད་ཨིན་རུང་ད་ང་རའི་ཁ་ཐུག་ལས་འབད་བ་ཅིན་འདི་ད་རོགས་རྩ་ཁྲིམས་ཆེན་མོ་ནང་འབད་དེ་གི་ར་འབད་དགོ་རུང་འདྲ། ཏེ་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཟེར་ནི་མེད། རྩོད་དཔོན་ཡོངས་ཁྱབ་ཟེར་ནི་མེད། ཏེ་གཙོ་བོ་ར་ང་བཅས་ཀྱིས་ལག་ལེན་འདི་འཐབ་པའི་གི་ནམ་དུས་ལུ་ཞིབ་དཔྱད་རྐྱབ་པའི་གི་ནམ་དུས་ལུ་འབད་དགོ་རུང་འདྲ། དེ་ལས་དེ་དང་བསྟུན་སྦེ་ཏེ་རོགས་ཕར་རྩོད་གཞི་ཆེ་བའི་གི་ནམ་དུས་ལུ་འབད་དགོ་རུང་འདྲ། ཏེ་ཁྲིམས་ཀྱི་རིམ་གྱིས་འབད་དེ་ལས་མ་འགལ་བར་སྦེ་ཏེ་ཨ་ནི་རོགས་ཁྲིམས་དང་འཁྲིལ་ཏེ་གི་སྦེ་ར་ཏེ་ཕྱག་ལཱ་གནང་གནངམ་གི་མཐའ་མ་ལུ་ཏེ་རོགས་ཨིན་མ་གི་ཨིན་མེན་མ་གི་མེན་སྦེ་ཏེ་རོགས་དྲང་ཁྲིམས་ལྷན་སྡེ་ལས་ཐོན་མི་གི་སྒྲུབ་བྱེད་འདི་ལུ་ཏེ་ང་བཅས་ཀྱིས་གུས་ཞབས་དང་བརྩི་བཀུར་ཡོད། ལྷག་པར་དུ་ཏེ་མི་ངོམ་འདི་ཁོ་ར་ར་འབད་དེ་གི་ར་འབད་རུང་ར་ཏེ་དང་པ་རོགས་རྩ་ཁྲིམས་ཆེན་པོ་དང་འཁྲིལ་ཏེ་གི་ར་འབད་རུང་ར་ཏེ་innocent until proven guilty ཟེར་མི་འདི་ཏེ་རོགས་ད་ཨ་ནི་དང་འཁྲིལ་ཏེ་གི་སྦེ་ར་ཏེ་རོགས་ཁོ་ར་འབད་དགོ་རུང་འདྲ་མོ་ར་འབད་དགོ་རུང་འདྲ་ཏེ་དོགས་འཛིན་ཅན་འདི་ཏེ་རོགས་ཨི་ནོ་སེནཊ་སྦེ་ཐོན་འགྱོཝ་ད་ལུ་འདི་ང་ར་རང་ཅག་གི་བསམ་འཆར་ཨིན། ཏེ་དེ་ལུ་དཔའ་ཉམས་ཅིག་བསྐྱེད་དགོཔ་ཅིག་མ་གཏོགས་ཅིག་ཏེ་ང་ར་གིས་འབད་བ་ཅིན་འདི་ཏེ་གཙོ་བོ་ར་རོགས་ཁྲིམས་ཀྱི་རིམ་གྱིས་པ་དང་འཁྲིལ་ཏེ་གི་སྦེ་ཏེ་ཕྱི་གསལ་ནང་གསལ་རྐྱབ་མི་འདི་ལུ་འདི་ཏེ་གུས་ཞབས་དང་བརྩི་བཀུར་འདི་བསྐྱེད་དགོཔ་ར་དེ་སྦེ་ར་མཇལཝ་མས་ཟེར་ཞུ་ནི་ཨིན་ལགས། ལགས། ཉེས་འཛུགས་དང་བསྟུན་པའི་ཉེས་འཛུགས་བཀོད་མི་ཅིག་ལུ་ཁྲིམས་དང་འཁྲིལ་ཏེ་ཉེས་སྐྱོན་ཨིནམ་མ་གྲུབ་ཚེ་ཉེས་མེད་སྦེ་བརྩི་ནི་ཐོབ་དབང་ཡོད་པས། ཐོབ་དབང་འདི་ར་ཐོབ་པ་ཅིན་དཔའ་ཉམས་འདི་བསྐྱེད་དགོ་པས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་འདི་ངན་ལྷད་བཀག་སྡོམ་ལྷན་ཚོགས་ནང་ངན་ལྷད་ཀྱི་ལོ་རྒྱུས་རེ་ཐོན་འབདཝ་ད་ལོ་ལྟར་གྱི་སྙན་ཞུ་ཚུ་ནང་ཡང་བཀོདཔ་ཨིན་པས། དགོངས་ཞུ་འབད་མི་གི་ལས་བྱེད་མང་སུ་མང་སུ་ཐོནམ་མས་ཟེར། དུས་ཅི་བཟུམ་ཅིག་འབད་བ་ཅིན་མཐོ་ཤོས་ཨིན་པའི་སྙན་ཞུ་ནང་བཀོད་དེ་འདུག་ལགས། བརྒྱ་ཆ་17.9་དེ་ཅིག་གི་རྩིས་ཨིན་པས། ཨ་ནི་འབདཝ་ད་མི་སྟོབས་འཛིན་སྐྱོང་འདི་མ་པ་ངན་ལྷད་བཀག་སྡོམ་ལྷན་ཚོགས་ནང་རྐྱངམ་ཅིག་མེན། ག་ཏེ་ར་འབད་རུང་ཐབས་ཆག་དོ་བཟུམ་སྦེ་དགོངས་ཞུ་འབད་མི་མང་སུ་མང་སུ་ཐོན་དོ་བཟུམ་སྦེ་ངན་ལྷད་ཀྱི་ཁ་ཐུག་ལས་མ་པ་འཐུས་སྦོམ་སྦེ་ཤོར་ནུག་ཟེར་བའི་གི་ ཟུར་མོ་སྤར་ས་འདི་མིན་འདུག་ལགས། ག་ཅི་སྨོ་ཟེར་བ་ཅིན་ནཱ་སྙན་ཞུ་འདི་ཚུ་ནང་འགྱོ་འབདཝ་ད་ཕྱག་ལཱ་གནང་གནང་བའི་གི་གྲུབ་འབྲས་ལེ་ཤ་འདུག། ཨིན་རུང་ད་མི་སྟོབས་ཨ་ནེ་སྦེ་དཀའ་ངལ་ཐོན་འབདཝ་ད་ལུ་ཅིག་ག་ཅི་དོགས་པ་ཆགསཔ་མས་ཟེར་བ་ཅིན་ཧེ་མ་གི་རྙིངམ་ཡོད་མི་ཚུ་ཐོན་འགྱོ། གསརཔ་འོང་མི་ཚུ་ལུ་གཙོ་རིམ་ཅིག་ཆེམ་ཅིག་མི་བཟུང་དོ་འདྲས་ཟེར་གྱི་དོགས་པ་ཅིག། གཅིག་འདི་ངན་ལྷད་ཟེར་བའི་སྒང་ལས་ཨི་ནཱ་ལུ་ཞིབ་དཔྱད་གནང་མི་ཟེརཝ་འབད་ནི་མིན་འདུག། ཉོགས་བཤད་ནང་ཐེམ་ཐད་ཁ་ལས་ཕར་ངན་ལྷད་བཀག་སྡོམ་གྱི་མི་ཨིན་ཟེརཝ་ཅིག་མི་གི་དུམ་གྲ་ཅིག་དེ་ལུ་འཚེར་སྣང་ཅིག་སྐྱེས་པའི་ཁར་ལུ་མི་ཁ་ཡང་འཛེམ་སུ་ཅིག་སྦེ་འབདཝ་ཨིན་པས་ཟེར། ཨ་ནི་འབདཝ་ད་ཨི་ནཱ་ལུ་ཕྱག་ལཱ་གནང་མི་ལས་བྱེདཔ་ཚུ་གིས་ཉེན་སྲུང་གི་ཐབས་ཤེས་རེ་ཡང་ག་དེ་སྦེ་སྒྲིག་དོ་ག་ཟེར། དགོངསམ་མ་ཞུ་བར་སྡོད་ནི་གི་བློ་སྟོབས་བཙུགས་ནི་གི་དོན་ལུ་སྦྱོང་བརྡར་ལས་འབད་རུང་ག་ཅི་གི་ཐད་ཁར་ལས་འབད་རུང་གོ་སྐབས་ཚུ་ཡང་འདྲ་མཉམ་སྦེ་འབད་དགོ་པས། གོ་སྐབས་ཀྱི་ཐད་ཁར་ལས་འབད་རུང་འདྲ་མཉམ་སྦེ་ཏེ་ཉེན་སྲུང་གི་ཐད་ཁར་ལས་འབད་རུང་ཡང་ཐབས་ཤེས་ཅིག་ག་དེ་སྦེ་སྒྲིག་སྟེ་གི་སྦེ་ཕྱག་ལཱ་གནང་དོ་ག་ཟེར། སློབ་དཔོན་རིན་ཆེན་རྣམ་རྒྱལ། ལགས་སོ། འདི་མ་པ་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་བདེན་ཟེར་ཞུ་ནི་སྦེ་ཨིན་ལགས། ཏེ་མི་སྟོབས་ཀྱི་དཀའ་ངལ་འདི་ཏེ་གཙུག་སྡེ་དང་ལས་སྡེ་ག་ར་ནང་ལུ་ཐབས་ཆག་དོ་བཟུམ་སྦེ་ར་ཨིན་པས། ཏེ་ངན་ལྷད་བཀག་སྡོམ་ལྷན་ཚོགས་ལུ་མ་འདི་དམིགས་བསལ་གྱི་འདི་དཀའ་ངལ་མེན་པས་ཟེར་ཞུ་ནི་སྦེ། ཏེ་ཨིན་དེ་ར་འབད་རུང་ང་བཅས་ཀྱི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བྱ་སྒོ་དང་ལམ་ལུགས་འདི་ཚུ་འདི་སོ་སོ་ལས་སྡེ་དང་ལས་ཁུངས་དང་གཅིག་ཁར་ཨ་ཙི་ཙི་མ་འདྲཝ་ལས་ང་བཅས་ཀྱིས་འདི་རོགས་སོ་སོ་གི་རྐྱེན་འདི་ནང་ལུ་འདུག་ག་མིན་འདུག་ག་དབྱེ་ཞིབ་རྐྱབ་ནི། ཏེ་འདི་ངན་ལྷད་འདི་ང་བཅས་མིག་གིས་མ་མཐོང་མི་གི་དཀའ་ངལ་ཅིག་འབད་ནི་འདི་གིས་འདི་ང་བཅས་ཀྱིས་སྔོན་འགོག་ཐབས་ལམ་མ་འདྲཝ་བསྟེན་དགོཔ་ལས་བརྟེན་ཏེ་གིས་ཏེ་འདི་ནང་ལུ་རིག་རྩལ་དང་ལྕོགས་གྲུབ་ཡང་མ་འདྲཝ་སྦེ་ར་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གིས་ང་བཅས་ཀྱིས་དམིགས་ཏེ་གིས་སྦེ་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་འདི་ནང་ལུ་ཏེ་གཙོ་རིམ་གཙོ་བོ་གཙོ་བོ་འདི་ཏེ་འདི་བཟུམ་གྱི་དཀའ་ངལ་ག་བཟུམ་ར་ཐོན་ཏེ་གིས་ར་འབད་རུང་ང་བཅས་ར་གི་གྲུབ་འབྲས་གཙོ་བོ་ཡང་ང་བཅས་ར་གི་འགན་ཁུར་གཙོ་བོ་ངན་ལྷད་བཀག་ནི་དང་ངན་ལྷད་བཀག་སྡོམ་ངན་ལྷད་སྔོན་འགོག་འབད་ནི་ནང་ལུ་འདི་ང་བཅས་གཙོ་རིམ་འདི་གནམ་མེད་ས་མེད་ཁག་ཆེཝ་སྦེ་ར་སྒྲིག་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལས་བྱེདཔ་གི་འདི་ཚུ་གི་ནང་ལུ་ཁོང་ལུ་ཉེན་སྲུང་དང་ཁོང་ཡང་གཏན་འཇགས་སྦེ་ཡང་སྡོད་ནི་གི་ཐབས་ལམ་བསྟེན་ནི་གི་དོན་ལུ་འདི་ང་བཅས་ཀྱིས་རིག་རྩལ་གཏན་འཇགས་དང་ཨ་ནི་འཛིན་སྐྱོང་གི་ཐབས་ཅིག་འབད་རུང་འདྲ་ཡང་གྲོས་འབུལ་ཅིག་ང་བཅས་ཀྱིས་ཞི་གཡོག་ལྷན་ཚོགས་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ག་དེམ་ཅིག་སྦེ་འདི་ཆ་འཇོག་གྲུབ་འདྲཝ་ཅིག་འབད་བ་ཅིན་ཏེ་འདི་གིས་ད་ལྟོ་ཡར་ཡོད་མི་ལས་བྱེདཔ་འདི་ཚུ་ལུ་བློ་སྟོབས་བྱིན་ནི་ལས་མ་ཚད་ཏེ་ང་བཅས་ཀྱི་གསརཔ་འདི་ཚུ་ཡང་ཡར་ལུ་འོང་ནི་གི་ཏེ་ང་བཅས་ཀྱིས་ཨ་ནི་ཁོང་ལུ་སེམས་ཤུགས་བསྐྱེད་ཚུགས་ནི་མས་ཟེར་སོ་འདི་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་ང་བཅས་ཀྱིས་ད་མི་སྟོབས་ཀྱི་དཀའ་ངལ་བྱུང་དོ་ཟེར་ཨ་ནི་ང་བཅས་ཀྱིས་ནཱ་ལུ་ཞུཝ་ད་ལུ་ཏེ་ང་བཅས་ཀྱི་གཙོ་རིམ་འདི་ད་ང་བཅས་ཀྱི་སྙན་ཞུ་ནང་ལས་ཕར་འདི་བལྟ་རུང་ཡང་གྲུབ་འབྲས་འདི་ཚུ་བལྟ་རུང་ཡང་ཏེ་ང་བཅས་ཀྱི་རྒྱལ་སྤྱི་གི་གནས་ཚད་ནང་ལུ་ཚུདཔ་སྦེ་ཏེ་ང་བཅས་ར་གིས་ཏེ་དེ་སྦེ་ར་རྩ་འགེངས་དོ་ཟེར་ཞུ་ནི་སྦེ་ཨིན་ལགས། ལྷན་ཚོགས་ཀྱི་དབུ་ཁྲིད་ཀྱི་ཐོག་ལས་ཏེ་ང་བཅས་ར་གིས་ཡང་གྲུབ་འབྲས་བལྟ་རུང་ཡང་ཁྲིམས་གཅོད་ཀྱི་གྲུབ་འབྲས་གནས་ཚད་ཨིན་རུང་ཡང་99.5 འདི་ང་བཅས་ར་གི་ནཱ་ལུང་ཕྱོགས་ནང་འབད་བ་ཅིན་གནམ་མེད་ས་མེད་དྲག་ཤོས་ཅིག་ཏེ་དོ་འགྲན་འཐབ་པ་ཅིན་ཏེ་མར་སིང་ག་པོར་གྱི་རྒྱལ་ཁབ་དང་གཅིག་ཁར་དོ་འགྲན་འཐབ་ཚུགས་པའི་གི་གནས་ཚད་ནང་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཞིབ་དཔྱད་འདྲཝ་ཅིག་འབད་བ་ཅིན་ཧེ་མ་འཆར་གཞི་12པའི་ནང་ལུ་ང་བཅས་ཀྱིས་ཉིནམ་གྲངས་འབད་བ་ཅིན་90དེ་ཅིག་ནང་མཇུག་བསྡུ་ཚུགས་མི་གི་ང་བཅས་ཞིབ་དཔྱད་འདི་ད་ལྟོ་གི་ནང་ལུ་འབད་བ་ཅིན་ང་བཅས་ཀྱིས་ཉིན་གྲངས་54.87དེ་ཅིག་ནང་ལུ་ཨ་ནེམ་ཅིག་ནང་ལུ་ང་བཅས་མཇུག་བསྡུ་ཚུགས་པའི་གི་ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ད་ཅི་ལས་ནཱ་ངོ་སྤྲོད་ནང་ལུ་ལྷན་འཛིན་གྱི་དབང་ཚད་ལོགས་སྤྱོད་ཀྱི་འདི་སོ་སོ་ཅིག་སྦེ་ར་ཞུ་དགོ་པས་ཟེར་ལོག་ཅི་ར་གསུངས་ཡི། ཨིན་རུང་དུས་ཚོད་ཀྱི་རིམ་པ་དང་འཁྲིལཝ་ད་ང་ར་གིས་གོ་སྐབས་ཡོངས་སུ་རྫོགསཔ་སྦེ་ཕུལ་མ་ཚུགས། ཨིན་རུང་ད་ལྟོ་ང་ར་གི་དྲི་བ་འདི་ག་ཅི་ཞུ་ནི་སྨོ་ཟེར་བ་ཅིན་2023དང་2024གི་ལོ་ལྟར་ངན་ལྷད་ཀྱི་སྙན་ཞུ་ནང་ལུ་དབང་ཚད་ལོགས་སྤྱོད་འདི་ཡོདཔ་ཅིག་བརྒྱ་ཆ་ལས་བཅད་སོང་པ་ཅིན་35%དེ་ཅིག་ཐོན་ཏེ་གི་སྦེ་འདུག་ཟེར། ཨ་ནི་འབདཝ་ད་ད་མནོ་བསམ་བཏངམ་མས་ལགས། མི་མང་གི་ཞབས་ཏོག་ནང་ལུ་སྐྱོན་འདུག་ལོ་ཟེར་ཁ་བཏང་མི་ལེ་ཤ་ཡོད། དེ་བདེན་དོ་འདྲས་ཟེར། དབང་ཚད་ཡོད་མི་འདི་འབད་བ་ཅིན་ཞབས་ཏོག་ཕུལ་མི་ཚུ་གིས་ར་ལོགས་སྤྱོད་འབད་དགོ་པས་ལགས། ཨ་ནི་འབདཝ་ད་དབང་ཚད་ལོགས་སྤྱོད་ག་ཅི་བཟུམ་ར་ཐོན་དོ་ག་ཟེར་མི་ཅིག་ང་ར་གི་དྲི་བ་ནང་འདི་གབ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་ཅི་ནཱ་ལས་གནང་མི་གི་དབང་ཚད་ལོགས་སྤྱོད་འདི་ག་ཅི་ཨིན་ན་ཟེར་མི་ཅིག་ཨ་ནི་གཉིས་གཅིག་ཁར་སྦེ། ད་དབང་ཚད་ལོགས་སྤྱོད་ཟེརཝ་ད་ལུ་འདི་ནང་ལུ་ཧམ་པ་གཉིས་སྦེ་ཡོད་ལགས། གཅིག་འདི་བྱ་བ་འཐབ་མི་འདི་ལུ། གཅིག་འདི་དབང་ཚད་ཡོད་དེ་འབདཝ་ད་བྱ་བ་མ་འཐབ་མི་འདི་ལུ། དེ་ཡང་སྨོ་ད། སྤྱི་གཡོག་ཕོ་མོ་ག་འབད་རུང་ཡང་རང་གི་དོན་ལུ་ཁེ་ཕན་ཡང་རོགས་ཀྱི་དོན་ལས་ཁེ་ཕན་སྤྲོད་ནི་གི་དོན་ལུ་བྱ་སྒོ་འཐབ་པའི་སྐབས་ཤེས་བཞིན་དུ་དབང་ཚད་ལོགས་སྤྱོད་འབད་དེ་ཕྱོགས་རིས་ཕྱོགས་ལྷུང་ཡང་སྐྱབས་འཛིན་ལ་སོགས་པའི་ཐོག་ལས་ཁྲིམས་ལས་འགལ་བའི་བྱ་བ་འཐབ་པ་ཅིན་ འདི་ལུ་ངན་ལྷད་ཟེར་སླབ་ཨིན། ང་བཅས་ཀྱི་བཅའ་ཁྲིམས་དང་འཁྲིལཝ་ད་ལུ་འདི་ནང་ལུ་གནས་ཚད་ཚང་དགོཔ་འདི་ཁེ་ཕན་ཕྱོགས་རིས་ཕྱོགས་ལྷུང་རྒྱབ་འཛིན་སྨོ་ཤིག་ལགས། ཕེ་ཝ་རི་ཊི་ཛམ་ནེ་པོ་ཊི་ཛམ་པེ་ཊོ་ནའིཛ་ཨ་ནི་འདི་ཚུ་ཡོད་པ་ཅིན་དེ་ལས་ཝའི་ལེ་ཤཱན་ཨོཕ་ལོ་ཁྲིམས་ལས་འགལ་བའི་ཨ་ནི་གི་ཚང་པ་ཅིན་རྐྱངམ་ཅིག་དབང་ཚད་ལོག་སྤྱོད་ཟེར། འདི་མེན་པ་ཅིན་བདག་སྐྱོང་དང་འབྲེལ་བའི་གི་ཟེར། ད་ལྟོ་ནཱ་གིས་གསུང་མི་འདི་ཉོགས་བཤད་འདི་མེན་པ། ཉོགས་བཤད་ནང་ལུ་འདི་དབང་ཚད་ལོག་སྤྱོད་དབང་ཚད་ལོག་སྤྱོད་ཟེར་ཡོད་མེན་པ། དེ་བ་ང་བཅས་ཕྱི་གསལ་ནང་གསལ་བདེན་པའི་ད་ལྟོ་ལུ་ཨ་ནི་གི་ཁྱད་ཚད་འདི་ཚུ་མི་ཚང་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ཞིབ་དཔྱད་ཀྱི་ནང་ལུ་ཚུད་མི་ཚུགས་པས། ད་ནཱ་ལུ་ང་གིས་ཁེ་ཕན་ཟེར་ཞུ་ཡི་བོ། ཁེ་ཕན་ཟེར་ང་བཅས་ཀྱི་ཨ་ནི་བཅའ་ཁྲིམས་དང་འཁྲིལཝ་ད་ལུ་ཁེ་ཕན་རྣམ་པ་སྣ་ཚོགས་ཡོད་ལགས། དངུལ་རྐྱང་གི་ཁེ་ཕན་གཡོག་གི་ཡང་གོ་གནས་ཀྱི་ཡང་རང་སོ་གི་ཁག་འབག་ཏུ་ཐོབ་པའི་གི་ལོ་ཡང་གོང་ཚད་མར་ཕབ་ཀྱི་རྒྱུ་དངོས་རྡོ་གཏེར་ཡ་འདི་ཚུ་ག་ར་འདི་ནང་ལུ་ཁེ་ཕན་ཨ་ནི་བཟུམ་གཅིག་གཉིས་དེ་ཅིག་འདི་ནང་ལུ་ཚངམ་སྦེ་ཆགས་སྡང་ཕྱོགས་རིས་ཕྱོགས་ལྷུང་རྒྱབ་འཛིན་དེ་ལས་ཁྲིམས་ལས་འགལ་བ་གི་ཨ་ནི་ཡོད་པ་ཅིན་དེ་ལས་ངན་ལྷད་ཟེར་ཚུད་ཡི་ཟེར་ཞུ་ནི། ད་ཨ་ནི་དབང་ཚད་ལོག་སྤྱོད་ཀྱི་ཐོག་ཁ་ལས་མང་ཤོས་ཅིག་ལྐོག་ཟ་ད་རུང་ར་ནང་གསུག་གཞན་མི་ངན་ལྷད་འདི་ཚུ་ཡང་འདི་ནང་ལུ་ཚུདཔ་སྦེ་འོངམ་མས་ཟེར་ཞུ་ནི། ལགས། ཨ་ནི་ལོ་ལྟར་སྙན་ཞུ་ནང་བརྒྱ་ཆ་35ཐོན་མི་འདི་དབང་ཚད་ལོག་སྤྱོད་ག་ཅི་བཟུམ་ཅིག་ཨིན་ན་ཟེར་མི་ཅིག། ད་དབང་ཚད་ལོག་སྤྱོད་འདི་ཨ་ནི་མས་པ། དེ་བ་དབང་ཚད་ཡོད་པ་ལས་བརྟེན་ཏེ་གིས་སྦེ་ལྐོག་ཟ་ཟེར་མི་ནི་འདི་ནང་ལུ་ཐོན་འགྱོཝ་མས་པ་ཅིག་འབད་བ་ཅིན། ཏེ་དབང་ཚད་ཡོད་པ་ལས་བརྟེན་ཏེ་གིས་ཁྱོད་ནང་གསུག་ལེནམ་མས་པ། ད་ཁྱོད་ལུ་དབང་ཚད་འདུག། ཁྱོད་ནང་གསུག་ལེན་པ་ཅིན་ཁྱོད་ར་གི་གྲོས་ཐག་བཅད་ནི་འདི་ཚུ་ག་ར་ཁྱོད་ར་གི་དབང་ཚད་འདུག་པ། ཨ་ནི་བཟུམ་གྱི་ད་དཔེ་འབད་དེ་ད་ལྟོ་དུས་ཚོད་ཡང་མིན་འདུག། ད་ལྟོ་ཞུ་དགོཔ་ཡང་མིན་འདུག་ཟེར་ཞུ་ནི། དཔེ་འདི་མང་ཤོས་ཅིག་ད་ཅི་ང་གིས་ངན་ལྷད་ཀྱི་གོ་རིམ་དག་པ་ཅིག་ཞུ་ཡི་པ། འདི་ཚུ་ནང་ལས་ར་ཨིན། ལགས། མང་ཤོས་ཅིག་འདི་ནང་གསུག་ལྐོག་ཟ་ཁེ་ཕན་ལྟག་སྤྲོད་གསལ་སྟོན་མ་འབད་བ་དང་འཛིན་སྐྱོང་མ་འབད་མི་འདི་ཚུ་ར་ཨིན་ཟེར་ཞུ་ནི། ལགས་སོ། བཀའ་དྲིན་ཆེ། འདི་ཚ་གྱང་ལང་དགོ་པའི་གི་གཞི་ཅིག་ཨིན་ན་ཟེར། ང་གིས་འབད་བ་ཅིན་འདི་ད་ཅི་ཡང་ཞུ་ཡི་པ། ང་བཅས་ཀྱི་འགན་ཁུར་གསུམ་ཨིན་མི་ནང་ལས་སྔོན་འགོག་འདི་ཚུ་ང་བཅས་ཀྱིས་མི་ཡང་ལངམ་སྦེ་ཡོདཔ་སྦེ་འབད་བ་ཅིན་ང་བཅས་ཐེམ་ཐེ་ཁ་ལས་ཕར་ང་བཅས་ར་གི་མི་དང་ངན་ལྷད་ཀྱི་ཉེན་ཁ་ག་ཏེ་ཡོདཔ་ཨིན་ན་འདི་ཚུ་ང་བཅས་ཀྱིས་དབྱེ་ཞིབ་འབད་དེ་གིས་སྦེ་གྲོས་ཆོད་འབད་དེ་གིས་སྦེ་ག་ཅི་སྨོ་ད་ལམ་ལུགས་འདི་ཚུ་གསོ་བཅོས་འབད་སྦེ་འབད་བ་ཅིན་འདི་ཚུ་ག་ར་ང་བཅས་ཀྱིས་ངན་ལྷད་ཀྱི་བཀག་ཐབས་བཟུམ་ཅིག་སྦེ་འབད་ཚུགས་པས། ལགས། ད་ལྟོ་ཨ་ནི་གིས་སྦེ་འབད་མི་ཚུགས་པས། ཨ་ནི་འབད་ནི་འདི་གིས་ང་བཅས་ཁ་ཐུག་ལས་འབད་བ་ཅིན་འདི་ཨ་ཙི་ཅིག་སེམས་ཁར་ཚ་གྱང་ལང་དགོཔ་ཅིག་འདི་འདུག་ཟེར་ར་ཞུ་ནི་ལགས། ལགས་སོ། ད་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ནཱ་ལས་ལྷན་འཛིན་གྱིས་གསུངས་མི་འདི་མཇུག་སྦེ་བཞག་དགོ་ནི་མས་ཟེར། ཨིན་རུང་ལས་རིམ་འདི་མཇུག་མེན་ལགས། ནཱ་བུ་ལུ་དུས་ཚོད་ཡོད། ནཱ་བུ་གིས་གོ་སྐབས་ར་བཞེསཔ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་གོ་སྐབས་ཕུལ་གེ་ཟེར། ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་ཁག་ཆེ་ལགས། དྭངས་གསལ་ཅན་སྦེ་ལཱ་འབད་དགོ་ཟེར། འགན་འཁྲི་ཅན་སྦེ་ལཱ་འབད་དགོ་ཟེར། ག་ར་གིས་འདི་ར་སླབ་མས། གཞུང་སྐྱོང་ལེགས་ལྡན་ཡར་དྲག་གཏང་དགོ་པས་ཟེར། ཡར་དྲག་གཏང་དགོ་ནི་ངན་ལྷད་མེད་པའི་གི་སྒོ་ལས་སྦེ་འདི་ཚུ་ཕྱག་ཞུ་དགོ་པས་ཟེར། ཨ་ནི་འབདཝ་ད་མི་མང་གི་གོ་བརྡ་བཟུམ་ཅིག་ཨིན། ད་རིས་ཨིན་ཇུ་གི་འདི་ཨིན་ཏེ་འབད་སོ་ཅི་རུང་སྟབས་མ་བདེཝ་རེ་རེ་གཉིས་གཉིས་ཨ་ཙི་དཔེ་བཞག་སྟེ་གིས་སྦེ་ལོ་རྒྱུས་སླབ་དགོཔ་ཐོན་སོང་། དགའཝ་མ་དགའཝ་གི་རྣམ་གཞག་ག་ནི་ཡང་མེད། མི་མང་ལུ་འདི་གིས་ཁེ་ཕན་ཅིག་བྱུང་སྟེ་གིས་སྦེ་ང་བཅས་ར་གི་རྒྱལ་ཁབ་འདི་ལེགས་ཤོམ་འགྱོ་གཞུང་སྐྱོང་ལེགས་ལྡན་ཡར་དྲག་གཏང་ཚུགསཔ་ཅིག་ཡོད་པ་ཅིན་ངན་ལྷད་འདི་གདོང་ཁར་བཏོན་ཏེ་གིས་སྦེ་ར་བསྟུན་གྲོས་འབད་དགོ་པའི་གི་དུས་ཚོད་འདི་ནཱ་ཏེ་རན་ཆི་འདུག་མནོ་སྟེ་གིས་སྦེ་ཡང་ཟ་བག་ཟ་མེད་པར་ཞུ་དགོཔ་ཐོན་སོང་། ཏེ་ག་ར་ལུ་འདི་གིས་ཁེ་ཕན་འབྱུང་འོང་མནོ་བའི་རེ་བ་དང་ནཱ་བུ་གིས་འབད་རུང་ཡང་འདི་ཁག་ཆེ་མནོ་བ་ཅིན་ལོག་ང་བཅས་ཀྱི་ལས་རིམ་ནང་བཅའ་མར་གཏོགས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རིས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། རྒྱལ་རབས་གནས་ཡུན་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་ལུ་ཡོད་པའི་ས་ཆ་གླ་ཁར་བཏང་ནི་གི་དུས་མཐུན་གྱི་ཐོ་ཚུ www.gyayrap.bt ནང་ལུ་བཀོད་དེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་77889658ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེསི་པི་ཌི་ཨི་མི་ཤཱནསི་གིས་སྤྱི་ཟླ་2པའི་སྤྱི་ཚེས་13ལུ་གཞལམ་སྒང་དང་སྤྱི་ཚེས་14དང་15ལུ་བུ་ལི་སྤྱི་ཚེས་16ལུ་གླང་མཐིལ་དེ་ལས་སྤྱི་ཚེས་17ལས་21ཚུན་ཀྲོང་གསར་དེ་བཟུམ་སྦེ་སྤྱི་ཚེས་22ལས་26ཚུན་བུམ་ཐང་ལུ་སྦེ་སྣུམ་འཁོར་ཐོན་ལུང་བརྟག་ཞིབ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17998146གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱི་གི་རིན་བསྡུར་པ་ཚུ་གིས་དངུལ་གྱངས་ཁ་དང་དབྱེ་བ་ཕྱེ་ནི་དེ་ལས་དངུལ་རྫུན་མ་ལྟ་ཞིབ་ཀྱི་འཕྲུལ་ཆས་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་19དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་102དང་126གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནམ་དྲོ་པ་ཤར་བའི་དཀར་གསལ་མ་ཡིན། སྐལ་བཟང་ཆོས་སྒྲོན་ཁྱོད་ར་ཨིན། གནམ་ཉི་མ་ཤར་བའི་སྒྲོན་མཉམ་ཡང་། སྐལ་བཟང་ཆོས་སྒྲོན་ཁྱོད་ར་ཨིན། ག་དེམ་ཅིག་སྦེ་ང་བཅས་ནི་ཚེ་ད་རིས་གཉེན་དང་འགྲོགས་སྦེ་སྡོད་མ་ཚུགསཔ་འདྲཝ་ཅིག་འབད་བ་ཅིན་ཁྱོད་ང་ལུ་མ་དགའཝ་མི་སྐྱེ་སྨོ། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་རྐྱེན་ངན་ཞི་ཐབས་དེ་ལས་འབྲུག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་དམིགས་ཏེ་འཕགས་མཆོག་གྲུབ་ཐོབ་རིན་པོ་ཆེའི་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་བླ་སློབ་དང་ཁྲོམ་དམངས་ཉམས་ལེན་པ་ཞལ་གྲངས་200ལྷགཔ་ཅིག་གིས་འཇམ་དབྱངས་དགྱེས་པའི་གླིང་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་10པ་དེ་སྤྱི་ཟླ་གཉིས་པའི་སྤྱི་ཚེས་15ལས་23ཚུན་ཉིན་གྲངས་དགུ་གི་རིང་ལུ་བསམ་རྩེ་བདུད་འདུལ་མཆོད་རྟེན་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དོན་ལུ་མག་གསར་ཕོ་སྐྱེས་260དང་ཨམ་སྲུ་69ཡོངས་བསྡོམས་མི་གྲངས་329གི་ས་ཐོ་ཡོད་ཟེར་ཨིན་མས། ཐོ་བཀོད་ཡང་སྤྱི་ཟླ་གཉིས་པའི་སྤྱི་ཚེས་11ལས་འགོ་བཙུགས་ནི་ཟེར་ཨིནམ་ད་གཞན་མི་ཁ་གསལ་དང་ཐོ་བཀོད་ཀྱི་དོན་ལུ་www.rbb.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལོ་བི་ས་ལུ་2.0MLD Water Treatment Plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་བཞི་པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤ་རོ་རྫོང་ཁག་བཙན་ཏོ་རྒེད་འོག་ཟངས་དཀར་ཕུག་གཡུས་ཚན་ནང་ལུ་སྤྱི་ཟླ་གཉིས་པའི་སྤྱི་ཚེས་8ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལས་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་འདི་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་ཐོག་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་ཐོག་ལུ་ནང་འཁོད་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། མི་སྟོབས་འགོ་དཔོན་གོངམ་གི་དོན་ལུ་ཞུ་ཡིག་བཙུགས་མི་ཚུ་མི་སྟོབས་ཡང་ན་ཚོང་འབྲེལ་བདག་སྐྱོང་དང་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་10གྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པའི་དོན་ལུ་ཨིན་པ་ཅིན་རྩིས་རིག་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་8ཀྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་གཉིས་པའི་སྤྱི་ཚེས་27གྱི་ནང་འཁོད་བཙུགས་གནང་། ཧེ་མ་ལས་ཞུ་ཡིག་བཙུགས་ཡོད་པ་ཅིན་ལོག་སྟེ་བཙུགས་མི་དགོ་ནི་དང་ཁ་གསལ་འགན་ལེན་ལུ་འགྱུར་བཅོས་ག་ནི་ཡང་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་32260000 གྱི་ནང་ལུ་འབྲེལ་བ་འཐབ་གནང་། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་འབྲུག་གི་ཨེག་རོ་ཨི་ཀོ་ལོ་ཇི་ཟེར་མིའི་ལམ་སྟོན་ཐབས་བྱུས་ཀྱི་རྒྱལ་ཡོངས་གྲོས་བསྟུན་ཞལ་འཛོམས་ཚོགས་ས་ལུ་བྱོན་གནང་ཡི། ངན་ལྷད་ཉུང་བའི་རྒྱལ་ཁབ་ཀྱི་གནས་ཚད་ནང་ལུ་འབྲུག་གི་གནས་རིམ་དེ་ཞེ་ཧིང་68འབད་ས་ལས་ན་ཧིང་72ལུ་ཡར་འཛེགས་ཏེ་ཡོདཔ་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་དང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་ཤིང་ཆས་བརྟག་དཔྱད་དང་ཞིབ་འཚོལ་གོང་འཕེལ་གྱི་ལྟེ་བ་ཅིག་བཟོ་ནི་གི་གན་རྒྱ་གུ་ལུ་མཚན་རྟགས་བཀོད་ནུག། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་ཁབ་ནང་ལུ་ཆུམ་དང་ཚོད་བསྲེ་གི་ཐོན་ཤུགས་ལུ་གཙོ་བོ་བརྟེན་ཞིནམ་ལས་སྤྱི་ལོ་2029གི་ནང་འཁོད་ལུ་བཟའ་འཐུང་རང་མགོ་རང་འདྲོངས་དེ་འགྲུབ་ཚུགས་པའི་གི་རྩིས་རྐྱབ་དོ་ཡོདཔ་ཨིན་མས། ཨིན་རུང་ས་གཞི་སྟོངམ་སྦེ་བཞག་མི་དང་ཞིང་ཆུ་ཚད་ཅིག་ལས་བརྒལ་མེད་མི་དེ་ལས་གནམ་གཤིས་འགྱུར་བ་ཚུ་ལས་བརྟེན་ཏེ་དམིགས་ཡུལ་དེ་འགྲུབ་ནི་ལུ་བར་ཆད་རྐྱབ་དོ་ཡོདཔ་ཨིན་མས། ཏེ་རྒྱལ་ཁབ་ཀྱི་སོ་ནམ་གྱི་གནས་སྟངས་གཞི་བསྒྱུར་འབད་དེ་སྟབས་མ་བདེཝ་དེ་ཚུ་སེལ་ནི་གི་དོན་ལུ་ལམ་སྟོན་ཐབས་བྱུས་ཅིག་བཟོ་ནུག། ད་རེས་ལམ་སྟོན་ཐབས་བྱུས་དེ་གུ་ལུ་རྒྱལ་ཡོངས་གྲོས་བསྟུན་ཞལ་འཛོམས་ཚོགས་ས་ལུ་ཏཱ་ར་ཡ་ན་གཞི་ཚོགས་ཀྱི་གཙོ་འཛིན་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་བྱོན་གནང་ཡི། ལམ་སྟོན་ཐབས་བྱུས་འདི་ནང་འབྲུག་ལུ་ལས་སྡེ་ཁག་ཚུ་གི་བར་ན་མཉམ་འབྲེལ་མེད་མི་དང་ཚོང་ལམ་ཡང་ཚད་ཅིག་ལས་བརྒལ་མིན་འདུག་ཟེར་བཀོད་ནུག། ད་རུང་མཐའ་འཁོར་ཡུན་བརྟན་དང་གནམ་གཤིས་འགྱུར་བ་ཚུ་ལས་བརྟེན་སོ་ནམ་ཞིང་ལཱ་ལུ་གནོད་དོ་ཡོད་པའི་སྐོར་ལས་ཡང་བཀོད་དེ་ཡོདཔ་ཨིན་མས། ཨིན་རུང་ཨེག་རོ་ཨི་ཀོ་ལོ་ཇི་ཟེར་མཐའ་འཁོར་དང་མཐུན་པའི་སོ་ནམ་ཞིང་ལཱ་འབད་མི་དེ་གིས་སྟབས་མ་བདེཝ་ཚུ་སེལ་ཚུགས་ནི་ཨིནམ་ད་དེ་ཡང་སའི་བཅུད་ཉམས་མ་བཅུག་པར་བཞགཔ་མ་ཚད་སྐྱེ་ལྡན་རིགས་སྣ་ཉེན་སྲུང་དང་མཐའ་འཁོར་ལུ་གནོད་པ་མ་ཕོགཔ་ཚུ་འབད་ཚུགས་དོ་ཡོདཔ་ཨིན་མས། ཏེ་འབྲུག་གི་ཨེག་རོ་ཨི་ཀོ་ལོ་ཇི་ལམ་སྟོན་ཐབས་ལམ་འདི་ཏཱ་ར་ཡ་ན་གཞི་ཚོགས་ཀྱིས་འགོ་འདྲེན་འཐབ་སྟེ་བརྩམས་ཡོདཔ་ད་རྒྱལ་ས་ལུ་སྦེ་ཐབས་བྱུས་འདི་གུ་རྒྱལ་ཡོངས་གྲོས་བསྟུན་ཞལ་འཛོམས་ཚོགས་ས་ལུ་འབྲེལ་བ་ཡོད་པའི་ལས་སྡེ་ཚུ་ལས་ངོ་ཚབ་ཚུ་འཛོམས་ཡོདཔ་ཨིན། ཏེ་རྒྱལ་ཡོངས་གྲོས་བསྟུན་འདི་མ་ཚོགས་པའི་ཧེ་མ་མི་སྡེ་དང་ལོ་ཕྱུགས་ཀྱི་གནས་ཚད་ལུ་གྲོས་བསྟུན་ཚར་ལེ་ཤ་ཅིག་ར་ཚོགས་ནུག། ད་ལྟོ་ང་བཅས་ཀྱིས་ཏེ་ད་རང་སོ་རའི་འགན་ཁུར་སོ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 ་སྦེ་འབད་སྡོདཔ་ད་ལུ་ཨ་ནི་ད་འགན་ཁུར་ཕོག་མི་གི་ལས་སྡེ་དེ་ལས་ལྷན་ཁག་མི་འདི་ཚུ་ག་ར་གཅིག་ཁར་འབག་འོང་ཚོགས་ད་ལུ་ང་བཅས་ཀྱིས་དེ་གི་དོན་དག་ལུ་ཏེ་ཡིག་ཆ་ཅིག་བཟོ་འབད་ཞིནམ་ལས་ཤུལ་ལས་མ་འོངས་པ་ལུ་ག་དེ་སྦེ་འབད་དགོཔ་ཨིན་ན་དེ་གི་དོན་དག་ལུ་ཏེ་ཨ་ནི་རོཌ་མེཔ་ཟེར་ཨ་ནི་བཟོཝ་ཨིན་ལགས། ཁོ་གིས་སླབ་མི་ནང་རྒྱལ་ཡོངས་ཀྱི་ཞལ་འཛོམས་འདི་ནང་འབྲེལ་བ་ཡོད་པའི་ལས་སྡེ་ཚུ་གཅིག་ཁར་འཛོམས་ཞིནམ་ལས་ལམ་སྟོན་ཐབས་བྱུས་འདི་གུ་བསྟུན་གྲོས་འབད་ཚུགས་པས་ཟེར་ཨིན་མས། ཐབས་བྱུས་འདི་ནང་གྲོས་འདེབས་གཙོ་བོ་དྲུག་ཡོདཔ་ད་འདི་ཚུ་ཡང་བཟའ་འཐུང་གི་ལམ་ལུགས་འཛིན་སྐྱོང་དང་ལས་སྡེའི་མཉམ་འབྲེལ། ཞིང་སྟོངམ་སྦེ་བཞག་མི་ཚུ་ལོག་བཟའ་སྤྱོད་འབད་ནི་དང་ཞིང་ཆུའི་མཐུན་རྐྱེན་ཡར་དྲག་བཏང་ནི། ཟས་བཅུད་ཡར་དྲག་དང་ཡུན་བརྟན་སྦེ་བཞག་དགོཔ། གནམ་གཤིས་དང་མཐུན་པའི་སོ་ནམ་ཞིང་ལཱ་ཚུ་འགོ་བཙུགས་ནི་དང་ཚོང་ལམ་སྒྲིང་སྒྲིང་བཟོ་ནི། དེ་བཟུམ་སྦེ་གནམ་གཤིས་སྔོན་བརྡ་དང་འབུཔ་དང་ནད་གཞི་གི་ལྟ་རྟོག། དེ་ལས་ཚོང་ལམ་གྱི་བརྡ་དོན་ཚུ་ཧ་གོ་ནིའི་དོན་ལས་ཨང་ཅན་གྱི་འཕྲུལ་རིག་ཚུ་ལག་ལེན་འཐབ་དགོཔ་སྦེ་ཨིན་མས། ཏེ་ཏཱ་ར་ཡ་ན་གཞི་ཚོགས་ཀྱིས་ཐབས་བྱུས་འདི་ཤུལ་མའི་ཟླ་མཇུག་ལུ་མཐའ་དཔྱད་བཟོ་ཚུགས་པའི་རྩིས་ཨིན་མས། ང་བཅས་ཏཱ་ར་ཡ་ན་གི་འགན་ཁུར་འདི་མི་འདི་ཚུ་ཕར་དང་ཚུར་གཅིག་ཁར་འབག་འོང་འབད་ཞིནམ་ལས་ཏེ་ལཱ་དེ་སྦེ་འབད་ནི་གི་ཨིན། ཏེ་མི་དང་ཏེ་ལས་ཁུངས་ལྷན་ཁག་འདི་ཚུ་གཅིག་ཁར་འབག། ད་ཨ་ནི་སྦེ་ཚོགས་ད་ལུ་ཏེ་མཇུག་བསྡུ་ཚོགས་ད་ལུ་ཏེ་ལག་ལེན་འཐབ་ནི་ཐད་ཁར་ལུ་ཏེ་ང་བཅས་སོ་ནམ་དང་སྒོ་ནོར་ལྷན་ཁག་གིས་སྦེ་དེ་ལས་དེ་དང་ཅོག་སྦེ་གསོ་བའི་ལྷན་ཁག་ཏེ་ཤེས་རིག་ལྷན་ཁག་འདི་ཚུ་གིས་སྦེ་ལག་ལེན་འཐབ་ནི་གི་ཨིན་པས། ལམ་སྟོན་ཐབས་བྱུས་འདི་ལོ་ལྔའི་འཆར་གཞི་13པ་དང་མཐུནམ་སྦེ་ཡོདཔ་ད་འདི་ཡང་ལུང་ཕྱོགས་ལས་འགུལ་གྱི་ཡན་ལག་ཅིག་ཨིན་མས། ལས་འགུལ་འདི་ཡང་World Future Council དང་IFOAM Organics International གིས་རྒྱབ་སྐྱོར་འབད་དེ་འབྲུག་དང་བལ་པོ་དེ་ལས་རྒྱ་གར་རྒྱལ་ཁབ་ཚུ་མཉམ་འབྲེལ་འབད་དེ་གཞི་བཙུགས་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འབྲུག་སྔོ་ལྗང་ལས་འཛིན་གྱིས་སྤྱི་ལོ་2023གྱི་སྤྱི་ཟླ་བདུན་པའི་ནང་ལུ་Carbon Offset Revolution དང་Plant for Tomorrow ཟེར་མི་ཤིང་བཙུགས་ནི་གི་ལས་རིམ་ཚུ་འགོ་བཙུགས་པའི་གི་ཤུལ་ལྟ་བཤལཔ་200ལྷགཔ་ཅིག་གིས་ཡང་ཤིང་ཚུ་བཙུགས་ཏེ་ཡོདཔ་ཨིན་མས། ཏེ་ནགས་ལུང་ཀར་བོན་དང་གནམ་གཤིས་འགྱུར་བའི་གི་སྐོར་ལས་གོ་བརྡ་སྤེལ་ཐབས་ལུ་བཟོ་ཡོད་མི་ལས་རིམ་འདི་ནང་ལུ་ལྟ་བཤལཔ་ཚུ་གིས་འབྲུག་གི་ཉམས་སྲུང་གི་ལས་རིམ་ཚུ་ལུ་རྒྱབ་སྐྱོར་འབདཝ་དང་བསྟུན་ཏེ་ཁོང་ར་གི་ཤུལ་བཞག་བཟུམ་ཅིག་ཡང་བཞག་ཚུགསཔ་ཨིན་མས། ཤིང་བཙུགས་ནིའི་ལས་རིམ་Carbon Offset Revolution དང་Plant for Tomorrow ཟེར་མི་གཉིས་ཆ་ར་ཨིན་ན་རྒྱལ་ཁབ་ནང་འཁོད་དང་ཕྱིའི་ལྟ་བཤལཔ་ག་ར་གིས་གྲལ་ཁར་གཏོགས་ཆོགཔ་ཨིན་མས། ཨིན་རུང་ད་ལྟོ་ཚུན་ཚོད་ལས་རིམ་ནང་ལྟ་བཤལཔ་ཚུ་རྐྱངམ་ཅིག་གིས་གྲལ་ཁར་གཏོགས་ཏེ་བུམ་ཐང་དང་ལམ་པའི་རི་ལུ་རྒྱལ་གཞུང་སྐྱེད་ཚལ་གླིང་ག་ནང་ཤིང་མ་འདྲཝ་ཚུ་བཙུགས་ནུག། ཏེ་འབྲུག་སྔོ་ལྗང་ལས་འཛིན་གྱིས་ལས་རིམ་འདི་སྤུ་ན་ཁ་དང་སྤ་རོ་བཀྲ་ཤིས་སྒང་ཚུ་བརྩིས་ཏེ་རྒྱལ་ཁབ་ནང་ཡོངས་གྲགས་ཡོད་པའི་ལྟ་བཤལ་པའི་ས་གོ་ཚུ་ནང་ཡང་འགོ་བཙུགས་ནི་ལཱ་བཀོད་འདུག། ལས་འཛིན་གྱིས་ལྟ་བཤལཔ་ཚུ་ལས་ཤིང་གི་ལྕངམ་རེ་རེ་ལུ་US ཌོ་ལར་25རེ་ལེན་དོ་ཡོདཔ་ད་འབྲུག་མི་ཤིང་བཙུགས་མི་ཚུ་ལུ་གོང་ཁེ་སུ་ཅིག་སྦེ་བྱིན་ནི་ཨིན་མས། དེ་ལས་ཤིང་བཙུགས་མི་ཚུ་ལུ་ཁོང་རའི་ཤིང་གི་ས་ཆའི་བརྡ་དོན་ཚུ་བྱིན་ཞིནམ་ལས་འཛམ་གླིང་གི་ས་གནས་ག་ཏེ་ལས་ཨིན་རུང་ཁོང་རའི་ཤིང་ཚུ་ག་དེ་སྦེ་ར་སྐྱེ་དོ་ཡོདཔ་ཨིན་ན་བལྟ་ཚུགསཔ་ཨིན་མས། ལས་འཛིན་གྱིས་བཀོད་མི་ནང་ཤིང་གི་ལྕངམ་འདི་ཚུ་ལེགས་ཤོམ་སྦེ་ཕོཝ་མ་རྐྱབ་ཚུན་ཚོད་ལས་འཛིན་གྱིས་བདག་འཛིན་འཐབ་དོ་ཟེར་ཨིན་མས། ཏེ་ལྟ་བཤལ་པ་ཚུ་ནཱ་བྱོན་ཤིང་བཙུགས་ནི་གི་ལས་རིམ་ནང་བཅའ་མར་གཏོགས་འབདཝ་ད་ལུ་ཏེ་བདག་འཛིན་འདི་ང་བཅས་Green Button Corporation གིས་ཤིང་སྦོམ་མ་འགྱོ་ཚུན་ཚོད་ར་ང་བཅས་ཀྱིས་བདག་འཛིན་འབད་འོང་ཟེར་ཞུ་ནི་ཨིན་ལགས། ཁོ་གིས་སླབ་མི་ནང་ལས་འཛིན་གྱིས་ལྟ་བཤལ་ལས་སྡེ་ཚུ་དང་མཉམ་འབྲེལ་འབད་ཞིནམ་ལས་ཤིང་བཙུགས་ནི་འདི་ལྟ་བཤལ་པའི་ལས་རིམ་གྱི་གྲངས་སུ་བཙུགས་དོ་ཟེར་བཤད་ཅི། ང་བཅས་ར་འབྲུག་རྒྱལ་ཁབ་ཀྱི་མི་འབད་རུང་འདྲ། ཏེ་ང་བཅས་ཀྱི་ཕྱི་རྒྱལ་ལས་འོང་མི་གི་ལྟ་བཤལ་པ་འབད་རུང་འདྲ། ད་སེམས་ཁ་ལས་ང་བཅས་ཀྱིས་ཤིང་བཙུགས་ནི་གི་གནམ་མེད་ས་མེད་སྤྲོ་བ་ཡོད་རུང་ར། སྤྲོ་བ་ཡོད་རུང་ར། ད་ག་དེ་སྦེ་བཙུགས་ན་ག་ཏེ་འགྱོ་ན་ག་གིས་འགོ་འདྲེན་འཐབ་ཨིན་ན་ཟེར་གོ་མི་ཤེས་པས་ད་ལགས། སོ་ཨ་ནི་འབདཝ་ད་ལུ་ད་ང་བཅས་Green Button Corporation གིས་ཨ་ནི་བཟུམ་ཅིག་འགོ་འདྲེན་འཐབ་སྦེ་པི་ལེཊ་ཕོམ་ཅིག་ཀི་རི་ཨེཊ་འབད་ད་པ་ཅིན་ཏེ་རོགས་ཊུ་རིསཊ་ཚུ་གིས་ཡང་བཅའ་མར་གཏོགས་ནི་ག་ཅི་ལོ་སྤྲོ་བ་ཡོད་མི་འདི་ཚུ་གིས་གོ་སྐབས་ཐོབ་ཚུགས་ནི་མས་ལགས། ཨ་ནི་འབད་ནི་འདི་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ཨིན། ད་རུང་ཁོ་གིས་སླབ་མི་ནང་ལས་རིམ་འདི་ལུ་དག་སྣང་བསྐྱེད་མི་ལྟ་བཤལཔ་མང་སུ་ཐོན་མི་དང་བསྟུན་ལྟ་བཤལ་ལས་སྡེ་ཚུ་གིས་ཡང་གདོང་བཟང་སྟེ་མཉམ་འབྲེལ་འབད་མི་ཐོན་དོ་ཟེར་ཨིན་མས། ཏེ་ཐབས་ལམ་འདི་ལས་བརྟེན་འབྲུག་རྒྱལ་ཁབ་འདི་ནགས་ལུང་མེད་པའི་རྒྱལ་ཁབ་ཅིག་སྦེ་བཞག་ནི་ལུ་ཕན་ཐོགསཔ་མ་ཚད་མཐའ་འཁོར་ཉམས་སྲུང་དང་ཡུན་བརྟན་གྱི་ཐད་ལུ་དྲག་ཤོས་ཅིག་སྦེ་བཟོ་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱི་ལོ་ལྟར་སྙན་ཞུ་དང་འཁྲིལཝ་ད་སྤྱི་ལོ་2023དང་2024ལོའི་ནང་འཁོད་འབྲུག་མི་ཕྱི་རྒྱལ་ལུ་ལཱ་འབད་བར་བཏང་མི་གི་གྱངས་ཁ་དེ་ཡར་སེང་སོང་ཡོདཔ་སྦེ་བཀོད་དེ་འདུག། དེ་གི་ནང་ལས་ལཱ་གཡོག་མང་སུ་ཅིག་ལྟ་བཤལ་དང་མགྲོན་སྐྱོང་གི་ལས་སྡེ་ནང་ལུ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ཕྱི་རྒྱལ་ལུ་ལཱ་འབད་བར་འགྱོ་མི་མང་སུ་ཅིག་ཨམ་སྲུ་ཚུ་ཡོདཔ་ད་དེ་ཡང་སྤྱི་ལོ་2023དང་2024ལོའི་ནང་འཁོད་ལུ་ཨམ་སྲུ་1000ལྷགཔ་ཅིག་ལུ་གོ་སྐབས་བྱིན་ཡོད་པའི་སྙན་ཞུ་འདུག། ཕྱི་རྒྱལ་ལུ་འབྲུག་མི་ལཱ་འབད་བར་བཏང་མི་ཚུ་གི་གྲས་ལས་ལཱ་གཡོག་མང་སུ་ཅིག་ཞབས་ཏོག་དང་ལྟ་བཤལ་ལས་སྡེ་ནང་ཨིནམ་ད་དེ་ཡང་མི་ངོམ་1400ལྷགཔ་ཅིག་ཡོདཔ་ཨིན་མས། དེ་གི་འོག་ལས་ར་ཚོང་ཁང་ཚུ་ནང་ལཱ་འབད་མི་190ལྷགཔ་ཅིག་དང་ཤེས་རིག་དང་རིག་རྩལ་གོང་འཕེལ་ནང་50ལྷགཔ་ཅིག་དེ་ལས་གསོ་བའི་ལས་སྡེ་ནང་དྲུག་ཡོདཔ་སྦེ་བཀོད་དེ་འདུག། ཏེ་ཕྱི་རྒྱལ་ལུ་ལཱ་གཡོག་གི་གོ་སྐབས་བྱིན་ནིའི་ལས་འགུལ་འདི་སྤྱི་ལོ་2013གྱི་སྤྱི་ཟླ་དགུ་པའི་ནང་ལས་འགོ་བཙུགས་པའི་ཤུལ་ལུ་ལོ་རེ་ཆད་ར་གོ་སྐབས་འདི་མང་སུ་མང་སུ་སྦེ་བྱིན་ཡོདཔ་ཨིན་མས། ཨིན་རུང་སྤྱི་ལོ་2020དང་2021ལོ་ལུ་འབད་བ་ཅིན་ནད་ཡམས་ལས་བརྟེན་ལས་འགུལ་འདི་མཚམས་བཞག་དགོཔ་ཐོན་ནུག། ན་ཧིང་གི་རྩིས་ལོ་ནང་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་Middle East ལུ་ལཱ་གཡོག་གི་ལས་རིམ་དང་སིང་ག་པོར་ལུ་སྨན་གཡོགཔ་གི་གོ་སྐབས་ལས་འགུལ་གཉིས་འགོ་བཙུགས་ཡོདཔ་ཨིན་མས། ཏེ་ཕྱི་རྒྱལ་ལུ་ལཱ་འབད་བར་འགྱོ་སའི་རྒྱལ་ཁབ་ལྔ་ཡོད་མི་ཚུ་གི་གྲས་ལས་མང་ཤོས་ཀྱིས་ར་ཀུ་ཝེཊ་གདམ་ཁ་རྐྱབ་མི་ཟེར་ཨིན་མས། དེ་ཡང་སྤྱི་ལོ་2023དང་2024ལོའི་ནང་འབྲུགཔ་1600ལྷགཔ་ཅིག་གིས་ཕྱི་རྒྱལ་ལུ་ལཱ་འབད་བར་འགྱོ་ས་ལས་བརྒྱ་ཆ་90དེ་ཅིག་གིས་ཀུ་ཝེཊ་ལུ་སོང་ཡོད་པའི་སྙན་ཞུ་འདུག། དེ་ལས་ཁོང་169དེ་ཅིག་གིས་ཀ་ཊར་དང་United Arab Emirates དེ་ལས་སིང་ག་པོར་དང་སི་ལོ་ཝེ་ནི་ཡ་ལུ་སོང་ཡོདཔ་ཨིན་མས། ཤེས་ཡོན་དང་འཁྲིལ་བ་ཅིན་མང་ཤོས་ཅིག་སློབ་རིམ་12པ་མཐར་འཁྱོལ་མི་དང་དེ་གི་ཤུལ་ལས་ར་སློབ་རིམ་10པ་མཐར་འཁྱོལ་མི་ཚུ་ཡོདཔ་ཨིན་མས། ཏེ་སློབ་རིམ་12མཐར་འཁྱོལ་མི་1000ལྷགཔ་ཅིག་དང་སློབ་རིམ་10པ་མཐར་འཁྱོལ་མི་500ལྷགཔ་ཅིག་ཡོདཔ་ཨིན་མས། དེ་བཟུམ་སྦེ་མཐོ་རིམ་ཤེས་ཚད་རྫོགས་མི་60ལྷགཔ་ཅིག་ལུ་ཡང་གོ་སྐབས་བྱིན་ཡོད་པའི་སྙན་ཞུ་འདུག། སྤྱི་ལོ་2023དང་2024ལོའི་ནང་འཁོད་འབྲུག་ཕྱི་ཁར་ལཱ་འབད་བར་བཏང་མི་ཚུ་གི་གྲས་ལས་1100དེ་ཅིག་ཨམ་སྲུ་ཨིནམ་ད་ཁོང་མང་ཤོས་ར་ཞབས་ཏོག་དང་ཚོང་ཁང་དེ་ལས་ཤེས་རིག་ལས་སྡེ་ཚུ་ནང་ལཱ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་ནོར་བུ་དབང་འདུས་དང་གཅིག་ཁར་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ངན་ལྷད་ཉུང་བའི་གི་རྒྱལ་ཁབ་ཀྱི་གནས་ཚད་ནང་ལུ་འབྲུག་གི་གནས་རིམ་དེ་གཞེས་ཧིང་68འབད་ས་ལས་ན་ཧིང་72ལུ་ཡར་འཛེགས་ཏེ་ཡོདཔ་ཨིན་མས། ཏེ་གནས་རིམ་ཡར་འཛེགས་མི་དང་བསྟུན་ཏེ་འབྲུག་རྒྱལ་ཁབ་དེ་འཛམ་གླིང་ནང་གི་རྒྱལ་ཁབ་180གི་གྲས་ལས་ངན་ལྷད་ཉུང་བའི་གི་རྒྱལ་ཁབ་ཨང་18པ་སྦེ་ཐོན་ཡོདཔ་ད་གཞེས་ཧིང་འབད་བ་ཅིན་ཨང་26པ་ཨིན་མས། དེ་ལས་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ནང་ལུ་འབྲུག་རྒྱལ་ཁབ་དེ་ཧེ་མ་གི་ལོ་10གི་རིང་ཨང་དྲུག་པ་སྦེ་སྡོད་པའི་གི་ཤུལ་ན་ཧིང་ཨང་ལྔ་པ་ནང་ལུ་ཚུད་ནུག། ངན་ལྷད་ཉུང་བའི་གི་རྒྱལ་ཁབ་ཀྱི་གནས་ཚད་སྙན་ཞུ་ཀོ་རབ་ཤཱན་པར་སེབ་ཤཱན་ཨིན་ཌེགསི་ཟེར་མི་དེ་ཁ་ཙ་གསར་བཏོན་འབད་ནུག། སྙན་ཞུ་དང་འཁྲིལཝ་ད་ན་ཧིང་འབྲུག་རྒྱལ་ཁབ་ཀྱི་གནས་རིམ་ཡར་འཛེགས་མི་དེ་སྤྱི་ལོ་2012ལས་ཚུར་མཐོ་ཤོས་ཅིག་ཨིནམ་སྦེ་བཀོད་ནུག། ཏེ་གནས་རིམ་ཡར་འཛེགས་མི་དང་བསྟུན་ཧེ་མ་གནས་རིམ་འབྲུག་རྒྱལ་ཁབ་ཀྱི་ལྟག་ལས་ཡོད་མི་བེལ་ཇི་ཡམ་དང་ཇ་པཱན་ཡུ་རུ་གུ་ཝེ་དང་ཨོསི་ཊྲི་ཡ་ཧྥ་རཱནསི་དང་ཡུ་ནའི་ཊེཌ་ཀིང་ཌམ་དེ་ལས་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་ཚུ་གི་ལྟག་ལས་འཐོན་ཚུགས་ཏེ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་སྐུགས་ཚད་72ཐོབ་མི་དེ་ཡུ་རོ་པི་ཡན་ཡུ་ནི་ཡན་གྱི་སྤྱིར་བསྡོམས་སྐུགས་ཚད་62ཐོབ་མི་ལས་ལྷག་སྟེ་ཡོདཔ་མ་ཚད་ལྷོ་ཨེ་ཤི་ཡ་ལུང་ཕྱོགས་ནང་གྲུབ་འབྲས་སྟོན་མི་དྲག་ཤོས་ཅིག་སྦེ་ར་ཡོདཔ་ཨིན་མས། སྙན་ཞུ་དེ་དང་འཁྲིལཝ་ད་འབྲུག་གི་སྐུགས་ཚད་ཐོབ་མི་དེ་ཡང་གཙུག་སྡེ་གཞི་བཀོད་དང་གཞུང་སྐྱོང་སྒྲིང་སྒྲིང་ཡོད་པའི་གུ་འཛམ་གླིང་དངུལ་ཁང་དང་བར་ཊེལ་སྨན་ཊེ་རཱནསི་ཕོར་མེ་ཤཱན་ཨིན་ཌེགསི་དང་གློ་བཱལ་ཨིན་སའིཊ་ཀན་ཊི་རི་རིསཀ་རེ་ཊིང་ཟེར་མི་ཚུ་ལས་དབྱེ་ཞིབ་ཀྱི་ངོས་ལེན་ལེགས་ཤོམ་སྦེ་ཐོབ་ནི་དེ་གིས་ཨིནམ་སྦེ་བཀོད་ནུག། ཏེ་རྒྱལ་ཁབ་ནང་ངན་ལྷད་བཀག་སྡོམ་གྱི་ཐབས་བྱུས་དང་ཁྲིམས་དོན་གྱི་གཞི་བཀོད་ཚུ་སྒྲིང་སྒྲིང་ཡོད་རུང་མི་མང་ལས་སྡེ་དང་དཔལ་འབྱོར་གྱི་གནད་དོན་ཚུ་ནང་ངན་ལྷད་ཚུ་སེལཝ་ད་སྟབས་མ་བདེཝ་ཐོན་དོ་ཡོདཔ་སྦེ་ཨིན་མས། སྙན་ཞུ་དེ་ནང་གཞུང་གིས་གནམ་གཤིས་དང་འབྲེལ་བའི་ལས་རིམ་ཚུ་ནང་གྲངས་ཅན་ལུ་གཙོ་བོ་བཏོན་དགོཔ་དང་སྲིད་བྱུས་ཚུ་བརྩམ་པའི་སྐབས་གཞན་གྱི་དབང་ལུ་མ་ཐལཝ་སྦེ་བཟོ་དགོཔ། དེ་ལས་ངན་ལྷད་བཀག་སྡོམ་གྱི་ཐབས་ལམ་ཚུ་སྒྲིང་སྒྲིང་བཟོ་དགོ་པའི་གྲོས་འདེབས་ཕུལ་ནུག། ངན་ལྷད་ཉུང་བའི་རྒྱལ་ཁབ་ཀྱི་གནས་ཚད་སྙན་ཞུ་2024ཅན་མའི་ནང་རྒྱལ་ཁབ་32གིས་སྤྱི་ལོ་2012ལས་ཚུར་ངན་ལྷད་བཀག་ནི་གི་ཐད་ལུ་གྲུབ་འབྲས་ལེགས་ཤོམ་སྟོན་ཏེ་ཡོདཔ་ཨིནམ་ད་རྒྱལ་ཁབ་148དེ་ཅིག་གིས་ཧེ་མ་ག་ཨིནམ་ད་ཡང་ཅིན་གནས་སྟངས་སྐྱོ་སུ་ཐལ་ཏེ་ཡོདཔ་སྦེ་བཀོད་ནུག། འཛམ་གླིང་ནང་ལུ་ངན་ལྷད་ཉུང་ཤོས་ཡོད་པའི་རྒྱལ་ཁབ་དེ་ཌེན་མཱརཀ་ཨིནམ་ད་དེ་གི་འོག་ལས་ར་ཕིན་ལེནཌ་དང་སིང་ག་པོར་ཚུ་ཨིན་མས། ཏེ་སྙན་ཞུ་དེ་ནང་ཚུད་མི་རྒྱལ་ཁབ་13ལས་12ལྷགཔ་ཅིག་གིས་སྐུགས་50མན་ཆད་ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ནང་འཛོམས་ཟེར་མི་སྡེ་ནང་ལས་ཕར་སྡེ་ཚན་བཟོ་ཞིནམ་ལས་གཡུས་ཁ་གི་མི་ཚུ་གིས་ཁོང་རའི་གཡུས་ཁ་ལུ་བཏུབ་མ་བཏུབ་དང་འབད་དགོཔ་བཅའ་དགོཔ་ཚུ་གི་སྐོར་ལས་ར་བསྟུན་གྲོས་འབད་སྲོལ་ཡོད་མི་དེ་གྲུབ་འབྲས་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ད་རེས་ཚུན་རྫོང་ཁག་བརྒྱད་ནང་ལུ་དེ་བཟུམ་མའི་གི་སྡེ་ཚན་165བཟོ་ཡོད་ས་ལས་སྡེ་ཚན་121གིས་ད་ལྟོ་ཡང་ལཱ་ཚུ་འབད་བའི་བསྒང་ར་འདུག། ཏེ་ཁ་ཙ་ཐིམ་ཕུག་ལུ་ལས་རིམ་ཅིག་འགོ་འདྲེན་འཐབ་ས་ལུ་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་སྡེ་གིས་དེ་སྦེ་སྡེ་ཚན་བཟོ་སྟེ་མི་སྡེ་ནང་ལཱ་འབད་དོ་ཡོད་མི་དེ་གིས་མི་སྡེ་དང་སྤྱིར་འཛམ་གླིང་ནང་ལུ་ཕན་ཐོགས་ག་དེ་སྦེ་ར་བྱུང་ཡོདཔ་ཨིན་ན་གི་སྐོར་ལས་བཤད་ཅི། It is the people themselves who make efforts to མི་སྡེ་ནང་འཚོ་བའི་གནས་སྟངས་ཡར་དྲག་བཏང་ནིའི་དོན་ལུ་གཞུང་གི་གྲོགས་རམ་དང་གཅིག་ཁར་མི་ཚུ་གིས་ར་ལཱ་རྩ་འགེངས་ཏེ་འབད་དགོ། ཏེ་ལོ་25གི་རིང་ང་བཅས་ཀྱིས་ཏཱན་ཛ་ནི་ཡ་རྒྱལ་ཁབ་ནང་དེ་བཟུམ་མའི་ལཱ་འབད་དེ་མི་ཚུ་གིས་ཁོང་རའི་མི་སྡེ་གི་སྐོར་ལས་མནོ་བསམ་བཏང་ཤེསཔ་འགྱོ་ས་མཐོང་ཅི། འབྲུག་རྒྱལ་ཁབ་ནང་ཡང་དེ་ཅོག་ར་འཐདཔ་སྦེ་འབད་ཚུགས་ནིའི་དོན་ལས་ནང་འཛོམས་ཀྱི་ལས་རིམ་འདི་འགོ་འདྲེན་འཐབ་ཨིན། And the CEP community engagement platform is on for the same purposes. འདི་གཡུས་སྒོ་རེ་ལས་འཆར་གཞི་རེ་འཐེན་ནི་གི་དཔའ་བཅམ་རུང་ཏེ་འདི་གྲོང་གསེབ་ཡར་དྲག་གི་ལྟ་བ་གི་ཐོག་ལས་ག་དེ་སྦེ་གཞི་བཙུགས་འབད་ཚུགས་ག། ང་ནི་སྒྲིང་སྒྲིང་སྦེ་ལཱ་འབད་བཏུབ་པ་ཅིན་ཏེ་འཆར་གཞི་ལེགས་ཤོམ་འཐེན་ནི་མས། ཏེ་སྒྲིག་གི་སྒྲིག་གི་དང་འཆར་གཞི་ལེགས་ཤོམ་འཐེན་མི་ག་ལས་སྤྱི་འོག་འཛོམས་འདུ་ང་ནི་འགྱོ་ནི་མས། ཏེ་དེ་ལས་རྒེད་འོག་ཚོགས་སྡེ་སྒྲིང་སྒྲིང་འགྱོ་བའི་ག་ལས་ཏེ་ང་བཅས་ར་ས་གནས་གཞུང་སྐྱོང་ནང་པ་ཏེ་མི་སྡེ་མཉམ་འབྲེལ་གྱི་ཐོག་ལས་འབད་སྦེ་ལས་སྣ་འདི་ཚུ་བརྩམ་ད་ལུ་མི་སེར་ལུ་དགོས་མཁོ་ཆེ་བའི་ལས་སྣ་འདི་ཚུ་བརྩམས་ཏེ་གིས་སྦེ་མ་དངུལ་མངམ་སྦེ་འགྱོ་མི་འདི་ཏེ་མར་ཕབ་སུ་ཅིག་གི་ཐོག་ལས་སྦེ་ཏེ་དམིགས་ཡུལ་སྦོམ་འགྲུབ་ནི་གི་གོ་སྐབས་ཅིག་འདུག་ལགས། འབྲུག་མི་སེར་རྒྱུ་ནོར་གཞི་བཟུང་དང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གཟའ་མིག་དམར་གྱི་ཚེ་ཤིང་ཆས་བརྟག་དཔྱད་དང་ཞིབ་འཚོལ་གོང་འཕེལ་གྱི་ལྟེ་བ་ཅིག་བཟོ་ནི་གི་གན་རྒྱ་གུ་ལུ་མཚན་རྟགས་བཀོད་ནུག། ཏེ་ལྟེ་བ་དེ་ནང་ལུ་འབྲུག་པའི་གི་ཤིང་ཚུ་བརྟག་དཔྱད་དང་ཞིབ་འཚོལ་ཚུ་འབད་དེ་MET ཟེར་ཤིང་ཆས་ཚུ་བཟོ་སྐྲུན་ནང་ལུ་ལག་ལེན་འཐབ་ནི་དང་གཞན་མི་ཤིང་ཚུ་དང་ཕྱདཔ་ད་ལེགས་ཤོམ་དང་སྒྲིང་སྒྲིང་ཡོད་པའི་གི་ངོ་སྦྱོར་ཐོབ་ཚུགས་ནིའི་དོན་ལུ་ཨིན་མས། ལྟེ་བ་འདི་ལས་བརྟེན་ཏེ་འབྲུག་རྒྱལ་ཁབ་ནང་ལུ་ཡུན་བརྟན་གྱི་བཟོ་སྐྲུན་ཡར་དྲག་གཏང་ནི་དང་ནང་འཁོད་ལས་ཐོན་པའི་ཐོན་སྐྱེད་ཚུ་ལག་ལེན་འཐབ་སྟེ་ཤིང་ཆས་ནང་འདྲེན་མར་ཕབ་འབད་བའི་གི་དམིགས་ཡུལ་བསྐྱེདཔ་ཨིན་མས། ཏེ་ལྟེ་བ་འདི་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལུ་རྐྱབ་ནི་ཨིནམ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་འབྲུག་མི་སེར་རྒྱུ་ནོར་གཞི་བཟུང་གིས་འབད་ནི་ཨིན་མས། ཐིམ་ཕུག་དགེ་བསྙེན་དང་སྨན་དབང་རྒེད་འོག་གི་གཡུས་ཚན་དག་པ་ཅིག་ནང་ལུ་ལྕང་ལ་རྐྱབ་ནི་གི་དོན་ལས་ཞིང་ཆུ་མ་ལང་པའི་དཀའ་ངལ་ཐོན་ཏེ་ར་འདུག། ཏེ་ན་ཧིང་ཞིང་ཆུ་བཏོན་ནི་གི་ལས་འགུལ་ཅིག་ལཱ་འབད་བའི་བསྒང་ཨིནམ་ལས་ས་གནས་འདི་ནང་སྡོད་མི་ཚུ་ལྕང་ལ་རྐྱབ་མ་ཚུགས་པས། མ་གཞི་ལས་འགུལ་འདི་སྤྱི་ལོ་2023ལས་འགོ་བཙུགས་ཡོད་རུང་ད་ལྟོ་ཡང་མཇུག་མ་བསྡུ་ལས་མི་སེར་ཚུ་དུས་ཅི་ཡང་ལྕང་ལ་རྐྱབ་མི་ཚུགས་ནི་མས་ཟེར་བའི་ཚ་གྱང་ལངས་ཏེ་འདུག། ཐིམ་ཕུག་རྫོང་ཁག་བདག་སྐྱོང་དང་འཁྲིལཝ་ད་ལས་འགུལ་འདི་གནམ་བྱཱར་གྱི་ནང་འཁོད་ར་མཇུག་བསྡུ་ཚུགས་པའི་རྩིས་ཨིན་པས་བཤད་ཅི། ཏེ་ལས་འགུལ་འདི་གི་ཁག་འབག་དང་འཁྲིལཝ་ད་ད་རེས་ཆུ་དུང་ཀི་ལོ་མི་ཊར་10དེ་ཅིག་བཙུགས་ཚར་ཡི་ཟེར་ཨིནམ་ད་ད་རུང་ར་ཀི་ལོ་མི་ཊར་4ལྷགཔ་ཅིག་བཙུགས་དགོ་ཟེར་བཤད་ཅི། ད་རུང་ཆུ་དུང་ཚུ་ག་ར་ཉོ་ཚར་ཏེ་ཡོདཔ་ལས་མགྱོགས་པ་ར་ཐིམ་ཕུག་ལུ་འབག་ལྷོད་འོང་ཟེར་ཨིནམ་ད་ཆུ་མཛོད་ཅིག་རྐྱབ་ཚར་ནི་འབད་དོ་ཟེར་ཨིན་མས། ཏེ་རྫོང་ཁག་བཟོ་རིགཔ་གཙོ་འཛིན་གྱིས་སླབ་མི་ནང་འཕྲལ་ཁམས་ཅིག་ཁར་ཁག་འབག་འདི་ནང་རྫོང་ཁག་རིན་བསྡུར་ཚོགས་ཆུང་གི་བར་ན་ཁ་སླབ་པའི་སྐབས་ཁག་འབག་འདི་གིས་མགྱོགས་པ་ར་ཚར་ནི་ཁས་ལེན་འབད་ཡོདཔ་སྦེ་ཨིན་མས། ད་རུང་ཁོ་གིས་སླབ་མི་ནང་ལས་འགུལ་འདི་ཤུལ་མའི་ཟླཝ་ནང་མཇུག་བསྡུ་དགོཔ་སྦེ་ཨིན་རུང་ད་རུང་ར་ཟླཝ་གཅིག་དང་གཉིས་དེ་ཅིག་འགོར་ནི་བཟུམ་ཅིག་འདུག་ཟེར་ཨིན་མས། མ་གཞི་ཞིང་ཆུ་བཏོན་ནིའི་ལས་འགུལ་འདི་སྤྱི་ལོ་2023ལས་ར་འགོ་བཙུགས་ཏེ་ན་ཧིང་སྤྱི་ཟླ་8པའི་ནང་ར་མཇུག་བསྡུ་དགོཔ་སྦེ་ཨིན་རུང་ཞག་དེ་ཁར་ཚར་མ་ཚུགསཔ་ལས་ད་རུང་ར་ཞག་དེ་ཕར་འཕུལ་རྐྱབ་དགོཔ་ཐོན་ནུག། ཏེ་རྫོང་ཁག་བཟོ་རིགཔ་གཙོ་འཛིན་དང་འཁྲིལཝ་ད་ན་ཧིང་སོ་ནམ་པ་ཚུ་གིས་སོ་ནམ་གྱི་ལཱ་གཞན་ཚུ་འབད་ནིའི་དོན་ལས་ཞིང་ཆུ་གཡུར་བ་འདི་ལས་ར་ཆུ་དགོཔ་སྦེ་སླབ་ལས་ལཱ་འདི་དུས་ཚོད་ཁར་མཇུག་བསྡུ་མ་ཚུགས་ཟེར་ཨིན་མས། ད་རུང་ཞིང་ཆུའི་ལཱ་འབད་སའི་ས་གོ་ནང་འཐུང་ཆུ་གི་ཆུ་དུང་ཚུ་ཡང་ཡོདཔ་ལས་ཧེང་སྐལ་ར་སྟབས་མ་བདེ་ཟེར་བཤད་ཅི། ཁོང་གིས་ལཱ་འདི་འགོ་བཙུགས་པའི་གི་སྐབས་སུ་ལུ་ཏེ་ང་བཅས་ཀྱིས་གནམ་དགུན་མཚམས་ཅིག་འགོ་བཙུགས་བཙུགསཔ་འབད་དོ་བ་ལགས། ཏེ་གནམ་དགུན་མཚམས་ཅིག་འགོ་བཙུགས་འབདཝ་ད་ལུ་ཏེ་དེ་ལས་ལཱ་འདི་འབད་འབད་འགྱོ་ཡི་ག་ལས་ཏེ་ཁོང་ར་མི་སེར་གྱི་ཁ་ཐུག་ལས་ཏེ་རུང་ན་ཧིང་གི་ཏེ་ལྕང་ལཱ་འདི་ཏེ་ལོ་ཐེངས་གཅིག་ཁོང་མི་རྐྱབ་ཟེར། ཏེ་ལོ་ཐེངས་གཅིག་ལྕང་ལཱ་མ་རྐྱབ་པར་ཁོང་ཁྱད་མེད། ཏེ་ལོ་ཐེངས་ད་དུས་ཚོད་ལས་ཐོབ་པ་ཅིན་ཟེར་ཁོང་གིས་མི་སེར་ཁ་ཐུག་རེ་བ་ཅིག་བསྐྱེད་དེ་ཡོད་པས་ལགས། ཏེ་ཨིནམ་ད་ལུ་ཏེ་ད་ན་ཧིང་འདི་རུང་མི་སེར་ཁོང་རའི་ཁ་ཐུག་ལས་འདི་ཏེ་ད་ལྕང་ལཱ་འདི་མི་རྐྱབ་ཟེར་མི་འདི་ཏེ་དེ་སྦེ་འབད་དེ་ཡོད། ཏེ་དུས་ཅི་འདི་ལྕང་ལཱ་རྐྱབ་ཚུགས་པའི་རེ་བ་ཅིག་བསྐྱེད་དེ་ཡོད་པས་ལགས། ཏེ་དེ་སྦེ་འབདཝ་ད་ལུ་ཏེ་ད་མ་གི་ལཱ་གི་གནས་ཚད་འདི་བལྟཝ་ད་ལུ་འདི་ཏེ་ད་བརྒྱ་ཆ་ལས་བལྟ་བ་ཅིན་85དེ་ཅིག་འདི་ཏེ་གྲུབ་སོང་ཟེར་ཞུ་ནི་ལགས། ཏེ་85གུ་ལྷོད་པའི་སྒང་ལས་ཏེ་ད་ག་དེ་སྦེ་ཨིན་རུང་ཏེ་ད་མ་ལཱ་འདི་མ་འབད་ཏེ་ད་ཟླ་ངོ་གསུམ་བཞི་དེ་ཅིག་འགྱོ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་དུས་ཅི་ཏེ་ད་ལྕང་ལཱ་རྐྱབ་ཚུགས་པ་འདི་ཨ་ཙི་ལཱ་ཁག་བཏང་ནི་མས་ཟེར་ལགས། ད་ན་ཧིང་དཔང་བཞག་ཡི། དུས་ཅི་ལྕང་ལཱ་རྐྱབ་ནི་ཡོདཔ་ཅིག་ག་དེ་འབད་རུང་ཏེ་ནཱ་གིས་གཟིགས་ར་གཟིགས་དགོ་ལགས། ཏེ་ད་སང་ཕོད་དུས་ཅི་དཔང་བཞག་སང་ཕོད་ང་བཅས་ཀྱིས་དཔང་འབད་མི་ཚུགས་ལགས། ང་བཅས་ད་དུས་ཅི་ཏེ་ད་ལྕང་ལཱ་འདི་རྐྱབ་མི་ཚུགས་ན་ཟེར་མནོ་སྟེ་ད་ག་ར་མི་སེར་ག་ར་ཏེ་ད་ཐུགས་ཚ་གྱང་ཏེ་ཨ་ནི་སྦེ་ར་བཞེས་ཏེ་ཡོད་ཟེར་ཞུ་ནི་ལགས། ད་དུས་ཅི་འདི་ད་ཁོང་གིས་ག་ར་འབད་མ་ཚུགས་རུང་ཏེ་ད་ང་བཅས་ཀྱི་འབྲུག་པའི་གི་འབད་བ་ཅིན་ད་འབྲུག་པའི་གི་ཟླཝ་གསུམ་གྱི་འོག་གཞི་ལུ་ཁོ་གིས་ཏེ་ཆུ་འདི་ནཱ་བཙུགས་ཚུགསཔ་ཅིག་སྦེ་ར་བཙུགས་གནང་བ་ཅིན་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་སྐྱིད་སྡུག་ཞུ་ས་འདི་ག་ཏེ་ཨིན་ན་ཟེར་ང་བཅས་ར་མགུ་འཐོམས་ཏེ་ཡོད་ལགས། རྫོང་ཁག་ནང་ད་བཅར་ན་རྒེད་འོག་ནང་བཅར་ན་ཟེར་ང་བཅས་ར་གཡུས་སྒོ་གི་ཚོགས་པ་ལུ་ཡང་ཞུ་སྟེ་ར་ཡོད་ལགས། དུས་ཅི་ང་བཅས་ཞིང་འདི་དཔང་ལུས་ནི་མས། ད་དཔང་ལུས་ནི་མེདཔ་ཅིག་ད་ག་དེ་སྦེ་ར་ཨིན་རུང་ཏེ་ད་ང་བཅས་བཅར་ས་ཅིག་གི་ས་གོ་ནང་བཅར་འབད་ཞིན་ན་སྐྱིད་སྡུག་ཞུ་ནི་ཡོདཔ་ཅིག་ཏེ་ད་ལགས་དུས་ཅི་གི་ལྕང་ལཱ་འདི་ཏེ་རྐྱབ་ཚུགསཔ་ཅིག་སྦེ་ར། དངུལ་ཀྲམ་ས་ཡ་52གནས་པའི་ལས་འགུལ་འདི་ཡང་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་ཆུ་ཡི་གཙོ་རིམ་ལས་རིམ་གྱི་འོག་ལུ་འགོ་འདྲེན་འཐབ་དོ་ཡོདཔ་ད་ལས་འགུལ་འདི་གིས་གཡུས་ཚན་གསུམ་དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རྩེད་རིགས་ཀྱི་གནས་ཚུལ་ནང་ལུ་འབྲུག་པའི་གི་ཀྲོབ་མདའ་པིས་ཊོལ་རྐྱབ་མི་རྟ་མགྲིན་དབང་ཕྱུག་དང་ཀུན་ལེགས་དཔལ་འབྱོར་གྱིས་ད་རེས་མི་ཊར་10འབད་མི་ཨེར་པིས་ཊོལ་གྱི་གོ་སྐབས་ཀྱི་སྐོར་ཐེངས་ནང་ལུ་སྐུགས་ཚད་ལངམ་སྦེ་ཐོབ་མ་ཚུགསཔ་ལས་སྤྱི་ལོ་2025ལོའི་ཨེ་ཤི་ཡན་རའི་ཕཱལ་ཀབ་ཀྱི་འགྲན་བསྡུར་ནང་ལུ་གོ་སྐབས་ཐོབ་མ་ཚུགསཔ་ཨིན་མས། ཏེ་སྐུགས་ཀྱི་ཚད་གཞི་600འབད་ས་ལས་ཀུན་ལེགས་དཔལ་འབྱོར་གྱིས་སྐུགས་555དང་རྟ་མགྲིན་དབང་ཕྱུག་གིས་སྐུགས་545ཐོབ་ནུག། གོ་སྐབས་ཀྱི་སྐོར་ཐེངས་ནང་ལུ་རྒྱལ་ཁབ་23ལས་ཀྲོབ་མདའ་རྐྱབ་མི་51གི་གྲལ་ཁར་གཏོགས་ཡོདཔ་ད་ཀུན་ལེགས་འདི་ཨང་43པ་དང་རྟ་མགྲིན་འདི་ཨང་49པ་ནང་ལུ་ཚུད་ཡོདཔ་ཨིན་མས། སྐོར་ཐེངས་འདི་ནང་ལས་ཀྲོབ་མདའ་རྐྱབ་མི་དྲག་ཤོས་བརྒྱད་རྐྱངམ་གཅིག་གིས་འགྲན་བསྡུར་ངོ་མ་ནང་ལུ་གོ་སྐབས་ཐོབ་ནི་ཨིན་མས། སློབ་སྟོན་པ་རྡོ་རྗེ་ཕུརཔ་དང་འཁྲིལ་བ་ཅིན་ད་རེས་ཀྱི་ཉམས་མྱོང་འདི་ལས་བརྟེན་ཏེ་ཁོང་ཀྲོབ་མདའ་རྐྱབ་མི་གཉིས་ལུ་རིག་པ་དང་ཡོན་ཏན་ཚུ་ཐོབ་སྟེ་ཤུལ་མ་གི་འགྲན་བསྡུར་ཚུ་གི་དོན་ལས་ཕན་ཐོགས་ཚུགས་ཟེར་བཤད་ཅི། ཏེ་འགྲན་བསྡུར་ཨ་ནི་བཟུམ་ནང་ལྷོད་པའི་སྒང་ལས་ཏེ་རང་གིས་མནོ་མནོ་བསམ་བསམ་འགྱོ་མི་བཏུབ། ཏེ་ག་ར་ཨིན་རུང་ཏེ་དེ་ལས་འབད་ཨིན་ཟེར་ཞུ་ནི་ཨིན། གཙོ་བོ་ར་ད་ ཏེ་ཁོ་ར་གི་ཧོངས་ལས་ཏེ་མ་པ་རྩ་འགེངས་ཏེ་ར་ཏེ་ནཱ་ལུ་བཅའ་མར་གཏོགས་ཅི། ཏེ་དུམ་གྲ་ཅིག་ལགས། ད་ང་བཅས་ར་སེམས་བདག་འཛིན་འཐབ་ནི་ནང་ལུ་སེམས་བང་རིམ་ཤོར་བའི་ནང་ལུ་ཏེ་དུམ་གྲ་ཅིག་ཏེ་འདི་ནང་ལུ་གཙོ་བོ་མ་ཚུགས་པ་ལས་བརྟེན་ཏེ་གིས་སྦེ་ཏེ་ཁོ་ར་གིས་མནོ་དོ་བཟུམ་ཏེ་ང་ར་གི་ཧོངས་ལས་རེ་བ་བསྐྱེད་དོ་བཟུམ་སྦེ་ཏེ་འགྱོ་མ་བཏུབ། རྒྱ་ནག་གི་ས་གནས་ཧར་བིན་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡན་ཝིན་ཊར་གེམསི་ཟེར་མི་གནམ་དགུན་གྱི་རྩེད་རིགས་ལས་རིམ་ཐེངས་དགུ་པའི་ནང་ལུ་འབྲུག་གི་ཧོངས་ལས་བརྩོན་འགྲུས་རྡོ་རྗེ་གིས་ཨལ་པའིན་སི་ཀིང་ཟེར་མི་རྩེད་རིགས་ནང་ལུ་དོ་འགྲན་འབད་ནུག། ཏེ་གཟའ་ཟླཝ་གི་ཚེ་རྒྱལ་ཁབ་20་ལྷགཔ་ཅིག་ལས་མི་59་གི་བར་ན་འགྲན་བསྡུར་འབད་བའི་སྐབས་ལུ་ཁོ་གིས་ཨང་23་པ་ཐོན་ནུག། སྐྱེས་ལོ་26་ལང་མི་བརྩོན་འགྲུས་རྡོ་རྗེ་གིས་སླབ་མི་ནང་ལུ་རྩེད་རིགས་ལས་རིམ་འདི་ནང་ལུ་འབྲུག་གི་ཧོངས་ལས་གྲལ་ཁར་གཏོགས་ནི་གི་གོ་སྐབས་ཐོབ་ཡོད་མི་ལུ་དགའ་ཚོར་བཤད་ཡོདཔ་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་འབྲུག་གི་ཨེག་རོ་ཨི་ཀོ་ལོ་ཇི་ཟེར་མིའི་ལམ་སྟོན་ཐབས་བྱུས་ཀྱི་རྒྱལ་ཡོངས་འཕྲོད་བསྟེན་ཞལ་འཛོམས་ཚོགས་ས་ལུ་བྱོན་གནང་ཡི། ངན་ལྷད་ཉུང་བའི་རྒྱལ་ཁབ་ཀྱི་གནས་ཚད་ནང་ལུ་འབྲུག་གི་གནས་རིམ་འདི་གཞེས་ཧིང་68་འབད་ས་ལས་ན་ཧིང་72་ལུ་ཡར་འཛེགས་ཏེ་ཡོདཔ་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་དང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་ཤིང་ཆས་བརྟག་དཔྱད་དང་ཞིབ་འཚོལ་གོང་འཕེལ་གྱི་ལྟེ་བ་ཅིག་བཟོ་ནི་གི་གན་རྒྱ་གུ་ལུ་མཚན་རྟགས་བཀོད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་དང་ཤར་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་མས། དོ་རུང་ཉིནམ་གསུམ་གྱི་རིང་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། རྒྱལ་རབས་གནས་ཡུན་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་ལུ་ཡོད་པའི་ས་ཆ་གླ་ཁར་བཏང་ནི་གི་དུས་མཐུན་གྱི་ཐོ་ཚུ་ www.gyalerap.bt ནང་ལུ་བཀོད་དེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་77889658 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེསི་པི་ཌི་ཨི་མི་ཤཱནསི་གིས་སྤྱི་ཟླ་2པའི་སྤྱི་ཚེས་13ལུ་གཞལམ་སྒང་དང་སྤྱི་ཚེས་14དང་15ལུ་བུ་ལི་སྤྱི་ཚེས་16ལུ་གླང་མཐིལ་དེ་ལས་སྤྱི་ཚེས་17ལས་21ཚུན་ཀྲོང་གསར་དེ་བཟུམ་སྦེ་སྤྱི་ཚེས་22ལས་26ཚུན་བུམ་ཐང་ལུ་སྦེ་སྣུམ་འཁོར་ཐོན་ལུང་བརྟག་ཞིབ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17998146གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱི་གི་རིན་བསྡུར་པ་ཚུ་གིས་དངུལ་གྱངས་ཁ་དང་དབྱེ་བ་ཕྱེ་ནི་དེ་ལས་དངུལ་རྫུན་མ་ལྟ་ཞིབ་ཀྱི་འཕྲུལ་ཆས་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་19དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111 དང་ཐད་ཀར་ཨང་102དང་126གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནམ་དྲོ་པ་ཤར་བའི་དཀར་གསལ་མ་ཡིན། སྐལ་བཟང་ཆོས་སྒྲོན་ཁྱོད་ར་ཨིན། གནམ་ཉི་མ་ཤར་བའི་དུས་མཉམ་ཡང་། སྐལ་བཟང་ཆོས་སྒྲོན་ཁྱོད་ར་ཨིན། ག་དེམ་ཅིག་སྦེ་ང་བཅས་ནི་ཚེ་ད་རིས་གཉེན་དང་འགྲོགས་སྦེ་སྡོད་མ་ཚུགསཔ་འདྲཝ་ཅིག་འབད་བ་ཅིན་ཁྱོད་ང་ལུ་མ་དགའཝ་མི་སྐྱེ་སྨོ། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་རྐྱེན་ངན་ཞི་ཐབས། དེ་ལས་འབྲུག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་དམིགས་ཏེ་འཕགས་མཆོག་གྲུབ་ཐོབ་རིན་པོ་ཆེའི་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་བླ་སློབ་དང་ཁྲོམ་དམངས་ཉམས་ལེན་པ་ཞལ་གྲངས་200ལྷགཔ་ཅིག་གིས་འཇམ་དབྱངས་དགྱེས་པའི་གླིང་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་10པ་དེ་སྤྱི་ཟླ་2པའི་སྤྱི་ཚེས་15ལས་23ཚུན་ཉིན་གྲངས་དགུ་གི་རིང་ལུ་བསམ་རྩེ་བདུད་འདུལ་མཆོད་རྟེན་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དོན་ལུ་མག་གསར་ཕོ་སྐྱེས་260དང་ཨམ་སྲུ་69། ཡོངས་བསྡོམས་མི་གྲངས་329གི་ས་སྟོང་ཡོད་ཟེར་ཨིན་མས། ཐོ་བཀོད་ཡང་སྤྱི་ཟླ་2པའི་སྤྱི་ཚེས་11ལས་འགོ་བཙུགས་ནི་ཟེར་ཨིནམ་ད་གཞན་མི་ཁ་གསལ་དང་ཐོ་བཀོད་ཀྱི་དོན་ལུ་www.rbb.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལུ་སྦེ་ས་ལུ་2.0 MLD water treatment plant བཟོ་བཀོད་དང་ཐམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤ་རོ་རྫོང་ཁག་བཙན་ཏོ་རྒེད་འོག་ཟངས་དཀར་ཕུག་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་8ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལས་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་འདི་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་ཐོག་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་ཐོག་ལུ་ནང་འཁོད་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། མི་སྟོབས་འགོ་དཔོན་གོངམ་གི་དོན་ལུ་ཞུ་ཡིག་བཙུགས་མི་ཚུ་མི་སྟོབས་ཡང་ན་ཚོང་འབྲེལ་བདག་སྐྱོང་དང་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་10གྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པའི་དོན་ལུ་ཨིན་པ་ཅིན་རྩིས་རིག་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་8ཀྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་2པའི་སྤྱི་ཚེས་27གྱི་ནང་འཁོད་བཙུགས་གནང་། ཧེ་མ་ལས་ཞུ་ཡིག་བཙུགས་ཡོད་པ་ཅིན་ལོག་སྟེ་བཙུགས་མི་དགོ་ནི་དང་ཁ་ཚིག་འགན་ལེན་ལུ་འགྱུར་བཅོས་ག་ནི་ཡང་མེད་ཟེར་ཞུ་ནི་ཨིན། ཁ་ཚིག་གི་དོན་ལུ་www.bbs.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་། ལགས་སོ། དང་པ་ར་ལས་རིམ་གཟིགས་བཞུགས་མི་ག་ར་ལུ་བསོད་ནམས་གཡུ་སྒྲོན་ང་གིས་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རིས་ཀྱི་ལས་རིམ་ནང་ལུ་འབད་བ་ཅིན་རང་ལུ་འཚོ་གཞེས་ཀྱི་སྐོར་ལས་དྲི་བ་དྲིས་ལན་གྱི་ལས་རིམ་ཐུང་ཀུ་ཅིག་ཕུལ་ནི། ཏེ་ད་རིས་ལས་རིམ་ནང་ལུ་མགྱོནམ་སྦེ་ནཱ་བྱོན་མི་དཀོན་མཆོག་སྒྲོལ་དཀར་ཁོ་ར་བཟུམ་ཅིག་འབད་བ་ཅིན་ད་ལྟོ་ཚུན་ཚོད་རང་ལུ་འཚོ་གཞེས་ནང་ལུ་ཞིབ་འཚོལ་འབད་དེ་གིས་སྦེ་གནམ་མེད་ས་མེད་སྤྲོ་བ་དང་དང་འདོད་བསྐྱེད་དེ་མི་ཅིག་ཨིན་མས་ཟེར་ཞུ་ནི། ཏེ་ཁོ་གིས་ད་ལྟོ་ཚུན་ཚོད་ཤིང་དང་ཤིང་འབྲས་ཁམས་མ་འདྲཝ་300དེམ་ཅིག་ནང་ལུ་མོ་བཏབ་འོས་འབབ་ག་དེ་སྦེ་ཡོད་ག་མེད་ག་ཚུ་བལྟ་སྟེ་གིས་སྦེ་རང་བཞིན་གྱི་འཚོ་གཞེས་ཚུ་བཟོ་སྦེ་འདུག་ཟེར་ཞུ་ནི། ད་དྲི་བ་དང་པ་འདི་ར་ལགས། ད་ང་བཅས་ཀྱི་སྤྱིར་བཏང་ལུ་ད་མི་སེར་ལྟདམོ་གཟིགས་མི་ཚུ་དང་དེ་ལས་ན་གཞོན་ཚུ་ལུ་ལགས། ཏེ་རང་ལུགས་ཀྱི་འཚོ་གཞེས་ཟེར་མི་འདི་ག་བཟུམ་ཅིག་ལུ་ཧ་གོཝ་ཨིན་ན། ཏེ་སྤྱིར་བཏང་གི་འཚོ་རྐྱབ་ཐངས་དང་རང་ལུགས་ཀྱི་འཚོ་གཞེས་ཀྱི་ཏེ་ཁྱད་པར་ག་ཅི་ར་ཡོདཔ་ཨིན་ན་ལགས། ཨ་ནི་ཅིག་གསུང་གནང་ཟེར་ཞུ་ནི། ད་སྔོན་གོང་ལས་ར་ཕམ་ཚུ་གིས་ཕམ་རྒན་རྒས་ཚུ་གིས་ལཱ་འབད་དེ་སྡོད་པའི་འཚོ་གཞེས་འདི་ཡེ་མ་བཅོ་སྦེ་ད་ལྟོ་ཚུན་ཚོད་བཞག་སྟེ་འདུག་ལགས། འབད་སྲོལ་འདུག། ཏེ་ད་རིས་སྐབས་ཅིག་ནང་ལྷོདཔ་ད་ལུ་འབདན་ཏེ་ཨ་ཙི་རེ་ཨ་ཙི་རེ་ཉམས་འགྱོ་ས་མཐོང་སྟེ་དེ་ལས་ད་ང་གིས་ང་ཨ་ཙི་ཅིག་ང་ར་གིས་ཤེས་མཐོང་འབད་ནི་འདི་གིས་ཏེ་ད་ཨ་ནཱ་ལས་ཕར་ཉམས་འགྱོ་མ་བཅུག་པར་ཤུལ་ལས་ང་བཅས་ར་གི་བུ་གཞི་ཚུ་གི་སྐབས་ལུ་ཡང་དང་ཕུ་གི་ཕམ་ཚུ་གིས་འབད་མི་གི་ལམ་ལུགས་སྲོལ་འདི་ང་བཅས་བར་ན་གོངམ་གི་ཕམ་ཚུ་གིས་བདག་འཛིན་འབད་དེ་འདུག། ད་ལྟོ་ང་བཅས་ཀྱི་སྐབས་ལུ་ཡང་འབད་སྲོལ་སྦེ་འདུག་ཟེར་ང་བཅས་ཀྱི་ལམ་ལུགས་སྲོལ་ལྟར་འབད་རུང་ངེ་ར་ཨ་ནི་ད་དཔའ་ཉམས་འགྱོ་ནི་གི་དོན་ལས་སྦེ་ཏེ་ང་བདག་འཛིན་འབད་འབད་མི་ཨ་ནི་ཨིན། ཏེ་གཉིས་པ་གི་ཐད་ཁར་གཉིས་པ་ལུ Professor Robin Sloan-Gates, Director to the Grimwade Centre for Material and Culture Conservation, University of Melbourne, Australia ལུ། ཏེ་ཁོང་གིས་རང་གི་འཚོ་གཞེས་རྐྱབ་མི་གི་ལམ་ལུགས་སྲོལ་འདི་ད་ལྟོ་ཡང་ཡལ་མ་འགྱོ་བར་ནཱ་ར་འདུག། ཏེ་ཨ་ནི་འདི་ཁོང་གིས་ཤེས་ཞིནམ་ལས་ད་ནཱ་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ཏེ་མར་ཨོསི་ཊེ་ལི་ཡ་གི་ཡུ་ནི་ཝར་སི་ཊི་ནང་ལུ་ཡང་ཅིག་ཨ་ནི་གི་སྐོར་ལས་ཚར་ཅིག་སྟོན་གནང་ཟེར་སླབ་སྦེ་དེ་ལས་མར་ཨོསི་ཊེ་ལི་ཡ་ལུ་ཡང་ལོ་རེ་ནང་ཚར་རེ་ཨ་རྟག་ར་འགྱོ་དོ་ཟེར་ཞུ་དོ་ལགས། ཏེ་གནམ་ལོ་2023་2ལུ་ཚར་ཅིག་འགྱོ་ཡི། དེ་ལས་དུས་ཅི་24ལུ་ཚར་ཅིག་འགྱོ་ཡི་ལགས། ཏེ་ད་གསུམ་པ་གི་ཐད་ཁར་ལྷོདཔ་ད་ང་ར་གི་ཕམ་སྤུན་ཆ་ལྟ་རྟོག་ས་ཚུ་ག་ར་ལུ་རྒྱབ་སྐྱོར་འབད་གནང་སྦེ་ཏེ་ད་ལྟོ་ཨ་ནི་འཚོ་གཞེས་འཚོ་རྐྱབ་ནི་གི་ལམ་ལུགས་སྲོལ་འདི་ཡལ་མ་འགྱོ་བར་བདག་འཛིན་འབད་བཞག་ཚུགས་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ང་བཅས་ར་གི་དང་ཕུ་ལས་འབད་མི་གི་འཚོ་གཞེས་ཀྱི་སྐོར་ལས་ཞུ་ད་པ་ཅིན་ཏེ་ང་བཅས་ར་གི་སྔོན་མ་ལས་ཕམ་ཚུ་གིས་འབད་བའི་སྐབས་ལུ་ཏེ་ད་རིས་ནངས་པ་བཟུམ་སྦེ་ང་བཅས་ར་གི་ཚལ་མ་ནང་འགྱོ་ཤིང་གི་འདབ་མ་ཚུ་བཏོག་འབག་འོང་བཙོ། ཏེ་འདི་སྐྱིབས་འདི་བཟོ་ས་གི་བཟོ་ནི་དང་སྐྱིབས་བཟོ་ས་གི་ཨ་ནི་འདི་ང་བཅས་ནཱ་འབྲུག་རྒྱལ་ཁབ་ནང་མིན་ནུག། ཏེ་ཨིན་ཅི་མིན་ཅི་ང་བཅས་ཕྱི་ཁ་ལས་ར་ཉོ་དགོ་པས། ཏེ་མར་ལས་ཉོཝ་ད་སྐྱིབས་དཀརཔོ་སྦེ་ནཱ་ཉོ་འབག་འོང་། དེ་ལས་ཤིང་གི་འདབ་མ་ཚུ་ག་ར་བཏོག་འབག་བཙོ་སྦེ་ཏེ་སྐྱིབས་དཀརཔོ་སྦེ་ནང་ན་བཙུགས་ད་པ་ཅིན་འདི་ནང་ལུ་རྫས་སྦྱོར་སྨན་དང་ག་ནི་ཡང་བླུག་མ་དགོ་པས། འདབ་ང་བཅས་གཟུགས་ལུ་མ་གནོདཔ་མེད་པར་ང་བཅས་ར་གི་རང་བཞིན་གནས་སྟངས་ལུ་མ་གནོདཔ་སྦེ་ཨ་ནི་ཅིག་འདུག་ལགས། ཕྱི་ཁ་ལུ་འབད་འབདཝ་བཟུམ་གྱི་འཚོ་གཞེས་རྐྱབ་པ་ཅིན་གནམ་མེད་ས་མེད་འཇམ་ཏོང་ཏོ་ཨིན་མས་ལགས། ཏེ་སྨན་དང་རྫས་སྦྱོར་ཚུ་ཉོ། དེ་ལས་ཨ་ནི་ཆུ་ཚ་ཏོམ་འདི་ནང་ལུ་བླུག། ཏེ་ཨ་ནི་འཚོ་གཞེས་བཟོ། སྐྱིབས་འདི་ནང་ན་བཙུགས་སྦེ་ཏེ་ཕྱི་ཁར་བཏོན་ཞིནམ་ལས་རང་གི་མནོ་མནོ་ས་གི་འཚོ་གཞེས་ཀྱི་སྐྱིབས་ཀྱི་འཚོ་གཞེས་ཐོན་འོང་ཟེར་དེ་སྦེ་ཞུ་ནི་ལགས། ལགས་སོ། ཏེ་ནཱ་གིས་གསུངས་ཏེ་འབདཝ་ལས་ད་ཅི་ཏེ་ད་རང་ལུགས་ཀྱི་འཚོ་གཞེས་འདི་བཟོཝ་ད་ལུ་ཏེ་སྔོན་དང་ཕུ་ལས་བཟོ་མི་བཟུམ་ཅིག་འབད་བ་ཅིན་ལགས་ད་རྫས་སྦྱོར་ག་ཅི་ཡང་མ་བླུགས་པར་བཟོ་མི་བཟུམ་ཅིག་འབད་བ་ཅིན་ཏེ་གནམ་གཤིས་གནས་སྟངས་དང་དེ་ལས་ང་བཅས་ཀྱི་མཐའ་འཁོར་གནས་སྟངས་ག་ཅི་ལུ་ཡང་ཏེ་མ་གནོད་པར་ཡོད་ཟེར་ལགས། ཏེ་ཨ་ནི་བཟུམ་གྱི་ད་ནཱ་འབད་རུང་ཡང་ད་སློབ་དཔོན་དཀོན་མཆོག་ཁྱོད་ར་ད་ལྟོ་ཚུན་ཚོད་རང་ལུགས་ཀྱི་འཚོ་གཞེས་ནང་ལུ་ཏེ་ཞིབ་འཚོལ་ཅིག་འབད་འབད་ཞུ་ནུག་པ་ལགས། ཏེ་ད་ཞིབ་འཚོལ་འབདཝ་ད་ལུ་ག་གིས་ད་ལྟོ་ཚུན་ཆ་རོགས་འབད་ཡི་ག། དེ་ལས་ནཱ་གིས་ཞིབ་འཚོལ་འབད་བའི་སྐབས་ལུ་ག་ཏེ་ལས་ལྷབ་ཅི་ག་ལགས། སྔོན་མ་ལས་འབད་མི་གི་འཚོ་གཞེས་ཀྱི་ལམ་ལུགས་སྲོལ་འདི་འབད་བ་ཅིན་འདི་ལུ་ང་བཅས་ལུ་གནོད་པ་ག་ནི་ཡང་མིན་ནུག། དང་ང་བཅས་ལུ་མི་ལུ་མིན་ནུག། གནོད་པ་རང་བཞིན་གནས་སྟངས་གནོད་པ་ག་ནི་ཡང་མིན་ནུག་ལགས། ག་ཅི་ཟེར་བ་ཅིན་ཚལ་མ་ནང་འགྱོ་ཤིང་ར་ཏོ་ཁ་ལས་ར་བརྡབ་བཏང་ནི་གི་མེན་ལགས། ཤིང་གི་ཐོག་ཁར་འཛེགས་ད་ཟེར་མི་ལགཔ་གིས་སྦེ་ཏེ་འདབ་མ་རྐྱངམ་ཅིག་བཏོག་སྦེ་དེ་ལས་འབག་འོང་ནི་ཅིག་ཨིན། དེ་ལས་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལོ་ཨ་རྟག་ར་ཤིང་ལྕངམ་བཙུགས་ནི་འདི་གི་ཨ་ནི་ཉིནམ་ཅིག་ཡོད་ལགས། ཨ་ནི་སྐབས་ལུ་ཏེ་དུས་ཅི་བཟུམ་ཅིག་ཤིང་30དེ་ཅིག་གི་འདབ་མ་བཏོག་བཏོག་འབད་བ་ཅིན་ཏེ་སང་ཕོད་བཟུམ་ཅིག་ཤིང་60དེ་ཅིག་རང་གིས་བཙུགས་སྦེ་དེ་ལས་སྦོམ་འགྱོ་བཅུག་ནི་གི་འདི་གོ་སྐབས་འདུག་ལགས། ཏེ་ཅིག་ཨ་ནི་གི་སྦེ་ཞུ་ཞུཝ་ཨིན། ཏེ་གཉིས་པ་གི་ཐད་ཁར་ལྷོདཔ་ད་ང་བཅས་ཀྱིས་ཨ་ནི་ཚལ་མ་ནང་ལས་འབག་འོང་མི་ཤིང་གི་འདབ་མ་འདི་བཙོ་ཞིནམ་ལས་ཏེ་འདི་ང་གིས་འཐུང་ཡང་འཐུང་ཡི། ཏེ་ག་གིས་འབད་རུང་འཐུང་སྟེ་འབད་རུང་མི་འདི་ཨ་ནི་ལས་ཤི་ཤིཝ་ད་ན་ནཝ་ཟེར་དཔེ་དང་སྲོལ་ར་མིན་ནུག་ལགས། ཏེ་ཤི་བ་ཅིན་ང་ར་ར་ཤི་དགོ་པས། ད་ཚུན་ཚོད་ང་གིས་ཨ་ནི་ལཱ་འབད་ཆུ་ཡང་ང་གིས་འཐུང་ཡི། ག་ཅི་ཡང་ང་གིས་འབད་དེ་ཏེ་ང་ན་ནཝ་ཚ་ཚཝ་དང་ཨ་ནི་ཚུ་ག་ནི་ཡང་མེད་ལགས། ད་ཕྱི་ཁ་ལས་འབག་འོང་མི་གི་སྨན་འདི་ཚུ་བཙོ་སྦེ་ང་ལུ་འཐུང་ཟེར་སླབ་པ་ཅིན་ང་གིས་འཐུང་མི་ཚུགས་ལགས། ཏེ་ཨ་ནི་ཆུ་འདི་ང་བཅས་ཀྱིས་སྐྱིབས་འཚོ་རྐྱབ་ཚར་ཞིནམ་ལས་ཆུ་གི་ཡུར་བ་ནང་འབོཝ་ད་ལུ་འདི་ཆུ་ཕྲང་ཕྲང་ས་མར་གཙང་ཆུ་ནང་འགྱོཝ་མས་ལགས། ཏེ་རང་གིས་འབད་ས་མིག་ཏོ་མ་མཐོངམ་གཙང་ཆུ་ནང་གི་སེམས་ཅན་ཚུ་ལུ་གནམ་མེད་ས་མེད་གནོད་པ་རྐྱབ་དོ་འོང་ལགས་སྨན་འདི་གིས། ཏེ་ང་བཅས་ར་གི་ཤིང་གི་འདབ་མ་བཙོ་མི་འདི་གི་ཆུ་འདི་མར་གཙང་ཆུ་ནང་འབོ་བཏང་མར་བཀོ་བཏངམ་ད་ལུ་ཏེ་འདི་གིས་ང་གིས་འབད་བ་ཅིན་རང་བཞིན་གནས་སྟངས་ལུ་གནོད་དགོཔ་ཅིག་དང་ཆུ་ནང་གི་སེམས་ཅན་ཚུ་ལུ་གནོད་དགོཔ་ཅིག་ག་ནི་ཡང་མིན་ནུག་ཟེར་ཞུ་ནི་ལགས། ལགས་སོ་ལགས། ཏེ་ནཱ་གིས་ད་རང་ལུགས་ཀྱི་འཚོ་གཞེས་ནང་ལུ་ད་རྒྱུ་ཆ་ཟེར་རུང་ཡང་ད་ཤིང་འདི་ལག་ལེན་འཐབ་ནི་མས་ལགས། ཤིང་གི་འདབ་མ་ར་ཏོ་འདི་ཚུ། ཏེ་ད་ཤིང་འབདཝ་ད་ལུ་ཡང་ད་ཤིང་ལྷམ་པ་མ་འདྲཝ་ལེ་ཤ་འདུག་སྨོ་ལགས། ཏེ་ཤིང་ག་བཟུམ་ཅིག་ལག་ལེན་འཐབ་དོ་ག། ཏེ་ཨ་ནི་རྒྱུ་ཆ་ཚུ་ད་ས་གོ་འབད་བ་ཅིན་ས་གོ་ག་ཏེ་ལས་ར་ཐོབ་དོ་ཨིན་ན་སྨོ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ཤིང་གི་སྐོར་ལས་ཞུ་ད་པ་ཅིན་ཤིང་ང་བཅས་ར་གི་ནཱ་རང་བཞིན་གནས་སྟངས་ནང་ལུ་ཤིང་ལྷམ་པ་མ་འདྲཝ་མ་འདྲཝ་རྣམ་པ་སྣ་ཚོགས་འདུག་ལགས། ཏེ་དེ་གི་ནང་དོན་ནང་ལས་ད་ཚུན་ཚོད་ང་གིས་ཤིང་300དེ་ཅིག་གི་འདབ་མ་དང་པགས་ཀོ་འདི་ཚུ་གིས་འབད་ད་ཡི། ཏེ་ཨ་ནི་ནང་གསེས་300གི་ནང་གསེས་ནང་ལས་100་130དེ་ཅིག་གི་ཤིང་གི་འཚོ་གཞེས་འདི་ཡུན་རིངམོ་སྦེ་སྡོདཔ་མས་ལགས། ཏེ་ལ་ལུ་ཅིག་གིས་ཡུན་རིངམོ་སྦེ་སྡོད་མི་ཚུགས་པས་ལགས། དཔེ་འདི་དྲག་སྟེ་ཞུ་བ་ཅིན་ད་ལྟོ་ཨ་ནི་ལགས། ཏེ་ད་རྫོང་ཁ་ནང་ག་ཅི་སླབ་ཨིན་ན་ང་གིས་མི་ཤེས། ཏེ་ཨིང་ལིཤ་ནང་ལུ་འབད་བ་ཅིན་ཝའི་བར་ནམ་པི་ལཱནཊ་ཟེར་སླབ་འོང་ལགས། ཏེ་དང་ཕུ་འབད་བ་ཅིན་ང་བཅས་ར་གི་ཁྱིམ་གཡུས་ཁ་གི་ཁྱིམ་གྱི་ནང་ཟེར་ན་ཨེན་ཏ་དབུབ་ད་ལུ་ཏེ་ཨེན་ཏ་ཧི་ཆིམ་ཆིམ་སྦེ་སེརཔོ་སྦེ་ཐོན་ས་གི་མཐོང་ཡི་ལགས་ང་གིས། ཏེ་དཔེ་འབད་བ་ཅིན་ཨ་ནི་ཤིང་འདི་དང་ཨ་ནི་ཤིང་ཅོག་ར་གཅིགཔ་སྦེ་འདུག་ལགས། ད་ཚོ་རྐྱབ་ད་ལུ་ཨ་ནི་ཤིང་འདི་གིས་ཡང་བཏུབ་ལགས། ཏེ་ཨ་ནི་ཤིང་འདི་གིས་བཏུབ། དེ་འབདཝ་ད་ཨ་ནི་ཤིང་གིས་ལོ་གཉིས་དེ་ཅིག་འཚོ་སྐྱིད་པོ་འཚོ་ཞིང་གཞེས་སྦེ་སྡོད་ད་པ་ཅིན་ཨ་ནི་འདི་གིས་ལོ་10་15་དེ་ཅིག་འདུག་ལགས། ད་འདི་གི་སྐོར་ལས་ད་ནང་ཟེར་ནང་ལུ་ག་དེ་སྦེ་ཡོདཔ་ཨིན་ན་འདི་ཏེ་ང་གིས་ཤེས་མི་ཚུགས་པས། ཏེ་དེ་འབདཝ་ད་ང་གིས་ད་ལྟོ་ཚུན་ཚོད་ཡུལ་དུས་ཡུན་ཨམ་ཅིག་གི་ནང་འཁོད་ནང་ལུ་འབད་ས་བལྟཝ་ད་ལུ་ཏེ་ཨ་ནི་ཤིང་གི་ཚོ་རྐྱབ་མི་སྐྱིདཔ་འདི་གིས་ལོ་མང་ཟེར་ཅིག་སྡོདཔ་མས། ཏེ་ཨ་ནི་གིས་ལོ་ལྔ་དྲུག་དེ་ཅིག་ནང་ལས་དེ་ལས་ཀ་ལར་འཚོ་གཞི་ཚུ་ཐོན་འགྱོ་ནི་འགོ་བཙུགས་མས་ལགས། ད་རང་བཞིན་འཚོ་གཞི་གི་ལཱ་ཟེར་མི་འདི་ང་བཅས་སྤྱིར་བཏང་ལུ་གོ་བ་ལེན་ཐངས་ག་དེ་སྦེ་འདུག་ཟེར་བ་ཅིན་ག་ར་ད་ཨམ་སྲུ་གིས་རྐྱངམ་ཅིག་འབད་འོང་ཟེར། སྤྲོ་བ་ཡང་ད་ཨམ་སྲུ་གིས་རྐྱངམ་ཅིག་བསྐྱེད་འོང་ཟེར་འདུག་པ་ལགས། ཏེ་ནཱ་ཕོ་སྐྱེས་ཅིག་ཨིན་མས་སྨོ་ལགས། ཏེ་སློབ་དཔོན་ཁྱོད་ཁྱོད་ར་བཟུམ་ཅིག་འབད་བ་ཅིན་རང་བཞིན་འཚོ་གཞི་ལུ་གནམ་མེད་ས་མེད་སྤྲོ་བ་དང་དང་སྣང་བསྐྱེད་དེ་འདུག། ཏེ་སྤྲོ་བ་དང་དང་སྣང་འདི་ད་འགོ་དང་པ་ག་དེ་སྦེ་བསྐྱེད་བསྐྱེདཔ་ཨིན་ན། ལཱ་ཚུ་ག་དེ་སྦེ་འགོ་བཙུགས་ཡི་ལགས། འདི་ནཱ་གིས་ལན་མ་ཞུ་ལས་སྔོན་མ་ང་ཅིག་ཞུ་ད་གེ། འདི་གོང་ལས་ཞུ་དོ་བཟུམ་ཨིན། རང་རང་སོ་སོ་གི་སྤྲོ་བ་ལེན་སྤྲོ་བ་གི་ཐོག་ལས་སྦེ་ར་ཨིན་ཟེར་ཞུ་ནི་ཨིན་ལགས། ཏེ་དང་པ་ང་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་ཏེ་དེ་སྒང་ངེ་གི་ཕམ་སྤུན་ཆ་ཚུ་ག་ར་ཕར་ཤར་ཕྱོགས་ལུང་པ་བཀྲ་ཤིས་སྒང་ལུ་སྡོད་འོང་ལགས། ཏེ་དེ་སྒང་ལུ་ངེ་གི་ཨ་པ་འདི་ཁ་གླིང་National Handloom Development Project ནང་ལུ་ལཱ་འབད་འོང་ལགས། ཏེ་དེ་སྒང་ལུ་ཨ་པ་ལཱ་འབད། དེ་ལས་གཞན་མི་ཡིག་ཚང་ནང་ལཱ་འབད་མི་ཚུ་ཁོང་ཚུ་ག་ར་གཅིག་ཁར་ལཱ་འབད། ཏེ་དེ་སྒང་རང་ཨ་ལུ་ཆུང་ཀུ་སྦེ་ཁོང་དང་གཅིག་ཁར་འདྲན་འདྲ་ཚལ་མ་ནང་འགྱོ། ཤིང་གི་འདབ་མ་ཚུ་བཏོག། མར་འབག་འོང་བཙོ། དེ་ལས་བཙོ་ཞིནམ་ལས་སྐུདཔ་དཀརཔོ་འདི་ཆུ་གི་ནང་ཟེར་ནང་བཙུགས། ནང་ན་ལས་ཕྱི་ཁར་བཏོནམ་ད་ལུ་ཚོས་གཞི་མ་འདྲཝ་སྦེ་ཐོན་འོངམ་ད་ལུ་ཏེ་རང་གི་རང་མི་ཨ་ལུ་ཆུང་ཀུ་འབད་ནི་འདི་རང་གི་མིག་ཏོ་ཁ་ལུ་མིག་འཕྲུལ་བཟུམ་ཅིག་སྦེ་མཐོང་། དེ་ལས་རང་ཡང་གནམ་མེད་ས་མེད་དེ་ནང་ལས་སྤྲོ་བ་སྐྱེ་ནི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ཨིན་ཅི་མིན་ཅི་ཨམ་སྲུ་གིས་འབད་དགོ་ཕོ་སྐྱེས་ཀྱིས་འབད་དགོ་ཟེར་མེད། རང་སོ་སྤྲོ་བ་ལེན་ཐངས་ཀྱི་ཐོག་ལས་སྦེ་ཨིན། གཅིག་སྤྲོ་བ་ལེན་ཐངས། ཏེ་གཉིས་པ་འདི་རང་སོ་སོ་གི་རྣམ་ཀུན་ལས་དང་རྣམ་ཀུན་ཨིནམ་འོང་ཟེར་མནོཝ་མས་ལགས། ཏེ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་གཅིག་འདི་སྨོ་ལགས། ང་བཅས་ལམ་སྲོལ་འདི་ཉམས་སྲུང་འབད་དགོཔ་སྦེ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ད་རང་ལུགས་ཀྱི་ཚོས་གཞི་གི་ལགས་ང་བཅས་ཀྱི་ལམ་སྲོལ་འདི་ག་དེ་སྦེ་ར་ཉམས་སྲུང་འབད་ཚུགས་ལགས། རང་སོ་སོ་གི་སྤྲོ་བ་བསྐྱེད་དེ་སྦེ་ཨིན། ད་དཔེ་སྦེ་ཞུ་བ་ཅིན་ང་གིས་ད་ང་གིས་ཤེས་ཟེར་མེན། ང་གིས་ད་ཚེ་ཚེ་འབད་འབདཝ་གི་ཤེས་ཤེས་མིག་ཏོ་གིས་མཐོང་མཐོངམ་འདི་འབདཝ་ད་ལུ་ད་ང་གི་སྤྲོ་བ་འདི་ཚོས་རྐྱབ་འདི་ནང་ལུ་བསྐྱེད་དེ་སྦེ་འབདཝ་མས། ད་མི་ང་གིས་ང་ར་གིས་ཤེས་མི་ཅིག་ནང་ལུ་ང་གིས་སྤྲོ་བ་བསྐྱེད་དེ་སྦེ་འབདཝ་མས། དེ་ལས་ད་རུང་སོ་སོ་མི་གཅིག་གིས་ད་རུང་སོ་སོ་ཅིག་ནང་ལུ་སྤྲོ་བ་བསྐྱེད་དེ་འབད་བ་ཅིན་ཨིན་ཅི་མིན་ཅི་ང་བཅས་ར་གི་གཞུང་གིས་འབད་དགོ་རོགས་ཀྱིས་འབད་དགོ་ཟེར་མེད་ལགས། མི་རང་གིས་ར་གདོང་ཁར་འཐོན་སྦེ་འབད་སྦེ་རང་གི་ལམ་ལུགས་སྲོལ་འདི་རང་གིས་ར་བདག་འཛིན་འབད་དགོ། རང་གི་རྒྱལ་ཁབ་འདི་རང་གིས་ར་བདག་འཛིན་འབད་དགོ་ལགས། སོ་ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་གཅིག་ནང་ལུ་ལམ་ལུགས་སྲོལ་བདག་འཛིན་འབད་དགོ་ཟེར་འདུག། ཏེ་མགུ་དང་དཀྱིལ་ར་གྱོན་ནི་གི་འདི་ང་བཅས་ར་གི་འབྲུག་གི་རྒྱན་ཆ་ཨིན། འདི་ང་བཅས་ར་གི་ངོ་རྟགས་ཨིན། ཏེ་ངོ་རྟགས་འདི་གྱོན་ནི་གི་དོན་ལས་ང་བཅས་ར་སྐུདཔ་དགོ་པས། སྐུདཔ་དགོཔ་ད་ལུ་སྐུདཔ་ཚོས་གཞི་མ་འདྲཝ་མ་འདྲཝ་སྦེ་དགོ་པས། ཏེ་ཨ་ནི་ཚོས་གཞི་མ་འདྲཝ་མ་འདྲཝ་འདི་ཏེ་ང་བཅས་ར་ནཱ་ཚལ་མ་ནང་ལུ་ཤིང་གི་འདབ་མ་ཚུ་བཏོག་སྦེ་འབད་བ་ཅིན་ཏེ་ཚོས་གཞི་མ་འདྲཝ་མ་འདྲཝ་ཐོནམ་མས། ཏེ་འདི་འཐག་འཐག་སྦེ་གྱོན་པ་ཅིན་ཏེ་ང་བཅས་ར་གི་ལམ་ལུགས་སྲོལ་བདག་འཛིན་འབདཝ་མས། ཏེ་བདག་འཛིན་འབདཝ་ད་ར་ཏེ་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་འགྲུབ་ནི་མས། འགྲུབ་ནི་བཟུམ་མཐོངམ་མས་ཟེར་ཞུ་ནི་ལགས། ལགས་ལགས། ཏེ་སློབ་དཔོན་ཁྱོད་ཁྱོད་ར་བཟུམ་ཅིག་འབད་བ་ཅིན་སྨོ་ལགས། ད་རང་ལུགས་ཀྱི་ཚོས་གཞི་ལུ་རྐྱངམ་ཅིག་ཏེ་ད་ཞིབ་འཚོལ་འབད་དེ་སྡོད་ནི་མེན་པར་ཞིན་ན་ནཱ་སློབ་དཔོན་གྱིས་ཏེ་ཀི་དེབ་ཅིག་ཡང་པར་སྐྲུན་འབད་ནུག་པ་ལགས། ཏེ་ཨ་ནི་ཀི་དེབ་པར་སྐྲུན་འབད་དགོ་པའི་གི་གནད་དོན་འདི་ག་ཅི་ཨིན་ན། ཏེ་ཨ་ནི་ཀི་དེབ་ནང་ལས་ང་བཅས་ཀྱིས་ག་ཅི་ར་ཧ་གོ་ཚུགས་ག་སྨོ་ལགས། ཡང་ནཱ་གི་ལཱ་རྐྱངམ་ཅིག་ཨིན་ན་ཡང་ཅིན་རང་ལུགས་ཀྱི་ཚོས་གཞི་གི་སྐོར་ལས་ར་ཏེ་སོ་སོ་སྦེ་ར་པར་སྐྲུན་འབད་དེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་ལགས། གནམ་ལོ་2017ལུ་ང་ར་གི་ཨའི་གྱོངས་ཡི་ལགས། ཏེ་འདི་མ་གྱོངམ་གི་སྔོན་མ་ལོ་ལྔ་དེ་ཅིག་གི་སྔོན་མ་ལུ་ང་ལུ་ལོག་ཅི་ལོག་ཅི་སླབ་དེས་ལགས་ཨའི་གིས། ད་རང་གིས་ཤེས་མི་མཐོང་མཐོངམ་ཅིག་འདི་རང་གིས་ཀི་དེབ་ཅིག་ནང་ལུ་བྲིས། དེ་ལས་རོགས་ལུ་བྱིན། ཨ་ནི་བཟུམ་འབད་བ་ཅིན་ཏེ་རང་གི་ཡོན་ཏན་འདི་སྤེལ་ཏེ་སྤེལ་ཏེ་འགྱོ་འོང་ཟེར་དེ་སྦེ་སླབ་དེས་ལགས། ཏེ་དེ་སྒང་ལུ་ཨའི་གིས་སླབ་ད་ལུ་ང་གིས་མ་ཉན་ལགས། ཉན་ཡང་མ་ཉན། ནངས་པ་འབད་གེ་ནངས་པ་འབད་གེ་གནངས་ཚེ་འབད་གེ་ཟེར་བཀོ་བཞག་སྟེ་དེ་ལས་གནམ་ལོ་2017ལུ་མོ་གྱོངས་ཡི་ལགས། ཏེ་མོ་གྱོངམ་ད་ལུ་མོ་གིས་ང་བ་མངམ་ང་བ་ལོག་ལྟབ་གཉིས་ལྟབ་གསུམ་ལྟབ་མོ་གིས་ཚོས་གཞི་གི་སྐོར་ལས་ཤེས་ལགས། ཏེ་ད་མོ་གྱོངམ་ཅིག་ད་མོ་དང་གཅིག་ཁར་མོ་གིས་ཤེས་མི་དང་ཚུ་ག་ར་མོ་དང་གཅིག་ཁར་ཡར་སོ་ནུག་ལགས། ཏེ་ཨ་ནཱ་ལས་མོ་གྱོངས་ཞིནམ་ལས་ཚུར་འབདན་གནམ་མེད་ས་མེད་ལོ་རྒྱུས་འབད་ཡི་ལགས། ཏེ་དེ་སྒང་སླབ་ད་ལུ་ར་ཀི་དེབ་གུ་བྲིས་ད་པ་ཅིན་ད་ལྟོ་ཨ་ནེམ་ཅིག་ནང་ལུ་མོ་གིས་ཤེས་ཤེསཔ་ང་གིས་ཤེས་ཤེསཔ་ངེ་གི་ཨ་པ་གིས་ཤེས་ཤེསཔ་ང་བཅས་གསུམ་གྱིས་ཤེས་ཤེསཔ་གསུམ་བསྡོམས་ད་པ་ཅིན་ལོ་200དེ་ཅིག་གི་ཐབས་དང་གནས་སྐབས་ཐབས་ཤེས་ང་བཅས་ར་གི་ལམ་ལུགས་སྲོལ་བདག་འཛིན་འབད་ཚུགས་ནི་གི་ཨ་ནི་ཅིག་འབྱུང་འབྱུང་འོང་ཟེར་ཨ་ནི་ལོ་རྒྱུས་འབད་དེ་དེ་ལས་འབདན་ཏེ་གནམ་ལོ་2018དེ་ཅིག་ནང་ལས་དེ་ལས་ང་ད་ལྟོ་པར་སྐྲུན་འབད་མི་ཀི་དེབ་འདི་ཏེ་འབྲི་ནི་གི་འགོ་བཙུགས་ཡི་ལགས། ཨ་ནི་ལས་ཏེ་རྐྱངམ་ཅིག་དེ་ལས་ང་ཀི་དེབ་འདི་ཨ་ནི་བཀྲམ་སྤེལ་འབད་ཡི་ལགས། ཏེ་ང་བཅས་ཀྱིས་ད་ལྟོ་ད་སློབ་དཔོན་གྱིས་ཞུ་མི་ཚུ་ཉན་སྦེ་བལྟཝ་ད་ལུ་ཏེ་ད་རང་ལུགས་ཀྱི་ཚོས་གཞི་ཟེར་མི་འདི་ང་བཅས་ལམ་སྲོལ་དང་འབྲེལ་བ་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། ཏེ་ད་ལམ་སྲོལ་དང་འབྲེལ་བ་སྦོམ་སྦེ་ཡོད་ནི་འདི་གིས་ལྷན་ཁག་དང་ལས་སྡེ་སོ་སོ་ཚུ་གིས་མ་པ་རྒྱབ་སྐྱོར་སྦོམ་སྦེ་ར་འབད་དགོཔ་འདུག། ཨིན་རུང་ཡང་ཏེ་རང་རང་སོ་སོ་གི་སྨོ་ལགས་ངོ་རྐྱང་གི་གནས་ཚད་ཁར་ལུ་འབད་བ་ཅིན་ལགས་ཏེ་ལམ་ལུགས་སྲོལ་འདི་ཚུ་བདག་འཛིན་འཐབ་ནི་གི་དོན་ལུ་ཏེ་ག་ཅི་ར་འབད་དགོཔ་འདུག་ལགས། བཀའ་དྲིན་ཆེ་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཡོད་མེད་ག་ར་གཞུང་གིས་འབད་དགོ་རྒྱལ་ཁབ་ཀྱིས་འབད་དགོ་ཟེར་མེད་ལགས། རང་རང་སོ་སོ་གི་མི་རང་རྐྱང་གིས་མནོ་བསམ་བཏང་རང་གི་རྒྱལ་ཁབ་ཀྱི་དོན་ལས་མཐའ་དོན་རྒྱལ་ཁབ་ཀྱི་མཐའ་དོན་མ་འོངས་པ་བུ་གཞི་ཚུ་གི་མཐའ་དོན་ལས་མནོ་བསམ་བཏང་ཤེས་མི་དང་བཏང་པ་ཅིན་ཨིན་ཅི་མིན་ཅི་གཞུང་གིས་འབད་དགོཔ་ལོ་རོགས་ཀྱིས་འབད་དགོཔ་ཟེར་མེད། རང་གིས་ཤེས་མི་འདི་རང་གིས་འབད་ར་བདའ་ཆེ་བ་ཅིན་རང་གི་རྒྱལ་ཁབ་ཀྱི་ལམ་ལུགས་སྲོལ་དང་ལམ་ལུགས་སྲོལ་ཚུ་བདག་འཛིན་འབད་དེ་ལུས་འོང་ལགས། དཔེ་ད་འདི་ཞུ་བ་ཅིན་ད་ལྟོ་ང་གིས་གནམ་ལོ་2095ལས་འགོ་བཙུགས་མི་ད་ཚུན་ཚོད་ང་ཨ་ནི་སྐྱིབས་མཚོ་རྐྱབ་ནི་གི་ལཱ་འབད་རི་སརཆ་ཚུ་འབད་དེ་སྡོད་ནི་འདི་གིས་ཏེ་ད་ལྟོ་འདི་ཨམ་ཅིག་ཁར་ལུ་ཏེ་རོགས་ཕྱི་ཁ་ལས་University of Melbourne གིས་ང་རང་ལཱ་འབད་འབདཝ་གི་ནང་ལུ་ཧ་ལས་ཏེ་ཡིད་ཆེས་ཏེ་ཏེ་རོགས་ཁོང་གིས་མར་ཡུ་ནི་ཝར་སི་ཊི་ནང་ལས་ཕར་དཔེ་ཆ་སྟོན་ནི་གི་འབོཝ་མས་ལགས། ཏེ་ང་གིས་འབད་བ་ཅིན་ཏེ་ཨ་ནི་འདི་རང་སོ་སོ་གི་རང་རྐྱང་གིས་འབད་རུང་མ་བཏུབ་ཅིག་ག་ནི་མིན་ནུག་ཟེར་ཞུ་ནི་ལགས། ལགས་སོ། ད་ལྟོ་ད་ང་བཅས་ངོ་རྐྱང་གི་གནས་ཚད་ཁར་ག་ཅི་ར་འབད་དགོཔ་འདུག་ག་དེའི་སྐོར་ལས་ཞུཝ་ད་ལུ་ལགས། ཏེ་ད་རང་ལུགས་ཀྱི་འཚོ་གཞེས་ཟེར་མི་འདི་སྨོ་ལགས། ང་བཅས་ད་ལྟོ་བཟུམ་ཅིག་འབད་བ་ཅིན་ལགས་འཕྲུལ་ཆས་དང་ཡོངས་འབྲེལ་གྱི་དུས་ཅིག་ཨིན་མས་པ་ལགས། ཏེ་ད་དེང་སང་གི་དུས་ལུ་འབད་བ་ཅིན་ལགས་ན་གཞོན་ཚུ་གིས་སྤྲོ་བ་ག་དེ་སྦེ་ར་བསྐྱེདཔ་མས་ལགས། ཏེ་ག་དེམ་ཅིག་སྦེ་ད་སྤྲོ་བ་མ་བསྐྱེད་པར་སྨོ་ལགས་ཉམས་ཉེས་བཟུམ་ཅིག་མཐོང་པ་ཅིན་ད་གཞུང་གིས་འབད་རུང་སྨོ་ལགས་རང་རྐྱང་གི་ཐོག་ལས་འབད་རུང་ཡང་ག་ཅི་འབད་དགོཔ་འདུག་ལགས། བུ་གཞི་ཚུ་གིས་ད་ང་བཅས་ར་མ་འོངས་ད་ལྟོ་གི་མི་ཚུ་གིས་སྤྲོ་བ་གནམ་མེད་ས་མེད་མ་བསྐྱེད་མི་འདི་དང་ཁོང་གིས་མ་ཤེས་པས་ལགས། ཨ་ནི་གི་སྐོར་ལས་འཚོ་གཞེས་ང་བཅས་ར་ཚལ་མ་ནང་ལས་ཤིང་ཚུ་གིས་ཨ་ནི་སྦེ་འཚོ་གཞེས་ཐོན་དོ་ཟེར་སླབ་སྦེ་ཨ་ནི་རོགས་ཀྱིས་ཁོང་གིས་ཧ་མ་གོ་ཁོང་གིས་ཧ་མ་གོ་བར་འདུག་ལགས། ཏེ་གཉིས་པ་ཁོང་གིས་ལག་ལེན་འཐབ་འཐབ་ཡང་མིན་ནུག་ལགས། ཏེ་ད་ལག་ལེན་འཐབ་ད་ཤེས་མཐོང་འབད་ད་པ་ཅིན་དེ་ལས་ཏེ་ཁོང་གིས་རོགས་ཨ་ནཱ་ལས་སྤྲོ་བ་བསྐྱེད་དེ་སྦེ་འབད་ནི་གི་ཨ་ནི་གོ་སྐབས་ཅིག་ཡང་འདུག་ལགས། ང་ག་དེ་སྦེ་ཤེས་ཅི་ཟེར་བ་ཅིན་ཏེ་དཔེ་འབད་བ་ཅིན་ད་ལྟོ་ང་ཨོསི་ཊྲེ་ལི་ཡ་འགྱོ་ས་ནང་ལུ་ཁོང་གིས་ཡང་ག་ལས་ག་ནི་ཡང་མ་ཤེས་པས་ལགས། དེའི་སྐོར་ལས་ཁོང་ཡང་ང་ལུ་ཡོངས་འབྲེལ་གྱི་ཁ་ཐུག་ཐོག་ལས་སྦེ་ང་ནཱ་ལཱ་འབད་ས་ཚུ་མཐོང་ཞིནམ་ལས་དེ་ལས་ཁོང་སྤྲོ་བ་བསྐྱེད་དེ་སྦེ་ང་མར་འབོ། ད་སྔོན་མ་ང་འགོ་དང་པ་འགྱོཝ་ད་ཁོང་གིས་ག་ནི་ཡང་མི་ཤེས་ལགས། ད་ཚར་གཉིས་ཟེར་འགྱོཝ་ད་ལུ་ད་ལས་ཁོང་གིས་ད་ཨ་ནི་ཤིང་འདི་གིས་ཨ་ནི་འཚོ་གཞེས་ཅིག་ཐོན་ནི་མས་ཟེར་ཏེ་ཁོང་གིས་ཤེསཔ་མས་ལགས། ཏེ་དེ་ཅོག་ར་གཅིག་སྦེ་ང་བཅས་ར་ནཱ་འབྲུག་རྒྱལ་ཁབ་ཀྱི་མི་ཚུ་འབད་རུང་ང་བཅས་ར་སློབ་གྲྭ་ནང་གི་ཨ་ལུ་སློབ་ཕྲུག་ཚུ་འབད་དེ་འབད་རུང་ཏེ་ཚལ་མ་ནང་ཚར་གཅིག་ད་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་རྒྱང་མཐོང་སྦེ་སྟོན་ཞིནམ་ལས་ཏེ་ལྟ་མི་ཚུ་གིས་ལྟ་དེ་ལས་སྤྲོ་བ་དང་བདག་ཉིད་ཚུ་བསྐྱེད་དེ་སྦེ་ཐོན་འོང་ཟེར་མནོ་བའི་རེ་བ་ཡོད་ལགས། ལགས་སོ་ལགས། ཏེ་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་སྨོ་ལགས་ལེགས་པའི་དཀོན་མཆོག་ཁྱོད་ར་ཡང་ཏེ་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་སློབ་ཕྲུག་ཚུ་ལུ་ལགས་དཔེ་ཆ་སྟོན་པར་འགྱོ་དོ་ཟེར་ཧ་གོ་ཡི་ཟེར་ཞུ་ནི་ཨིན་ལགས། ཏེ་འཕྲལ་ཁམས་ཅིག་ཁར་ཡུ་ནའི་ཊེཌ་ཀིང་ཌམ་ལུ་ཡང་ད་འགྱོ་བར་འགྱོ་ནི་ཨིན་ཟེར་ཧ་གོ་ཡི་ཟེར་ཞུ་དོ་ལགས། ཏེ་ནཱ་གིས་ད་ཕྱི་རྒྱལ་ལུ་ཨ་ནི་སྦེ་འགྱོཝ་ད་ལུ་ལགས་ཏེ་ནཱ་གི་མཐོང་སྣང་ག་དེ་སྦེ་ར་ཡོདཔ་ཨིན་ན་སྨོ་ལགས། དེ་ལས་སློབ་ཕྲུག་ཚུ་གི་ཕར་ལུ་ངོས་ལེན་ག་དེ་སྦེ་ར་འདུག་ལགས། འདི་མ་ཞུ་ལས་སྔོན་མ་ང་བཅས་ར་ནཱ་རྒྱལ་ཁབ་ནང་གི་སྐོར་ལས་ཞུ་ད་གེ། དང་པ་ང་བཅས་ར་རྒྱལ་ཁབ་ནང་ད་ལྟོ་གནམ་མེད་ས་མེད་སྤྲོ་བ་བསྐྱེད་དེ་སྦེ་མ་ཐོན་མི་འདི་དང་པ་ང་བཅས་ཀྱི་ནཱ་མི་ཚུ་གིས་མ་ཤེས་པར་ཏེ་སློབ་ཕྲུག་གི་ཨ་ལུ་སློབ་ཕྲུག་ཡོད་མི་ཨ་ལུ་ཚུ་གིས་མ་མཐོང་པར་ཨིནམ་འོང་ཟེར་མནོཝ་མས་ལགས། ད་རུང་ཕྱི་ཁ་གི་ཐད་ཁར་ལྷོདཔ་ད་ལུ་ནཱ་ང་ཨིན་ཊར་ནེཊ་ནང་མཐོང་ང་ལཱ་ག་དེ་སྦེ་འབདཝ་ཨིན་ན་འཚོ་གཞེས་ག་དེ་སྦེ་ཐོནམ་ཨིན་ན་ཨ་ནི་ཚུ་མཐོང་ཞིནམ་ལས་དེ་ལས་ང་མར་ཡུ་ནི་ཝར་སི་ཊི་གི་འབོ། དེ་ལས་མར་སློབ་ཕྲུག་ཚུ་དང་གཅིག་ཁར་ལུ་ལཱ་གཅིག་ཁར་འབད་འབྲེལ་བ་གཅིག་ཁར་སྦེ་འབད་འབད་ལཱ་འབད་བལྟཝ་ད་ལུ་ཁོང་སྔོན་མ་ལས་མ་མཐོངམ་གི་ཅིག་འབད་ནི་འདི་གིས་ཏེ་ད་ལྟོ་ཚུན་ཚོད་ག་ར་སྨན་ཚུ་དང་གཅིག་ཁར་ཚོས་རྐྱབ་རྐྱབ་ཀྱི་རྐྱངམ་ཅིག་མཐོང་ནི་འདི་གིས་ཏེ་རང་བཞིན་ནང་ལས་ཏེ་ང་བཅས་ར་གི་ཤིང་གི་འདབ་མ་ཚུ་གིས་འབདཝ་ད་ལུ་ཁོང་གནམ་མེད་ས་མེད་ཧ་ལས་ཏེ་འདུག་ལགས། ཏེ་དེ་མ་ཚད་གནམ་མེད་ས་མེད་སྤྲོ་བ་བསྐྱེད་དེ་མར་ང་ལུ་མར་ལུ་ཟླཝ་གཅིག་སྡོདཔ་ད་ལུ་ཉིནམ་གཅིག་ཟེར་མི་འདི་ཡང་སྟོངམ་སྦེ་མ་བཞག་པར་འགོ་བཙུགས་བཙུགས་པའི་གི་ཉིནམ་ནང་ལས་མཇུག་མ་བསྡུ་ཚུན་ཚོད་ཀྱི་ནང་འཁོད་ནང་ལུ་གནམ་མེད་ས་མེད་སྤྲོ་བ་བསྐྱེད་དེ་ཤིང་མ་འདྲཝ་མ་འདྲཝ་ཁོང་ར་གིས་སྦེ་འཐུ་འབག་འོང་སྦེ་ཏེ་ང་བཅས་ར་ཨ་ནི་སྦེ་སྤྲོ་བ་བསྐྱེད་དེ་སྦེ་ར་ཏེ་རོགས་གནམ་མེད་ས་མེད་སྤྲོ་བ་ཐོནམ་མས་ཟེར་ཞུ་ནི་ཨིན་ལགས། ཡུ་ནའི་ཊེཌ་ཀིང་ཌམ་གྱི་ཐད་ཁར་ལྷོདཔ་ད་ལུ་ཏེ་དེ་ཨོསི་ཊྲེ་ལི་ཡ་ཡུ་ནི་ཝར་སི་ཊི་དང་གཅིག་ཁར་ལུ་མེན་ལགས། སོ་སོ་སྦེ་ར་ཨིན། ད་ལྟོ་ང་ད་ལྟོ་ཨ་ནི་ན་ཧིང་འགྱོ་འགྱོ་དང་དུས་ཅི་འགྱོ་འགྱོ་གི་གཉིས་ཀྱི་ལཱ་འབད་མི་ཚུ་University of Melbourne གྱི་ཁོང་ར་གི་ཝེབ་སའིཊ་ནང་བཙུགས་སྦེ་བཏང་ནི་འདི་གིས་ཏེ་ཕར་ཡུ་ནའི་ཊེཌ་ཀིང་ཌམ་གྱི་སམ་མར་སི་ཀུལ་ཟེར་ཅིག་འདུག་ལགས། སོ་ཨ་ནཱ་གི་མི་ཚུ་གིས་ཨ་ནི་སྐོར་ལས་མཐོང་མཐོངམ་མས། ཨ་ནི་འབད་ནི་འདི་གིས་ཏེ་མགྱོགས་པ་ར་ཟླཝ་གཅིག་གཉིས་དེ་ཅིག་གི་རྒྱབ་ཁ་ལས་ཏེ་བདུན་ཕྲག་གཉིས་ཀྱི་དུས་ཚོད་ནང་ལུ་ཏེ་ཕར་ཁོང་གི་གཙུག་སྡེ་ནང་ལུ་འོང་སྦེ་ཏེ་བདུན་ཕྲག་གཉིས་ཅིག་ཏེ་ནཱ་ང་བཅས་ར་གི་ནཱ་ལམ་ལུགས་སྲོལ་ ག་དེ་སྦེ་འབདཝ་ཨིན་ན་ག་དེ་སྦེ་ཚོས་གཞི་རྐྱབ་ཨིན་ན་ཨ་ནི་སྟོན་གནང་ཟེར་ཨ་ནི་སྦེ་སླབ་སྟེ་ཡོད་ལགས། ནཱ་སློབ་དཔོན་དཀོན་མཆོག་བཟུམ་ཅིག་འབད་བ་ཅིན་ཞིབ་འཚོལ་འབད་དེ་གིས་སྦེ་རང་ལུགས་ཚོས་གཞི་ནང་ལུ་ར་ལཱ་འབད་དེ་གིས་ལོ་ཡང་མང་རབས་ཅིག་ར་འགྱོ་ནུག་པ་ལགས། ཏེ་ད་ཨ་ནི་བཟུམ་གྱི་ནང་ལུ་ལགས་ཞིབ་འཚོལ་འབད་དེ་གིས་སྦེ་ལོ་ངོ་ལེ་ཤ་འགྱོ་ཞིནམ་ལས་ལགས་ནཱ་གི་ད་ཚོས་གཞི་དྲག་ཤོས་ཡང་ཅིན་ཚོས་གཞི་དགའ་ཤོས་ཅིག་ཡོད་ག་སྨོ་ལགས། ཏེ་ག་དེམ་ཅིག་སྦེ་ད་ཡོད་པ་ཅིན་འདི་ག་ཅི་སྦེ་ཚོས་གཞི་འདི་དགའ་ཤོས་ཡང་ཅིན་ནཱ་གི་དྲག་ཤོས་ཅིག་ཨིན་ན་འདི་གསུང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ད་ང་གིས་ཞིབ་འཚོལ་གྱི་སྐོར་ལས་ཞུ་ད་པ་ཅིན་ཏེ་ད་གོང་ལུ་ཞུ་དོ་བཟུམ་སྦེ་གནམ་ལོ་2095ལས་ད་ལྟོ་ཚུན་ཚོད་ང་གིས་ག་ར་ཞིབ་འཚོལ་འབད་བཞག་བཞགཔ་ཨིན། ཏེ་ཀི་དེབ་སྦེ་འདི་གནམ་ལོ་2021ལུ་ཏེ་ཀི་དེབ་ཅིག་སྦེ་ང་གིས་བཟོ་སྦེ་ཏེ་བཀྲམ་སྤེལ་འབད་ཡི། ད་ཞིབ་འཚོལ་གྱི་ཐད་ཁར་ལྷོདཔ་ད་འབདན་ཏེ་ང་ར་རྐྱངམ་ཅིག་གིས་འབད་མ་ཚུགས་པར་ཏེ་University of Melbourne གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ཨ་ནི་ལོ་མཇུག་ཁམས་ཅིག་དང་སང་ཕོད་ཀྱི་ལོ་འགོ་བཙུགས་ཁམས་ཅིག་ནང་ལུ་ཏེ་ང་གིས་ཞིབ་འཚོལ་འབད་མི་ཚུ་ག་ར་ཐོན་འོང་ཟེར་ཞུ་ནི་ཨིན་ལགས། དེ་ལས་ད་ང་གིས་མཚོ་རྐྱབ་ས་གི་ནང་ལས་ཤིང་ཧམ་པ་མ་འདྲཝ་ཅིག་མ་འདྲཝ་མང་སུ་ནང་ལས་ད་ཅིག་ཡོད་ལགས། ང་བཅས་ར་གི་ཨ་ནི་རྫོང་ཁ་ནང་སླབ་ཟེར་དུས་རམ། ཏེ་ཨིང་ལིཤ་ནང་འབད་བ་ཅིན་ཨིན་ཌི་གོ། ཏེ་ཚོས་གཞི་འབད་བ་ཅིན་ཀ་ལར་ཧོནམ་ཐོནམ་ཚོས་གཞི་ཧོནམ་ཐོནམ་ཨིན་ལགས། ཨ་ནི་ཤིང་འདི་འབདན་ཏེ་འདམ་ག་མནོ་ས་ཁོ་མི་སྐྱེ་ལགས། མོང་སྒར་ལྕགས་མཁར་སྤམ་ལུ་རྐྱངམ་ཅིག་སྐྱེ་དོ་ལགས། ཏེ་དེ་ནང་ཡང་མི་ཚུ་གིས་བདག་འཛིན་འབད་བཞག་དགོ་མི་འདི་ལོ་ལྟར་བཞིན་དུ་ཁོང་ར་ལོ་གཅིག་ནང་ཆུ་བགོ་རིམ་གྲོ་འབད་རུང་ཆུ་བགོ་འབད་རུང་ཚར་གཅིག་རྐྱབ་མས་ལགས། ཨ་ནི་རྐྱབ་ད་ལུ་ཏེ་ཨ་ནི་རམ་ཤིང་གི་འདབ་མ་གཅིག་གཉིས་འདི་ཅིག་ཁོང་ར་གིས་ཡར་མཆོད་བཤམ་ནང་བཀལ་དགོ་པའི་ལམ་ལུགས་སྲོལ་འདུག་ལགས། ཨ་ནི་འབད་ནི་འདི་གིས་ཏེ་མི་གུང་པ་གཅིག་གཉིས་འདི་ཅིག་གིས་ཏེ་ཨ་ནི་རམ་འདི་བདག་འཛིན་འབད་འབད་བཞག་ནུག་ལགས། ཏེ་དེ་སྒང་ལས་ར་ང་བཅས་དང་ཕུ་གི་མི་ཚུ་གིས་ཡང་ཏེ་ཧོནམ་བཟོ་ནི་གི་དོན་ལས་ཏེ་ཨ་ནི་རམ་ཟེར་མི་འདི་ལག་ལེན་འཐབ་འཐབ་ས་འདུག། ཨ་ནི་འབད་ནི་འདི་གིས་ཨ་ནི་ཀིབ་ཧོནམ་བཟོ་ནི་གི་དོན་ལས་ཟླཝ་ཟླཝ་ལོ་སྦེ་དགོཔ་མས་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་སྤྲོ་བ་མངམ་ར་ཤིང་ཡོད་པའི་ཡོད་ས་གི་ནང་ན་ལས་མངམ་ར་ཨ་ནི་ཚོས་གཞི་ཧོནམ་བཟོ་ནི་འདི་ལུ་གནམ་མེད་ས་མེད་སྤྲོ་བ་ཐོནམ་མས་ཟེར་ཞུ་ནི་ཨིན་ལགས། ཨ་ནི་ལཱ་འབདཝ་ད་ལུ་ས་ཁར་སྡོད་ནི་དང་ཤེས་ཐོག་བརྡུང་སྡོད་ནི་གི་གོ་སྐབས་མ་པ་ལས་ར་མེད་པས་ལགས། ཨིན་ཅི་མིན་ཅི་ཨ་ནི་ལཱ་འབད་མི་དང་གཅིག་ཁར་ལཱ་འབད་འཕྲོ་སྦེ་ར་བཞག་དགོཔ་འབད་ནི་འདི་གིས་ཏེ་ཨ་ནཱ་ལུ་སྤྲོ་བ་མངམ་བྱུངམ་མས་ཟེར་ཞུ་ནི་ཨིན་ལགས། ད་ཚོང་འབྲེལ་གྱི་ཐད་ལས་བལྟ་བ་ཅིན་ང་བཅས་ད་ལྟོ་མི་སེར་འཚོ་བ་འདི་ཡར་དྲག་གཏང་དགོ་པ་ཅིན་མ་པ་ར་ཚོང་འབྲེལ་ནང་ཡང་ཅིན་ཏི་རུ་ཅིག་མ་པ་ར་ནང་ན་དགོ་པས་པ་ལགས། ཏེ་ནཱ་གིས་ད་ལྟོ་ཚུན་ཚོད་ལགས་རང་བཞིན་གྱི་ཚོས་གཞི་འདི་བཟོ་ཞིནམ་ལས་ད་ཚོང་འབྲེལ་གྱི་ཐད་ཁར་ལུ་ག་དེ་སྦེ་བཅའ་མར་གཏོགས་ཡི་ག་མ་གཏོགས་ག་ཅིག་གསུང་གནང་ཟེར་ཞུ་ནི་ཨིན་ལགས། ཏེ་མ་པ་ནཱ་གིས་གསུང་དོ་བཟུམ་སྦེ་འབད་བ་ཅིན་འདི་ད་རང་བཞིན་གྱི་ཚོས་གཞི་བཟོ་ནི་འདི་ནཱ་གི་སྤྲོ་བ་ཨིན་མས་པ་ལགས། ཏེ་སྤྲོ་བ་འབད་ཞིནམ་ལས་ད་མ་འོངས་པ་ལུ་ལགས་ཨ་ནི་སྤྲོ་བ་འདི་ད་མ་ཉམས་པར་བཞག་ནི་གི་དོན་ལུ་ཡང་ཏེ་ནཱ་གིས་ག་དེ་སྦེ་ར་འབད་ནི་སྦེ་འཆར་གཞི་བརྩམས་དོ་ལགས། ད་ལྟོ་ཚུན་ཚོད་ང་གིས་ང་ལཱ་འབད་མི་འདི་ཏེ་ང་ཚོང་འབྲེལ་གྱི་དོན་ལས་འབད་འབདཝ་རྩ་དང་སྤུ་ལས་ར་མེད། དང་པ་ང་ར་གི་སྤྲོ་བ། གཉིས་པ་ར་ང་བཅས་ར་གི་ལམ་ལུགས་སྲོལ་ཨིན་མས་ཟེར་མནོ་སྦེ་ཏེ་འདི་བདག་འཛིན་འབད་གི་འབད་འབད་བཞག་ནི་གི་འགན་ཁུར་འདི་ང་བཅས་ལུ་ར་ཕོག་འོང་ཟེར་མནོ་སྦེ་འབད་ནི་འདི་གིས་ཏེ་བདག་འཛིན་འབད་བཞག་བཞགཔ་ཨིན་ལགས། ད་ཤུལ་མ་གི་ང་བཅས་ར་གི་བུ་གཞི་སྐབས་ལུ་གི་དོན་ལུ་འདི་ཏེ་ད་ང་གིས་གོང་ལུ་ཞུ་ཡི། ཞིབ་འཚོལ་འབད་མི་འདི་ལོ་མཇུག་ཁམས་ཅིག་དང་སང་ཕོད་ཀྱི་ལོ་འགོ་བཙུགས་ཁམས་ཅིག་ལུ་ཐོན་འོང་། ཨ་ནི་འབད་ཞིནམ་ལས་ཏེ་ཤུལ་ལས་ཀྱི་ཨ་ལུ་ཚུ་གིས་ཏེ་དེ་ནང་བལྟ་རུང་བཏུབ་མ་བཏུབ་མེད་ཟེར་ཞུ་ནི། དང་པ་ཨ་ནི། གཉིས་པ་ནཱ་འབྲུག་རྒྱལ་ཁབ་ནང་ལུ་ང་ར་སྡོད་སྡོདཔ་ཚུན་ཚོད་དེ་ལས་ང་གིས་ཤེས་ཤེསཔ་མཐོང་མཐོངམ་ཚུ་དེ་རུང་སྤྲོ་བ་བསྐྱེད་དེ་ལྷབ་པར་འོང་མི་ཚུ་ལུ་ང་རྒྱབ་སྐྱོར་ཕུལ་འོང་ཟེར་ཞུ་ནི་ཨིན་ལགས། ཏེ་ང་མི་གཅིག་དང་གཉིས་ལུ་དེ་སྦེ་སྤྲོ་བ་བསྐྱེད་དེ་སྦེ་འོང་རྒྱབ་སྐྱོར་ཕུལ་ད་པ་ཅིན་ཏེ་དེ་མི་དེ་གིས་ད་རུང་གཉིས་གསུམ་དེ་ཅིག་ལུ་སྤྲོ་བ་བསྐྱེད་དེ་སྦེ་རྒྱབ་སྐྱོར་ཕུལ་ཏེ་སྦེ་ཏེ་ད་ཨ་ནི་སྦེ་ང་བཅས་ར་གིས་ཉམས་མ་བཅུག་པར་བཞག་ནི་གི་སེམས་བསམ་དང་སེམས་ཡོད་ནི་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ད་དྲི་བ་མཇུག་ར་ལགས། ལས་རིམ་གཟིགས་མི་ཡོངས་དང་དེ་ལས་ན་གཞོན་རང་ལུགས་ཀྱི་ཚོས་གཞི་ནང་ལུ་སྤྲོ་བ་དང་དང་འདོད་ཡོད་མི་ཚུ་ལུ་ནཱ་གིས་བསླབ་སྟོན་ཡང་ཅིན་བསླབ་བྱ་ཐུང་ཀུ་ཅིག་ཕུལ་གནང་ཟེར་ཞུ་ནི་ཨིན་ལགས། སྤྲོ་བ་དང་དང་འདོད་ཡོད་འབད་བ་ཅིན་ཏེ་རང་གི་སྤྲོ་བ་དང་དང་འདོད་འདི་ནེ་ཅིག་སྦེ་བཀོ་མ་བཞག། རང་གིས་ཤེས་འབད་བ་ཅིན་ཏེ་མ་ཤེས་ཤེས་ཤེསཔ་མ་ཤེསཔ་རང་གིས་འབད་ད་ཚར་གཅིག་འབད་མ་འབདཝ་རྐྱངམ་ཅིག་ཨིན་མས། ཚར་གཅིག་འབད་ཞིནམ་ལས་འབད་མ་ཚུགསཔ་ལོ་མ་ཤེསཔ་ལོ་ཟེར་མི་འདི་མ་པ་ལས་ར་མིན་ནུག། ཏེ་ཨ་ནི་འབད་ནི་འདི་གིས་ཏེ་རང་གིས་ཨ་ཙི་ཙི་ཤེས་པ་ཅིན་ཏེ་ཉམས་འགྱོ་མ་བཅུག་བཀོ་མ་བཞག། ཏེ་ཨ་ནི་སྦེ་ར་འབད་འཕྲོ་མཐུད་དེ་སྦེ་ར་འབད་ཟེར་ཞུ་ནི་ཅིག་དང་ཏེ་གལ་སྲིད་ག་དེམ་ཅིག་སྦེ་མ་པ་ལས་ར་མ་ཤེས་ག་དེམ་ཅིག་གུ་ཅིག་བར་ན་སྐོརམ་ལས་ཐོགས་ཆེ་བ་ཅིན་ཏེ་ང་དང་གཅིག་ཁར་འབྲེལ་བ་འབད་གནང་། ཏེ་ང་གིས་ཤེས་ཤེསཔ་མཐོང་མཐོངམ་ཅིག་ང་གིས་སྟོན་བྱིན་འོང་ཟེར་ཞུ་ནི་ཨིན་ལགས། ལགས། ད་རིས་ཀྱི་ད་རང་བཞིན་ཚོས་གཞི་གི་དྲི་བ་གི་དྲིས་ལན་གྱི་ལས་རིམ་འདི་ཨེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ཨིན་ལགས། ཏེ་རང་བཞིན་གྱི་ཚོས་གཞི་ཟེར་མི་འདི་ང་བཅས་ཀྱི་ལམ་སྲོལ་ལུ་ཉམས་སྲུང་འབད་དགོཔ་འདི་ག་དེམ་ཅིག་ཁག་ཆེཝ་ཨིན་ན་སློབ་དཔོན་དཀོན་མཆོག་ཁོ་ར་གིས་གསལ་རི་རི་སྦེ་ནཱ་ལུ་གསུངས་གནང་ཡི་ཟེར་ཞུ་ནི། ཏེ་སློབ་དཔོན་དཀོན་མཆོག་ཁོ་ར་ནཱ་ལུ་དུས་ཚོད་བཏོན་ཏེ་གིས་སྦེ་ནཱ་བཅར་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་དེ་བཟུམ་སྦེ་ར་ད་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་རྐྱེན་ངན་ཞི་ཐབས་དེ་ལས་འབྲུག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་དམིགས་ཏེ་འཕགས་མཆོག་གྲུབ་ཐོབ་རིན་པོ་ཆེའི་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་བླ་སློབ་དང་ཁྲོམ་དམངས་ཉམས་ལེན་པ་ཞལ་གྲངས་200ལྷགཔ་ཅིག་གིས་འཇམ་དབྱངས་དགྱེས་པའི་གླིང་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་10པ་དེ་སྤྱི་ཟླ་2པའི་སྤྱི་ཚེས་15ལས་23ཚུན་ཉིན་གྲངས་དགུ་གི་རིང་ལུ་བསམ་རྩེ་བདུད་འདུལ་མཆོད་རྟེན་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱི་ཚོགས་ས་ཨོ་རྒྱན་རྣམ་གྲོལ་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་ཚེས་བཅུ་མཆོད་པ་ཐེངས་13པ་དེ་སྤྱི་ཟླ་2པའི་སྤྱི་ཚེས་13ལས་15ཚུན་གནང་ནི་ཨིནམ་ད་དེ་གི་སྐབས་པད་གླིང་རྒན་གསུམ་དང་བར་དོ་དམངས་འཆམ་དེ་ལས་གུ་རུ་མཚན་བརྒྱད་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། གནམ་འབྲུག་མོ་ཤར་བའི་དཀར་གསལ་མ་ཡིན། སྐལ་བཟང་ཆོས་སྒྲོན་ཁྱོད་ར་ཨིན། གནམ་ཉི་མ་ཤར་བའི་སྒྲོན་མཉམ་ཡང་། སྐལ་བཟང་ཆོས་སྒྲོན་ཁྱོད་ར་ཨིན། ག་དེམ་ཅིག་སྦེ་ང་བཅས་གཉིས་ཚེ་ད་རིས་གཉེན་དང་འགྲོགས་སྦེ་སྡོད་མ་ཚུགསཔ་འདྲཝ་ཅིག་འབད་བ་ཅིན་ཁྱོད་ང་ལུ་མ་དགའཝ་མི་སྐྱེ་སྨོ། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དོན་ལུ་མག་གསར་ཕོ་སྐྱེས་260དང་ཨམ་སྲུ་69ཡོངས་བསྡོམས་མི་གྲངས་329གི་ས་སྟོང་ཡོད་ཟེར་ཨིན་མས། ཐོ་བཀོད་ཡང་སྤྱི་ཟླ་2པའི་སྤྱི་ཚེས་11ལས་འགོ་བཙུགས་ནི་ཟེར་ཨིནམ་ད་གཞན་མི་ཁ་གསལ་དང་ཐོ་བཀོད་ཀྱི་དོན་ལུ་www.rbb.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་ཐོག་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་ཐོག་ལུ་ནང་འཁོད་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། མི་ཐོག་འགོ་དཔོན་གོངམ་གི་དོན་ལུ་ཞུ་ཡིག་བཙུགས་མི་ཚུ་མི་ཐོག་ཡང་ན་ཚོང་འབྲེལ་བདག་སྐྱོང་དང་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་10གྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པའི་དོན་ལུ་ཨིན་པ་ཅིན་རྩིས་རིག་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་8ཀྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་2པའི་སྤྱི་ཚེས་27གྱི་ནང་འཁོད་བཙུགས་གནང་། ཧེ་མ་ལས་ཞུ་ཡིག་བཙུགས་ཡོད་པ་ཅིན་ལོག་སྟེ་བཙུགས་མི་དགོ་ནི་དང་ཁ་ཚིག་འགན་ལེན་ལུ་འགྱུར་བཅོས་ག་ནི་ཡང་མེད་ཟེར་ཞུ་ནི་ཨིན། ཁ་ཚིག་གི་དོན་ལུ་www.bbs.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600གྱི་ནང་ལུ་འབྲེལ་བ་འཐབ་གནང་། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལོ་བི་ས་ལུ་2.0 MLD Water Treatment Plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤ་རོ་རྫོང་ཁག་བཙན་ཏོ་རྒེད་འོག་ཟངས་དཀར་ཕུག་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་8ལུ་African Swine Fever ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལས་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་རབས་གནས་ཡུན་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་ལུ་ཡོད་པའི་ས་ཆ་གླ་ཁར་བཏང་ནི་གི་དུས་མཐུན་གྱི་ཐོ་ཚུ་ www.gyayrap.bt ནང་ལུ་བཀོད་དེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ 77889658 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། SPD ཨི་མི་ཤཱནསི་གིས་སྤྱི་ཟླ་གཉིས་པའི་སྤྱི་ཚེས་13 ལུ་གཞལམ་སྒང་དང་སྤྱི་ཚེས་14 དང་15 ལུ་བུ་ལི་སྤྱི་ཚེས་16 ལུ་གླང་མཐིལ་དེ་ལས་སྤྱི་ཚེས་17 ལས་21 ཚུན་ཀྲོང་གསར་དེ་བཟུམ་སྦེ་སྤྱི་ཚེས་22 ལས་26 ཚུན་བུམ་ཐང་ལུ་སྦེ་སྣུམ་འཁོར་ཐོན་ལུང་བརྟག་ཞིབ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ 17998146 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱི་གི་རིན་བསྡུར་པ་ཚུ་གིས་དངུལ་གྱངས་ཁ་དང་དབྱེ་བ་ཕྱེ་ནི་དེ་ལས་དངུལ་རྫུན་མ་ལྟ་ཞིབ་ཀྱི་འཕྲུལ་ཆས་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་19 དྲོ་པ་ཆུ་ཚོད་10 གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 02-323111 དང་ཐད་ཀར་ཨང་ 102 དང་ 126 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་17 གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། རྒྱལ་རབས་གནས་ཡུན་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་ལུ་ཡོད་པའི་ས་ཆ་གླ་ཁར་བཏང་ནི་གི་དུས་མཐུན་གྱི་ཐོ་ཚུ་ www.gyayrap.bt ནང་ལུ་བཀོད་དེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ 77889658 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། SPD ཨི་མི་ཤཱནསི་གིས་སྤྱི་ཟླ་གཉིས་པའི་སྤྱི་ཚེས་13 ལུ་གཞལམ་སྒང་དང་སྤྱི་ཚེས་14 དང་15 ལུ་བུ་ལི་སྤྱི་ཚེས་16 ལུ་གླང་མཐིལ་དེ་ལས་སྤྱི་ཚེས་17 ལས་21 ཚུན་ཀྲོང་གསར་དེ་བཟུམ་སྦེ་སྤྱི་ཚེས་22 ལས་26 ཚུན་བུམ་ཐང་ལུ་སྦེ་སྣུམ་འཁོར་ཐོན་ལུང་བརྟག་ཞིབ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ 17998146 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱི་གི་རིན་བསྡུར་པ་ཚུ་གིས་དངུལ་གྱངས་ཁ་དང་དབྱེ་བ་ཕྱེ་ནི་དེ་ལས་དངུལ་རྫུན་མ་ལྟ་ཞིབ་ཀྱི་འཕྲུལ་ཆས་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་19 དྲོ་པ་ཆུ་ཚོད་10 གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 02-323111 དང་ཐད་ཀར་ཨང་ 102 དང་ 126 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནམ་དྲོ་པ་ཤར་བའི་དཀར་གསལ་མ་ཡིན། སྐལ་བཟང་ཆོས་སྒྲོན་ཁྱོད་ར་ཨིན། གནམ་ཉི་མ་ཤར་བའི་དུས་མཉམ་ཡང་། སྐལ་བཟང་ཆོས་སྒྲོན་ཁྱོད་ར་ཨིན། ག་དེམ་ཅིག་སྦེ་ང་བཅས་ནི་ཚེ་ད་རིས་གཉེན་དང་འགྲོགས་སྦེ་སྡོད་མ་ཚུགསཔ་འདྲཝ་ཅིག་འབད་བ་ཅིན་ཁྱོད་ང་ལུ་མ་དགའཝ་མི་སྐྱེ་སྨོ། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་རྐྱེན་ངན་ཞི་ཐབས་དེ་ལས་འབྲུག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་དམིགས་ཏེ་འཕགས་མཆོག་གྲུབ་ཐོབ་རིན་པོ་ཆེའི་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་བླ་སློབ་དང་ཁྲོམ་དམངས་ཉམས་ལེན་པ་ཞལ་གྲངས་200 ལྷགཔ་ཅིག་གིས་འཇམ་དབྱངས་དགྱེས་པའི་གླིང་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་10 པ་དེ་སྤྱི་ཟླ་གཉིས་པའི་སྤྱི་ཚེས་15 ལས་23 ཚུན་ཉིན་གྲངས་དགུ་གི་རིང་ལུ་བསམ་རྩེ་བདུད་འདུལ་མཆོད་རྟེན་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025 ལོའི་དོན་ལུ་མག་གསར་ཕོ་སྐྱེས་260 དང་ཨམ་སྲུ་69 ཡོངས་བསྡོམས་མི་གྲངས་329 གི་ས་སྟོང་ཡོད་ཟེར་ཨིན་མས། ཐོ་བཀོད་ཡང་སྤྱི་ཟླ་གཉིས་པའི་སྤྱི་ཚེས་11 ལས་འགོ་བཙུགས་ནི་ཟེར་ཨིནམ་ད་གཞན་མི་ཁ་གསལ་དང་ཐོ་བཀོད་ཀྱི་དོན་ལུ་ www.rbb.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལོ་པའི་ས་ལུ་ 2.0 MLD Water Treatment Plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་3 གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2 དང་སྐར་མ་30 ལུ་ཁ་ཕྱེ་ནི་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤ་རོ་རྫོང་ཁག་བཙན་ཏོ་རྒེད་འོག་ཟངས་མཁར་ཕུ་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་8ལུ་ཨེཕ་རི་ཀན་སུའིན་ཕི་ཝར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལས་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་ཐོག་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་ཐོག་ལུ་ནང་འཁོད་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། མི་སྟོབས་འགོ་དཔོན་གོངམ་གི་དོན་ལུ་ཞུ་ཡིག་བཙུགས་མི་ཚུ་མི་སྟོབས་ཡང་ན་ཚོང་འབྲེལ་བདག་སྐྱོང་དང་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་10གྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པའི་དོན་ལུ་ཨིན་པ་ཅིན་རྩིས་རིག་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་8ཀྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་2པའི་སྤྱི་ཚེས་27གྱི་ནང་འཁོད་བཙུགས་གནང་། ཧེ་མ་ལས་ཞུ་ཡིག་བཙུགས་ཡོད་པ་ཅིན་ལོག་སྟེ་བཙུགས་མི་དགོ་ནི་དང་ཁ་ཚིག་འགན་ལེན་ལུ་འགྱུར་བཅོས་ག་ནི་ཡང་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600གྱི་ནང་ལུ་འབྲེལ་བ་འཐབ་གནང་། Kuzuzangpo and a very warm welcome to the English News Bulletin with me, Kipchu. First, the headlines. Her Majesty Queen Mother Dorji Wangmo Wangchuck graces national consultation event for agroecological roadmap for sustainable food systems. Bhutan ranks 18th least corrupt country in the world according to latest Corruption Perceptions Index. And DHI and CST collaborate to establish Bhutan's first structural timber testing, research and promotion facility. Bhutan aims to boost her food self-sufficiency by focusing on rice and vegetable production by 2029. However, fallow lands, limited irrigation and climate change pose significant challenges in achieving this goal. To address these, the Tarayana Foundation has developed an agroecological roadmap for sustainable food systems to transform the country's agricultural landscape. Her Majesty Queen Mother Dorji Wangmo Wangchuck, President of the Tarayana Foundation, graced the national consultation event today. The roadmap highlights the lack of collaboration among different agencies and limited market access. It also emphasizes on environmental sustainability and the impacts of climate change on agriculture as key issues in the country. Agroecology is expected to solve these issues. Agroecology is a way of farming that works with nature instead of against it. It focuses on growing food in a way that keeps soil healthy, protects biodiversity, and reduces harm to the environment. The Tarayana Foundation facilitated the development of Bhutan's agroecological roadmap for sustainable food systems. Stakeholders from various agencies gathered in the capital for a national consultation on the roadmap. Before the national consultation, several local and regional consultations were held. Purpose of developing this agroecological roadmap is to bring all the concerned, the relevant agencies together, also identify the issues relevant to food and nutrition, and also sustainable practices of agriculture farming. He added that through the national consultation, relevant stakeholders were able to come together to contribute and develop the roadmap. The roadmap consists of six major recommendations, which include strengthening food system governance by aligning policies across agriculture, trade, health, and environment sectors. It was noted that most sectors work independently. It also recommends revitalizing fallow land and improving irrigation efficiency. The roadmap recommends the use of technologies such as drip and sprinkler irrigation along with rain harvesting systems. To promote sustainable diets and nutrition, the roadmap suggests strengthening links between farmers and government institutions. It also highlights the need to revise procurement policies to prioritize local and organic production. Furthermore, the roadmap proposes adopting climate-resilient agriculture by diversifying crop and livestock production with climate-resilient varieties and breeds and development of more community seed banks. Strengthening market access and value chains with sustainable packaging is also recommended, highlighting the need to reduce waste through composting food, among others. Moreover, the roadmap recommends leveraging digital technologies such as developing mobile applications for real-time weather updates, pest and disease surveillance, and market information. The Tarayana Foundation expects to finalize the roadmap by the end of next month. Tarayana Foundation is just facilitating this program to bring the relevant stakeholders together, but the lead implementation will be with the Ministry of Agriculture and Livestock, and also supported by the Ministry of Health, Ministry of Education and Skill Development, and other relevant agencies. The roadmap, aligned with the 13th Five-Year Plan, is part of the regional project titled Enhancing Knowledge and Capacities of Local Stakeholders to Strengthen Policy Environments Enabling Agroecology in the Himalayas. It is implemented collaboratively by Bhutan, Nepal, and India and supported by the World Future Council and IFOAM Organics International. Devika Pradhan for BBS News. Bhutan's forests are getting a helping hand from travelers around the world. Since July 2023, more than 200 tourists have planted trees through the Carbon Offset Revolution and Plant for Tomorrow program, an initiative by Green Bhutan Corporation. Designed to raise awareness about carbon footprints and climate change, the program allows visitors to leave a lasting green mark while supporting Bhutan's conservation efforts. The Carbon Offset Revolution and Plant for Tomorrow program welcomes both locals and tourists. However, so far, only tourists have participated, planting Himalayan flowering dogwood and bird cherry saplings in Bumthang and Royal Botanical Park at Lamperi. Green Bhutan Corporation also plans to expand the program to Punakha, Paro, Trashigang and other popular tourist destinations in the country. The corporation charges a minimum fee of 25 US dollars per sapling for tourists. Saplings will be provided at a cheaper rate for Bhutanese planters. The planters are then provided with geo-coordinates for their trees, allowing them to track their growth from anywhere in the world. The corporation says it ensures the saplings are nurtured until they grow into trees. The good part of Plant for Tomorrow is that once the tourists plant the trees, the Green Bhutan Corporation will make sure that they take the trees taken care and will definitely grow into trees. He said his office works with travel agents and include tree planting as part of their tour itineraries. Doing something like Plant for Tomorrow by Bhutan will really give an opportunity for the tourists as well as Bhutanese to participate and plant some trees. Mainly because planting in Bhutan will have very significant role in terms of conservations. As more tourists show interest in the program, he says travel agents are coming forward to collaborate. This innovative ecotourism aims at not only helping Bhutan offset carbon emission but also promoting the country as a leader in sustainability. For Kelzang Chophel, Deki Lhazom for BBS News. Now, the number of Bhutanese working abroad through the overseas employment program saw a surge in the 2023-2024 financial year, with tourism and hospitality emerging as the leading employer. Women made up the majority with over 1,000 placements, reflecting a growing trend of women seeking jobs abroad. This is according to the Department of Employment and Entrepreneurship's annual report. Samten Dolkar reports. The growing demand for Bhutanese workers in the service industry abroad is evident, with the tourism and hospitality sector leading overseas placements at over 1,400 workers. This is followed by retail and sales at over 190 employees, education and skills development with more than 50 workers, and six in the health sector. Since the Overseas Employment Program began in September 2013, the placements have steadily increased, except in 2020 to 2021, when the program was kept on hold due to the COVID-19 pandemic. In the last financial year, the department implemented two programs, the employment program in Middle East countries and the nursing program in Singapore. Among the five destination countries, Kuwait remained the most preferred choice. From over 1,600 Bhutanese who moved overseas to work in the 2023-2024 financial year, almost 90% of them went to Kuwait. The remaining 169 of them went to Qatar, United Arab Emirates, Singapore, and Slovenia. In terms of educational background, Class 12 graduates constituted the majority with 1,040 placements, followed by Class 10 graduates at around 560, and university graduates were placed in 62 jobs. Of the total placements, almost 1,100 were women, highlighting a rising trend of women seeking employment opportunities abroad, particularly in hospitality, retail, and education sectors. The increasing number of Bhutanese workers overseas reflects a shift in employment landscape as more individuals seek economic opportunities beyond national borders. With camera person Norbu Wangdi, this is Samten Dolkar, BBS News. Now, Bhutan's Corruption Perceptions Index, CPI score increased by four places from 68 in 2023 to 72 last year. This improvement has moved Bhutan to 18th position globally out of 180 countries and territories, a jump from 26th in 2023. In the Asia Pacific region, Bhutan has achieved a milestone by securing the fifth position after a decade of stagnation at the sixth position. The Corruption Perceptions Index 2024 was released yesterday. Tashi Dekar has more on it. According to the report, the improvement in the score is a statistically significant jump that Bhutan made since 2012. The improvement places Bhutan in the list of significant movers, surpassing countries such as Belgium, Japan, Uruguay, Austria, France, the United Kingdom, and the United Arab Emirates, which were placed above Bhutan in the previous CPIs. Bhutan's score of 72 also exceeded the average score of 62 for the European Union and also maintained its position as the top performer in the South Asian region. According to the report, Bhutan's CPI score reflects a strong institutional framework and governance, supported by positive assessments from the World Bank, the Bertelsmann Transformation Index, and the Global Insight Country Risk Ratings. While the country has effective anti-corruption strategies and legal frameworks, challenges persist in tackling public sector corruption and economic issues such as a rising deficit and foreign currency depletion. The report recommends governments to uphold integrity in climate efforts, ensure policy making is free from undue influence, strengthen anti-corruption measures, and enhance citizen engagement. The CPI 2024 highlighted that 32 countries have significantly improved in the fight against corruption since 2012, whereas 148 countries have stayed stagnant or gotten worse during the same period. Denmark has consistently maintained its position as the most corrupt-free country for the seventh consecutive year, followed by Finland and Singapore. Over two-thirds of countries scored below 50. The CPI 2024 evaluated and ranked 180 countries and territories based on their perceived levels of public sector corruption with a measurement scale of 0 to 100, where 100 corresponds to a very clean environment and 0 indicates a high level of corruption. Tashi Dekar, BBS News. The community engagement platform or Nanzom, a small community group where villagers discuss matters concerning their community, has continued to prove effective. As of now, out of 165 groups across eight districts, 121 of these groups are still functional. At an event in Thimphu yesterday, JICA shared how the initiative has been benefiting communities elsewhere across the globe. It is the people themselves who make efforts to improve their lives. The communities, the groups, and the government facilitate it. And this is what we did in Tanzania for 10 years, 25 years actually. Yeah. And now we can see that the people are really active, thinking of their own communities and so on. Bhutan can do the same way. Yeah. And the CEP, Community Engagement Platform, is on for the same purposes. We are working towards strengthening them, mainly to address meeting fatigue and for promoting inclusive participation in decision-making and planning processes la. And we have two purpose, that is linking the community meeting with the Chiwog Tsomdu proceedings, then gradually upscaling to the strengthening Gewog Tsode la. So in a way, if this process is strengthened, then people's participation is strengthened. The Druk Holding and Investments, DHI, and the College of Science and Technology, CST, signed an agreement on Monday to establish Bhutan's first structural timber testing, research and promotion facility at CST's Phuentsholing campus. The facility will provide essential testing and research capabilities to certify Bhutanese timber for mass engineered timber, or MET, production. MET is a building material made of engineered wood products that are stronger and more stable than regular wood. DHI is providing financial support for the construction of the facility. The initiative aims to unlock Bhutan's timber potential by advancing research, education, and innovation in sustainable construction. It is also aimed at harnessing locally available resources and reduce dependence on imported materials. So DHI has been working on a couple of, you know, timber value addition projects, which is called thermomechanical timber modification. So this is one of our areas of value adding timber, and for internal usage, for Gelephu Mindfulness City, and also for export. So this is one of the areas we are working on to ensure that timber structures are sustainable, timber structures are efficient. It's important to have research and development and testing facility. And towards that, we have partnered with the College of Science and Technology. Now, access to reliable irrigation water remains a pressing concern for farmers in some parts of Mewon and Geleng Gewogs in Thimphu. They were unable to cultivate paddy last year due to an ongoing irrigation project. They are worried that they may not be able to cultivate paddy this year as well. Despite the growing concern amongst the villagers, the Thimphu District Administration hopes to complete the project within this summer. According to the contractor, around 10 kilometers of pipes have already been laid. With over 4 kilometers still to be installed, the contractor said that pipes have already been bought and will be transported to Thimphu soon. Additionally, a reservoir has been constructed which requires only final touch-ups. The district engineer said that the district tender committee and the contractor had a meeting recently where the contractor had assured to complete the project at the earliest possible. According to the engineer, the project is supposed to be complete by the mid of next month. However, he said it is likely that it may take an additional 1 to 2 months. The project started in 2023 and was supposed to end in August last year, but was further extended. The engineer said The work progress was hampered as the villagers requested continuous water supply through the existing channel for other farming works last year. Moreover, the presence of drinking water pipes along the work sites affected the progress of the project. ཁོང་གིས་ལཱ་འདི་འགོ་བཙུགས་པའི་གི་སྐབས་སུ་ལུ་ཏེ་ང་བཅས་ཀྱིས་གནམ་དགུན་མཚམས་ཅིག་འགོ་བཙུགས་བཙུགསཔ་འདུག་པ་ལགས། ཏེ་གནམ་དགུན་མཚམས་ཅིག་འགོ་བཙུགས་འབདཝ་ད་ལུ། They started their work around winter and people agreed to sacrifice their paddy cultivation for a greater benefit that year. However, only around 80% of the work seems to have been completed. By looking at the progress, I think it is going to be difficult to cultivate paddy this year too. ཏེ་ད་ག་དེ་སྦེ་ཨིན་རུང་ཏེ་ད་མར་ལཱ་འདི་མ་འབད་ཏེ་ད་ཟླ་ངོ་གསུམ་བཞི་དེ་ཅིག་འགྱོ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་དུས་ཅི་ཏེ་ད་ལྕང་ར་ཆབ་གསང་པ་འདི་ཨ་ཙི་ལཱ་ཁག་བཏང་ནི་མས་ཟེར་ལགས། Last year, we left our land fallow. It will be very difficult for us to even till the land if we keep it uncultivated this year too. We hope that we can transplant paddy this year. ང་བཅས་ད་དུས་ཅི་ཏེ་ད་ལྕང་ལཱ་འདི་རྐྱབ་མི་ཚུགས་ན་ཟེར་མནོ་སྟེ་ད་ག་ར་མི་སེར་ག་ར་ཏེ། We could not cultivate paddy last year, and many farmers are worried whether they will be able to do it this year or not. We would be grateful if the project could be completed within 3 months from now. ཟླཝ་གསུམ་གྱི་འོག་ལུ་ཁོ་གིས་ཏེ་ཆུ་འདི་ནཱ་བཙུགས་ཚུགསཔ་ཅིག་སྦེ་ར་བཙུགས་གནང་བ་ཅིན་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་སྐྱིད་སྡུག་ཞུ་ས་འདི་ག་ཏེ་ཨིན་ན་ཟེར་ང་བཅས་ར་མགུ་འཐོམས་ཏེ་ཡོད་ལགས། We are confused about whom to consult regarding this. We are worried that our land might remain barren this year. We would appreciate it if relevant authorities can help us so that we can cultivate paddy this year. We would appreciate it if relevant authorities can help us so that we can cultivate paddy this year. ད་ལགས་དུས་ཅི་གི་ལྕང་ལཱ་འདི་རྐྱབ་ཚུགསཔ་ཅིག་སྦེ་ར། The 52 million ngultrum project is being carried out under the Water Flagship Program, which is funded by the Government of India. The irrigation project is expected to benefit around three villages. For Jamyang Lodey, Deki Lhazom for BBS News. In sports, Bhutan's Tandi Wangchuk and Kinley Penjo failed to advance to the main event of the Asian Rifle and Pistol Cup 2025 after falling short in the 10-meter air pistol qualification round today. Competing against Asia's best shooters, Kinley scored 555 points, while Tandin finished with 545 points out of 600. They are ranked 43rd and 49th respectively among 51 participants. Only the top eight shooters advanced to the final round. According to coach Dorji Phurba, this experience will help shooters grow and improve for future competitions. Take these things as an experience and carry on forward for further, you know, training in the future, so that he can give a better performance in the future competitions. Bhutanese alpine skier Tsencho Dorji concluded his debut at the ongoing ninth Asian Winter Games at Harbin in China after finishing 23rd in the slalom discipline. 59 competitors from over 20 countries competed in the discipline on Sunday. The 26-year-old expressed his pride in representing Bhutan at the Games. He also shared his dream of participating in the upcoming 2026 Winter Olympics in Italy. It was an incredible moment. I'm so proud to have represented my original country in this Winter Asian Game. So it was a huge moment for me, very important for my career. I feel good in this big moment. So now I really want to continue my training, and I hope to go to the Olympic Game in 2026 in Milan. So I will continue to work hard, and my message for everyone is always trust in your dream and never give up. We are all able to do it. A reminder of the headlines. Her Majesty Queen Mother Dorji Wangmo Wangchuck graces national consultation event for agroecological roadmap for sustainable food systems. Bhutan ranks 18th least corrupt country in the world according to latest Corruption Perceptions Index. And DHI and CST collaborate to establish Bhutan's first structural timber testing, research and promotion facility. In the weather forecast from the NSET team, mostly cloudy to cloudy weather is expected over the country with light snowfall in high altitude areas and passes in the next 2 days. Light rainfall is expected in the central and eastern regions towards evening or night hours. And on Saturday, partly to mostly cloudy weather is expected over the country. Gusty winds are also likely over the northern and western parts of the country during the next 3 days. And that's it from the newsroom today. You can get all our stories on our website, bvs.bt, and our social media channels. Take care and see you soon. The Gerup Nyen Limited announces that the updated list of plots to be leased out in Thimphu and Phuentsholing is now available on www.gerup.bt. For further clarification, please call 77889658. The SPD Emissions will be conducting vehicle emission certification in all the places given below on the given dates. For Zhemgang, it will be held on 13th February, and on 14th and 15th, it will be held at Buli. On 16th, it will be held at Langthel, and for Trongsa, it will be conducted from 17th to 21st. Lastly, for Bumthang, it will be conducted from 22nd to 26th February 2025. For more information, please call 17998146. The Royal Monetary Authority of Bhutan invites bids from eligible national and international bidders for the supply, delivery, installation, and commissioning of heavy-duty cash counting, sorting, and counterfeit detection machine. Tender documents must be submitted within 19th of March 2025 before 10 a.m., and it will be opened on the same day at 11 a.m. For further information, please contact Administration Section at 02323111 or extension number 102 or 126 during office hours. The Bhutan Broadcasting Service would like to re-announce vacancies for one Senior Human Resource Officer on contract and one Internal Auditor or Audit Manager on regular appointment. For the post of Senior Human Resource Officer, candidates must hold a bachelor's degree in human resources, business administration, or a related field. Additionally, candidates should have a minimum of 10 years of progressively responsible HR experience in a similar role. For the post of Internal Auditor or Audit Manager, candidates must possess a bachelor's degree in accounting, finance, or a related field, a minimum of 8 years of relevant work experience in finance, accounts, internal auditing, or a related area is required. Interested applicants who meet the eligibility criteria are invited to apply with all relevant documents addressed to the CEO by February 27, 2025. For more details, please refer to the terms of reference available on our website at www.bbs.bt or contact us at 02322600 during office hours. Please note that candidates who have previously applied need not reapply. All other terms and conditions remain unchanged. The Royal Bhutan Police announces the availability of vacancies for 328, 260 male and 69 female, for the recruitment of constables for the year 2025. The online registration will be open from 11th February 2025. For registration and more details, please log on to www.rbp.gov.bt. The IT Association of Bhutan invites IT professionals, stakeholders, and technology enthusiasts to its open annual general meeting on 15 February 2025 at Druk Smart Conference Hall, Lower Motithang in Thimphu at 10 a.m. This gathering will serve as a key platform to discuss emerging trends, challenges, and opportunities in Bhutan's IT sector. Attendees will have the opportunity to engage in insightful discussions, network with industry leaders, and contribute to shaping the future of technology in the country. The Ministry of Agriculture and Livestock notifies the public that the African Swine Fever, ASF, outbreak has been confirmed at Sangkaphu village in Tsento Gewog under Paro Dzongkhag. The African swine fever outbreak affecting two households with 11 pigs was confirmed through RT-PCR test on 8th of February 2025. African swine fever is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that the most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Given the increasing incidences of African swine fever outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contains pork and other meat leftovers. Ensure that any kitchen waste fed to the pigs are boiled or cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm and report any suspicious pig deaths, both domestic and wild, immediately to the nearest livestock extension center or through toll-free numbers 1244. Additionally, the ongoing illegal importation of pork and pork products from across the border remains a significant concern. To date, the Bhutan Food and Drug Authority has collected ngultrum 10.6 million as fines related to illegal import. The ministry once again requests the public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. Kuzuzangpo and welcome. I'm Devika Pradhan, and with me today I have an enthusiast and traditional dyeing expert who has experimented with plants, fruits and whatnot for almost three decades. Kencho Dekar is a researcher who has experimented with over 300 plants. Moreover, Kencho has also published a book titled Traditional Dyeing in Bhutan, The Natural Way in 2020. Kencho has also been teaching in one of the universities in Australia, that is Melbourne University. So today it is a pleasure to introduce Kencho Dekar and engage in a conversation with him and of course put up a few questions that we are curious about. Welcome, sir. Thank you very much. First of all, I would like to thank Bhutan Broadcasting Service for giving me this opportunity to share what I am doing and what I'll be doing in future, so that our future generation can see with their eye, feel with their hand the art of dyeing. Secondly, I would like to thank Professor Robin Sloan-Gates, Director to the Grimwald Centre for Material and Culture Conservation, the entire team of the Melbourne University, for giving me this opportunity to share what I had been doing back in the country, to share with the students of the university as well as with the faculties. Thirdly, I would like to thank family, relative, friends and well-wisher for supporting me. ལགས། Welcome, sir, and I hope to engage in a very meaningful conversation with you today ལགས། So to begin with, can you tell us what traditional dyeing means to you and the difference it has from synthetic dye to our audience, especially to those younger generation who might not have much idea on traditional dyeing ལགས? Thank you. Traditional dyeing means, from my point of view, the collecting of raw materials from the forest, getting down to the workplace, boil it without using any chemical substance or chemical particles in it, just purely using the solution residue of the plants. Whereas for synthetic, they tend to use the chemical, which seems to be a bit dangerous for the environment as well as for the aquatic life in the water. So with that, with the organic materials which we collect from the forest, that even if we drink it, nothing happens to me. Nothing happens. So example, I have drank many times the solution of plants. Yes, of course, it's bitter in taste, but doesn't harm the human body. But example, if someone asks me to drink that synthetic or the chemical, so I'm sorry that I cannot drink that thing directly. That's the difference between the organic and the synthetic. ལགས། Thank you for breaking it down and making it simpler for us ལགས། From what I've learned so far, you were born and brought up in a professional dyer's family, and It is very interesting that later you decided to take this part in life. So can you share us how the background also shaped what you decided to do today la, and have been doing so far? Thank you. Initially, I started this from year 1995 or 96, and till today, I had been doing the same work which I started from 1995. So during those days, my father was working in National Handloom Development Project in Khaling, it's under Trashigang Dzongkhag. So there they used to do a dyeing and all with the plants and all. And my father, he studied in India at Indian Institute of Handloom Technology, which was fully dealing with the textile dyeing and weaving and all. So my father with other teams, they used to work in the office. So where I was a young boy, as a school goer, and then whenever I get time, so I used to go with them to the forest, collect the materials, get the leaves, boil it, make the solution, and get a white yarn, dip in, and when they just take it out from the solution, the color seems to be with different varieties of color. And then, as a young boy, I thought that it's like a magical thing happening that I can see with my eye. So from there I started to develop my interest, and then I continued till date I had been continuing. And in between 1995 and 2024, so in between I was writing down everything. So whatever the result, whatever the colors provided, given by the different varieties of plants. So till today I have dyed 300 different types of plants with 300 colors, but out of which 60, 70 plants seems to be lasting the color for 20 to 30 years, while some plants, they just last the color for 1, 2 years, and after 1, 2 years, they tend to shed the color. So somewhere in 2020, I have just published a book known as Traditional Dyeing in Bhutan, The Natural Way. If you go through that book, so in that book particularly, I have given those plants which I started to dye from 1995 till date. Those are the plants which they doesn't shed their color within a short span of time. They tend to last for a longer duration. So still I have some samples of dyed yarn as well as the textile product, which are of 30 to 35, 36 to 40 years old. Still the color are very bright. We can just see it that yesterday the yarn has been dyed and today the textile has been produced from that yarn. That's how I have given that thing in the book, as well as the complete true procedure of the dyeing process with indigo and lac. Thank you so much for sharing the details. So from what you have mentioned, you have been doing this since the 90s, starting from 1995. But back then, you were also going to the school and doing it in your free time. So when was that moment or juncture in your life when you decided to fully immerse yourself in traditional dyeing? Thank you very much. From 1995 till 99, I was studying here in Bhutan only. So till that, 1995 till 1999, I took it as an interest. And then from 1999 till 2005, I was in India studying my graduation. I was doing my degree. So from there, during 1999 and 2005, from there I started to make it as a professional, so that thinking that our future generation can have a look that our elderly people have preserved our culture, dyeing culture. Thank you so much for sharing the details. So we know that you have been doing this work for all these years with full dedication and interest. So how do you think you can contribute to the preservation of dyeing culture in Bhutan, which is fast fading? Thank you very much. Firstly, to keep this dyeing art alive, firstly, I have been doing research from the 90s and till date, I have been continuously doing this research. With the support from the University of Melbourne, soon, by end of this year or maybe by the beginning of the next year, my research papers and the articles will be published by the university. Those people who are interested to learn about this dyeing art, they can go through the university website and they can get the information from the internet. As well as I have published a book which I have already mentioned. In it, if someone has an interest, they can go through that book and they will know the procedure, how it has been done and how it's going to be happening, the entire process with the book. So because I have given there the detailed procedure, how to get the color from one plant. So in that way, I think that we can preserve the culture of our country. Okay, thank you, sir. So, personally, I also went through the book, and it is interesting and fascinating at the same time to see all the details provided there, step by step. And I was just wondering, sir, were there any specific reasons that you decided to publish this book back in 2022 after two decades of working on it? Honestly, I started to think of publishing book after 2017 only, because in the year 2017, my mom, she got expired. So before 2017, she used to say that to publish a book or not to publish a book, to write down whatsoever she knows about the dyeing and whatsoever I know about the dyeing. But at that time, I didn't listen to her. So after 2017, when she expired, after that only I came to realize that the knowledge which she was having has all been gone away with her. So there's no other way to get back the knowledge as like she had. So in case if something happens to me, again, the knowledge which I'm having will go along with me. So because of that fear, then I published that book and the research paper I submitted to the University of Melbourne. That's really interesting to hear. I mean, to have a personal reason and also bring out knowledge out to the world. That's really interesting, sir. So to move on, we're already aware about the importance of traditional dyeing and the art of traditional dyeing and the role that it plays in our traditional culture, sir. So what do you have to say about the sustainability of traditional dyeing and some of the measures that you have adopted to make it sustainable? As I have mentioned earlier, that sustainability means, so I just wanted to keep this art alive for the longer duration so that our future generation can have a look on the art of dyeing, as well as they can feel proud that the elderly people, they have preserved our culture, and then till date it had been preserving. So from there they can still continue the preservation of the dyeing art culture. So example, today when I go to the Melbourne University, I feel pretty much proud because the forefather, my father, have preserved this dyeing culture till date, and I'm continuously doing it. So I feel proud to represent my country in Australia by giving classes on this topic. So likewise, I want our next generation to feel proud that our parents have preserved this dyeing art culture so that they can continue the preservation process. Yes, sir. So apart from the research paper and the books that, the record that you keep, I'm curious about the raw materials that you use, because you worked with over 300 plants, and are there any specific plants that you have also adopted to planting around the house so that you could use it in the future? Those plants, we have equally growth of plants. I cannot say that the plant which grows in Trashigang doesn't grow in Thimphu. It's not like that. It grows, but with different, bit slightly different in their leaves, colors and all. But among all, the indigo plant, which is grown only in Mongar, Chaskar Pam. So now I'm trying to grow it over here in Thimphu. So I had been trying this for back for 10 years. So still, there is an improvement. There is a growth of the indigo plant here in Thimphu, but has to follow lots, many of procedure. The procedure itself takes lots of time to make that indigo plant to grow here in Thimphu. That's the plant I'm trying to grow here in Thimphu, and that's only the plant which doesn't grow everywhere in the country. It just grows in one particular area. So it sounds like it's going to be a lengthy process. Yes, yes, it is. So to carry on, can you tell us how we as an individual can play a part in traditional dyeing and support it? So from my point of view, I think that it's not that being a Bhutanese, we have to know that our culture, our traditional. It's not that the government is going to do, other people are they going to do. So if, example, since I know and I had been doing this dyeing, so if I try to preserve this art, dyeing art for a longer duration, indirectly I'm trying to preserve a culture. So it depends upon the individual. So if the other people knows, a bit expert in other field, they can try to preserve that art so that our country's culture has been preserved by someone else. It's not necessary that particular department or a government has to do it. It depends upon the individual. So in line with that, traditional dyeing art, the art of traditional dyeing has given you opportunity, and indeed it is also a reward for taking interest and hard work all these years. So you have been already teaching to international students in one of the universities in Australia, and now we have also heard that you received an invitation from one of the universities in the UK. So can you tell us more about it? Yes, so that also I have to thank University of Melbourne for giving me this platform to share the ideas with the students, faculties and all. So after coming back from Australia, I received an invitation from UK. It's a social organization for summer school camp where they have invited me for 14 days dyeing course on it. So maybe they have seen it through the university website or a Facebook page, and maybe they liked the procedure, how I'm trying to preserve the culture as well as in terms of business and all. So maybe I don't think about in terms of business, but maybe they thought about if they do it for a business perspective, then it might have a good income, because organic these days, people tend to go for organic instead of synthetic and all. So maybe based on that thing, so they have invited me. Yes, so maybe here after 2, 3 months, I might go to United Kingdom for the teaching. Yes, sir. So at this juncture, where most of the Bhutanese are opting to go out abroad for studies, and on the other hand, you have been invited from the universities abroad to teach to international students. So it must be a different experience going out there and talking about traditional dyeing and teaching them the art of traditional dyeing to international students. So can you share about your experience and any particular observations that you have made about international students or the interest in traditional dyeing? So out here in our country, maybe most of people, they doesn't know about the dyeing, but the students over there in Australia, they are pretty much interested in the dyeing, because maybe it's first time for some, and maybe it's some had been doing already from the beginning itself. So I don't know about it, but because of their interest and all, they just collect their leaves by their own, from their own garden, and get it to the university lab. So where we test it with different plants, with the different mordants and all. Yes, they have the interest and potential to keep this dyeing art as their hobby, as their interest and all. So we are aware that you have experimented with over 300 plants, and I believe that experiment with every different plant must have been different, the color you derive from each plant. But I'm just curious, was there any specific experiment that is really close to your heart, or the result of that experiment came out something out of your expectation? Is there something in particular that you would like to share, a specific experiment that is really close to your heart? The different plants have a different procedure of dyeing. Since 1995 till today, I had dealt with 300 plants, but amongst 300 plants, I found that indigo plant very interesting, because it just grows in eastern Bhutan. It doesn't grow out here in the western or in southern. Previously, I heard about that indigo gives blue and green color, but I didn't knew about it. For that, we have to take a fermentation process, so which I have given everything in the book. If you go through the book, you will find out the details over there. So indigo was the only the plant which I found it very interesting, and it consumed lots of time to get blue and green color. So likewise, it's preserved in Mongar, Chaskar Pam, why the people they preserve that plant is that, so once in a year when they perform a ritual, they have to take a bunch of indigo leaves as a main ingredient in the altar room. And for that, few people have preserved that thing, and I heard about it that it gives blue and green. So later we have to take the fermentation process and all. So I took the fermentation process maybe 100, 200 times. Maybe I made a mistake in such a way that slight mistakes, if we make a slight mistake during the fermentation process, the entire color we get will be different thing. Instead of blue, we'll get brown, pink, purple and all. So that's the plant which I'm much interested on it, and then at present I'm concentrating much on this indigo and lac plant. That's very interesting, sir. Not just the traditional dyeing aspect, but it is interesting to hear how it also has religious significance. So to move on, you have been working hard for all these years with full dedication and interest, and also keeping record of it so that your legacy can be passed on to the future. So how do you plan on following your passion and continue contributing to the arena of traditional dyeing in the history of Bhutan? So as mentioned earlier, I'm not doing it for a business purpose or to make income out of what I am doing. I'm just trying to preserve our country's culture, which had been preserving, doing by our forefathers. So I want to pass down to my legacy as well as to those who wants to learn about it, because we have lots of plants, fruits, nuts, shell, and here in our country only. It's not that we have to get it from other places. We pay buy. We just need to go to forest, collect it, do it by ourselves. So that's how what I'm trying to keep this thing alive. Thank you so much, sir. It also gives us a hope that in the future, more people might take up this interest and want to contribute to the preservation of traditional dyeing. I also understand that there might be some people, our audience, who might be interested in this, or some of the youths in the future might want to take up this field, or they might take it as a hobby. So, do you have any message for aspiring youths willing to take up traditional dyeing and to our audience as a whole? Thank you very much. So I would like to suggest that if particular people, a person or a guy have an interest on this art of dyeing, so I would like to suggest keep continue doing the working on the hobby, and in case if you face any problem with the segregation of the yarns, the finding of plants and all, so do contact me. I'll be happily helping whatsoever I know it. Last, thank you so much, sir. It has been a pleasure to engage in this conversation, not only hear about traditional dyeing, but also the background story that, you know, ultimately shaped the person you are today and the reason why you wanted to continue this and take up this interest as a lifelong hobby. So I wish you all the best, and we hope to see more research papers in the future. We wrap ourselves in clothes woven with intricate patterns, but we often forget from where the dye comes. So today, it has been a pleasure to engage in this meaningful conversation and know more about traditional dyeing. Thank you and Tashi Delek. Have a look that our elderly people have preserved our cultural dyeing culture. The Gerab Nyen Limited announces that the updated list of plots to be leased out in Thimphu and Phuentsholing is now available on www.gerab.bt. For further clarification, please call 77889658. The SPD Emissions will be conducting vehicle emission certification in all the places given below on the given dates. For Zhemgang, it will be held on 13th February, and on 14th and 15th, it will be held at Buli. On 16th, it will be held at Langthel, and for Trongsa, it will be conducted from 17th to 21st. Lastly, for Bumthang, it will be conducted from 22nd to 26th February 2025. For more information, please call 17998146. The Royal Monetary Authority of Bhutan invites bids from eligible national and international bidders for the supply, delivery, installation, and commissioning of heavy-duty cash counting, sorting, and counterfeit detection machine. Tender documents must be submitted within 19th of March 2025 before 10 a.m., and it will be opened on the same day at 11 a.m. For further information, please contact Administration Section at 02323111 or extension number 102 or 126 during office hours. The Bhutan Broadcasting Service would like to re-announce vacancies for one senior human resource officer on contract and one internal auditor or audit manager on regular appointment. For the post of Senior Human Resource Officer, candidates must hold a bachelor's degree in human resources, business administration, or a related field. Additionally, candidates should have a minimum of 10 years of progressively responsible HR experience in a similar role. For the post of Internal Auditor or Audit Manager, candidates must possess a bachelor's degree in accounting, finance, or a related field, a minimum of 8 years of relevant work experience in finance, accounts, internal auditing, or a related area is required. Interested applicants who meet the eligibility criteria are invited to apply with all relevant documents addressed to the CEO by February 27, 2025. For more details, please refer to the terms of reference available on our website at www.bbs.bt or contact us at 02 322 600 during office hours. Please note that candidates who have previously applied need not reapply. All other terms and conditions remain unchanged. The Royal Bhutan Police announces the availability of vacancies for 328, 260 male and 69 female, for the recruitment of constables for the year 2025. The online registration will be open from 11th February 2025. For registration and more details, please log on to www.rbp.gov.bt. The IT Association of Bhutan invites IT professionals, stakeholders, and technology enthusiasts to its open annual general meeting on 15 February 2025 at Druk Smart Conference Hall, Lower Motithang in Thimphu at 10 a.m. This gathering will serve as a key platform to discuss emerging trends, challenges, and opportunities in Bhutan's IT sector. Attendees will have the opportunity to engage in insightful discussions, network with industry leaders, and contribute to shaping the future of technology in the country. The Ministry of Agriculture and Livestock notifies the public that the African Swine Fever, ASF, outbreak has been confirmed at Zangkhaphu village in Tsento Gewog under Paro Dzongkhag. The African Swine Fever outbreak affecting two households with 11 pigs was confirmed through RT-PCR test on 8th of February 2025. African Swine Fever is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that the most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Given the increasing incidences of African swine fever outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contains pork and other meat leftovers. Ensure that any kitchen waste fed to the pigs are boiled or cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm and report any suspicious pig deaths, both domestic and wild, immediately to the nearest livestock extension center or through toll-free numbers 1244. Additionally, the ongoing illegal importation of pork and pork products from across the border remains a significant concern. To date, the Bhutan Food and Drug Authority has collected ngultrum 10.6 million as fines related to illegal import. The ministry once again requests the public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kunley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I've composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo and a very warm welcome to the English News Bulletin with me, Kipchu. First, the headlines. Her Majesty Queen Mother Dorji Wangmo Wangchuck graces national consultation event for agroecological roadmap for sustainable food systems. Bhutan ranks 18th least corrupt country in the world according to latest Corruption Perceptions Index. And DHI and CST collaborate to establish Bhutan's first structural timber testing, research and promotion facility. Bhutan aims to boost food self-sufficiency by focusing on rice and vegetable production by 2029. However, fallow lands, limited irrigation and climate change pose significant challenges in achieving this goal. To address these, the Tarayana Foundation has developed an agroecological roadmap for sustainable food systems to transform the country's agricultural landscape. Her Majesty Queen Mother Dorji Wangmo Wangchuck, President of the Tarayana Foundation, graced the national consultation event today. The roadmap highlights the lack of collaboration among different agencies and limited market access. It also emphasizes on environmental sustainability and the impacts of climate change on agriculture as key issues in the country. Agroecology is expected to solve these issues. Agroecology is a way of farming that works with nature instead of against it. It focuses on growing food in a way that keeps soil healthy, protects biodiversity, and reduces harm to the environment. The Tarayana Foundation facilitated the development of Bhutan's agroecological roadmap for sustainable food systems. Stakeholders from various agencies gathered in the capital for a national consultation on the roadmap. Before the national consultation, several local and regional consultations were held. Purpose of developing this agroecological roadmap is to bring all the concerned, the relevant agencies together, also identify the issues relevant to food and nutrition, and also sustainable practices of agriculture farming. He added that through the national consultation, relevant stakeholders were able to come together to contribute and develop the roadmap. The roadmap consists of six major recommendations, which include strengthening food system governance by aligning policies across agriculture, trade, health, and environment sectors. It was noted that most sectors work independently. It also recommends revitalizing fallow land and improving irrigation efficiency. The roadmap recommends the use of technologies such as drip and sprinkler irrigation along with rain harvesting systems. To promote sustainable diets and nutrition, the roadmap suggests strengthening links between farmers and government institutions. It also highlights the need to revise procurement policies to prioritize local and organic production. Furthermore, the roadmap proposes adopting climate-resilient agriculture by diversifying crop and livestock production with climate-resilient varieties and breeds and development of more community seed banks. Strengthening market access and value chains with sustainable packaging is also recommended, highlighting the need to reduce waste through composting food, among others. Moreover, the roadmap recommends leveraging digital technologies such as developing mobile applications for real-time weather updates, pest and disease surveillance, and market information. The Tarayana Foundation expects to finalize the roadmap by the end of next month. Tarayana Foundation is just facilitating this program to bring the relevant stakeholders together, but the lead implementation will be with the Ministry of Agriculture and Livestock, and also supported by the Ministry of Health, Ministry of Education and Skill Development, and other relevant agencies. The roadmap, aligned with the 13th Five-Year Plan, is part of the regional project titled Enhancing Knowledge and Capacities of Local Stakeholders to Strengthen Policy Environments Enabling Agroecology in the Himalayas. It is implemented collaboratively by Bhutan, Nepal, and India and supported by the World Future Council and IFOAM Organics International. Devika Pradhan for BBS News. Bhutan's forests are getting a helping hand from travelers around the world. Since July 2023, more than 200 tourists have planted trees through the Carbon Offset Revolution and Plant for Tomorrow program, an initiative by Green Bhutan Corporation. Designed to raise awareness about carbon footprints and climate change, the program allows visitors to leave a lasting green mark while supporting Bhutan's conservation efforts. The Carbon Offset Revolution and Plant for Tomorrow program welcomes both locals and tourists. However, so far, only tourists have participated, planting Himalayan flowering dogwood and bird cherry saplings in Bumthang and Royal Botanical Park at Lamperi. Green Bhutan Corporation also plans to expand the program to Punakha, Paro, Trashigang and other popular tourist destinations in the country. The corporation charges a minimum fee of 25 US dollars per sapling for tourists. Saplings will be provided at a cheaper rate for Bhutanese planters. The planters are then provided with geo-coordinates for their trees, allowing them to track their growth from anywhere in the world. The corporation says it ensures the saplings are nurtured until they grow into trees. The good part of Plant for Tomorrow is that once the tourists plant the trees, the Green Bhutan Corporation will make sure that they take the tree is taken care and will definitely grow into trees. He said his office works with travel agents and include tree planting as part of their tour itineraries. Doing something like Plant for Tomorrow by Bhutan will really give an opportunity for the tourists as well as Bhutanese to participate and plant some trees. Mainly because planting in Bhutan will have very significant role in terms of conservations. As more tourists show interest in the program, he says travel agents are coming forward to collaborate. This innovative ecotourism aims at not only helping Bhutan offset carbon emission but also promoting the country as a leader in sustainability. For Kelzang Chophel, Deki Lhazom for BBS News. Now, the number of Bhutanese working abroad through the Overseas Employment Program saw a surge in the 2023-2024 financial year, with tourism and hospitality emerging as the leading employer. Women made up the majority with over 1,000 placements, reflecting a growing trend of women seeking jobs abroad. This is according to the Department of Employment and Entrepreneurship's annual report. Samten Dolkar reports. The growing demand for Bhutanese workers in the service industry abroad is evident, with the tourism and hospitality sector leading overseas placements at over 1,400 workers. This is followed by retail and sales at over 190 employees, education and skills development with more than 50 workers, and six in the health sector. Since the Overseas Employment Program began in September 2013, the placements have steadily increased, except in 2020 to 2021, when the program was kept on hold due to the COVID-19 pandemic. In the last financial year, the department implemented two programs, the employment program in Middle East countries and the nursing program in Singapore. Among the five destination countries, Kuwait remained the most preferred choice. From over 1,600 Bhutanese who moved overseas to work in the 2023-2024 financial year, almost 90% of them went to Kuwait. The remaining 169 of them went to Qatar, United Arab Emirates, Singapore, and Slovenia. In terms of educational background, Class 12 graduates constituted the majority with 1,040 placements, followed by Class 10 graduates at around 560, and university graduates were placed in 62 jobs. Of the total placements, almost 1,100 were women, highlighting a rising trend of women seeking employment opportunities abroad, particularly in hospitality, retail, and education sectors. The increasing number of Bhutanese workers overseas reflects a shift in employment landscape as more individuals seek economic opportunities beyond national borders. With camera person Norbu Wangdi, this is Samten Dolkar, BBS News. Now, Bhutan's Corruption Perceptions Index, CPI score increased by four places from 68 in 2023 to 72 last year. This improvement has moved Bhutan to 18th position globally out of 180 countries and territories, a jump from 26th in 2023. In the Asia Pacific region, Bhutan has achieved a milestone by securing the fifth position after a decade of stagnation at the sixth position. The Corruption Perceptions Index 2024 was released yesterday. Tashi Dekar has more on it. According to the report, the improvement in the score is a statistically significant jump that Bhutan made since 2012. The improvement places Bhutan in the list of significant movers, surpassing countries such as Belgium, Japan, Uruguay, Austria, France, the United Kingdom, and the United Arab Emirates, which were placed above Bhutan in the previous CPIs. Bhutan's score of 72 also exceeded the average score of 62 for the European Union and also maintained its position as the top performer in the South Asian region. According to the report, Bhutan's CPI score reflects a strong institutional framework and governance, supported by positive assessments from the World Bank, the Bertelsmann Transformation Index, and the Global Insight Country Risk Ratings. While the country has effective anti-corruption strategies and legal frameworks, challenges persist in tackling public sector corruption and economic issues such as a rising deficit and foreign currency depletion. The report recommends governments to uphold integrity in climate efforts, ensure policy making is free from undue influence, strengthen anti-corruption measures, and enhance citizen engagement. The CPI 2024 highlighted that 32 countries have significantly improved in the fight against corruption since 2012, whereas 148 countries have stayed stagnant or gotten worse during the same period. Denmark has consistently maintained its position as the most corrupt-free country for the seventh consecutive year, followed by Finland and Singapore. Over two-thirds of countries scored below 50. The CPI 2024 evaluated and ranked 180 countries and territories based on their perceived levels of public sector corruption with a measurement scale of 0 to 100, where 100 corresponds to a very clean environment and 0 indicates a high level of corruption. Tashi Dekar, BBS News. The community engagement platform or Nanzum, a small community group where villagers discuss matters concerning their community, has continued to prove effective. As of now, out of 165 groups across eight districts, 121 of these groups are still functional. At an event in Thimphu yesterday, JICA shared how the initiative has been benefiting communities elsewhere across the globe. It is the people themselves who make efforts to improve their lives. The communities, the groups, and the government facilitate it. And this is what we did in Tanzania for 10 years, 25 years actually. Yeah. And now we can see that the people are really active, thinking of their own communities and so on. Bhutan can do the same way. Yeah. And the CEP, Community Engagement Platform, is on for the same purposes. We are working towards strengthening them, mainly to address meeting fatigue and for promoting inclusive participation in decision-making and planning processes la. And we have two purpose, that is linking the community meeting with the Chiyok Tsomdu proceedings, then gradually upscaling to the strengthening Gewog Tsode la. So in a way, if this process is strengthened, then people's participation is strengthened. The Druk Holding and Investments, DHI, and the College of Science and Technology, CST, signed an agreement on Monday to establish Bhutan's first structural timber testing, research and promotion facility at CST's Phuentsholing campus. The facility will provide essential testing and research capabilities to certify Bhutanese timber for mass engineered timber, or MET, production. MET is a building material made of engineered wood products that are stronger and more stable than regular wood. DHI is providing financial support for the construction of the facility. The initiative aims to unlock Bhutan's timber potential by advancing research, education, and innovation in sustainable construction. It is also aimed at harnessing locally available resources and reduce dependence on imported materials. So DHI has been working on a couple of, you know, timber value addition projects, which is called thermomechanical timber modification. So this is one of our areas of value adding timber, and for internal usage, for Gelephu Mindfulness City, and also for export. So this is one of the areas we are working on to ensure that timber structures are sustainable, timber structures are efficient. It's important to have research and development and testing facility. And towards that, we have partnered with the College of Science and Technology. Now, access to reliable irrigation water remains a pressing concern for farmers in some parts of Mewos and Geleng Gewogs in Thimphu. They were unable to cultivate paddy last year due to an ongoing irrigation project. They are worried that they may not be able to cultivate paddy this year as well. Despite the growing concern amongst the villagers, the Thimphu District Administration hopes to complete the project within this summer. According to the contractor, around 10 kilometers of pipes have already been laid. With over 4 kilometers still to be installed, the contractor said that pipes have already been bought and will be transported to Thimphu soon. Additionally, a reservoir has been constructed which requires only final touch-ups. The district engineer said that the district tender committee and the contractor had a meeting recently where the contractor had assured to complete the project at the earliest possible. According to the engineer, the project is supposed to be complete by the mid of next month. However, he said it is likely that it may take an additional 1 to 2 months. The project started in 2023 and was supposed to end in August last year, but was further extended. The engineer said the work progress was hampered as the villagers requested continuous water supply through the existing channel for other farming works last year. Moreover, the presence of drinking water pipes along the work sites affected the progress of the project. ཁོང་གིས་ལཱ་འདི་འགོ་བཙུགས་པའི་གི་སྐབས་སུ་ལུ་ཏེ་ང་བཅས་ཀྱིས་གནམ་དགུན་མཚམས་ཅིག་འགོ་བཙུགས་བཙུགསཔ་འདུག་པ་ལགས། ཏེ་གནམ་དགུན་མཚམས་ཅིག་འགོ་བཙུགས་འབདཝ་ད་ལུ། They started their work around winter and people agreed to sacrifice their paddy cultivation for a greater benefit that year. However, only around 80% of the work seems to have been completed. By looking at the progress, I think it is going to be difficult to cultivate paddy this year too. ཏེ་ད་ག་དེ་སྦེ་ཨིན་རུང་ཏེ་ད་མར་ལཱ་འདི་མ་འབད་ཏེ་ད་ཟླ་ངོ་གསུམ་བཞི་དེ་ཅིག་འགྱོ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་དུས་ཅི་ཏེ་ད་ལྕང་ར་ཆབ་སུ་བ་ཏེ་ཨ་ཙི་ལཱ་ཁག་བཏང་ནི་མས་ཟེར་ལགས། Last year, we left our land fallow. It will be very difficult for us to even till the land if we keep it uncultivated this year too. We hope that we can transplant paddy this year. ང་བཅས་ད་དུས་ཅི་ཏེ་ད་ལྕང་ལཱ་འདི་རྐྱབ་མི་ཚུགས་ན་ཟེར་མནོ་སྟེ་ད་ག་ར་མི་སེར་ག་ར་ཏེ། We could not cultivate paddy last year, and many farmers are worried whether they will be able to do it this year or not. We would be grateful if the project could be completed within 3 months from now. ཟླཝ་གསུམ་གྱི་འོག་གཞི་ལུ་ཁོ་གིས་ཏེ་ཆུ་འདི་ནཱ་བཙུགས་ཚུགསཔ་ཅིག་སྦེ་ར་བཙུགས་གནང་མ་ཞུ་ནི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་སྐྱིད་སྡུག་ཞུ་ས་འདི་ག་ཏེ་ཨིན་ན་ཟེར་ང་བཅས་ར་མགུ་འཐོམས་ཏེ་ཡོད་ལགས། We are confused about whom to consult regarding this. We are worried that our land might remain barren this year. We would appreciate it if relevant authorities can help us so that we can cultivate paddy this year. We would appreciate it if relevant authorities can help us so that we can cultivate paddy this year. ད་ལགས་དུས་ཅི་གི་ལྕང་ལཱ་འདི་རྐྱབ་ཚུགསཔ་ཅིག་སྦེ་ར། The 52 million ngultrum project is being carried out under the Water Flagship Program, which is funded by the Government of India. The irrigation project is expected to benefit around three villages. For Jamyang Lodey, Deki Lhazom for BBS News. In sports, Bhutan's Thandi Wangchuk and Kinley Penjor failed to advance to the main event of the Asian Rifle and Pistol Cup 2025 after falling short in the 10-meter air pistol qualification round today. Competing against Asia's best shooters, Kinley scored 555 points, while Thandi finished with 545 points out of 600. They are ranked 43rd and 49th, respectively, among 51 participants. Only the top eight shooters advanced to the final round. According to coach Dorji Phurba, this experience will help shooters grow and improve for future competitions. Take these things as an experience and carry on forward for further, you know, training in the future, so that he can give a better performance in the future competitions. Bhutanese alpine skier Tsenchoe Dorji concluded his debut at the ongoing 9th Asian Winter Games at Harbin in China after finishing 23rd in the slalom discipline. 59 competitors from over 20 countries competed in the discipline on Sunday. The 26-year-old expressed his pride in representing Bhutan at the Games. He also shared his dream of participating in the upcoming 2026 Winter Olympics in Italy. It was an incredible moment. I'm so proud to have represented my original country in this Winter Asian Game. So it was a huge moment for me, very important for my career. I feel good in this big moment. So now I really want to continue my training, and I hope to go to the Olympic Game in 2026 in Milan. So I will continue to work hard, and my message for everyone is always trust in your dream and never give up. We are all able to do it. A reminder of the headlines. Her Majesty Queen Mother Dorji Wangmo Wangchuck graces national consultation event for agroecological roadmap for sustainable food systems. Bhutan ranks 18th least corrupt country in the world according to latest Corruption Perceptions Index. And DHI and CST collaborate to establish Bhutan's first structural timber testing, research and promotion facility. In the weather forecast from the NCHM, mostly cloudy to cloudy weather is expected over the country with light snowfall in high altitude areas and passes in the next 2 days. Light rainfall is expected in the central and eastern regions towards evening or night hours. And on Saturday, partly to mostly cloudy weather is expected over the country. Gusty winds are also likely over the northern and western parts of the country during the next 3 days. And that's it from the newsroom today. You can get all our stories on our website, bvs.bt, and our social media channels. Take care and see you soon. The Gerub Nyen Limited announces that the updated list of plots to be leased out in Thimphu and Phuentsholing is now available on www.gerub.bt. For further clarification, please call 77889658. The SPD Emissions will be conducting vehicle emission certification in all the places given below on the given dates. For Zhemgang, it will be held on 13th February, and on 14th and 15th, it will be held at Buli. On 16th, it will be held at Langthel, and for Trongsa, it will be conducted from 17th to 21st. Lastly, for Bumthang, it will be conducted from 22nd to 26th February 2025. For more information, please call 17998146. The Royal Monetary Authority of Bhutan invites bids from eligible national and international bidders for the supply, delivery, installation, and commissioning of heavy-duty cash counting, sorting, and counterfeit detection machine. Tender documents must be submitted within 19th of March 2025 before 10 a.m., and it will be opened on the same day at 11 a.m. For further information, please contact Administration Section at 02323111 or extension number 102 or 126 during office hours. The Bhutan Broadcasting Service would like to re-announce vacancies for one senior human resource officer on contract and one internal auditor or audit manager on regular appointment. For the post of senior human resource officer, candidates must hold a bachelor's degree in human resources, business administration, or a related field. Additionally, candidates should have a minimum of 10 years of progressively responsible HR experience in a similar role. For the post of internal auditor or audit manager, candidates must possess a bachelor's degree in accounting, finance, or a related field, a minimum of 8 years of relevant work experience in finance, accounts, internal auditing, or a related area is required. Interested applicants who meet the eligibility criteria are invited to apply with all relevant documents addressed to the CEO by February 27, 2025. For more details, please refer to the terms of reference available on our website at www.bbs.bt or contact us at 02322600 during office hours. Please note that candidates who have previously applied need not reapply. All other terms and conditions remain unchanged. The Royal Bhutan Police announces the availability of vacancies for 328, 260 male and 69 female for the recruitment of constables for the year 2025. The online registration will be open from 11th February 2025. For registration and more details, please log on to www.rbp.gov.bt. The IT Association of Bhutan invites IT professionals, stakeholders and technology enthusiasts to its open annual general meeting on 15 February 2025 at Druk Smart Conference Hall, Lower Motithang in Thimphu at 10 a.m. This gathering will serve as a key platform to discuss emerging trends, challenges and opportunities in Bhutan's IT sector. Attendees will have the opportunity to engage in insightful discussions, network with industry leaders, and contribute to shaping the future of technology in the country. The Ministry of Agriculture and Livestock notifies the public that the African Swine Fever, ASF, outbreak has been confirmed at Sangkaphu village in Sento Gewog under Paro Dzongkhag. The African Swine Fever outbreak affecting two households with 11 pigs was confirmed through RT-PCR test on 8th of February 2025. African Swine Fever is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that the most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Given the increasing incidences of African swine fever outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contains pork and other meat leftovers. Ensure that any kitchen waste fed to the pigs are boiled or cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm and report any suspicious pig deaths, both domestic and wild, immediately to the nearest livestock extension center or through toll-free numbers 1244. Additionally, the ongoing illegal importation of pork and pork products from across the border remains a significant concern. To date, the Bhutan Food and Drug Authority has collected ngultrum 10.6 million as fines related to illegal import. The ministry once again requests the public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. Kuzuzangpo and welcome. I'm Devika Pradhan, and with me today I have an enthusiast and traditional dyeing expert who has experimented with plants, fruits and whatnot for almost three decades. Kincho Dekar is a researcher who has experimented with over 300 plants. Moreover, Kincho has also published a book titled Traditional Dyeing in Bhutan, The Natural Way in 2020. Kincho has also been teaching in one of the universities in Australia, that is Melbourne University. So today it is a pleasure to introduce Kincho Dekar and engage in a conversation with him and of course put up a few questions that we are curious about. Welcome, sir. Thank you very much. First of all, I would like to thank Bhutan Broadcasting Service for giving me this opportunity to share what I am doing and what I'll be doing in future, so that our future generation can see with their eye, feel with their hand the art of dyeing. Secondly, I would like to thank Professor Robbins Longate, Director to the Grimwade Centre for Material and Culture Conservation, the entire team of the Melbourne University, for giving me this opportunity to share what I had been doing back in the country, to share with the students of the university as well as with the faculties. Thirdly, I would like to thank family, relative, friends and well-wisher for supporting me. Welcome, sir, and I hope to engage in a very meaningful conversation with you today la. So to begin with, can you tell us what traditional dyeing means to you and the difference it has from synthetic dye to our audience, especially to those younger generation who might not have much idea on traditional dyeing la? Thank you. Traditional dyeing means, from my point of view, the collecting of raw materials from the forest, getting down to the workplace, boil it without using any chemical substance or chemical particles in it, just purely using the solution residue of the plants. Whereas for synthetic, they tend to use the chemical, which seems to be a bit dangerous for the environment as well as for the aquatic life in the water. So with that, with the organic materials which we collect from the forest, that Even if we drink it, nothing happens to me. Nothing happens. So example, I have drank many times the solution of plants. Yes, of course, it's bitter in taste, but doesn't harm the human body. But example, if someone asks me to drink that synthetic or the chemical, so I'm sorry that I cannot drink that thing directly. That's the difference between the organic and the synthetic. Yes, thank you for breaking it down and making it simpler for us la. From what I've learned so far, you were born and brought up in a professional diverse family, and it is very interesting that later you decided to take this part in life. So can you share us how the background also shaped what you decided to do today la, and have been doing so far? Thank you. Initially, I started this from year 1995 or 96, and till today, I had been doing the same work which I started from 1995. So during those days, my father was working in National Handloom Development Project in Khaling. It's under Trashigang Dzongkhag. So there they used to do a dyeing and all with the plants and all. And my father, he studied in India at Indian Institute of Handloom Technology, which was fully dealing with the textile dyeing and weaving and all. So my father with other teams, they used to work in the office. So where I was a young boy, as a school goer, and then whenever I get time, so I used to go with them to the forest, collect the materials, get the leaves, boil it, make the solution, and get a white yarn, dip in, and when they just take it out from the solution, the color seems to be with different varieties of color. And then as a young boy, I thought that it's like a magical thing happening that I can see with my eye. So from there I started to develop my interest, and then I continued till date. I had been continuing. And in between 1995 and 2024, so in between I was writing down everything. So whatever the result, whatever the colors provided, given by the different varieties of plants. So till today I have dyed 300 different types of plants with 300 colors, but out of which 60, 70 plants seems to be lasting the color for 20 to 30 years, while some plants, they just last the color for 1, 2 years, and after 1, 2 years, they tend to shed the color. So somewhere in 2020, I have just published a book known as Traditional Dyeing in Bhutan, The Natural Way. If you go through that book, so in that book particularly, I have given those plants which I started to dye from 1995 till date. Those are the plants which they doesn't shed their color within a short span of time. They tend to last for a longer duration. So still I have some samples of dyed yarn as well as the textile product, which are of 30 to 35, 36 to 40 years old. Still the color are very bright. We can just see it that yesterday the yarn has been dyed and today the textile has been produced from that yarn. That's how I have given that thing in the book, as well as the complete true procedure of the dyeing process with indigo and lac. Thank you so much for sharing the details. So from what you have mentioned, you have been doing this since the 90s, starting from 1995. But back then, you were also going to the school and doing it in your free time. So when was that moment or juncture in your life when you decided to fully immerse yourself in traditional dyeing? Thank you very much. From 1995 till 99, I was studying here in Bhutan only. So till that, 1995 till 1999, I took it as an interest. And then from 1999 till 2005, I was in India studying my graduation. I was doing my degree. So from there, during 1999 and 2005, from there I started to make it as a professional, so that thinking that our future generation can have a look that our elderly people have preserved our culture, dyeing culture. Thank you so much for sharing the details. So we know that you have been doing this work for all these years with full dedication and interest. So how do you think you can contribute to the preservation of dyeing culture in Bhutan, which is fast fading? Thank you very much. Firstly, to keep this dyeing art alive, firstly, I have been doing research from the 90s and till date, I have been continuously doing this research. With the support from the University of Melbourne, soon, by end of this year or maybe by the beginning of the next year, my research papers and the articles will be published by the university. those people who are interested to learn about this dyeing art, they can go through the university website and they can get the information from the internet. As well as I have published a book which I have already mentioned. In it, if someone has an interest, they can go through that book and they will know the procedure, how it has been done and how it's going to be happening, the entire process with the book. So, because I have given there the detailed procedure, how to get the color from one plant. So in that way, I think that we can preserve the culture of our country. Okay, thank you, sir. So, personally, I also went through the book, and it is interesting and fascinating at the same time to see all the details provided there, step by step. And I was just wondering, sir, were there any specific reasons that you decided to publish this book back in 2022 after two decades of working on it? Honestly, I started to think of publishing book after 2017 only, because in the year 2017, my mom, she got expired. So before 2017, she used to say that to publish a book or not to publish a book, to write down whatsoever she knows about the dyeing and whatsoever I know about the dyeing. But at that time, I didn't listen to her. So after 2017, when she expired, after that only I came to realize that the knowledge which she was having has all been gone away with her. So there's no other way to get back the knowledge as like she had. So in case if something happens to me, again, the knowledge which I'm having will go along with me. So because of that fear, then I published that book and the research paper I submitted to the University of Melbourne. That's really interesting to hear. I mean, to have a personal reason and also bring out knowledge out to the world. That's really interesting, sir. So to move on, we're already aware about the importance of traditional dyeing and the art of traditional dyeing and the role that it plays in our traditional culture, sir. So what do you have to say about the sustainability of traditional dyeing and some of the measures that you have adopted to make it sustainable? As I have mentioned earlier, that sustainability means, so I just wanted to keep this art alive for the longer duration so that our future generation can have a look on the art of dyeing, as well as they can feel proud that the elderly people, they have preserved our culture, and then till date it had been preserving. So from there they can still continue the preservation of the dyeing art culture. So example, today when I go to the Melbourne University, I feel pretty much proud because the forefather, my father, have preserved this dyeing culture till date, and I'm continuously doing it. So I feel proud to represent my country in Australia by giving classes on this topic. So likewise, I want our next generation to feel proud that our parents have preserved this dyeing art culture so that they can continue the preservation process. Yes, sir. So apart from the research paper and the books that, the record that you keep, I'm curious about the raw materials that you use, because you worked with over 300 plants, and are there any specific plants that you have also adopted to planting around the house so that you could use it in the future? Those plants, we have equally growth of plants. I cannot say that the plant which grows in Trashigang doesn't grow in Thimphu. It's not like that. It grows, but with different, bit slightly different in their leaves, colors and all. But among all, the indigo plant, which is grown only in Mongar, Chaskar Pam. So now I'm trying to grow it over here in Thimphu. So I had been trying this for back for 10 years. So still, there is an improvement. There is a growth of the indigo plant here in Thimphu, but has to follow lots, many of procedure. The procedure itself takes lots of time to make that indigo plant to grow here in Thimphu. That's the plant I'm trying to grow here in Thimphu, and that's only the plant which doesn't grow everywhere in the country. It just grows in one particular area. So it sounds like it's going to be a lengthy process. Yes, yes, it is. So to carry on, can you tell us how we as an individual can play a part in traditional dyeing and support it? So from my point of view, I think that it's not that being a Bhutanese, we have to We have to know that our culture, our traditional. It's not that the government is going to do, other people are they going to do. So if, example, since I know and I had been doing this dyeing, so if I try to preserve this art, dyeing art, for a longer duration, indirectly I'm trying to preserve a culture. So it depends upon the individual. So if the other people knows, are a bit expert in other field, they can try to preserve that art so that our country's culture has been preserved by someone else. It's not necessary that particular department or a government has to do it. It depends upon the individual. So in line with that, traditional dyeing art, the art of traditional dyeing has given you opportunity, and indeed it is also a reward for taking interest and hard work all these years. So you have been already teaching to international students in one of the universities in Australia, and now we have also heard that you received an invitation from one of the universities in the UK. So can you tell us more about it? Yes, so that also I have to thank University of Melbourne for giving me this platform to share the ideas with the students, faculties and all. So after coming back from Australia, I received an invitation from UK. It's a social organization for summer school camp where they have invited me for 14 days dyeing course on it. So maybe they have seen it through the university website or a Facebook page, and maybe they liked the procedure, how I'm trying to preserve the culture as well as in terms of business and all. So maybe I don't think about in terms of business, but maybe they thought about if they do it for a business perspective, then it might have a good income, because organic these days, people tend to go for organic instead of synthetic and all. So maybe based on that thing, so they have invited me. Yes, so here, maybe here after 2-3 months, I might go to United Kingdom for the teaching. Yes, sir. So at this juncture, where most of the Bhutanese are opting to go out abroad for studies, and on the other hand, you have been invited from the universities abroad to teach to international students. So it must be a different experience going out there and talking about traditional dyeing and teaching them the art of traditional dyeing to international students. So can you share about your experience and any particular observations that you have made about international students or the interest in traditional dyeing? So out here in our country, maybe most of people, they doesn't know about the dyeing, but the students over there in Australia, they are pretty much interested in the dyeing, because maybe it's first time for some, and maybe it's some had been doing already from the beginning itself. So I don't know about it, but because of their interest and all, they just collect their leaves by their own, from their own garden, and get it to the university lab. So where we test it with different plants, with the different mordants and all. Yes, they have the interest and potential to keep this dyeing art as their hobby, as their interest and all. So we are aware that you have experimented with over 300 plants, and I believe that experiment with every different plant must have been different, the color you derive from each plant. But I'm just curious, was there any specific experiment that is really close to your heart, or the result of that experiment came out something out of your expectation? Is there something in particular that you would like to share, a specific experiment that is really close to your heart? The different plants have a different procedure of dyeing. Since 1995 till today, I had dealt with 300 plants, but amongst 300 plants, I found that indigo plant very interesting, because it just grows in eastern Bhutan. It doesn't grow out here in the western or in southern. Previously, I heard about that indigo gives blue and green color, but I didn't knew about it. For that, we have to take a fermentation process, so which I have given everything in the book. If you go through the book, you will find out the details over there. So indigo was the only the plant which I found it very interesting, and it consumed lots of time to get blue and green color. So likewise, it's preserved in Mongar, Chaskar Pam, why the people they preserve that plant is that, so once in a year when they perform a ritual, they have to take a bunch of indigo leaves as a main ingredient in the altar room. And for that, few people have preserved that thing, and I heard about it that it gives blue and green. So later we have to take the fermentation process and all. So I took the fermentation process maybe 100, 200 times. Maybe I made a mistake in such a way that slight mistakes, if we make slight mistake during the fermentation process, the entire color we get will be different thing. Instead of blue, we'll get brown, pink, purple and all. So that's the plant which I'm much interested on it, and then at present I'm concentrating much on this indigo and lac plant. That's very interesting, sir. Not just the traditional dyeing aspect, but it is interesting to hear how it also has religious significance. So to move on, you have been working hard for all these years with full dedication and interest, and also keeping record of it so that your legacy can be passed on to the future. So how do you plan on following your passion and continue contributing to the arena of traditional dyeing in the history of Bhutan? So as mentioned earlier, I'm not doing it for a business purpose or to make income out of what I am doing. I'm just trying to preserve our country's culture, which had been preserving, doing by our forefathers. So I want to pass down to my legacy as well as to those who wants to learn about it, because we have lots of plants, fruits, nuts, shell, and here in our country only. It's not that we have to get it from other places. We pay buy. We just need to go to forest, collect it, do it by ourselves. So that's how what I'm trying to keep this thing alive. Thank you so much, sir. It also gives us a hope that in the future, more people might take up this interest and want to contribute to the preservation of traditional dyeing. I also understand that there might be some people, our audience, who might be interested in this, or some of the youths in the future might want to take up this field, or they might take it as a hobby. So do you have any message for aspiring youths willing to take up traditional dyeing and to our audience as a whole? Thank you very much. So I would like to suggest that if particular people, a person or a guy have an interest on this art of dyeing, so I would like to suggest keep continue doing the working on the hobby, and in case if you face any problem with the segregation of the yarns, the finding of plants and all, so do contact me. I'll be happily helping whatsoever I know it. Last, thank you so much, sir. It has been a pleasure to engage in this conversation, not only hear about traditional dyeing, but also the background story that, you know, ultimately shaped the person you are today and the reason why you wanted to continue this and take up this interest as a lifelong hobby. So I wish you all the best, and we hope to see more research papers in the future. We wrap ourselves in clothes woven with intricate patterns, but we often forget from where the dye comes. So today, it has been a pleasure to engage in this meaningful conversation and know more about traditional dyeing. Thank you and Tashi Delek. Have a look that our elderly people have preserved our cultural dyeing culture. The Gerub Nyen Limited announces that the updated list of plots to be leased out in Thimphu and Phuentsholing is now available on www.gerub.bt. For further clarification, please call 77889658. The SPD Emissions will be conducting vehicle emission certification in all the places given below on the given dates. For Zhemgang, it will be held on 13th February, and on 14th and 15th, it will be held at Buli. On 16th, it will be held at Langthel, and for Trongsa, it will be conducted from 17th to 21st. Lastly, for Bumthang, it will be conducted from 22nd to 26th February 2025. For more information, please call 17998146. The Royal Monetary Authority of Bhutan invites bids from eligible national and international bidders for the supply, delivery, installation and commissioning of heavy-duty cash counting, sorting and counterfeit detection machine. Tender documents must be submitted within 19th of March 2025 before 10 a.m. and it will be opened on the same day at 11 a.m. For further information, please contact Administration Section at 02-323-111 or extension number 102 or 126 during office hours. The Bhutan Broadcasting Service would like to re-announce vacancies for one Senior Human Resource Officer on contract and one Internal Auditor or Audit Manager on regular appointment. For the post of Senior Human Resource Officer, candidates must hold a bachelor's degree in human resources, business administration, or a related field. Additionally, candidates should have a minimum of 10 years of progressively responsible HR experience in a similar role. For the post of Internal Auditor or Audit Manager, candidates must possess a bachelor's degree in accounting, finance, or a related field, a minimum of 8 years of relevant work experience in finance, accounts, internal auditing, or a related area is required. Interested applicants who meet the eligibility criteria are invited to apply with all relevant documents addressed to the CEO by February 27, 2025. For more details, please refer to the terms of reference available on our website at www.bbs.bt or contact us at 02-322-600 during office hours. Please note that candidates who have previously applied need not reapply. All other terms and conditions remain unchanged. The Royal Bhutan Police announces the availability of vacancies for 328, 260 male and 69 female for the recruitment of constables for the year 2025. The online registration will be open from 11th February 2025. For registration and more details, please log on to www.rbp.gov.bt. The IT Association of Bhutan invites IT professionals, stakeholders, and technology enthusiasts to its open annual general meeting on 15 February 2025 at Druk Smart Conference Hall, Lower Motithang in Thimphu at 10 a.m. This gathering will serve as a key platform to discuss emerging trends, challenges, and opportunities in Bhutan's IT sector. Attendees will have the opportunity to engage in insightful discussions, network with industry leaders, and contribute to shaping the future of technology in the country. The Ministry of Agriculture and Livestock notifies the public that the African swine fever, ASF, outbreak has been confirmed at Zangkhapu village in Tsento Gewog under Paro Dzongkhag. The African swine fever outbreak affecting two households with 11 pigs was confirmed through RT-PCR test on 8th of February 2025. African swine fever is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that the most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Given the increasing incidences of African swine fever outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contains pork and other meat leftovers. Ensure that any kitchen waste fed to the pigs are boiled or cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm and report any suspicious pig deaths, both domestic and wild, immediately to the nearest livestock extension center or through toll-free numbers 1244. Additionally, the ongoing illegal importation of pork and pork products from across the border remains a significant concern. To date, the Bhutan Food and Drug Authority has collected ngultrum 10.6 million as fines related to illegal import. The ministry once again requests the public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. ཏེ་ད་ནངས་པ་ལུ་ག་དེ་སྦེ་ཨིན་ན་ཏེ་གེ་སར་འདི་ཀླུ་བཙན་བཏུལ་བ་ཨིན་ཟེར་མར་ལས་ཨིན་ཡང་ར་འདྲཝ་སྦེ་བྱོན་ཞིནམ་ལས་ཡར་ལྷོདཔ་ད་ལུ་ཀླུ་བཙན་བདུད་ཀླུ་བཙན་འདི་ལུ་འདྲོག་སྡོདཔ་མས་ཟེར་ཡི་གི་